ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ཉིནམ་དགུ་གི་གཟིགས་སྐོར་གནང་མི་འདི་ད་རིས་མཇུག་བསྡུ་ཡི། ཏེ་མི་དབང་མཆོག་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་འདི་ཡང་སྤྱི་ཟླ་འདི་གི་སྤྱི་ཚེས་15་ལས་འགོ་བཙུགས་ཡོདཔ་ཨིན་མས། གཟིགས་སྐོར་གྱི་སྐབས་མི་དབང་མཆོག་གིས་སྤུ་ན་ཁ་དང་རྩི་རང་གསར་སྤང་དང་དགེ་ལེགས་ཕུག་བསམ་གྲུབ་ལྗོངས་མཁར་དང་བསམ་རྩེ་དེ་ལས་ཕུན་ཚོགས་གླིང་ལུ་བྱོན་ཏེ་མི་སྡེའི་ངོ་ཚབ་ཚུ་དང་ལས་ཚན་ཁག་གི་འགོ་དཔོན་ཞི་གཡོགཔ་དང་མི་སྡེའི་འགོ་ཁྲིདཔ་དེ་ལས་སྒེར་སྡེ་ཚུ་ལུ་མཇལ་འཕྲད་གནང་ནུག། ད་རུང་གཟིགས་སྐོར་དང་འབྲེལ་མི་དབང་མངའ་ཞབས་མཆོག་གིས་བདེ་སྲུང་གི་སྦྱོང་བརྡར་ཤོག་ཐེངས་57པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་བདེ་སྲུངཔ་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན། ཏེ་བདེ་སྲུང་གི་སྦྱོང་བརྡར་ཤོག་ཐེངས་57པ་འདི་ཡང་བདེ་བ་ཐང་དང་བསྟན་འབྲུག་བཀྲ་ཤིས་ཆོས་གླིང་དང་འཇིགས་མེད་གླིང་དེ་ལས་བཀྲ་ཤིས་དགའ་ཚལ་ལུ་འགོ་འདྲེན་འཐབ་དོ་ཡོདཔ་ཨིན། ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་1159ཡོདཔ་ལས་སྦྱོང་བརྡར་འདི་མཇུག་བསྡུ་བའི་བསྒང་ལས་བདེ་སྲུངཔ་གི་གྱངས་ཁ་འདི་38935་ལུ་ལྷོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་རྒྱ་མཚོ་གླིང་ལུ་རྒྱལ་སྲུང་གི་ལྟེ་བ་རྐྱབ་པའི་བསྒང་ཡོད་ས་ལུ་བྱོན་ཞིནམ་ལས་རྒྱལ་སྲུང་གི་དོན་ལུ་བདེ་སྲུང་ཟེར་མི་ལས་རིམ་ནང་གྲལ་ཁར་གཏོགས་མི་ཚུ་བརྩིས་ཏེ་ས་གོ་དེ་ནང་ལཱ་འབད་མི་ཚུ་དང་ཕྱད་གནང་ནུག། ཏེ་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་ཡི་ཕྱག་ཞུ་སྟེ་བློན་ཆེན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་གསུམ་གྱི་རྒྱབ་ལས་ཁ་ཙ་ལོག་སྟེ་ར་ཨེ་ཏོ་མེ་ཏོག་གི་དུས་སྟོན་འདི་འགོ་བཙུགས་ཏེ་ཡོདཔ་ད་ཏེ་དུས་སྟོན་འདི་ནང་ལྟ་བཤལཔ་ལེ་ཤ་ར་འོང་དོ་ཡོདཔ་ཨིན་མས། ཏེ་ཨེ་ཏོ་མེ་ཏོག་གི་དུས་སྟོན་འདི་སྤུ་ན་ཁ་བླམ་དཔལ་རི་ལུ་སྦེ་འགོ་འདྲེན་འཐབ་ནུག། ཨེ་ཏོ་མེ་ཏོག་གི་དུས་སྟོན་ནང་འོང་མི་ཚུ་ལུ་འབྲུག་པའི་སྙན་ཆ་དང་ཞབས་གྲྭའི་ལས་རིམ་ཚུ་ཕུལ་དོ་ཡོདཔ་མ་ཚད་རང་ལུགས་ཀྱི་བཞེས་སྒོ་ཚུ་ཡང་ཐོབ་ཚུགས་དོ་ཡོདཔ་ཨིན་པས། དུས་སྟོན་འདི་ཉིནམ་དག་པ་ཅིག་གི་ཧེ་མ་འགོ་བཙུགས་ནི་སྦེ་དོ་ཡོདཔ་ཨིན་རུང་རྒྱལ་ཡོངས་ཚོགས་སྡེའི་བཙག་འཐུ་གིས་སྦེ་དུས་ཚོད་ཕར་འཕུལ་རྐྱབ་དགོཔ་ཐོན་ནུག། ཨེ་ཏོ་མེ་ཏོག་གི་དུས་སྟོན་ནང་འོང་མི་ཚུ་གིས་དུས་སྟོན་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་མི་འདི་སེམས་དགའ་ཡི་ཟེར་བཤད་ཅི། རྒྱལ་ཁབ་འདི་དགའ་ཏོག་ཏོ་ཡོད་པའི་ཁར་ཨེ་ཏོ་མེ་ཏོག་གི་དུས་སྟོན་ནང་ལྷོད་དེ་སྤྲོ་བ་སྦོམ་སྦེ་ར་བྱུང་ཡི། Just seeing how Bhutan འབྲུག་མི་ཚུ་གིས་རང་ལུགས་ཀྱི་ལམ་སྲོལ་ཉམས་མ་བཅུག་པར་བཞག་མི་དང་ཧ་ལས་སི་སི་ཅིག་ཨིན་མས། དུས་སྟོན་འདི་ནང་ལྷོད་དེ་སེམས་དགའ་ཡི། So it's really beautiful to watch. དུས་ཅི་གི་དུས་སྟོན་འདི་ནང་མི་ལེ་ཤ་འོང་བཅུག་ནི་གི་དོན་ལུ་ལྟ་བཤལ་ལས་ཁུངས་ཀྱིས་བདེ་ཆེན་རྩེ་མོ་སློབ་གྲྭ་ལྟེ་བ་དང་གཅིག་ཁར་མཉམ་རུབ་འབད་དེ་ཨེ་ཏོ་མེ་ཏོག་གི་ཆང་ཡང་བཟོ་ཡོདཔ་ཨིན་པས། དུས་སྟོན་འདི་ནང་གཡུས་ཆང་དང་སླ་བསྲེ་རྐྱབ་མི་ཨེ་ཏོ་མེ་ཏོག་གི་ཆང་འདི་ལྟ་བཤལཔ་ཚུ་གི་ནང་དུ་དར་ཁྱབ་སྦོམ་སྦེ་ར་སོང་ནུག། དུས་སྟོན་འདི་ནང་ད་ལྟོ་ཚུན་ཚོད་ལྟ་བཤལཔ་500་དེ་ཅིག་དང་རྒྱལ་ཁབ་ནང་འཁོད་ཀྱི་མི་400་དེ་ཅིག་ལྷོད་དེ་ཡོདཔ་མ་ཚད་ད་རུང་གཟའ་མིག་དམར་གྱི་ཚེ་དུས་སྟོན་ཉིནམ་མཇུག་འདི་ནང་མི་ལེ་ཤ་འོང་བའི་རེ་བ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། འབྲུག་གི་རི་མོ་མཁན་མགོན་པོ་དབང་ཕྱུག་གིས་ཏེ་ཁོ་རའི་རི་མོ་ཚུ་ཐའེ་ཝན་ལུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ཡང་ཁ་ཙ་ལས་འགོ་བཙུགས་ཏེ་ཤུལ་མའི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ནི་ཨིན་མས། མགོན་པོ་དབང་ཕྱུག་འདི་འཕྲལ་ཁམས་ཅིག་ཁར་སྤྱི་ལོ་2023་གི་ཨེ་ཤི་ཡན་རི་མོ་གི་གསོལ་རས་ནང་ལུ་ཐོ་བཀོད་གྲུབ་ཡོདཔ་ཨིན་མས། ཏེ་ཁོ་གིས་ཐིམ་ཕུག་བཟོ་རིག་13་ནང་ལས་ལྷ་བྲིས་ཀྱི་སྦྱོང་བརྡར་མཇུག་བསྡུ་བའི་ཤུལ་དང་ཁོ་རའི་རི་མོ་ཁང་ཅིག་འགོ་བཙུགས་ཏེ་དེ་ནང་ལཱ་འབད་བའི་ཤུལ་རི་མོ་འབྲི་ནི་ནང་དང་འདོད་བསྐྱེད་ནུག། ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་ཀོན་ཊེམ་པོ་རི་ཨཱརཊ་ཟེར་མི་འདི་ཨ་ཙི་ཅིག་ད་ལྟོ་མར་ལས་ཡར་ས་ལས་ཡར་སྐྱེ་དོ་བཟུམ་ཅིག་མས་པ་ལགས། ད་ཨ་ནི་འདི་ང་བཅས་ཀྱིས་འབད་མ་ཚུགསཔ་འདི་མིན་འདུག། ཏེ་འབད་ཚུགས་མི་འདི་ཤོ་ཀེསི་འདི་ང་བཅས་ཡར་རྒྱལ་ཁབ་ནང་ཤོ་ཀེསི་འབད་དོ། དེ་ལས་ཕྱི་ཁ་ལུ་འདི་ཨ་ཙི་ལེགས་འདུག་པ་ལགས། ཏེ་ཨ་ནི་གཙོ་བོ་འདི་ང་བཅས་ཀྱིས་ཨ་ནི་ཏེ་རོགས་ཀྱིས་གོ་སྐབས་བྱིནམ་ད་ལུ་ང་བཅས་ཀྱིས་སྟོན་ནི་འདི་ཁག་ཆེ་ཟེར་མནོ། ད་རེས་མགོན་པོ་གིས་ཐའེ་ཝན་རི་མོའི་འགྲེམས་སྟོན་ནང་གྲལ་ཁར་གཏོགས་མི་འདི་རྩིཝ་ད་ད་ལྟོ་ཚུན་ཚོད་ཁོ་ར་རྐྱངམ་ཅིག་སྦེ་རི་མོ་འགྲེམས་སྟོན་ནང་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིན་མས། ཏེ་ད་རེས་ཀྱི་རི་མོའི་འགྲེམས་སྟོན་ནང་ཁོ་གིས་དངུལ་ཀྲམ་འབུམ་གཉིས་ལས་འབུམ་བདུན་ལྷགཔ་ཅིག་གནས་པའི་ཁོ་རའི་རི་མོ་ཚུ་འགྲེམས་སྟོན་འབད་དོ་ཡོདཔ་མ་ཚད་ད་ལས་ཕར་ཁོ་གིས་འབྲུག་པའི་རི་མོ་ཚུ་ཕྱིའི་རྒྱལ་ཁབ་ཚུ་ནང་ལས་ཕར་དར་ཁྱབ་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བསམ་རྩེ་ཡུལ་གསེར་རྩེ་རྒེད་འོག་ཀུན་བཟང་གླིང་གཡུས་ཁ་ལུ་འཐུང་ཆུ་བཀྲམ་སྤེལ་བརྟན་ཏོག་ཏོ་ཅིག་མེདཔ་ལས་ཏེ་མི་ཚུ་གིས་ཆུ་འདི་ཆུ་རྫིང་རྙིངམ་ཅིག་ཡོད་མི་ནང་ལས་འོག་འཐུང་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཉིནམ་གཅིག་ནང་ཆུ་འདི་དུས་ཡུན་ཆུ་ཚོད་རེ་བཏང་མི་འདི་གིས་ལང་མི་ཚུགས་དོ་ཡོདཔ་ལས་ཏེ་གཡུས་ཚན་འདི་ནང་ལུ་འཐུང་ཆུ་མ་ལང་པའི་དཀའ་ངལ་འདི་ཐབས་ལམ་དྲག་ཤོས་ཅིག་བཏོན་ཏེ་ར་སེལ་དགོཔ་འདུག་ཟེར་བཤད་ཅི། ཨ་ནི་འདི་ཀུན་བཟང་གཡུས་ཚན་ནང་དྲོ་པ་ཆུ་ཚོད་7་དུམ་བདའ་གི་མཐོང་སྣང་ཅིག་ཨིནམ་ད་དེ་སྒང་སྐྱེས་ལོ་35་ལང་མི་བསོད་ནམས་ནོར་བུ་འདི་ཧོད་ཚུ་ནང་ཆུ་བཟེད་སར་ཐོནམ་ཨིན་པས། ཏེ་ཆུ་འདི་དུས་ཡུན་ཆུ་ཚོད་1་དེ་ཅིག་ལས་བརྒལ་མི་བཏང་དོ་ཡོདཔ་ལས་ལི་ཊར་25་འབད་མི་ཧོད་ཅིག་བཀང་ས་ཚུ་ལུ་དུས་ཡུན་སྐར་མ་10་དེ་རེ་འགོརཝ་ཨིན་མས། ཏེ་ཁོ་གིས་སླབ་མི་ནང་དུས་ཡུན་ཆུ་ཚོད་1་གི་ནང་ཆུ་འདི་ཧོད་ཡོད་ཚད་ཅིག་ནང་བཀང་ཚུགས་དོ་ཡོདཔ་ཨིན་རུང་ལང་མི་ཚུགས་པས་ཟེར་བཤད་ཅི། ཀུན་བཟང་ལུ་འབད་བ་ཅིན་ལགས་ཀུན་བཟང་གླིང་ལུ་ད་ཆུ་གི་དཀའ་ངལ་འདི་གནམ་མེད་ས་མེད་ཆུ་གི་དཀའ་ངལ་སྦོམ་ཡོད་ཟེར་ཞུ་ནི་ལགས། ད་ཆུ་འདི་ཉིནམ་གཅིག་ནང་གང་དྲག་ཅིག་ལས་ལང་མི་ཐོབ་ལགས། དེ་ཡང་དྲོ་པ་ཚེས་7་ལས་འགོ་བཙུགས་ཚེས་8་ཚུན་ཙམ་ཅིག་ལགས། ད་ང་བཅས་ནཱ་ད་ཆུ་གི་པོརོབ་ལེམ་གྱིས་སྦེ་ལགས། ད་ཆུ་མ་ལངམ་གནམ་མེད་ས་མེད་དཀའ་ངལ་ཡོད་ལགས། ཏེ་གཡུས་ཚན་འདི་ནང་གཞན་མི་ལེ་ཤ་ཅིག་བཟུམ་སྦེ་ར་བསོད་ནམས་ལུ་ཡང་བེ་ལ་པ་གི་གསོ་སྐྱོང་ཁང་ཅིག་ཡོདཔ་ཨིན་མས། ཏེ་དེ་གིས་སྦེ་ཁོ་གིས་སླབ་མི་ནང་ཆུ་ལངམ་མེད་པའི་སྒང་ལས་བེ་ལ་པ་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ནང་ཐོ་ཕོགཔ་མས་ཟེར་ཨིན་མས། ང་ལུ་ཇར་སི་གཉིས་གསུམ་ཅིག་ཡོད་ལགས། ཏེ་ཇར་སི་དང་གཅིག་ཁར་ད་ནོར་གྱི་ཁྱིམ་འདི་ཚར་གཉིས་སྦེ་འཁྱུ་དགོ་ཟེར་ཞུ་ནི་ལགས། ད་དྲོ་པ་ཚར་གཅིག་ལགས། ད་ཕྱི་རུ་ཚར་གཅིག་ལགས། དེ་མ་དོ་བར་ལགས། ནོར་གྱི་ཕྱགས་བཟོ་དེ་ནང་ཡང་ཆུ་དགོཔ་ཨིན་ལགས། ཏེ་འདི་ཚུ་མ་པ་ལས་ལང་མི་ཚུགས་པས་ཟེར་ཞུ་ནི་ལགས་ཆུ་འདི་ལགས། ཏེ་ཆུ་མ་ལང་པའི་དཀའ་ངལ་འདི་སེལ་ནིའི་དོན་ལས་བསོད་ནམས་དང་ཁོང་རའི་ཁྱིམ་ཚང་གཉིས་ཀྱི་ཆུ་འདི་ལོ་15་དེ་ཅིག་གི་ཧེ་མ་ཁོང་རའི་ཕམ་ཚུ་གིས་བརྐོ་སྟེ་བཟོ་ཡོད་མི་ཆུ་རྫིང་རྙིངམ་ནང་ལས་དབུར་དོ་ཡོདཔ་ཨིན་མས། ད་རེས་རྫིང་འདི་ནང་ལས་ཆུ་འདི་འཕྲུལ་ཆས་པམ་ཅིག་བཙུགས་ཏེ་འཐེན་དོ། ཏེ་རྒེད་འོག་གི་ཁ་ཐུག་ལས་ཆུ་བཀྲམ་མི་འདི་གིས་ལང་མི་ཚུགས་པས། དེ་ཡང་རྒེད་འོག་འདི་ནང་མི་རློབས་ཡར་སེང་འགྱོ་མི་དང་བསྟུན་ཁྱིམ་གུང་གི་གྱངས་ཁ་ཡང་ཡར་སེང་འགྱོཝ་མས། ཁྱིམ་གུང་དག་པ་ཅིག་ལུ་ཆུ་འདི་དུས་ཡུན་སྐར་མ་30་ཡང་མི་ཐོབ་པས། དེ་གིས་སྦེ་ཆུ་འདི་ལང་ར་མི་ཚུགས་པས། ཏེ་ཆུ་མ་ལང་པའི་སྒང་ལས་རྫིང་ནང་ལས་དབོར་དགོཔ་ཐོནམ་མས། ང་བཅས་ཀྱིས་རྫིང་འདི་ནང་ལས་ཆུ་དབོར་ཏེ་ད་རེས་འབདཝ་ད་ལོ་2་ལྷགཔ་ཅིག་འགྱོ་དོ། ཏེ་ཨིན་རུང་ཆུ་རྫིང་འདི་ནང་ཆུ་འདི་སྐམ་དོ་ཡོདཔ་ལས་མི་ཚུ་ཧེང་སྐལ་ར་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་མི་མང་ཤོས་ཅིག་གིས་ར་སླབ་མི་ནང་དཀའ་ངལ་འདི་སེལ་ནིའི་དོན་ལས་ཐབས་ཤེས་ཟེར་རུང་ཡང་བདེ་སྲུང་ཆུ་ཡི་ལས་འགུལ་འདི་ར་འོང་ནི་མས་ཟེར་ཨིན་མས། ཆུ་གི་དཀའ་ངལ་འདི་སེལ་དགོ་པ་ཅིན་ད་ཅི་བཟུམ་ཞུ་དོ་བཟུམ་ཅིག་ལགས། ད་བདེ་སྲུང་གི་པྲོ་ཇེཀཊ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་འོད་གསལ་རྩེ་རྒེད་འོག་བདག་སྐྱོང་དང་འཁྲིལཝ་ད་ད་རེས་ཡོདཔ་ཅིག་རྒེད་འོག་འདི་ནང་གི་གཡུས་ཚན་ག་ར་ནང་ཆུ་བརྟན་ཏོག་ཏོ་མེད་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་ཨིན་རུང་རྒེད་འོག་བདག་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཆུ་མ་ལང་པའི་དཀའ་ངལ་འདི་མགྱོགས་པ་ར་སེལ་ནི་གི་ལཱ་འགོ་ཡོད་ཟེར་ཨིན་མས། ཏེ་ད་རེས་ཀུན་བཟང་གླིང་གཡུས་ཚན་ནང་ལུ་ཁྱིམ་གུང་པ་60་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ནུབ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་དང་གཅིག་ཁར་གློག་འགྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལ་ཐོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཨིན་པས། ཏེ་དྲོ་པ་ཆུ་ཚོད་6་དང་སྐར་མ་25་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལ་ཐོང་ཕོགཔ་ལས་ཏེ་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། དྲོ་པ་ཆུ་ཚོད་7་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། འཕྲོ་མཐུད་དེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཚལ་ལུ་གནས་ལྷ་ཁང་གི་གསལ་བསྒྲགས་འབད་མི་ནང་མི་དབང་རྒྱལ་བོ་ཨོ་རྒྱན་རིན་པོ་ཆེ་བྱིན་གྱིས་བརླབས་པའི་སྦས་གནས་སྐྱབས་རྗེ་ཁྲི་རབས་32པ་ཚུལ་ཁྲིམས་རྒྱལ་མཚན་གྱི་གདན་ས་མཁས་གྲུབ་གཉིས་ལྡན་གྱི་བླ་མ་མང་རབས་ཀྱིས་བྱིན་གྱིས་བརླབས་གནང་བའི་གནས་མཆོག་ཚལ་ལུ་གནས་ནང་རང་ཟླ་3པའི་ཚེས་8ལས་10ཚུན་ཞབས་དྲུང་སྐུ་མཆེད་དང་འབྲེལ་ཉིནམ་གསུམ་གྱི་རིང་མགར་ས་བླམ་གནས་བརྟན་སྐུ་བགྲེས་བླམ་ཨོ་རྒྱན་དབུ་བཞུགས་ཐོག་དགེ་སློང་ཞལ་གྲངས་20ལྷག་ཙམ་གྱིས་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་ཚུ་གིས་རང་སོའི་གདན་མལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིན་མས། དད་མོས་ཅན་ཚུ་གིས་དེ་ཁར་གསོལཝ་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་ན་1763དང་77463468ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་འདི་སྤྱི་ལོ་2022སྤྱི་ཟླ་8པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23ལས་60གི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7785672ཀླད་ཀོར་དང་ཡང་ན་77816827གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20་སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱིན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་གི་ཚེས་9་སྤྱི་ཟླ་བཞི་པའི་སྤྱི་ཚེས་29་གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་པས། ཁ་གསལ་གྱི་དོན་ལུ་1776814673དང་173336463646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་28་དྲོ་པ་ཆུ་ཚོད་10ལུ་བསམ་གྲུབ་ལྗོངས་མཁར་འབྲུག་ས་གཏེར་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྦེ་རིན་ཆེམ་དང་ས་དེ་ལས་ཡིག་ཚང་མཁོ་ཆས་དང་ཅ་ཆས་ཚུ་མི་མང་གོང་ཚད་རིན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མེ་ནུ་ཀ་ཆེ་ཏྲི་དང་གཅིག་ཁར་ཀླད་ཀོར་233-0399དང་777900092དེ་ལས་1734-0213དང་17336523ཡང་ན་གློག་འཕྲིན་ཁ་བྱང་menukachetriassociates23@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176-1135དང་776-1135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་བཞི་པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལས་མི་གླ་ཆ་བརྒྱ་ཆ་20དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་བརྒྱ་ཆ་10མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགོ་བཙུགས་པའི་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པ་འདི་མེན་ན། ད་རིས་ཅེ་རི་ག་ནི་མེད་པར་ཞལ་མཇལ་གསུང་བཀོད་དང་གཉིད་ལམ་ནང་རོགས་གཉིད་སུ་འདི་བྱུང་སྲིད་ར་མི་སྲིད་ཟེར་མནོ་སྟེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་108 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱི་ཡི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཐུགས་རྗེ་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་སྟེ་ཡོདཔ་ཨིན། འབྲུག་རྒྱལ་ཁབ་འདི་མགྱོགས་པ་ར་གོང་འཕེལ་མྱུར་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ཏེ་འབད་རུང་རྒྱ་གར་གཞུང་དང་ཡོད་པའི་ཚོང་འབྲེལ་གྱི་མཐུན་ལམ་འདི་ལུ་གནོད་པ་ག་ནི་ཡང་མེད་ཟེར་ཨིན་མས། མི་མང་སྐྱེལ་འདྲེན་བཱས་ག་རའི་ནང་ལུ་GPSགི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ད་ལས་ཕར་མི་མང་སྐྱེལ་འདྲེན་བཱས་ཚུ་ནང་འགྱོ་ནི་འདི་ཉེན་སྲུང་ཡོདཔ་སྦེ་བཟོ་ནུག། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་སྟེ་ཡོདཔ་ཨིན། ཏེ་མི་དབང་མཆོག་གཟིགས་སྐོར་བྱོན་པའི་ལམ་ཁར་སྤུ་ན་ཁ་དང་དབང་འདུས་ཕོ་བྲང་ལུ་ཡོད་པའི་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། དེ་ལས་མི་དབང་མཆོག་བསམ་གྲུབ་ལྗོངས་མཁར་ལུ་ཡང་བྱོན་ཏེ་བདེ་བ་ཐང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་57པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་བདེ་སྲུངཔ་227ལུ་མཇལ་འཕྲད་གནང་ནུག། ཏེ་བདེ་སྲུང་སྦྱོང་བརྡར་ཤོག་ཐེངས་57པ་འདི་བདེ་བ་ཐང་དང་གསར་སྤང་འཇིགས་མེད་གླིང་དེ་ལས་ཆུ་ཁ་བཀྲ་ཤིས་དགའ་ཚལ་དང་བསམ་རྩེ་བསྟན་འབྲུག་དང་བཀྲ་ཤིས་ཆོས་གླིང་ལུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ད་རུང་མི་དབང་མངའ་ཞབས་མཆོག་གིས་བསམ་གྲུབ་ལྗོངས་མཁར་ལུ་བཞུགས་པའི་རིང་རྫོང་ཁག་གི་ལས་ཚན་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ནུག། ཏེ་གཟའ་ལྷགཔ་གི་ཕྱི་རུ་ཁམས་ཅིག་ཁར་མི་དབང་མཆོག་བསམ་གྲུབ་ལྗོངས་མཁར་ལས་ཕུན་ཚོགས་གླིང་ལུ་ཕེབས་ཡོདཔ་ཨིན། འབྲུག་དྭངས་གསལ་རྩོད་སྒྲུབ་ཀྱིས་རྒྱལ་ཁབ་ནང་ཡོད་པའི་དྲང་ཁྲིམས་ཀྱི་གཙུག་སྡེ་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་ཡར་དྲག་གཏང་ཐབས་ལུ་གནས་ཚད་དང་ལྡན་པའི་བྱ་བའི་གནས་སྤྱོད་ཚུ་དང་དྲང་ཁྲིམས་དང་འབྲེལ་བའི་ཞབས་ཏོག་གི་ཉོགས་བཤད་ཚུ་སེལ་ནིའི་དོན་ལུ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་སྦེ་རྒྱབ་སྣོན་འབདཝ་ཨིན་མས། དེ་ཚུ་ཡང་མི་སྡེ་ལས་ཚོགས་དེ་གིས་རྒྱལ་ཁབ་ནང་དྲང་ཁྲིམས་ཀྱི་གཙུག་སྡེ་ཚུའི་ཞབས་ཏོག་གི་སྤུས་ཚད་གུ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ཧ་གོ་ཡོདཔ་ཨིན་མས། ཏེ་Citizen Report on Quality of Justice Services ཟེར་མི་ཁྲིམས་དོན་ཞབས་ཏོག་གི་ཞིབ་འཇུག་གི་སྙན་ཞུ་དེ་ཡང་ཧེ་མའི་བདུན་ཕྲག་ནང་སྤ་རོ་ལུ་སྦེ་གསལ་སྟོན་འབད་ནུག། ཞིབ་འཇུག་དེ་གི་སྐབས་ལུ་མི་1900མ་ལངམ་ཅིག་ལུ་དྲི་ལན་འབད་དེ་སྦེ་ཡོདཔ་ད་དེ་ཁར་ཁྲིམས་ཁང་དེ་ཚུ་དང་ངན་ལྷད་བཀག་སྡོམ་ལྷན་ཚོགས་དེ་ལས་རྒྱལ་གཞུང་འབྲུག་གི་དགའ་བདེ་དང་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཚུ་གིས་བྱིན་མི་གི་ཞབས་ཏོག་དེ་ཚུ་ལུ་དབྱེ་ཞིབ་འབད་ནུག། ད་རུང་གཙུག་སྡེ་གཞན་ཡང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་འབྲུག་གི་རྒྱབ་མི་ཚོགས་སྡེ་དེ་ལས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ཚུ་དབྱེ་ཞིབ་འབད་ནུག། We were able to ང་བཅས་ཀྱིས་དྲང་ཁྲིམས་ཀྱི་གཙུག་སྡེ་རེ་རེ་བཞིན་དུ་གི་དོན་ལུ་སྤྱིར་བཏང་གི་རྒྱབ་སྣོན་དང་དམིགས་བསལ་གྱི་རྒྱབ་སྣོན་ཚུ་བཏོན་ཚུགས་ཡི། རྒྱབ་སྣོན་ཚུ་གི་གྲས་ལས་ཁག་ཆེ་ཤོས་ཅིག་མི་ཚུ་གིས་དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་གི་སྐོར་ལས་ཧ་མ་གོ་བར་ཡོད་མི་འདི་ཨིན་མས། དེ་འབདཝ་ལས་དྲང་ཁྲིམས་ཀྱི་གཙུག་སྡེ་བདུན་གྱིས་བྱིན་མི་ཞབས་ཏོག་མ་འདྲཝ་ཚུ་གི་སྐོར་ལས་གོ་བརྡ་སྤེལ་དགོཔ་འདུག། Services provided by the justice institutions ལགས། ཞིབ་འཇུག་དེ་ནང་ལས་དབྱེ་ཞིབ་འབད་དེ་ཡོད་པའི་གི་གཙུག་སྡེ་བདུན་གྱིས་ཁོང་རའི་གནས་ཚད་ཅན་གྱི་བྱ་བའི་གི་གནས་སྤྱོད་དེ་ཚུ་བརྩམ་དགོཔ་ཨིནམ་ད་དེ་ཚུ་ཡང་མི་སེར་དེ་ཚུ་གིས་ཐོབ་ཚུགསཔ་སྦེ་བཟོ་དགོ་ཟེར་ཨིན་པས། ད་རུང་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་གི་ཉོགས་བཤད་ཚུ་སེལ་ནི་གི་དོན་ལུ་སྦེ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་སྦེ་མཐོང་ནུག། ཞིབ་འཇུག་འདི་གིས་མི་སེར་འདི་ཚུ་ལུ་ཁྲིམས་ཀྱི་རྒྱབ་སྐྱོར་འདི་ཚུ་ཡར་དྲག་གཏང་དགོ་པའི་ཁར་གཙུག་སྡེ་འདི་ཚུ་གིས་མི་སེར་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་སྡོད་གནས་དང་མི་སྡེ་དཔལ་འབྱོར་གྱི་གནས་ཚད་ལུ་མ་བལྟ་བར་ཞིན་ན་ཐོབ་ཚུགས་པའི་གི་ཐབས་ལམ་ཚུ་ཡང་སྒྲིག་དགོ་པའི་རྒྱབ་སྣོན་འབདཝ་ཨིན་པས། Very important that the quality དྲང་ཁྲིམས་ཀྱི་གཙུག་སྡེ་ཚུ་གིས་ཞབས་ཏོག་ཚུ་ཡིད་ངེས་ཏིང་ངེ་སྦེ་བྱིན་དགོཔ་འདི་ཁག་ཆེ། ཏེ་ཞབས་ཏོག་ཚུ་ཁ་ལས་རྐྱངམ་ཅིག་མེན་པར་ཧིང་ལས་ར་བྱིན་དགོཔ་འདུག། མི་སེར་ཚུ་ལུ་གཙུག་སྡེ་འདི་ཚུ་གི་ཞབས་ཏོག་དགོཔ་སྦེ་ཡོད་པ་ཅིན་དེ་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་དགོ་པས། སྙན་ཞུ་དང་འཁྲིལཝ་ད་ལུ་དྲང་ཁྲིམས་ཀྱི་གཙུག་སྡེ་བདུན་གྱི་གྲས་ལས་ཞབས་ཏོག་བྱིན་མི་དྲག་ཤོས་འདི་རྒྱལ་གཞུང་འབྲུག་གི་དགའ་བདེ་འདི་ཨིནམ་ད་དེ་གི་ཤུལ་ལས་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དེ་ལས་ཁྲིམས་ཀྱི་འདུན་ས་ཚུ་ཨིན་པས། དེ་ལས་མི་སེར་འདི་ཚུ་གིས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བའི་གི་ཞབས་ཏོག་འདི་ཚུ་འཐུས་སྤྲོད་མི་གི་འཐུས་མི་འདི་ཚུ་ལུ་རྐྱངམ་ཅིག་ཐོབ་ཚུགས་དོ་ཡོད་པའི་སྐོར་ལས་ཉུང་ཤས་ཚུ་བཀོད་ནུག། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གི་ནང་ལས་ཞབས་ཏོག་ཚུ་ལེན་པའི་སྐབས་ལུ་སྟབས་མ་བདེཝ་ཚུ་ཡོདཔ་ཨིནམ་མ་ཚད་གཙུག་སྡེ་འདི་གིས་ཞབས་ཏོག་འདི་ཚུ་གི་སྐོར་ལས་གོ་བ་བརྡ་སྤྲོད་ཚུ་མིན་འདུག་ཟེར་ཨིན་པས། སྙན་ཞུ་གསར་བཏོན་འབད་ས་ལུ་དྲང་ཁྲིམས་ལྷན་སྡེ་དང་འབྲུག་གི་རྒྱབ་མི་ཚོགས་སྡེ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་བརྡ་བརྒྱུད་ལས་ཁང་མི་སྡེ་ལས་ཚོགས་ཁག་འདི་ཚུ་གི་འགོ་དཔོན་ཚུ་ཡང་གྲལ་ཁར་གཏོགས་ཏེ་ཡོདཔ་ཨིན་པས། འབྲུག་རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ན་ཧིང་སློབ་རིམ་12པའི་ནང་རིག་ཆོས་ཚན་ནང་ལས་མཐར་འཁྱོལ་མི་སློབ་ཕྲུག་ཚུ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སློབ་དཔོན་གྱི་སྦྱོང་བརྡར་གྱི་དོན་ལུ་ས་སྟོང་170ཐེབས་གསལ་བསྒྲགས་འབད་ནུག། དོ་རུང་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ལྷན་ཁག་འདི་གིས་གཙུག་སྡེ་གཞན་མི་ཚུ་དང་གཅིག་ཁར་ཡང་སྨན་གཡོགམ་གྱི་སློབ་སྦྱོང་བརྩིས་ཏེ་སྦྱོང་བརྡར་ཁག་མ་འདྲཝ་ཚུ་གི་སྐོར་ལས་བསྟུན་གྲོས་འབད་དོ་ཟེར་ཨིན་མས། དེ་འབདཝ་ལས་དེ་གི་ཁ་གསལ་ཚུ་ད་རེས་ཀྱི་ཟླ་མཇུག་ལུ་གསལ་བསྒྲགས་འབད་འོང་ཟེར་ཨིན་མས། ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཤེས་རབ་རྩེ་དང་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་ནང་རིག་དང་འབྲེལ་བའི་ཆོས་ཚན་གྱི་ཤེས་ཡོན་མེདཔ་སྦེ་བཟོ་བའི་ཤུལ་ནང་རིག་གི་སློབ་ཕྲུག་ཚུ་དཔེ་ཆ་འཕྲོ་མཐུད་ལྟ་ནི་གི་གོ་སྐབས་ཐོབ་མ་ཚུགས་པར་ཡོདཔ་ཨིན། འབྲུག་རྒྱལ་ཁབ་འདི་མགྱོགས་པ་ར་གོང་འཕེལ་མྱུར་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་ནི་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་གོང་འཕེལ་མྱུར་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་ཏེ་འབད་རུང་རྒྱ་གར་གཞུང་དང་ཡོད་པའི་ཚོང་འབྲེལ་གྱི་མཐུན་ལམ་འདི་ལུ་གནོད་པ་ག་ནི་ཡང་མེད་ཟེར་ཨིན་མས། གནད་དོན་འདི་ཡང་ཧེ་མའི་གཟའ་པ་སངས་ཀྱི་ཚེ་བློན་ཆེན་གྱིས་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་གནས་ཚུལ་ཞལ་འཛོམས་ཅིག་ནང་གསུངས་གནང་ནུག། འཛམ་གླིང་སྤྱི་ཚོགས་ཀྱི་ཚད་གཞི་དང་འཁྲིལཝ་ད་གོང་འཕེལ་ཉུང་སུ་སྦེ་འགྱོ་བའི་རྒྱལ་ཁབ་ཀྱི་དབྱེ་བ་ནང་ལས་མཐར་འཁྱོལ་དགོ་པ་ཅིན་ཚད་གཞི་གསུམ་ཚང་དགོཔ་སྦེ་ཡོདཔ་ཨིན་མས། དེ་ཡང་རྒྱལ་ཁབ་ནང་ལུ་མི་རེ་གི་འོང་འབབ་འདི་ལོ་གཉིས་བྱཝ་བརྒྱབ་ས་ར་ཡུ་ཨེསི་ཌོ་ལར་1230ལས་ལྷག་སྟེ་ཡོད་པ་ཅིན་དང་རྒྱལ་ཁབ་ཀྱི་གསོ་བ་དང་ཤེས་རིག་དེ་ལས་དྲིལ་བསྒྲགས་ཤེས་ཡོན་ཡོད་མི་བརྒྱ་ཆ་ལས་66ཡན་ཆད་དགོཔ་སྦེ་འདུག། ད་རུང་ཚད་གཞི་གཅིག་འདི་རྒྱལ་ཁབ་ཀྱི་དཔལ་འབྱོར་ལུ་གཞི་བཞག་དོ་ཡོདཔ་ད་སྤྱི་ལོ་2015ལུ་འབྲུག་རྒྱལ་ཁབ་ཀྱི་ཚད་གཞི་འདི་ཚང་མ་ཚུགསཔ་ཨིན་མས། ཨིན་རུང་བློན་ཆེན་གྱིས་སྤྱི་ལོ་2018ལུ་འབྲུག་རྒྱལ་ཁབ་ཀྱི་ཚད་གཞི་གསུམ་ཆ་ར་མཐར་འཁྱོལ་ཡོདཔ་སྦེ་གསུངས་ཡི། Certain free aid and grant ཨ་ནི་མི་བྱིན་ནི་འོང་མི་ཐོབ་ནི་འོང་། ང་བཅས་ཀྱིས་སྟོང་པ་སྦེ་ཐོབ་མི་རྒྱབ་སྐྱོར་དང་གནང་སྦྱིན་ཨ་ཙི་རེ་མི་ཐོབ་དོ་འོང་། ཨིན་རུང་ང་བཅས་ལུ་རྒྱབ་སྐྱོར་སྦོམ་སྦེ་འབད་མི་འདི་ར་རྒྱ་གར་གཞུང་ཨིནམ་ལས་ང་བཅས་གོང་འཕེལ་ཉུང་སུ་སྦེ་འགྱོ་བའི་དབྱེ་ཁག་ནང་ལས་མཐར་འཁྱོལ་རུང་ཁྱད་པར་ག་ནི་ཡང་མེད། GOI. It has nothing to do with graduation. It's between time-tested relation between the two governments, two countries མས་རོ། ད་རུང་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་བའི་དབྱེ་ཁག་ནང་ལས་མཐར་འཁྱོལ་རུང་ཡོ་རོབ་སྤྱི་བསྡོམས་ཚོགས་པ་ནང་ལས་གོང་འཕེལ་གྱི་གནང་སྦྱིན་ཚུ་ནང་ལུ་ཡང་འགྱུར་བཅོས་མི་འོང་ཟེར་ཨིན་མས། ཨིན་རུང་འབྲུག་ལས་ཕྱིར་ཚོང་དང་ནང་འདྲེན་གྱི་ཐད་ཁར་ཁྲལ་ཚུ་འདི་དང་འཁྲིལ་ཏེ་ར་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞུང་གིས་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་འདུ་ཚོགས་ནང་འཐུས་མི་སྦེ་འཛུལ་ནི་གི་དོན་ལས་ལཱ་ཚུ་འགོ་བཙུགས་ཡོདཔ་ཨིན་མས། ཨིན་རུང་འཐུས་མི་སྦེ་འཛུལ་ནི་གི་གྲོས་འདེབས་འདི་ད་ལྟོ་དང་ཡང་ཅིན་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་བའི་ཤུལ་ལུ་འཛུལ་ནི་ཨིན་ན་གདམ་ཁ་རྐྱབ་མ་ཚུགས་པར་འདུག། དེ་ལུ་བློན་ཆེན་གྱིས་གསུངས་མི་ནང་འདུ་ཚོགས་ཀྱི་འཐུས་མི་སྦེ་འཛུལ་ནི་གི་དོན་ལས་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་ཚུ་ལུ་ལམ་ལུགས་ག་དེ་སྦེ་ཡོད་ག་དབྱེ་ཞིབ་འབད་དེ་གཞུང་ལུ་སྙན་ཞུ་འབད་དགོ་པའི་ཞུ་བ་འབད་ཡི་ཟེར་ཨིན་མས། ཏེ་འཛམ་གླིང་ཚོང་འབྲེལ་འདུ་ཚོགས་ནང་འཐུས་མི་སྦེ་འཛུལ་བ་ཅིན་འབྲུག་རྒྱལ་ཁབ་ཀྱིས་གཞན་མི་རྒྱལ་ཁབ་ཐེབས་59དང་གཅིག་ཁར་ཚོང་འབྲེལ་འཐབ་ཚུགས་ནི་ཨིན་མས། If we are able to ride on it, we might be able to take advantages of it, being a member. རའིཌ་འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་ས་མི་ཐོབ་ནི་འོང་། ཏེ་ད་གུ་ཕོག་འོང་ག་ཟེར་བ་ཅིན་དེ་ར་འདི་མི་ཐོབ་ནི་མི་ཕོག་ནི་འོང་། སོ་ཨ་ནི་འབད་ནི་ད་པོརོ་སེསི་གནམ་མེད་ས་མེད་ལོང་ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as a developed world, it's only to our pride. FDI སེཀ་ཊར་ནང་ང་བཅས་ཀྱི་ཀན་ཊི་ནང་ཨིན་བེསཊ་འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས། which can continue ཏེ་ང་བཅས་ཀྱི after LDC also. གཅིག་འདི་WTO ནང་གཟིགས་པ་ཅིན་ཌིའུ་ཊི་འདི་it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་5%གུ་བཞག་དགོ་བཀལ་དགོ་ཟེར་བ་ཅིན་then we will be losing about 900 million tax ཟེར། There are a lot of compliance costs, but it is ultimately ཏེ་ག་ར་བེ་ནི་ཕིཊ་འབདཝ་མས། རྒྱལ་ཁབ་ནང་ཕྱིའི་དངུལ་གྱི་གསོག་འཇོག་འདི་ཟླཝ་13གྱི་རིང་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འཐབ་ནི་ལང་ཚུགསཔ་སྦེ་ཡོད་ཟེར་ཨིན་མས། དེ་ཡང་ཧེ་མའི་གཟའ་པ་སངས་ཀྱི་ཚེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལོཀ་ནཱཐ་ཤར་མ་གིས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གསུངས་ནུག། ད་རུང་བློན་པོ་གིས་གསུངས་མི་ནང་གཞུང་གིས་སྣུམ་འཁོར་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་མི་དེ་གིས་ཟླཝ་དྲུག་ནང་དངུལ་ཀྲམ་ཐེར་འབུམ་གཉིས་གནས་པའི་ཕྱིའི་དངུལ་གསོག་འཇོག་འབད་ནི་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཏེ་རྩ་ཁྲིམས་ཆེན་མོ་ནང་ལུ་ཡང་གཞུང་གི་ཕྱིའི་དངུལ་གསོག་འཇོག་འདི་རྒྱལ་ཁབ་ནང་ལོ་གཅིག་གི་རིང་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འཐབ་ནི་ལང་ཚུགསཔ་ཅིག་བཞག་དགོཔ་ཡོདཔ་སྦེ་ཡོདཔ་ད་དེ་ཡང་ཡུ་ཨེསི་ཌོ་ལར་ས་ཡ་603ཨིན་མས། And somebody was asking མི་ལ་ལུ་ཅིག་གིས་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕན་ཐོགས་ཡོདཔ་དང་མེདཔ་གི་སྐོར་ལས་དྲིས་ཏེ་དེ་ལུ་ང་བཅས་ཀྱིས་འབད་བ་ཅིན་ཕན་སྦོམ་སྦེ་ར་ཐོགས་ཡི་ཟེར་མནོཝ་མས། དེ་ཡང་ལོ་ཕྱེད་ཀྱི་ནང་འཁོད་ལུ་ར་དངུལ་ཀྲམ་ཐེར་འབུམ་གཉིས་དེ་ཅིག་གནས་པའི་སྣུམ་འཁོར་ནང་འདྲེན་འཐབ་མས། ཏེ་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕྱིའི་དངུལ་ཕྱི་ཁར་བཏང་མ་དགོཔ་ལས་རྒྱལ་ཁབ་ནང་ལུ་ར་གསོག་འཇོག་འབད་ནི་ནང་ཕན་ཐོགས་བྱུང་ཡི། To our reserve ཟེར་ཞུ་ནི་སྦེ་ཨིན། ཏེ་ ཧེ་མའི་གཟའ་པ་སངས་ཀྱི་ཚེ་ལྷན་རྒྱས་གཞུང་ཚོགས་ཀྱི་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཐེངས་49པའི་སྐབས་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ཁོ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལོག་སྟེ་ར་དོ་འགྲན་འབད་ནི་སྦེ་ཐག་བཅད་ཅི་ཟེར་ཨིན་མས། ཨིན་རུང་འབྲུག་མཉམ་རུབ་ཚོགས་པའི་གཙོ་འཛིན་འབད་ནི་ཨིན་ན་མེན་ན་ད་ལྟོ་ཐག་མ་བཅད་པར་ཡོད་ཟེར་གསུངས་ཡི། ལོག་རི་ཀོན་ཊེསཊ་འབད་ནི་འདི་ང་གིས་ག་ར་ལུ་ར་ཞུ་ཡི། ཏེ་ང་འབད་ནི་སྦེ་ཐག་བཅད་ཚར་ཡི་ཟེར། ཏེ་ན་ཧིང་གཞེས་ཧིང་མི་འབད་ཟེར་མི་འདི་ཏེ་ད་ང་ར་ལས་འབད་བ་ཅིན་ནི་ཇེ་ནུ་ཨིན་ལགས་སླབ་ཨིན། ད་སླབ་ད་ལུ་ད་རེས་ཀྱི་ཕི་ལིང་ཅིག་འབད་འབདཝ་ད་ཨ་ཙི་ཆུ་མ་འཐུངམ་ལས་ལྷམ་ཕུད་དཔ་བཟུམ་སྦེ། ཨིཕ་ང་གིས་ཧེ་མ་ཅིག་སླབ་ཅི། ཧེ་མ་སླབ་མི་འདི་བོཊ་དགོ་ནི་གི་དོན་ལུ་མི་སེར་བློ་ལྐུགས་ལྐུགས་ཨིན་མས། ཁོ་ཤོབ་རྐྱབ་རྐྱབ་ཨིན་མས་ཟེར་ཐུགས་བསམ་བཞེས་མི་ཡོད་རུང་ཏེ་ང་ལས་བཤགས་པ་ཕུལ་ནི་ཨིན་ཟེར། དགོངསམ་མ་ཁྲེལ། ང་གིས་འཛོལ་སོ་ནུག་ཟེར། ང་མི་འབད་ཆ་རོགས་ཚུ་གིས་འབད་ཟེར་མས། ང་ར་འབད་དགོ་མནོ་སུ་ཅིག་ཆ་རོགས་ཚུ་གིས་འབད་ད་ཟེརཝ་ད་ལུ་ཏེ་བཏུབ་པས་འབད་ད་གེ་ཟེར། དྲག་ཤོས་ཀྱི་ང་དང་ངེ་གི་བར་ང་བཅས་ཀྱི་བར་ན་བློ་འདི། There's news in the market before he joined DNT. ཁོ་པར་ཊི་ཅིག་ཕོརམ་འབད་ནི་མས་ཟེར་མི་ནིའུསི་འདི་ཀོ་རེཀཊ་ཨིན་ལགས། He was actually going to form a party. དེ་ཅིག་བར་ན་པར་ཊི་གསརཔ་གཉིས་ཐོན་སོ་ཡི། He sincerely believes that there is no room for another new party. ཨ་ནི་མེདཔ་ཤེས་ས་ལས། Then he decided to join DNT. But today, Tashom Kunga repeatedly tells me that he is only a candidate from Basam Shongphu ཟེར་སྡོདཔ་མས་ཁོ་གིས། While we need a leader to lead the party. If I'm interested, I'll be happy. It's an honor མས། If Tashom Kunga is given, he's even more better མས་རོ། So ཨ་ནི་འབད་ནི་ང་བཅས་ལས་ཏེ་ད་ལྟོ་ fully decided འདི་མེད། གསོ་བའི་ལྷན་ཁག་གིས་ཧེ་མའི་གཟའ་སྤེནམ་གྱི་ཚེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་ཡོངས་འབྲེལ་ནང་ལུ་ནད་པའི་བརྡ་དོན་ལམ་ལུགས་སྒོ་འབྱེད་འབད་མི་དང་བསྟུན་ད་ལས་ཕར་རྒྱལ་ཁབ་ནང་འཁོད་ལུ་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་བྱིན་ཚུགས་པའི་རེ་བ་འདུག། ལམ་ལུགས་སྒོ་འབྱེད་འབདཝ་དང་འབྲེལ་རྒྱལ་ཁབ་ནང་གི་གསོ་བའི་ལྟེ་བ་ཚུ་གིས་མགྱོགས་པ་ར་ནད་པའི་བརྡ་དོན་ཚུ་ཡོངས་འབྲེལ་ནང་ཐོ་བཀོད་འབད་ནི་འགོ་བཙུགས་ནི་ཨིན་མས། ལམ་ལུགས་འདི་ཡང་ལོ་ལྔ་འཆར་གཞི་12པའི་ནང་ཨང་གནས་འབྲུག་ཡུལ་གཙོ་རིམ་ལས་རིམ་གྱི་ཆ་ཤས་ཅིག་ཨིན་མས། ཡོངས་འབྲེལ་ནང་ལུ་ནད་པའི་བརྡ་དོན་ལམ་ལུགས་འདི་འབྲུག་གི་གསོ་བའི་འཆར་སྣང་གི་ཡན་ལག་གཙོ་བོ་ཅིག་ཨིན་མས། ཏེ་ལམ་ལུགས་འདི་གིས་གསོ་བའི་མཁས་མཆོག་དང་ནདཔ་ཚུ་གི་གསོ་བའི་བརྟག་དཔྱད་ཀྱི་གྲུབ་འབྲས་ཚུ་བརྩིས་ཏེ་ཐོ་འདི་ཚུ་ག་ར་ཡོངས་འབྲེལ་ནང་ལས་ཐོབ་ཚུགས་ནི་ཨིན་མས། ད་རུང་ལམ་ལུགས་འདི་ནང་ལས་གསོ་བའི་ཞབས་ཏོག་བྱིན་མི་ཚུ་གིས་ནད་པའི་བརྡ་དོན་ཡོངས་རྫོགས་སྦེ་ཐོབ་ཚུགས་ནི་ཨིནམ་ལས་དེ་གིས་ནདཔ་ལུ་ཞབས་ཏོག་བྱིན་ནི་ནང་སྟབས་བདེ་ཏོག་ཏོ་འོང་ནི་ཨིན་མས། གསོ་བའི་བློན་པོ་བདེ་ཆེན་དབང་མོ་གིས་ལམ་ལུགས་འདི་ཧེ་མ་ལས་ཡོད་པའི་ལམ་ལུགས་གཞན་ཚུ་དང་མི་འདྲ་ཟེར་གསུངས་ཡི། Should also ensure accountability. ལམ་ལུགས་འདི་གིས་ནད་པའི་ཉེན་སྲུང་དང་གསོ་བའི་གཅེས་སྐྱོང་དེ་ལས་འགན་འཁྲི་ཚུ་ངེས་གཏན་བཟོ་ཚུགས། རྒྱལ་ཁབ་ཀྱི་དོན་ལུ་ལམ་ལུགས་འདི་གིས་འཆར་གཞི་ཚུ་ག་ར་སྒྲུབ་བྱེད་གུ་གཞི་བཞག་སྟེ་ཨིན་ཟེར་སྟོན་ཚུགས། We are not just planning because we feel a hunch. ཨིན་རུང་ལས་འགུལ་གྱི་འགོ་དཔོན་ཚུ་གིས་འབད་བ་ཅིན་ལམ་ལུགས་འདི་འགོ་བཙུགས་ཞིནམ་ལས་ཉིནམ་དག་པ་ཅིག་གི་རིང་སྟབས་མ་བདེཝ་དག་པ་རེ་ཐོན་དོ་འོང་ཟེར་བཤད་ཅི། I think in the initial stages, because, like, we did ལམ་ལུགས་འདི་འགོ་བཙུགས་པའི་སྐབས་ཉིནམ་དག་པ་ཅིག་སྟབས་མ་བདེཝ་དུམ་གྲ་རེ་ཐོན་རུང་ལཱ་འབད་ཡི་འབད་ཡི་འདི་ཚུ་ང་བཅས་ཀྱིས་བཅོ་ཁ་རྐྱབ་ཚུགས། ཨིན་རུང་མཇུག་ལས་མཇུག་སུ་ལམ་ལུགས་འདི་ལེགས་ཤོམ་སྦེ་ར་འགྱོ་འོང་། སྟབས་མ་བདེཝ་ཐོན་རུང་འདི་ཚུ་སེལ་ནི་གི་དོན་ལས་གྲ་སྒྲིག་ཚུད་དེ་ཡོད། I think, like, we are quite confident that it should work. ད་རུང་ལམ་ལུགས་དེ་གིས་རྒྱལ་ཁབ་ནང་འཁོད་ལུ་གསོ་བའི་ལྟེ་བ་ཚུ་གིས་སྨན་རིགས་ལག་ལེན་ཚུ་ཡང་སྟབས་བདེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་འདུག། ཏེ་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་ཚུ་གིས་ལམ་ལུགས་འདི་གཟའ་མིག་དམར་གྱི་ཚེས་ལས་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་དང་སྤུ་ན་ཁ་གི་གཞུང་ལམ་བདའ་སྟེ་ཕྱགས་སྙིགས་བཀོ་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། དེ་ཡང་སྤུ་ན་ཁ་རྫོང་ཁག་བདག་སྐྱོང་གིས་གཞུང་ལམ་བདའ་སྟེ་CCTVགི་པར་ཆས་བཙུགས་ནི་གི་ལཱ་ཚུ་མཇུག་བསྡུ་མི་དང་བསྟུན་འཕྲལ་ཁམས་ཅིག་ཁར་ལྟ་རྟོག་འབད་དེ་ཉེས་བྱ་བཀལ་ནི་འགོ་བཙུགས་ནུག། ཏེ་སྤུ་ན་ཁ་རྫོང་ཁག་གི་གཞུང་ལམ་བདའ་སྟེ་ཕྱགས་སྙིགས་ག་ཧེ་བཀོ་མི་འདི་བཀག་ནི་གི་དོན་ལུ་ཧེ་མའི་ཟླཝ་ནང་ལས་ཐབས་ལམ་འདི་བཏོན་ནི་འགོ་བཙུགས་ཡོདཔ་ཨིན་མས། ད་ད་རིས་ང་བཅས་ར་ཏེ་སྤུ་ན་ཁ་རྫོང་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ལམ་སྤེལ་རེས་ལས་འགོ་བཙུགས་ཏེ་གིས་སྦེ་ཏེ་སྤུ་ན་ཁ་རྫོང་ཁག་ཏེ་འཛོམས་གླིང་ཐང་གཉིས་ཀྱི་བར་ན་ལུ་ཏེ་པར་ཆས་CCTVའདི་ཚུ་ཏེ་ཨ་ནི་བཟུམ་མའི་གི་ཏེ་ལམ་བདའ་སྟེ་ཏེ་ལམ་འོག་ལས་དང་ཏེ་ལམ་ལྟག་ལས་ཏེ་འདི་ཚུ་ཏེ་བཙུགས་ཚར་ཏེ་གིས་སྦེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་གཙོ་བོ་ར་ཏེ་ད་རིས་ང་བཅས་ར་ཏེ་འགྲོ་འགྲུལ་པ་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་གི་ཕྱགས་སྙིགས་འདི་ག་ཧེ་བཀོ་བ་ལས་བརྟེན་ཏེ་གིས་སྦེ་ད་འདི་ཚུ་བལྟ་ནི་གི་དོན་ལས་འདི་ཚུ་ལྟ་རྟོག་འབད་ནི་གི་དོན་ལས་ཏེ་ཁོང་གིས་ཏེ་ང་བཅས་ར་ཏེ་པར་ཆས་CCTVའདི་ཚུ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་པར་ཆས་འདི་བཟུམ་ཅིག་འབད་བ་ཅིན་ད་ལྟོ་ས་ཁོངས་འདི་ནང་ཨིན་ཟེར་མེད་ཟེར་ཞུ་ནི་སྦེ་ཨིན་ལགས། ས་ཁོངས་ལ་ལུ་ཅིག་ནང་ལུ་འདི་ང་བཅས་མི་གིས་ལེགས་ཤོམ་སྦེ་མཐོང་ཚུགས་ལགས། གཟིགས་ཚུགས་ལགས། ལེགས་ཤོམ་སྦེ་ར་གཟིགས་ཚུགས། ས་ཁོངས་ལ་ལུ་ཅིག་ནང་ལུ་འབད་བ་ཅིན་ཏེ་གཟིགས་མི་ཚུགས་ཟེར་ཞུ་ནི་སྦེ་ཨིན། ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་གནས་སྐབས་དང་ཐབས་ཤེས་སོ་སོ་གི་ཐོག་ལུ་སྦེ་བཙུགས་ཏེ་ཡོད། ག་དེ་དྲག་དྲག་ཅིག་འཛེམ་ན་ལགས། ཕྱགས་སྙིགས་བཀོ་ནི་གི་ནང་ལས་འཛེམ་ན་པར་ཆས་འདི་ཐེམ་ཐེ་ཁ་ལས་ཕར་ར་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། པར་ཆས་CCTVའདི་ཚུ་ཏེ་བཙུགས་ཚར་ཏེ་གིས་སྦེ་ཏེ་ག་དེམ་ཅིག་སྦེ་ཏེ་འདི་ནང་ལུ་འགྲོ་འགྲུལ་པ་ཆ་ཁྱབ་ཀྱིས་ཏེ་ང་བཅས་ར་ཏེ་ཕྱགས་སྙིགས་རེ་བཀོ་དོ་ཅིག་འབད་བ་ཅིན་འདི་ཚུ་ག་ར་ཏེ་CCTVགི་ནང་ལུ་སྦེ་ཏེ་ནང་ལུ་ཏེ་བདག་འཛིན་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ཉེས་བྱ་འདི་ཚུ་ཡང་ཡངས་ཆག་ག་ནི་ཡང་མེདཔ་སྦེ་འདི་ཚུ་བཀལ་ནི་ཨིན་ཟེར་ཏེ་རྫོང་ཁག་གི་ཁ་ཐུག་ལས་དེ་སྦེ་སླབ་ཨིན་མས་ཟེར་ཞུ་ནི། ཀེ་མ་ར་ཅིག་ཨ་ནཱ་བཙུགས་བཞག་ཡོད་པ་ལགས། ད་ཨ་ནི་གིས་སྦེ་ད་ནཱ་བུ་གིས་ད་ཨ་ནཱ་ཁོ་གི་སྦོ་ལོགས་ཁ་ལས་ཕར་བཀོ་འབད་བ་ཅིན་ཏེ་ང་བཅས་ཀྱིས་ཕྲང་ཕྲང་ས་ལགས་ང་བཅས་ཀྱིས་འདི་པར་བཏབ་ཡང་ན་བི་ཌི་ཡོ་བཟོ་སྟེ་གིས་སྦེ་བཞག་འོང་ལགས། ཏེ་ད་ནཱ་བུ་གིས་ཉིནམ་རྐྱངམ་ཅིག་མེན་ཟེར་མནོ་ལགས། ཏེ་ང་བཅས་ཀྱི་CCTVཀེ་མ་ར་འདི་ཏེ་ག་ཅི་ལོ་སོ་ལར་གྱི་ཐོག་ལས་འབད་ནི་འདི་གིས་ཏེ་ང་བཅས་ར་24ཨ་ཝརསི་སྨོ་ལགས། ཕྱི་རུ་ཡང་ང་བཅས་ཀྱིས་ཉིནམ་ག་ཨིནམ་བཟུམ་སྦེ་ར་ཏེ་ང་བཅས་ཀྱིས་དེ་སྦེ་སྒྲ་བཟུང་ཚུགས་ཟེར་ཞུ་ནི་སྦེ་ཨིན་ལགས། ད་རིས་ང་བཅས་ར་ཏེ་ཕྱགས་སྙིགས་འདི་ཏེ་ད་རིས་CCTVནང་ཏེ་ལམ་སྤེལ་རེས་ལས་ཏེ་ང་བཅས་ར་སྤུ་ན་ཁ་རྫོང་ཁག་གཉིས་ཀྱི་བར་ན་ལུ་ཏེ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་ཕྱགས་སྙིགས་འདི་ད་རིས་ནཱ་ལུ་རྐྱངམ་ཅིག་བདག་འཛིན་འབད་ནི་ཨིན་ན་ཟེར་བ་ཅིན་ཏེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་འདི་ཧིང་སངས་ས་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ཕྱགས་སྙིགས་འདི་ང་བཅས་ར་རྫོང་ཁག་ཁལ་གཅིག་གི་མི་སེར་ག་ར་གིས་ཏེ་རྫོང་ཁག་ཁལ་གཅིག་ནང་ལུ་ཡོད་པའི་གི་ཕྱགས་སྙིགས་ག་ར་ཏེ་རང་རང་སོ་སོ་གི་ཕྱགས་སྙིགས་འདི་རང་གིས་བདག་འཛིན་འབད་དེ་གིས་སྦེ་ཏེ་འདི་ཚུ་མཛད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་རྫོང་ཁག་ནང་ལས་སྦེ་ཏེ་སྐལ་བཟང་འཕྲིན་ལས་ཀྱིས་སྦེ་གནས་ཚུལ་སྙན་ཞུ་འབདཝ་ཨིན་ཟེར་ཞུ་ནི། མི་མང་སྐྱེལ་འདྲེན་བཱསི་ག་རའི་ནང་ལུ་GPSགི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ད་ལས་ཕར་མི་མང་སྐྱེལ་འདྲེན་བཱསི་ཚུ་ནང་འགྱོ་ནི་འདི་ཧེང་སྐལ་ར་ཉེན་སྲུང་ཡོདཔ་སྦེ་བཟོ་ནུག། ཏེ་འཕྲུལ་ཆས་འདི་གིས་བཱསི་ཚུ་ས་གོ་ག་ཏེ་ཡོདཔ་ཨིན་ན་དང་ཤེས་ཚུགསཔ་མ་ཚད་བཱསི་གི་ཤུགས་ཚད་ཚུ་ཡང་ལྟ་རྟོག་འབད་ཚུགསཔ་ཨིན་མས། དེ་གུ་ག་དེམ་ཅིག་སྦེ་ཐུག་རྐྱེན་རེ་བྱུང་སྟེ་འབད་རུང་ས་གོ་ག་ཏེ་ལུ་ཨིན་ན་དེ་འཕྲོ་ལས་ཧ་གོ་ཚུགས་ནི་ཨིན་མས། མི་མང་སྐྱེལ་འདྲེན་བཱསི་ཚུ་ནང་GPSགི་འཕྲུལ་ཆས་ཚུ་བཙུགས་མི་དེ་གིས་ད་ལས་ཕར་འགྲུལ་པ་ཚུ་རྒྱུན་འགྲུལ་འཐབ་པའི་སྐབས་ཧེང་སྐལ་ར་ཉེན་སྲུང་འོང་ནི་ཨིན་མས། ཏེ་མི་མང་སྐྱེལ་འདྲེན་བཱསི་ཚུ་ནང་GPSབཙུགས་ནིའི་ལས་འགུལ་འདི་ན་ཧིང་སྤྱི་ཟླ་10པའི་ནང་ལས་འགོ་བཙུགས་ཏེ་ཁ་ཙ་ཁ་ཉིནམ་ཅིག་ཁར་མཇུག་བསྡུ་ནུག། ལས་འགུལ་འདི་གིས་ད་ལྟོ་ཚུན་ཚོད་བཱསི་207ནང་GPSགི་འཕྲུལ་ཆས་ཚུ་བཙུགས་ཚར་ཏེ་ཡོདཔ་ཨིན་མས། འཕྲུལ་འདི་ནང་ལས་བཱསི་ཚུ་འགྱོ་ནི་དང་ལྷོད་ནིའི་དུས་ཚོད་ཚུ་ཡང་ལྟ་རྟོག་འབད་ཚུགསཔ་མ་ཚད་ས་གོ་ག་ཏེ་ལུ་ལྷོད་དེ་ཡོད་ག་ཚུ་ཡང་ཤེས་ཚུགས་ནི་ཨིན་མས། དེ་གིས་སྦེ་སྟབས་མ་བདེཝ་ཧ་ལམ་ཅིག་ར་སེལ་ཚུགས་པའི་རེ་བ་འདུག། ད་རུང་འཕྲུལ་ཆས་འདི་གིས་སྣུམ་འཁོར་ཚུ་ག་མནོ་སྦེ་བཏང་མི་དང་ཤུགས་ཚད་ལས་བརྒལ་བཏང་མི་ཚུ་ཡང་ཚད་འཛིན་འབད་ཚུགས་ནི་ཨིནམ་ལས་འགྲུལ་པ་ཚུ་གི་ཉེན་སྲུང་ཡང་ཡར་དྲག་བཏང་ཚུགས་ནི་ཨིན་མས། པེ་སེན་ཇརསི་འདི་ཚུ་གིས་བཱསི་འདི་ཚུ་ཊའིམ་ནང་འགྱོ་ནི་མིན་འདུག་ཟེར་མི་གི་that can be curbed. Then the other security risk is over speeding. GPSགི་འཕྲུལ་ཆས་འདི་གིས་སྣུམ་འཁོར་བཱསི་འདི་ཚུ་དུས་ཚོད་ཁར་འགྱོཝ་མས་ག་མི་འགྱོ་བས་ག་དང་ཤུགས་ཚད་ཚུ་ག་དེ་སྦེ་བཏངམ་མས་ག་ལྟ་རྟོག་འབད་ཚུགས། ཏེ་འཕྲུལ་ཆས་འདི་གིས་སྦེ་ང་བཅས་ལུ་ཕན་ཐོགས་སྦོམ་སྦེ་ར་ཡོད། Cause of accident ཨིན་མས་ག་མེན་མས་ག་ཟེར་མི་གི་I think that is added ཨ་ནི་security. ད་GPSབཙུགས་ནི་གནམ་མེད་ས་མེད་ཁེ་བས་ལགས། ཨའི་ཌའི་ཝར་ག་བ། ང་བཅས་བཟུམ་མའི་དེད་གཡོགཔ་ཚུ་ལུ་GPSགིས་གནམ་མེད་ས་མེད་ཕན་ཐོགས་པས། འཕྲུལ་ཆས་འདི་གིས་སྣུམ་འཁོར་གྱི་ཤུགས་ཚད་དང་བཱསི་ནང་མི་ལེ་ཤ་སྦེ་བཙུགས་འབག་མི་ཚུ་ལྟ་རྟོག་འབད་ཚུགས་པས། སྐྱེལ་འདྲེན་བཱསི་ཐོག་ར་བ་གི་GPSབཙུགས་ནི་གནམ་མེད་ས་མེད་སྟབས་གནམ་པ་བ། ད་ང་བཅས་ཀྱི་ཤུགས་ཚད་ལས་བརྒལ་འགྱོ་དོ་ཨིན་ན་ག་དེ་སྦེ་འགྱོ་དོ་ཨིན་ན་པུ་ར་ཁོང་ནཱ་ ལམ་འགྲོ་ཉེན་སྲུང་དང་སྐྱེལ་འདྲེན་དབང་འཛིན་འགོ་དཔོན་འདི་ཚུ་མཁྱེན་ཚུགས་པས་ལགས། ཨ་ནི་འབད་ནི་འདི་གིས་ད་ག་ར་ལུ་ཕན་ཐོགས་ནི་མས་ཟེར་ཞུ་དོ། དེ་ནང་དོན་གཉིས་ལས་ང་བཅས་ག་དེམ་ཅིག་སྦེ་གལ་སྲིད་ལམ་བདའ་སྟེ་ག་རི་མེདཔ་རེ་ཤོར་ཨ་ནི་ལུས་པ་ཅིན་དེ་ཡང་ཁོང་གིས་དེ་འཕྲོ་ལས་ཆ་རོགས་འབད་ཚུགས་ནི་གི། ཇི་པི་ཨེསི་གི་ཨ་ནི་འཕྲུལ་ཆས་འདི་ལག་ལེན་འཐབ་བཟུམ་ཅིག་འབད་བ་ཅིན་ད་ང་བཅས་ར་སྣུམ་འཁོར་འདི་ཚུ་ག་ཏེ་ཐུག་རྐྱེན་བྱུང་སྟེ་འབད་ས་ཅིག་རུང་དེ་གི་ས་གོ་ནང་དེ་འཕྲོ་ལས་ཏེ་རོགས་ནཱ་ཡིག་ཚང་ནང་ལས་མཁྱེན་ཏེ་གིས་སྦེ་ད་ང་བཅས་ར་མི་སེར་འདི་ཚུ་ཤི་རྐྱེན་བྱུང་ནི་ཨ་ནི་བཟུམ་འདི་ཚུ་ལས་ཏེ་བཀག་ཚུགས་པས་ཟེར་ཞུ་ནི་ལགས། སྐྱེལ་འདྲེན་ད་ང་བཅས་ར་བཱསི་ཟེར་སླབ་མས་སྨོ་ལགས། དེ་ནང་ལུ་འགྲོ་འགྲུལ་འབད་མི་འདི་ནཱ་ལས་དུས་ཚོད་གུ་འགྱོ་ནི་ཅིག་དང་ཕར་དུས་ཚོད་གུ་ལྷོད་ནི་ཅིག་གི་རེ་བ་བསྐྱེད་དེ་ཨིན་པས་ལགས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འགོ་དཔོན་ཚུ་དང་འཁྲིལཝ་ད་མི་མང་སྐྱེལ་འདྲེན་ཚུ་ནང་ཇི་པི་ཨེསི་བཙུགས་མི་དེ་གིས་འགན་འཁྲི་ཡར་དྲག་བཏང་ཚུགས་ཏེ་ཡོད་པའི་ཁར་ཞབས་ཏོག་ཚུ་ཡང་ལེགས་ཤོམ་སྦེ་བྱིན་ཚུགས་ཏེ་ཡོད་ཟེར་བཤད་ཅི། ཏེ་ལས་འགུལ་འདི་ལུ་གཞུང་གིས་དངུལ་ཀྲམ་ས་ཡ་2ལྷགཔ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཨོ་རྒྱན་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཧེ་མའི་གཟའ་སྤེནམ་ལས་འགོ་བཙུགས་ཏེ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་མི་ཚུ་འཐུས་དངུལ་ཀྲམ་10བསྡུ་མི་འདི་སྤྲོད་མ་དགོཔ་སྦེ་བཟོ་ནུག། དེ་ཡང་ཧེ་མའི་ཟླཝ་ནང་ལུ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱིས་གསལ་བསྒྲགས་ཅིག་འབད་མི་དང་འཁྲིལ་ཏེ་ཨིན་མས། ཨིན་རུང་མི་ཕར་ཚུར་འགྱོ་སའི་ས་གོ་ནང་ལས་ཕུན་ཚོགས་གླིང་ཁ་ཐུག་འོང་མི་ཚུ་འཐུས་འདི་འཕྲོ་མཐུད་དེ་ར་སྤྲོད་དགོ་ནི་ཨིན་མས། ད་ལས་ཕར་ཕུན་ཚོགས་གླིང་ཁ་ཐུག་འོང་མི་ཚུ་གིས་འཐུས་དངུལ་ཀྲམ་10འདི་ཏི་རུ་དང་ཡང་ཅིན་ཡོངས་འབྲེལ་བརྒྱུད་དེ་སྤྲོད་རུང་བཏུབ་པས་ཨིན་མས། ཏེ་འཐུས་ཡངས་ཆག་བཏང་མི་དེ་གིས་ཕུན་ཚོགས་གླིང་ལས་ས་མཚམས་ཕྱི་ཁར་ཐོན་འགྱོ་མི་ཚུ་མགྱོགས་སུ་ཅིག་སྦེ་ཐོན་འགྱོ་ནི་ནང་ལྷན་ཐབས་འབད་ཚུགས་པའི་རེ་བ་འདུག། For exit གི་འདི it's waived off based on the government directives. But entry ནང་བཞག་དགོ་མི་འདི mainly because we have certain amenities. གཞུང་གི་བཀའ་རྒྱ་དང་འཁྲིལ་ང་བཅས་ཀྱིས་ཕྱི་ཁར་ཐོན་འགྱོ་མི་ཚུ་ལས་འཐུས་བསྡུ་ནི་འདི་ཡངས་ཆག་བཏང་ཡི། ཨིན་རུང་ནང་ན་འོངམ་ད་འཐུས་འཕྲོ་མཐུད་དེ་སྤྲོད་དགོ་མི་འདི་ཡང་ས་གོ་ནང་ན་མི་ཚུ་ངལ་འཚོ་སྡོད་ས་དང་ཆབ་གསང་དེ་བཟུམ་སྦེ་གཞན་མི་མཐུན་རྐྱེན་ཚུ་ཡོདཔ་ལས་ཞབས་ཏོག་འདི་ཚུ་གི་འཐུས་བཟུམ་ཅིག་ཨིན། ཏེ་ཕྱི་ཁར་ཐོན་འགྱོཝ་ད་ཞབས་ཏོག་འདི་ཚུ་མེད། Whereas for exit, we don't have such amenities ལགས། ཏེ་ཕྱི་མི་ནང་བཅུད་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ན་ཧིང་འཐུས་བསྡུ་ནི་གི་ལམ་ལུགས་འདི་ཡང་ཤུལ་ལས་མི་ཕྱི་ཁར་ཐོན་འགྱོ་ས་དང་ནང་ན་འོང་སའི་ས་གོ་ནང་ཉམས་བཅོས་ཀྱི་ལཱ་འབད་དགོཔ་ཐོན་མི་ཚུ་འབད་ནི་གི་དོན་ལུ་འགོ་བཙུགས་ཡི་ཟེར་ཨིན་མས། ད་རུང་ཁོང་འགོ་དཔོན་ཚུ་གིས་འཐུས་བསྡུ་མི་དེ་གིས་ས་གོ་ནང་ཟད་འགྲོ་བཏང་དགོཔ་ཡོད་མི་ཚུ་གི་འགྲོ་སོང་ལང་ཚུགས་པས་ཟེར་བཤད་ཅི། དེ་དང་གཅིག་ཁར་ཕུན་ཚོགས་གླིང་རྩིས་ཏེ་ས་མཚམས་ཁྲོམ་ཁར་དུས་ཡུན་ཆུ་ཚོད་24གི་རིང་ལུ་ཕྱི་མི་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་དེ་ཡང་ད་རིས་ལས་ཡངས་ཆག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོངས་གྲགས་ཡོད་མི་མགར་ས་ཚ་ཆུ་དེ་ཉམས་བཅོས་འབད་བའི་སྒང་ར་འདུག། ཏེ་ད་རེས་ཚ་ཆུ་ཉམས་གསོའི་ལཱ་དང་ས་རུད་དང་ཆུ་རུད་བཀག་ནི་དེ་ལས་གཞན་མི་གཞི་རྟེན་ཐོན་སྐྱེད་རྐྱབ་ནི་གི་ལཱ་ཚུ་ཤུགས་ལང་པའི་སྒང་ར་ཡོདཔ་ཨིན་མས། དེ་གིས་སྦེ་ཚ་ཆུ་ཉམས་གསོའི་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་དུས་ཅི་སྤྱི་ཟླ་དགུ་པའི་ནང་ལས་མི་ཚུ་གིས་ཚ་ཆུ་དེ་ལོག་སྟེ་ར་འབག་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ད་རེས་མགར་ས་ཚ་ཆུ་ཉམས་གསོ་འབད་མི་དང་འཁྲིལཝ་ད་ཧེ་མ་དང་ཕྱད་པ་ཅིན་ད་རེས་ཀྱི་ལཱ་ཚུ་ཉེན་སྲུང་འོང་ནི་ཨིན་པའི་ཁར་ཚ་ཆུ་འབག་མི་ཚུ་གི་མཐའ་དོན་ལུ་གཞི་རྟེན་མཐུན་རྐྱེན་ཐེབས་ལེ་ཤ་ཅིག་ར་བཙུགས་དོ་ཡོདཔ་ཨིན་པས། ད་རུང་སྤྱི་ལོ་2021ལུ་མོ་ཆུ་བྲི་སྟེ་ཚ་ཆུ་ཆག་འབག་སའི་ས་གོ་ནང་ལས་ཆུ་རུད་བཀག་ནི་གི་དོན་ལུ་རྡོ་གི་རྩིགཔ་སྦོམ་སྦེ་ར་རྐྱབ་དོ་ཡོདཔ་ད་ད་རེས་ལཱ་བརྒྱ་ཆ་90དེ་ཅིག་མཇུག་བསྡུ་ནུག། ད་ལས་ཕར་ཤུལ་ལས་དེ་བཟུམ་གྱི་ཆུ་རུད་ཐོན་པ་ཅིན་དེ་གིས་གནོད་པ་མེདཔ་སྦེ་བཟོ་ནི་གི་དོན་ལུ་རྫོང་ཁག་གིས་ཆུ་རུད་བཀག་ནི་གི་རྩིགཔ་ཡང་རྐྱབ་ཡོདཔ་ཨིན་པས། ཧེ་མ་འབད་བ་ཅིན་མོ་ཆུ་འདི་ཡང་ནཱ་ཚ་ཆུ་གི་ཉེ་འདབས་ལས་ར་ང་བཅས་ཚ་ཆུ་འབག་ས་གི་རྩ་བ་ལས་ར་ཏེ་མོ་ཆུ་ཡང་ནཱ་ལས་མོ་ཆུ་གི་ལམ་འདི་ར་ཨ་ནཱ་ལས་ཨིན་པས་ལགས། ཏེ་ད་ཨ་ནི་གི་ཆུ་རུད་ཐོན་ཞིནམ་ལས་ཚུར་ང་བཅས་ཀྱིས་ཕར་ལས་སྦེ་ད་ལཱ་ཁག་སྦེ་ར་ཡར་སྒང་ཏོག་གུ་ཡོད་མི་འདི་ཡང་སྒང་ཏོག་འདི་ཚུ་ག་ར་བཏོག། དེ་ལས་ཕར་གྱི་ཆུ་ནང་ཡོད་མི་གི་ཆུ་གི་རྡོ་འདི་ཚུ་སྦོམ་འདི་ཚུ་ག་ར་ཚུར་ད་བཏོན་སྦེ་ད་ཝཱལ་འདི་ཚུ་རྐྱབ་སྟེ་གིས་སྦེ་གནམ་མེད་ས་མེད་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་དོ་ལགས། ཡོདཔ་ཅིག་ཧ་ལམ་ང་བཅས་ཀྱི་རྩིས་ལས་འབད་བ་ཅིན་བརྒྱ་ཆ་ལས་བརྒྱ་ར་ནཱ་ལས་ཕར་ད་ཨ་ནི་བཟུམ་མའི་གི་ཏེ་རང་བཞིན་གྱི་རྐྱེན་ངན་འདི་ཚུ་ཆུའི་འཇིགས་པ་འདི་ཚུ་མི་འབྱུང་ཟེར་བའི་གི་ད་ཧ་ལམ་ཁས་ལེན་འབད་ཚུགས་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་རེས་ཚ་ཆུ་འབག་སའི་ཆུའི་རྫིང་དང་མི་ཚུ་ཆུ་བཤལ་རྐྱབ་སའི་ཁང་མིག་ཚུ་རྐྱབ་པའི་སྒང་ར་འདུག། དེ་དང་གཅིག་ཁར་རྫོང་ཁག་གི་ཧོངས་ལས་མི་ཚུ་སྤྲོ་སྟོན་སྡོད་སའི་གི་ས་གོ་ཡང་སོ་སོ་སྦེ་ར་ངོས་འཛིན་འབད་ཡོདཔ་ཨིན་པས། ལས་ང་བཅས་ད་རེས་ཀྱི་ནང་འབད་བ་ཅིན་འདི་ང་བཅས་ཀྱིས་མེལ་དང་ཕི་མེལ་གྱི་པོནཌ་ཟེར་གཉིས་སྦེ་བཟོ་སྟེ་ཡོད་པ་ལགས། ཁྱིམ་གཅིག་ནང་ར་ཨ་ནི་པོནཌ་བཞི་བཞི་སྦེ་བསྡོམས་བརྒྱད་ཡོད་པས་ལགས། ཏེ་ད་རེས་ཀྱི་གསརཔ་ནང་འབད་བ་ཅིན་ང་བཅས་ཀྱི་བི་བི་ཨའི་པི་གི་པོནཌ་སོ་སོ་སྦེ་ཡོད་ཟེར་ཞུ་ནི་ལགས། རི་ཀི་རི་ཨེ་ཤཱན་གྱི་ཨེ་རི་ཡ་འདི་ང་བཅས་ཀྱི་ཧེ་མ་འབད་བ་ཅིན་ནཱ་མཆོད་རྟེན་འདི་ཚུ་ཡོད་པ་ལགས། ཏེ་ཨ་ནི་ཆག་འབག་སྦེ་ཨ་ནི་གི་ཨེ་རི་ཡ་འདི་ང་བཅས་ཀྱིས་ད་དུས་ཅི་འབད་བ་ཅིན་ང་བཅས་རི་ཀི་རི་ཨེ་ཤཱན་གྱི་དོན་ལས་སྦེ་ཨ་ནཱ་ཨ་ནི་གིརིན་ཨེ་རི་ཡ་བཟོ་བཞག་དོ་ཟེར་ཞུ་ནི་ལགས། ང་བཅས་ཀྱིས་ཨལ་འདི་ཚུ་དང་དེ་ལས་ཨ་ནི་མི་འདི་ཚུ་རེསཊ་འབད་ནི་གི་ཨ་ནི་འདི་ཚུ་གི་བཞག་དོ་ཟེར་ཞུ་ནི་ལགས། ཨ་ནི། རྫོང་ཁག་གི་འགོ་དང་པ་ཚ་ཆུ་ཉམས་གསོའི་ལཱ་ཚུ་དུས་ཅི་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རྩིས་རྐྱབ་ནུག། ཨིན་རུང་འཆར་དངུལ་ཆ་འཇོག་གནང་ནི་ནང་དུས་ཚོད་ཨ་ཙི་ཅིག་ཕྱིས་སོངམ་ལས་ལཱ་ཚུ་མཇུག་བསྡུ་ནི་གི་དུས་ཚོད་ཡང་སྤྱི་ཟླ་དགུ་པའི་ནང་ཕར་འཕུལ་རྐྱབ་ཡོདཔ་ཨིན་པས། མགར་ས་ཚ་ཆུ་ཉམས་གསོ་འབད་ནི་དང་ཆུ་རུད་བཀག་ནི་གི་རྩིགཔ་རྐྱབ་ནི་གི་དོན་ལས་མ་དངུལ་ཏི་རུ་ས་ཡ་26་མ་ལངམ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྐལ་བཟང་དབང་མོ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབད་ཡི། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20་སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9་སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་28དྲོ་པ་ཆུ་ཚོད་10ལུ་བསམ་གྲུབ་ལྗོངས་མཁར་འབྲུག་ས་གཏེར་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྦེ་རིན་ཆེམ་དང་ས་དེ་ལས་ཡིག་ཚང་མཁོ་ཆས་དང་ཅ་ཆས་ཚུ་མི་མང་གོང་ཚད་རིན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མེ་ནུ་ཀ་ཆེ་ཏྲི་དང་གཅིག་ཁར་ཀླད་ཀོར་233་ཀླད་ཀོར་399དང་777900092དེ་ལས་1734་ཀླད་ཀོར་213དང་173365230ཡང་ན་གློག་འཕྲིན་ཁ་བྱང་མེ་ནུ་ཀ་ཆེ་ཏྲི་associates23@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་0135དང་7760135ཡང་ན་གློག་འཕྲིན་ཁ་བྱང་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་4པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་མཁོ་མངགས་ཀྱི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་བརྒྱ་ཆ་20དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་བརྒྱ་ཆ་10མར་ཕབ་དེ་ལས་ལྟ་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨི་སུ་བི་ཤི་ཨེ་ཇེ་གསུང་ཐོས་ནི་གོ་སྐབས་མ་ཐོབ་པར་འདི་མི་ང་ད་རིས་ཅེ་རི་ག་ནི་མེད་པར་ཤེ་ཇེ་གསུང་གོ་ད། ཉེ་ལམ་ནང་རོགས་ཨི་སུ་འདི་བྱུང་སྲིད་ར་མི་སྲིད་ཟེར་མནོ་སྟེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་ 2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་འདི་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328 173། དེ་ལས་ཐད་ཀར་ཨང་1་ཀླད་ཀོར་8། དེ་བཟུམ་སྦེ་ར་གློག་འཕྲིན་ཁ་བྱང་ tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་སེང་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ། དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཚལ་ལུ་གནས་ལྷ་ཁང་གིས་གསལ་བསྒྲགས་འབད་མི་ནང་མི་དབང་རྒྱལ་པོ་ཨོ་རྒྱན་རིན་པོ་ཆེའི་བྱིན་གྱིས་བརླབས་པའི་སྦས་གནས་སྐྱབས་རྗེ་ཁྲི་རབས་32པ་ཚུལ་ཁྲིམས་རྒྱལ་མཚན་གྱི་གདན་ས་མཁས་གྲུབ་གཉིས་ལྡན་གྱི་བླ་མ་མང་རབས་ཀྱིས་བྱིན་གྱིས་བརླབས་གནང་བའི་གནས་མཆོག་ཚལ་ལུ་གནས་ནང་རང་ཟླ་3པའི་ཚེས་8ལས་10ཚུན་ཞབས་དྲུང་སྐུ་མཆེད་དང་འབྲེལ་ཉིནམ་གསུམ་གྱི་རིང་མགར་ས་བླམ་གནས་བརྟན་སྐུ་བགྲེས་བླམ་ཨོ་རྒྱན་དབུ་བཞུགས་ཐོག་དགེ་སློང་ཞལ་གྲངས་20ལྷག་ཙམ་གྱིས་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་ཚུ་གིས་རང་སོའི་གདན་མལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིན་མས། དད་མོས་ཅན་ཚུ་གིས་དེ་ཁར་གསོལཝ་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་ན་ 1760826 དང་77464468ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་དེ་སྤྱི་ལོ་2022སྤྱི་ཟླ་8པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23ལས་60གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7785672 དང་ཡང་ན་77816827གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་ བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་དེ་ལག་ལེན་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ཉིནམ་དགུ་གི་གཟིགས་སྐོར་གནང་མི་དེ་ད་རིས་མཇུག་བསྡུ་ཡི། སྙན་ཞུ་དང་འཁྲིལ་བ་ཅིན་གནམ་བྱཱར་གྱི་དུས་ཚོད་རན་དུ་ལྷོད་མི་དང་བསྟུན་ཚད་ནད་གདོན་བགེགས་ཐོན་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ཉིནམ་དགུ་གི་གཟིགས་སྐོར་གནང་མི་དེ་ད་རིས་མཇུག་བསྡུ་ཡི། ཏེ་མི་དབང་མཆོག་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་དེ་ཡང་སྤྱི་ཟླ་འདི་གི་སྤྱི་ཚེས་15ལས་འགོ་བཙུགས་ཡོདཔ་ཨིན་མས། གཟིགས་སྐོར་གྱི་སྐབས་མི་དབང་མཆོག་གིས་སྤུ་ན་ཁ་དང་རྩི་རང་གསར་སྤང་དང་དགེ་ལེགས་ཕུག་བསམ་གྲུབ་ལྗོངས་མཁར་དང་བསམ་རྩེ་དེ་ལས་ཕུན་ཚོགས་གླིང་ལུ་བྱོན་ཏེ་མི་སྡེའི་ངོ་ཚབ་ཚུ་དང་ལས་ཚན་ཁག་གི་འགོ་དཔོན་ཞི་གཡོགཔ་དང་མི་སྡེའི་འགོ་ཁྲིདཔ་དེ་ལས་སྒེར་སྡེ་ཚུ་ལུ་མཇལ་འཕྲད་གནང་ནུག། ད་རུང་གཟིགས་སྐོར་དང་འབྲེལ་མི་དབང་མངའ་ཞབས་མཆོག་གིས་བདེ་སྲུང་གི་སྦྱོང་བརྡར་ཤོག་ཐེངས་57པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་བདེ་སྲུངཔ་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན། ཏེ་བདེ་སྲུང་གི་སྦྱོང་བརྡར་ཤོག་ཐེངས་57པ་འདི་ཡང་བདེ་བ་ཐང་དང་སྟོད་འབྲུག་བཀྲ་ཤིས་ཆོས་གླིང་དང་འཇིགས་མེད་གླིང་དེ་ལས་བཀྲ་ཤིས་དགའ་ཚལ་ལུ་འགོ་འདྲེན་འཐབ་དོ་ཡོདཔ་ཨིན། ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་1159ཡོདཔ་ལས་སྦྱོང་བརྡར་འདི་མཇུག་བསྡུ་བའི་བསྒང་ལས་བདེ་སྲུངཔ་གི་གྱངས་ཁ་འདི་38935ལུ་ལྷོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་རྒྱ་མཚོ་གླིང་ལུ་རྒྱལ་སྲུང་གི་ལྟེ་བ་རྐྱབ་པའི་བསྒང་ཡོད་ས་ལུ་བྱོན་ཞིནམ་ལས་ རྒྱལ་སྲུང་གི་དོན་ལུ་བདེ་སྲུང་ཟེར་མི་ལས་རིམ་ནང་གྲལ་ཁར་གཏོགས་མི་ཚུ་བརྩིས་ཏེ་ས་གོ་དེ་ནང་ལཱ་འབད་མི་ཚུ་དང་ཕྱད་གནང་ནུག། ཏེ་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་ཡི་ཕྱག་ཞུ་སྟེ་བློན་ཆེན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་གསུམ་གྱི་རྒྱབ་ལས་ཁ་ཙ་ལོག་སྟེ་ར་ཨེ་ཏོ་མེ་ཏོག་གི་དུས་སྟོན་འདི་འགོ་བཙུགས་ཏེ་ཡོདཔ་ད་ཏེ་དུས་སྟོན་འདི་ནང་ལྟ་བཤལཔ་ལེ་ཤ་ར་འོང་དོ་ཡོདཔ་ཨིན་མས། ཏེ་ཨེ་ཏོ་མེ་ཏོག་གི་དུས་སྟོན་འདི་སྤུ་ན་ཁ་བླམ་དཔལ་རི་ལུ་སྦེ་འགོ་འདྲེན་འཐབ་ནུག། ཨེ་ཏོ་མེ་ཏོག་གི་དུས་སྟོན་ནང་འོང་མི་ཚུ་ལུ་འབྲུག་པའི་སྙན་ཆ་དང་ཞབས་གྲྭའི་ལས་རིམ་ཚུ་ཕུལ་དོ་ཡོདཔ་མ་ཚད་རང་ལུགས་ཀྱི་བཞེས་སྒོ་ཚུ་ཡང་ཐོབ་ཚུགས་དོ་ཡོདཔ་ཨིན་པས། དུས་སྟོན་འདི་ཉིནམ་དག་པ་ཅིག་གི་ཧེ་མ་འགོ་བཙུགས་ནི་སྦེ་དོ་ཡོདཔ་ཨིན་རུང་རྒྱལ་ཡོངས་ཚོགས་སྡེའི་བཙག་འཐུ་གིས་སྦེ་དུས་ཚོད་ཕར་འཕུལ་རྐྱབ་དགོཔ་ཐོན་ནུག། ཨེ་ཏོ་མེ་ཏོག་གི་དུས་སྟོན་ནང་འོང་མི་ཚུ་གིས་དུས་སྟོན་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་མི་འདི་སེམས་དགའ་ཡི་ཟེར་བཤད་ཅི། Country is fantastic. རྒྱལ་ཁབ་འདི་དགའ་ཏོག་ཏོ་ཡོད་པའི་ཁར་ཨེ་ཏོ་མེ་ཏོག་གི་དུས་སྟོན་ནང་ལྷོད་དེ་སྤྲོ་བ་སྦོམ་སྦེ་ར་བྱུང་ཡི། Just seeing how Bhutan, འབྲུག་མི་ཚུ་གིས་རང་ལུགས་ཀྱི་ལམ་སྲོལ་ཉམས་མ་བཅུག་པར་བཞག་མི་དང་ཧ་ལས་སི་སི་ཅིག་ཨིན་མས། དུས་སྟོན་འདི་ནང་ལྷོད་དེ་སེམས་དགའ་ཡི། So it's really beautiful to watch. དུས་ཅི་གི་དུས་སྟོན་འདི་ནང་མི་ལེ་ཤ་འོང་བཅུག་ནི་གི་དོན་ལུ་ལྟ་བཤལ་ལས་ཁུངས་ཀྱིས་བདེ་ཆེན་རྩེ་མོ་སློབ་གྲྭ་ལྟེ་བ་དང་གཅིག་ཁར་མཉམ་རུབ་འབད་དེ་ཨེ་ཏོ་མེ་ཏོག་གི་ཆང་ཡང་བཟོ་ཡོདཔ་ཨིན་པས། དུས་སྟོན་འདི་ནང་གཡུས་ཆང་དང་སླ་བསྲེ་རྐྱབ་མི་ཨེ་ཏོ་མེ་ཏོག་གི་ཆང་འདི་ལྟ་བཤལཔ་ཚུ་གི་ནང་དུ་དར་ཁྱབ་སྦོམ་སྦེ་ར་སོང་ནུག། དུས་སྟོན་འདི་ནང་ད་ལྟོ་ཚུན་ཚོད་ལྟ་བཤལཔ་500་དེ་ཅིག་དང་རྒྱལ་ཁབ་ནང་འཁོད་ཀྱི་མི་400་དེ་ཅིག་ལྷོད་དེ་ཡོདཔ་མ་ཚད་ད་རུང་གཟའ་མིག་དམར་གྱི་ཚེ་དུས་སྟོན་ཉིནམ་མཇུག་འདི་ནང་མི་ལེ་ཤ་འོང་བའི་རེ་བ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། འབྲུག་མཉམ་རུབ་ཚོགས་པ་གིས་ཁ་ཙ་བཀྲ་ཤིས་སྒང་ལུ་སྦེ་འདེམས་ངོ་དྲུག་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་བཀྲ་ཤིས་སྒང་དང་མོང་སྒར་གྱི་འདེམས་ཁོངས་ཚུ་ནང་ལས་ཨིན་མས། པདྨ་དགའ་ཚལ་མཁར་ཡུ་རུང་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་32་ལང་མི་སྤྱན་སྔ་ཚེ་དབང་ཨིན་མས། ཁོ་གིས་ལོ་བརྒྱད་ལྷགཔ་ཅིག་གི་རིང་ལྟ་བཤལ་པའི་ལམ་སྟོན་མི་སྦེ་ལཱ་འབད་ནུག། ཁོ་ལུ་རྒྱ་གར་སི་ཀིམ་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། དེ་ལས་སྐྱེས་ལོ་40་ལང་མི་བསོད་ནམས་དོན་གྲུབ་འདི་ན་ནོང་ཤུ་མར་འདེམས་ཁོངས་ཀྱི་འདེམས་ངོ་ཨིནམ་ད་ཁོ་གིས་ལོ་བརྒྱད་ལྷགཔ་ཅིག་གི་རིང་སྒེར་གྱི་ཁྲིམས་དོན་ཡིག་ཚང་ཅིག་བཙུགས་སྡོད་ནུག། ཁོ་གིས་བང་ལ་དེཤ་ལས་ཁྲིམས་ཀྱི་མཐོ་རིམ་གོང་མའི་ཤེས་ཚད་སྦྱངས་ནུག། བསམ་གྲུབ་ལྗོངས་མཁར་གྱི་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་36་ལང་མི་རྡོ་རྗེ་ཚེ་རིང་ཨིནམ་ད་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ལོ་བདུན་གྱི་རིང་ཨོསི་ཊྲེ་ལི་ཡ་ལུ་ལས་སྡེ་ཅིག་ནང་ལཱ་འབད་དེ་སྡོད་ནུག། ཏེ་ཁོ་གིས་ཨོསི་ཊྲེ་ལི་ཡ་ལས་མི་མང་སྲིད་བྱུས་ནང་མཐོ་རིམ་གོང་མའི་ཤེས་ཚད་སྦྱངས་ཡོདཔ་ཨིན་མས། སྐྱེས་ལོ་43་ལང་མི་བསྟན་འཛིན་རྣམ་རྒྱལ་འདི་བཀྲ་ཤིས་སྒང་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ལས་འབྲུག་མཉམ་རུབ་ཚོགས་པའི་འདེམས་ངོ་སྦེ་ལོག་སྟེ་ར་གསལ་བསྒྲགས་འབད་ནུག། ཁོ་གིས་གདུང་བསམ་རྩིས་ཁྲ་ལས་འཛིན་ནང་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་ནུག། ཁོ་ལུ་རྒྱ་གར་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་གོང་མའི་ཤེས་ཚད་ཡོདཔ་ཨིན་མས། མོང་སྒར་གྱི་སྒྲ་མི་རྩེ་སྔ་ཚང་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་53་ལང་མི་འཇིགས་མེད་རྡོ་རྗེ་ཨིནམ་ད་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་གྲོས་སྟོན་པ་ཅིག་སྦེ་ལཱ་འབད་ནུག། ཁོ་གིས་ཐའི་ལེནཌ་ལས་ཤེས་རིག་འཛིན་སྐྱོང་ནང་མཐོ་རིམ་གོང་མའི་ཤེས་ཚད་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་གི་འོམ་རོང་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་34་ལང་མི་འཇིགས་མེད་དབང་འདུས་ཨིནམ་ད་ཁོ་གིས་སྤྱི་ལོ་2018་ལུ་འབྲུག་མཉམ་རུབ་ཚོགས་པ་ནང་མ་འཛུལ་བའི་ཧེ་མ་སློབ་དཔོན་སྦེ་ཕྱག་ཞུ་ནུག། ཁོ་གིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་ནང་མཐོ་རིམ་ཤེས་ཚད་སྦྱངས་ནུག། འབྲུག་མཉམ་རུབ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འཕྲལ་ཁམས་ཅིག་ཁར་ལྷོ་ཕྱོགས་རྫོང་ཁག་དྲུག་ནང་ཚད་ནད་ཌེང་གི་གི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་དབྱེ་ཞིབ་ཅིག་འབད་བའི་སྐབས་ཏེ་ད་རེས་གནམ་བྱཱར་རན་དོ་ཡོད་མི་དང་བསྟུན་ཌེང་གི་ཐོན་ནིའི་ཉེན་ཁ་ཆེ་སུ་ཡོདཔ་སྦེ་མཐོང་ནུག། ཏེ་དབྱེ་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་ཧེ་མ་འབད་བ་ཅིན་ཚད་ནད་ཌེང་གི་འདི་སྤྱི་ཟླ་ལྔ་པ་འགོ་ཤར་ལུ་ཐོན་དོ་ཡོདཔ་ཨིན་རུང་ཏེ་དུས་ཅི་སྤྱི་ཟླ་4་པའི་སྤྱི་ཚེས་14་གི་ནང་འཁོད་ལུ་ར་ཚད་ནད་འདི་ཐོབ་མི་མི་40་ལྷགཔ་ཅིག་སྙན་ཞུ་འབད་ཡོདཔ་ཨིན་མས། ཏེ་དེ་འབདཝ་ལས་གསོ་བའི་ལྷན་ཁག་གིས་མི་མང་ལུ་ནད་གཞི་འདི་ཁྱབ་སྤེལ་འགྱོ་ནི་ལས་བཀག་ནིའི་དོན་ལུ་ཐབས་ཤེས་ཚུ་བཏོན་དགོ་པའི་ཨུ་ཚུགས་བསྐྱེདཔ་ཨིན་མས། འབྲུག་ལུ་ཚད་ནད་ཌེང་གི་གི་གནས་སྟངས་སྐྱོ་ཤོས་ར་སྤྱི་ལོ་2019་ལུ་ནད་གཞི་ཐོབ་མི་སྟོང་ཕྲག་ལྔ་དེ་ཅིག་དང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་གཉིས་བརྩིས་ཏེ་མི་དྲུག་ལུ་ཤི་རྐྱེན་བྱུང་ཡོད་མི་འདི་ཨིན་མས། ཏེ་ཚད་ནད་ཌེང་གི་གི་སྤྱིར་བཏང་རྟགས་མཚན་ཚུ་ཡང་དྲོད་འབར་རྐྱབ་ནི་དང་མགུ་ཏོ་ན་ནི་ཚ་དང་ཚིག་ཏོ་ན་ནི་དང་གཟུགས་ཁར་སྤོ་རོ་ཐོན་ནི་ཚུ་ཨིན་མས། ཚད་ནད་ཌེང་གི་འདི་ཚབས་ཆེན་ལུ་འགྱུར་བ་ཅིན་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་སྨན་ཁང་ནང་སྦེ་སྨན་བཅོས་འབད་དགོ་དོ་ཡོདཔ་ཨིན་མས། ཏེ་སྤྱི་ཟླ་4་པའི་བདུན་ཕྲག་གཉིས་པ་ཚུན་ཚོད་གསར་སྤང་དང་ཆུ་ཁ་བསམ་གྲུབ་ལྗོངས་མཁར་དང་བསམ་རྩེ་གི་ས་གནས་སྒོམ་དྲུག་པདྨ་དགའ་ཚལ་དང་གཞལམ་སྒང་ཚུ་ལས་ནད་གཞི་ཐོབ་མི་40་སྙན་ཞུ་འབད་ནུག། སྤྱི་ལོ་2019་གི་སྙན་ཞུ་ནང་ལུ་མི་མང་གི་ཧོངས་ལས་རྒྱབ་སྐྱོར་མེདཔ་མ་ཚད་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་གྲོགས་རམ་ལངམ་སྦེ་མིན་ནུག་ཟེར་བཀོད་ནུག། ད་རུང་སྙན་ཞུ་དེ་ནང་ལྷོ་ཕྱོགས་ཁ་ཐུག་སྡོད་མི་ཚུ་གིས་ཁོང་རའི་ཁྱིམ་གྱི་མཐའ་འཁོར་ལུ་ ཧོད་དང་སྣུམ་འཁོར་གྱི་འཁོར་ལོ་སྟོངམ་ཚུ་ནང་ཆུ་འཁྱིད་དེ་བཞག་ནུག་ཟེར་ཨིན་མས། དེ་ཁར་ནད་གཞི་ཁྱབ་སྤེལ་འགྱོ་མི་གི་དོན་དག་གཞན་ཡང་སི་རེ་ཚུ་ལག་ལེན་མ་འཐབ་མི་དང་ཁེངས་བྱ་ལགཔ་རིངམ་ཚུ་མ་གྱོན་མི་དེ་ལས་མེ་ཏོག་གི་རྫམ་ཚུ་ནང་ཆུ་འཁྱིད་དེ་བཞག་མི་ཚུ་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་གིས་ཚད་ནད་འདི་ཁྱབ་སྤེལ་འགྱོ་ནི་ལས་བཀག་ནི་ནང་ལུ་མི་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ང་བཅས་ར་གི་ཁྱིམ་གྱི་མཐའ་འཁོར་འདི་ཚུ་ཧིང་སངས་ས་ཆུའི་ཧོད་ནང་ལུ་ད་ཆུ་འདི་དགོཔ་འདྲཝ་ཅིག་འབད་བ་ཅིན་ད་འདི་ཁབ་ཏོ་བཀབ་སྟེ་གི་སྦེ་ཏེ་ལེགས་ཤོམ་སྦེ་བཞག་དགོཔ་དང་ཏེ་མེ་ཏོག་གི་ཧོད་འདི་འབད་བ་ཅིན་ཏེ་ཨ་ནཱ་ལུ་ཆུ་འདི་ལྟེམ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 ་སྦེ་བཞག་ནི་མི་འོང་ཟེར་ཞུ་ནི་ལགས། གཙོ་བོ་ར་ད་སྣུམ་འཁོར་བཅོ་ས་དང་བཟོ་གྲྭ་ཁྲི་ཁ་ནང་ལས་ཕར་ད་ཆུ་གི་ད་ཧོད་དང་སྣུམ་འཁོར་གྱི་འཁོར་ལོ་འདི་ཚུ་ནང་ལུ་ཆུ་བསགས་ཏེ་ཡོད་པ་ཅིན་ད་ཨ་ནི་འདི་ཚུ་བཀོ་སྟེ་གི་སྦེ་ཡང་ཆུ་ཤོག་གིས་སྦེ་བཀབ་སྟེ་གི་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་གུ་ལྷན་ཁག་གིས་ལྷོ་ཕྱོགས་རྫོང་ཁག་ཚུ་ནང་འགྱོ་མི་ཚུ་གིས་དྲན་པ་ཐོབ་སྟེ་གནང་ཟེར་བཤདཔ་ཨིན་མས། ད་རུང་ལྷན་ཁག་གིས་ཁྲོམ་སྡེ་ཚུ་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་ཁོང་རའི་ས་གནས་ནང་ལས་ཕར་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་དགོ་པའི་ཨུ་ཚུགས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་སེང་གེ་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་རི་མོ་མཁན་མགོན་པོ་དབང་ཕྱུག་གིས་ཏེ་ཁོ་རའི་རི་མོ་ཚུ་ཏའེ་ཝན་ལུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ཡང་ཁ་ཙ་ལས་འགོ་བཙུགས་ཏེ་ཤུལ་མའི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ནི་ཨིན་མས། མགོན་པོ་དབང་ཕྱུག་འདི་འཕྲལ་ཁམས་ཅིག་ཁར་སྤྱི་ལོ་2023གྱི་ཨེ་ཤི་ཡན་རི་མོ་གི་གསོལ་རས་ནང་ལུ་ཐོ་བཀོད་གྲུབ་ཡོདཔ་ཨིན་མས། ཏེ་ཁོ་གིས་ཐིམ་ཕུག་བཟོ་རིག་13ནང་ལས་ལྷ་བྲིས་ཀྱི་སྦྱོང་བརྡར་མཇུག་བསྡུ་བའི་ཤུལ་དང་ཁོ་རའི་རི་མོ་ཁང་ཅིག་འགོ་བཙུགས་ཏེ་དེ་ནང་ལཱ་འབད་བའི་ཤུལ་རི་མོ་འབྲི་ནི་ནང་དང་འདོད་བསྐྱེད་ནུག། ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་ཀོན་ཊེམ་པོ་རི་ཨཱརཊ་ཟེར་མི་འདི་ཨ་ཙི་ཅིག་ད་ལྟོ་མར་ལས་ཡར་ས་ལས་ཡར་སྐྱེ་དོ་བཟུམ་ཅིག་མས་པ་ལགས། ཏེ་ཨ་ནི་འདི་ང་བཅས་ཀྱིས་འབད་མ་ཚུགསཔ་འདི་མིན་འདུག། ཏེ་འབད་ཚུགས་མི་འདི་ཤོ་ཀེསི་འདི་ང་བཅས་ཡར་རྒྱལ་ཁབ་ནང་ཤོ་ཀེསི་འབད་དོ། དེ་ལས་ཕྱི་ཁ་ལུ་ཏེ་ཨ་ཙི་ལེགས་འདུག་པ་ལགས། ཏེ་ཨ་ནི་གཙོ་བོ་འདི་ང་བཅས་ཀྱིས་ཨ་ནི་ཏེ་རོགས་ཀྱིས་གོ་སྐབས་བྱིནམ་ད་ལུ་ང་བཅས་ཀྱིས་བཏོན་ནི་འདི་ཁག་ཆེ་ཟེར་མནོ། ད་རེས་མགོན་པོ་གིས་ཏའེ་ཝན་རི་མོའི་འགྲེམས་སྟོན་ནང་གྲལ་ཁར་གཏོགས་མི་འདི་རྩིཝ་ད་ད་ལྟོ་ཚུན་ཚོད་ཁོ་ར་རྐྱངམ་གཅིག་སྦེ་རི་མོ་འགྲེམས་སྟོན་ནང་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིན་མས། ཏེ་ད་རེས་ཀྱི་རི་མོའི་འགྲེམས་སྟོན་ནང་ཁོ་གིས་དངུལ་ཀྲམ་འབུམ་གཉིས་ལས་འབུམ་བདུན་ལྷགཔ་ཅིག་གནས་པའི་ཁོ་རའི་རི་མོ་ཚུ་འགྲེམས་སྟོན་འབད་དོ་ཡོདཔ་མ་ཚད་ད་ལས་ཕར་ཁོ་གིས་འབྲུག་པའི་རི་མོ་ཚུ་ཕྱིའི་རྒྱལ་ཁབ་ཚུ་ནང་ལས་ཕར་དར་ཁྱབ་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་རྩེ་གཡུས་སྲིད་རྩེ་རྒེད་འོག་ཀུན་བཟང་གླིང་གཡུས་ཁ་ལུ་ཏེ་འཐུང་ཆུ་བཀྲམ་སྤེལ་བརྟན་ཏོག་ཏོ་ཅིག་མེདཔ་ལས་མི་ཚུ་གིས་ཆུ་འདི་ཏེ་ཆུ་རྫིང་རྙིངམ་ཅིག་ཡོད་མི་ནང་ལས་འོག་འཐུང་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཉིནམ་གཅིག་ནང་ཆུ་འདི་དུས་ཡུན་ཆུ་ཚོད་1དེ་ཅིག་བཏང་མི་དེ་གིས་ལང་མི་ཚུགས་དོ་ཡོདཔ་ལས་ཏེ་གཡུས་ཚན་འདི་ནང་ལུ་འཐུང་ཆུ་མ་ལང་མིའི་དཀའ་ངལ་འདི་ཏེ་ཐབས་ལམ་དྲག་ཤོས་ཅིག་བཏོན་ཏེ་ར་སེལ་དགོཔ་འདུག་ཟེར་བཤད་ཅི། ཨ་ནི་འདི་ཀུན་བཟང་གཡུས་ཚན་ནང་དྲོ་པ་ཆུ་ཚོད་7དུམ་གྲ་གི་མཐོང་སྣང་ཅིག་ཨིནམ་ད་དེ་སྒང་སྐྱེས་ལོ་35ལང་མི་བསོད་ནམས་ནོར་བུ་འདི་ཧོད་ཚུ་ནང་ཆུ་བཟེད་སར་ཐོནམ་ཨིན་པས། ཏེ་ཆུ་འདི་དུས་ཡུན་ཆུ་ཚོད་1དེ་ཅིག་ལས་བརྒལ་མི་བཏང་དོ་ཡོདཔ་ལས་ལི་ཊར་25འབད་མི་ཧོད་ཅིག་བཀང་ས་ཚུ་ལུ་དུས་ཡུན་སྐར་མ་10དེ་རེ་འགོརཝ་ཨིན་མས། ཏེ་ཁོ་གིས་སླབ་མི་ནང་དུས་ཡུན་ཆུ་ཚོད་1གི་ནང་ཆུ་འདི་ཧོད་ཡོད་ཚད་ཅིག་ནང་བཀང་ཚུགས་དོ་ཡོདཔ་ཨིན་རུང་ལང་མི་ཚུགས་པས་ཟེར་བཤད་ཅི། ཀུན་བཟང་གླིང་ལུ་འབད་བ་ཅིན་ལགས། ཀུན་བཟང་གླིང་ལུ་ད་ཆུ་གི་དཀའ་ངལ་འདི་གནམ་མེད་ས་མེད་ཆུ་གི་དཀའ་ངལ་སྦོམ་ཡོད་ཟེར་ཞུ་ནི་ལགས། ད་ཆུ་འདི་ཉིནམ་གཅིག་ནང་གང་དྲག་ཅིག་ལས་ལང་མི་ཐོབ་ལགས། འདི་ཡང་དྲོ་པ་ཆུ་ཚོད་7ལས་འགོ་བཙུགས་ཆུ་ཚོད་8ཚུན་ཙམ་ཅིག་ལགས། ད་ང་བཅས་ནཱ་ད་ཆུ་གི་པོརོབ་ལེམ་གྱིས་སྦེ་ལགས། ད་ཆུ་མ་ལངམ་གནམ་མེད་ས་མེད་དཀའ་ངལ་ཡོད་ལགས། ཏེ་གཡུས་ཚན་འདི་ནང་གཞན་མི་ལེ་ཤ་ཅིག་བཟུམ་སྦེ་ར་བསོད་ནམས་ལུ་ཡང་བེ་ལ་བ་གི་གསོ་སྐྱོང་ཁང་ཅིག་ཡོདཔ་ཨིན་མས། ཏེ་དེ་གིས་སྦེ་ཁོ་གིས་སླབ་མི་ནང་ཆུ་ལངམ་མེད་པའི་སྒང་ལས་བེ་ལ་བ་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ནང་ཐོ་ཕོགཔ་མས་ཟེར་ཨིན་མས། ང་ལུ་ཇར་སི་གཉིས་གསུམ་ཅིག་ཡོད་ལགས། ཏེ་ཇར་སི་དང་གཅིག་ཁར་ད་ནོར་གྱི་ཁྱིམ་འདི་ཚར་གཉིས་སྦེ་འཁྱུ་དགོ་ཟེར་ཞུ་ནི་ལགས། ད་དྲོ་པ་ཚར་གཅིག་ལགས། ད་ཕྱི་རུ་ཚར་གཅིག་ལགས། དེ་མ་དོ་བར་ལགས། ནོར་གྱི་ཕྱགས་བཟོ་དེ་ནང་ཡང་འཁྱུ་དགོཔ་ཨིན་ལགས། ཏེ་འདི་ཚུ་མ་པ་ལས་ལང་མི་ཚུགས་པས་ཟེར་ཞུ་ནི་ལགས་ཆུ་འདི་ལགས། ཏེ་ཆུ་མ་ལང་པའི་དཀའ་ངལ་འདི་སེལ་ནིའི་དོན་ལས་བསོད་ནམས་དང་ཁོང་རའི་ཁྱིམ་ཚང་གཉིས་ཀྱིས་ཆུ་འདི་ལོ་15དེ་ཅིག་གི་ཧེ་མ་ཁོང་རའི་ཕམ་ཚུ་གིས་བརྐོ་སྟེ་བཟོ་ཡོད་མི་ཆུ་རྫིང་རྙིངམ་ནང་ལས་དབུར་དོ་ཡོདཔ་ཨིན་མས། ད་རིས་རྫིང་འདི་ནང་ལས་ཆུ་འདི་འཕྲུལ་ཆས་པམཔ་ཅིག་བཙུགས་ཏེ་འཐེན་དོ། ཏེ་རྒེད་འོག་གི་ཁ་ཐུག་ལས་ཆུ་བཀྲམ་མི་དེ་གིས་ལང་མི་ཚུགས་པས། དེ་ཡང་རྒེད་འོག་དེ་ནང་མི་རློབས་ཡར་སེང་འགྱོ་མི་དང་བསྟུན་ཁྱིམ་གུང་གི་གྱངས་ཁ་ཡང་ཡར་སེང་འགྱོཝ་མས། ཁྱིམ་གུང་དག་པ་ཅིག་ལུ་ཆུ་འདི་དུས་ཡུན་སྐར་མ་30ཡང་མི་ཐོབ་པས། དེ་གིས་སྦེ་ཆུ་འདི་ལང་ར་མི་ཚུགས་པས། ཏེ་ཆུ་མ་ལང་པའི་སྒང་ལས་རྫིང་ནང་ལས་འོ་དགོཔ་ཐོནམ་མས། ང་བཅས་ཀྱིས་རྫིང་འདི་ནང་ལས་ཆུ་འོ་སྟེ་ད་རིས་འབདཝ་ད་ལོ་2ལྷགཔ་ཅིག་འགྱོ་དོ། ཏེ་ཨིན་རུང་ཆུ་རྫིང་འདི་ནང་ཆུ་འདི་སྐམ་དོ་ཡོདཔ་ལས་མི་ཚུ་ཧེང་སྐལ་ར་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་མི་མང་ཤོས་ཅིག་གིས་ར་སླབ་མི་ནང་དཀའ་ངལ་འདི་སེལ་ནིའི་དོན་ལས་ཐབས་ཤེས་ཟེར་རུང་ཡང་བདེ་སྲུང་ཆུ་ཡི་ལས་འགུལ་འདི་ར་འོང་ནི་མས་ཟེར་ཨིན་མས། ཆུ་གི་དཀའ་ངལ་འདི་སེལ་དགོ་པ་ཅིན་ད་ཅི་བཟུམ་ཞུ་དོ་བཟུམ་ཅིག་ར་ལགས། ད་བདེ་སྲུང་གི་པྲོ་ཇེཀཊ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་འོད་གསལ་རྩེ་རྒེད་འོག་བདག་སྐྱོང་དང་འཁྲིལཝ་ད་ད་རེས་ཡོདཔ་ཅིག་རྒེད་འོག་འདི་ནང་གི་གཡུས་ཚན་ག་ར་ནང་ཆུ་བརྟན་ཏོག་ཏོ་མེད་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་ཨིན་རུང་རྒེད་འོག་བདག་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཆུ་མ་ལང་པའི་དཀའ་ངལ་འདི་མགྱོགས་པ་ར་སེལ་ནི་གི་ལཱ་འགོ་ཡོད་ཟེར་ཨིན་མས། ཏེ་ད་རེས་ཀུན་བཟང་གླིང་གཡུས་ཚན་ནང་ལུ་ཁྱིམ་གུང་པ་60དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་སྟོད་ཝང་རྒེད་འོག་གི་གཡུས་ས་ཁག་གི་ཏེ་ཞིང་ཆུའི་རྐ་བརྟན་ཏོག་ཏོ་ཅིག་མེདཔ་ལས་མི་སེར་ཚུ་གིས་ས་གཞི་མང་ཤོས་ཅིག་ར་སྟོངམ་སྦེ་བཞག་དགོཔ་འབདཝ་ཨིན་མས། ཏེ་འཚོ་བ་སོ་ནམ་ལུ་བརྟེན་སྡོད་མི་མི་སེར་ཚུ་གིས་ཁོང་རའི་འོང་འབབ་བཟོ་ནིའི་དོན་ལས་མི་གཞན་གྱི་ས་གཞི་ཚུ་གླ་ཆ་ཁར་ལེན་ཏེ་ལཱ་འབད་དོ་ཡོདཔ་ཨིན་རུང་ཞིང་ཆུའི་དཀའ་ངལ་འདི་གིས་ལཱ་འབད་ནི་ནང་རྣམ་མི་མཐོང་དོ་ཡོདཔ་སྦེ་བཤད་ཅི། གཡུས་ས་ཁ་ལུ་ཡོད་པའི་ཨ་ནི་ས་གཞི་འདི་ཞིང་ཆུ་མེདཔ་ལས་སྟོངམ་སྦེ་ར་བཞག་སྟེ་ལོ་ཧ་ལམ་ཅིག་ཡར་སོ་ནུག། ཏེ་གཡུས་འདི་ནང་ས་ཆ་ཨེ་ཀར་25ལས་30གི་བར་ན་ཡང་རྩིས་སྟོངམ་སྦེ་བཞག་སྟེ་ཡོདཔ་ཨིན་མས། ལོ་10གྱི་ཧེ་མ་ཞིང་ཆུའི་རྐ་ཆུང་ཀུ་ཅིག་ཡོདཔ་ཨིན་རུང་དེ་ཡང་སྐམ་སོངམ་ལས་ད་རེས་འཚོ་བ་གཙོ་བོ་སོ་ནམ་ལུ་བརྟེན་སྐྱོང་མི་མི་སེར་ཚུ་ཚ་གྱང་ལངས་ཏེ་འདུག། དང་ཕུ་ཡོད་མི་གི་ཆུ་འདི་སྐམ་འགྱོ་སྟེ་ར་མེད་པས་ལགས། ཏེ་ཀེ་ཝན་སྐྱེ་ཚུགས་མི་ཀེ་ཝན་ཕར་ལས་མར་གྱི་ཆུ་འདི་ཡོད་ནི་ཕར་ལས་མར་ཏེ་ང་བཅས་ཀྱི་ཕི་ཧོང་ལས་མར་ཚལ་ནང་མར་ཡོད། ཡོད་རུང་ཏེ་རོགས་མར་གྱེན་དེ་སྦེ་གི་ས་ཁར་སྦེ་ཏེ་དེ་ཚུ་སྐྱེ་ཐག་མ་ཆོད། ལོ་གཅིག་ལོ་གཅིག་ཨ་ནི་དཀའ་ངལ་ཆེ་སུ་སྦེ་ར་འོངམ་མས་ལགས། ཞིང་ཆུ་མེད་པའི་སྒང་ལས་ཅ་ལ་ཅ་མ་ཚུ་ཞིང་འདི་ཚུ་ག་ར་ཆུ་ཞིང་འདི་ཚུ་ག་ར་སྤང་ལུས། དེ་ལས་ནཱ་ལུ་ཏེ་ང་བཅས་ར་གི་ད་ཅི་ལོ་ཕ་མེས་ཀྱི་ཕ་གཞིས་འདི་ཚུ་མངམ་ར་སྤང་ལུས་མས་ལགས། དེ་ལས་མར་ཝང་ཁ་ཅིག་འགྱོ་ཁ་མར་ཁ་བ་ཅ་ལ་མར་ང་བཅས་རོགས་ཀྱི་ཞིང་ལེན་སྦེ་ཨ་ནི་སྦེ་བགོ་བཤའ་སྦེ་ཟ་སྟེ། གི་མེ་ཏོག་གི་བ་ཅིན་ཏེ་ཨེ་ཀར་2དེ་ཅིག་ཉི་ཤུ་ར་སྤང་སྦེ་ཁེངས་པ་སྐྱེས་པས། ཆུ་མེད་པའི་ལོ་རྒྱུས་འདི་ཧེ་མ་ལས་ར་མར་རྒེད་འོག་ནང་ལུ་འབད་རུང་ཞུ་ཞུ་ས་ར་འདུག་ལགས། ཏེ་ཨིན་དེ་འབད་རུང་མ་པ་དཀའ་ངལ་སེལ་སླབ་རུང་ཅིག་ཏེ་ནཱ་གུང་པ་གང་མེད། ཨ་ནི་འབད་ཞིནམ་ལས་སྟོན་ནི་ནང་ལུ་ཨ་ཙི་ཅིག་མ་དངུལ་གྱིས་འགྱོ་མ་བཏུབ་འོང་ནི་མས་ལགས། ད་རེས་ཞིང་ལཱ་འབད་མི་ལེ་ཤ་ཅིག་གིས་མི་གཞན་མི་གི་ས་གཞི་ཚུ་གླ་ཆ་ཁར་ལེན་ཏེ་བྱཱ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཨིན་རུང་དེ་སྦེ་འབད་བའི་སྒང་ལས་ཟད་འགྲོ་ཐེབས་འགྱོཝ་མ་ཚད་ཁེབ་ས་གང་མེདཔ་ལས་མི་སེར་ཚུ་སྟབས་མ་བདེ་བའི་གནས་སྟངས་ཅིག་ནང་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་སྟོད་ཝང་རྒེད་འོག་བདག་སྐྱོང་ལུ་ཚར་ལེ་ཤ་ཅིག་ར་ཞུ་བ་ཕུལ་རུང་ད་ལྟོ་ཚུན་ཚོད་ཐབས་ཤེས་དེ་ཨིན་ཟེར་བ་ཅིག་སྟོན་མ་ཚུགསཔ་ཨིན་མས། རྒེད་འོག་ཁ་ཐུག་གི་མ་དངུལ་འདི་དེ་ནང་ལུ་ལྟ་ངེས་སོངམ་ད་ལུ་རྒེད་འོག་གི་མ་དངུལ་འདི་ཉུང་སུ་ཅིག་སྦེ་ནཱ་གི་ལས་འགུལ་འདི་སྦོམ་འབདཝ་ད་ལུ་ཏེ་ད་ང་བཅས་འབད་ཐབས་ཅིག་མིན་འདུག། ཏེ་ཨིན་རུང་ཏེ་ད་དེ་ལས་ཕར་ང་བཅས་ཀྱི་འབྲེལ་བ་ཡོད་པའི་ལྷན་ཁག་ནང་ལུ་ཏེ་བཅར་ཞིནམ་ལས་ཏེ་དེ་ནང་ལུ་ཏེ་ད་ས་ཨེ་ཀར་1་དང་2མེན་པས། ཏེ་ས་ཨེ་ཀར་30 40སྦེ་འདུག། ཏེ་དེ་ཚུ་ག་ར་སྤང་ལུས་འབདཝ་ད་ལུ་ཏེ་དེ་ནང་ལུ་ཏེ་འོས་འབབ་ཅིག་གཟིགས་ཞིནམ་ལས། ད་རེས་མི་སེར་ཆ་ཁྱབ་ཁོང་གི་འཚོ་བ་འདི་ཡུན་བརྟན་ག་དེ་སྦེ་འོང་ག་ཟེར་ཚ་གྱང་ལང་སྡོད་ནི་ལས་བརྒལ་ཐབས་ཤེས་གཞན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྐལ་བཟང་འཕྲིན་ལས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ཉིནམ་དགུ་གི་གཟིགས་སྐོར་གནང་མི་དེ་ད་རེས་མཇུག་བསྡུ་ཡི། སྙན་ཞུ་དང་འཁྲིལ་བ་ཅིན་གནམ་བྱཱར་གྱི་དུས་ཚོད་རན་དོ་ཡོད་མི་དང་བསྟུན་མཚན་ནད་གདོན་གྱི་ཐོན་ནིའི་ཉེན་ཁ་ཆེ་སུ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ཞིནམ་ལས་ཏེ་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ནུབ་དང་ལྷོ་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་དང་གཅིག་ཁར་གློག་འཁྱུག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་ཏེ་ས་གནས་ཐམ་ཐ་ཁ་ལས་ཕར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་ལྟོ་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཚལ་ལུ་གནས་ལྷ་ཁང་གི་གསལ་བསྒྲགས་འབད་མི་ནང་མི་དབང་རྒྱལ་པོ་ཨོ་རྒྱན་རིན་པོ་ཆེའི་བྱིན་གྱིས་བརླབས་པའི་སྦས་གནས་སྐྱབས་རྗེ་ཁྲི་རབས་32པ་ཚུལ་ཁྲིམས་རྒྱལ་མཚན་གྱི་གདན་ས་མཁས་གྲུབ་གཉིས་ལྡན་གྱི་བླ་མ་མང་རབས་ཀྱིས་བྱིན་གྱིས་བརླབས་གནང་བའི་གནས་མཆོག་ཚལ་ལུ་གནས་ནང་རང་ཟླ་3པའི་ཚེས་8ལས་10ཚུན་ཞབས་དྲུང་སྐུ་མཆེད་དང་འབྲེལ་ཉིནམ་གསུམ་གྱི་རིང་མགར་ས་བླམ་གནས་བརྟན་སྐུ་བགྲེས་བླམ་ཨོ་རྒྱན་དབུ་བཞུགས་ཐོག་དགེ་སློང་ཞལ་གྲངས་20ལྷག་ཙམ་གྱིས་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་ཚུ་གིས་རང་སོའི་གདན་མལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིན་མས། དད་མོས་ཅན་ཚུ་གིས་དེ་ཁར་གསོལཝ་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་ན་1760དང་7743774688ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་འདི་སྤྱི་ལོ་2022སྤྱི་ཟླ་8པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23ལས་60གི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7785672ཀླད་ཀོར་དང་ཡང་ན་77816827གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། ད་ད་ཅི་ང་བཅས་སྔོན་འགོ་གི་གླུ་གཞས་འདི་ནང་ལུ་སྐྱབས་རྗེ་རིན་པོ་ཆེ་གི་གསུང་རྩོམ་ཨིན་ལགས། འགྲོ་ཡི་གསེར་གྱི་གཞོང་པ་གསེར་གྱི་མྱུ་གུ་འཁྲུངས་ཡོད། ང་བཅས་བུ་དང་བུམོ་གསེར་གྱི་མྱུ་གུ་ཨིན་མས་ཟེར། སྐྱབས་རྗེ་འཇིགས་གླིང་རིན་པོ་ཆེ་མཆོག་གིས་ང་བཅས་འབྲུག་རྒྱལ་ཁབ་འདི་གསེར་གྱི་གཞོངམ་བཟུམ་ཅིག་ཨིན་ཟེར། ཨ་ནི་ནང་ལས་གསེར་གྱི་མྱུ་གུ་ཅིག་འཁྲུངས་ད་ནུག་ཟེར་འབད་བ་ཅིན་ད་ཨ་ནི་འདི་ག་སྨོ་ཟེར་བ་ཅིན་ན་གཞོན་བུ་དང་བུམོ་ཚུ་ཨིན་ཟེར། དེ་སྦེ་གསུང་དགོ་མི་འདི་ར་གཙོ་བོ་ར་ང་བཅས་ར་གི་རྒྱལ་ཁབ་ཀྱི་མཇུག་གི་བརྟན་ཐབས་བཙན་ཐབས་སྒྲིག་དགོཔ་འདྲཝ་ཅིག་འབད་བ་ཅིན་ན་གཞོན་ཚུ་ཁག་ཆེ་ཟེར། ལྷ་ཡི་གི་ཡུལ་ལུ་དཔག་བསམ་ལྗོན་ཤིང་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ནོར་བུ་འདི་འདི་ཨིན་པས་ཟེར་ནུག། ཀླུ་ཡི་གི་ཡུལ་ལུ་དགོས་འདོད་དཔུང་འཇོམས་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ནོར་བུ་འདི་འདི་ཨིན་པས་ཟེར་ནུག། ད་རྒྱལ་ཁབ་ཀྱི་དོན་ལུ་ན་གཞོན་ཚུ་ཁག་ཆེཝ་འདྲཝ་ཅིག་འབད་བ་ཅིན་འདི་ནོར་བུ་སྦེ་ར་བརྩི་དགོ་པས། དེ་འབདཝ་ལས་བརྟེན་ཏེ་གིས་སྦེ་རང་གི་བུ་གཞི་རང་གི་ནོར་བུ་ཟེར་མི་གི་ལས་རིམ་འདི་ད་རུང་ནཱ་ལས་མར་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ན་གཞོན་འདི་གིས་ག་ཅི་འབད་དགོ་པས་ཟེར་བ་ཅིན་རྩ་བ་གསུམ་ལུ་ཕྱག་ཕྱི་ཞུ་དགོ་པས་ཟེར། རྩ་བ་གསུམ་ལུ་ཕྱག་ཕྱི་ཞུཝ་ད་བློ་ག་ལུ་གཏད་དགོ་པས་ཟེར་བ་ཅིན་དཀོན་མཆོག་གསུམ་ལུ་གཏད་དགོ་པས་ཟེར། ལཱ་ག་ཅི་འབད་དགོ་པས་ཟེར་བ་ཅིན་ལུས་ངག་ཡིད་གསུམ་ཐ་དམ་ཚིག་དཔང་ལུ་བཙུགས་ཏེ་གིས་སྦེ་འབད་དགོཔ་འདི་ཁག་ཆེ་ཟེར། ག་ཅི་ར་འབད་རུང་གསུམ་འདི་བསྟན་ཏེ་འགྲིག་པས། ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་སྐུ་མགྲོན་གསུམ་ཏེ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ད་སྐུ་མགྲོན་གྱི་ངོ་སྤྲོད་ཏེ་མ་ཕུལ་བའི་གི་ཧེ་མ་ད་རེས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནཱ་ལུ་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་ད་ཨོན་ལའིན་ཟེར་ཞུཝ་མས་སྨོ་ལགས། ད་ཨ་ནི་ཚུ་ལས་བརྟེན་པའི་རྩུབ་སྤྱོད་ཀྱི་ཏེ་གནད་དོན་འདི་གུ་ཨིན་ཟེར་ཞུ་ནི། ད་དེ་ནང་ལུ་ཏེ་དྲི་བ་དྲིས་ལན་འབད་བ་ཅིན་གནང་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་བརྒྱུད་འབྲེལ་ལྷན་ཁག་ནང་ལས་བརྡ་དོན་དང་འཕྲུལ་རིག་འགོ་དཔོན་བསོད་ནམས་རྡོ་རྗེ་ལགས། དེ་ལས་དེ་བཟུམ་སྦེ་ར་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་ལས་རིམ་འགོ་དཔོན་ཀུན་ལེགས་རྡོ་རྗེ་ལགས། ཏེ་དེ་ལས་ཤེས་རིག་ལྷན་ཁག་ནང་ལས་ན་གཞོན་དང་རྩེད་རིགས་ལས་ཁུངས་ཀྱི་ནང་ལས་ཏེ་ཟླ་བ་གྲགས་པ་ནཱ་བུ་གསུམ་ལུ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རྩུབ་སྤྱོད་ཟེརཝ་ད་ལུས་ཀྱི་ལས་བརྟེན་པའི་གི་རྩུབ་སྤྱོད། སེམས་ལས་བརྟེན་པའི་གི་རྩུབ་སྤྱོད་འདི་ཚུ་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་ད་འདི་ཏེ་མི་རིགས་ཆགས་པའི་གི་དུས་སྐབས་ལས་ར་མེད་ག་ཟེར་ང་ར་དོགས་པ་དེ་སྦེ་ཟཝ་མས་ལགས། ཨིན་རུང་ད་རེས་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་སྦེ་འབདཝ་ད་ལུ་འདི་གསརཔ་ཅིག་སྦེ་གོ་དོ་བཟུམ་ཅིག། འདི་གསརཔ་ཅིག་སྦེ་ཚོར་དོ་བཟུམ་ཅིག། ད་ཨ་ནི་སྦེ་འབདཝ་ད་ར་དང་པ་ར་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་མི་འདི་གོ་བ་ག་ཅི་བཟུམ་ཅིག་ལུ་ལེན་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། རྩུབ་སྤྱོད་ཀྱི་གྲལ་ཁ་ལས་ཏེ་ད་གཅིག་འདི་ཏེ་ད་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ད་ཧ་ལམ་ད་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ད་འདི་བཟུམ་གྱི་དཀའ་ངལ་འདི་ཏེ་ད་བྱུང་སྲིད་པའི་གི་ཏེ་ད་གནས་སྟངས་ཅིག་ལུ་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་ཡོངས་འབྲེལ་གྱི་ཏེ་ལོག་སྤྱོད་འབད་ནི་རྩུབ་སྤྱོད་འདི་ཚུ་ཡང་ཏེ་ད་མངམ་ར་ཏེ་ད་ཐོན་དགོ་ཐོན་ནི་གི་ཏེ་ད་དུས་སྐབས་ལུ་ཏེ་འགྱུར་སོ་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཨ་ལུ་འདི་ཚུ་ཏེ་ཁོང་ཏེ་ཡོངས་འབྲེལ་གྱི་ཐོག་ལས་ལུ་ལག་ལེན་འཐབ་ད་ལུ་ཏེ་ད་ལག་ལེན་འདི་ཚུ་ཏེ་ད་འཐབ་པའི་གི་སྐབས་ལུ་ཏེ་འདི་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སའི་བར་བུ་ལིང་ཟེར་འདུག་ལགས། དེ་ལས་ལོག་སྤྱོད་དང་དེ་ལས་དོ་རུང་དཀའ་ངལ་སོ་སོ་ཏེ་ཨིང་སྐད་ནང་འབད་བ་ཅིན་གུ་རུ་མིང་ཟེར་འདུག་ལགས། མི་རྒན་ཤོས་འདི་ཚུ་གིས་ཏེ་ང་བཅས་ཀྱི་ཡོངས་འབྲེལ་གྱི་ཐོག་ལས་ཏེ་མི་ངོམ་སོ་སོ་ཅིག་ལུ་བཟོ་སྟེ་གིས་སྦེ་ཏེ་ཨ་ལུ་འདི་ཚུ་ལུ་ཏེ་ཤོབ་རྐྱབ་མགུ་སྐོར་རྐྱབ་སྟེ་གིས་སྦེ་ཏེ་པར་བརྗེ་སོར་འབད། དེ་ལས་ཤུལ་ལས་དེ་ལས་མགུ་སྐོར་དོ་རུང་ཏེ་ཨ་ནི་བཟུམ་སྦེ་ཏེ་བློ་བཀུག་ཞིནམ་ད་ལུ་གཡོ་སྒྱུ་གི་ཐོག་ལས་སྦེ་ཏེ་ཨ་ལུ་འདི་ཚུ་གི་ཏེ་པར་འདི་ཚུ་ཏེ་ཁོང་གིས་ཕར་ཚུར་བརྗེ་སོར་འབད་འབདཝ་འདི་ཚུ་འདུག། ཏེ་ཁོང་གིས་ཏེ་གཡོ་སྒྱུ་གི་ཐོག་ལས་སྦེ་ཏེ་ཁོང་གིས་འདི་ནང་ལོག་སྤྱོད་འབད་དེ་གིས་སྦེ་རང་རང་ཕན་ལུ་བལྟ་སྟེ་གིས་སྦེ་ཏེ་ལོག་སྤྱོད་འབད་ནི་གི་ཉེན་ཁ་དང་དེ་ལས་འདི་དང་འདྲཝ་སྦེ་ཏེ་ང་བཅས་རའི་ད་རེས་ནངས་པ་ང་བཅས་རའི་གི་ཏེ་ད་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་ནི་རྒྱག་སྲོལ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ཏེ་ང་བཅས་ཨ་ལུ་འདི་ཚུ་གིས་ཏེ་གཅིག་གིས་གཅིག་ལུ་ཏེ་མ་དགའ་བའི་གི་ཚིག་གཏམ་འདི་ཚུ་གཅིག་གཅིག་ལུ་ཏེ་ཕོག་པའི་གི་གཏམ་འདི་ཚུ་ཏེ་ཕར་ཚུར་བརྗེ་སོར་འབད། གཅིག་གཅིག་གི་ལུ་ཏེ་དམོད་རྐྱབ་ནི་འདི་ཚུ་ཨ་ནི་བཟུམ་གྱི་ཏེ་གནམ་མེད་ས་མེད་འདི་ཚུ་གི་དཀའ་ངལ་ལས་ཏེ་ཐོན་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ནང་ལུ་ང་བཅས་ཀྱིས་ག་དེ་དྲག་དྲག་ཏེ་ཨ་ནི་ཏེ་ཨ་ལུ་གི་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་བཀག་ཚུགས་ནི་གི་ཨིནམ་འདི་ནང་ལུ་ཏེ་དམིགས་གཏད་ལུ་བལྟ་སྟེ་གིས་སྦེ་ད་རེས་ང་བཅས་འདི་ནང་བཅའ་མར་གཏོགས་མི་འདི་འདི་ཨིན་ཟེར་ཞུ་ནི་ལགས། ལགས། ད་ལྟོ་གི་དྲི་བ་འདི་གི་ང་ཁ་སྐོང་ཅིག་བཀལ་བ་ཅིན་ལགས། ང་བཅས་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་ཡོངས་འབྲེལ་གྱི་རྩུབ་སྤྱོད་ཟེར་བ་ཅིན་ང་བཅས་ཐད་ཀར་དུ་གི་གོ་དོན་འདི་ག་ཅི་ལུ་ཧ་གོཝ་སྨོ་ཟེར་བ་ཅིན་བརྡ་དོན་འཕྲུལ་རིག་གི་ང་བཅས་བརྒྱུད་འཕྲིན་མོ་བཱའིལ་འབད་རུང་འདྲ། གློག་རིག་འབད་རུང་འདྲ་དེ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གི་སྦེ་ཕར་ལུ་མི་གི་མི་འདི་ལུ་གནོད་པ་བཀལ་མི་འདི་ལུ་ང་བཅས་ཡོངས་འབྲེལ་གྱི་ཐོག་ལས་ཀྱི་གནོད་སྐྱེལ་ཟེར་གོ་ནི་ཨིན་ལགས། ཏེ་གནོད་པ་འདི་ཧམ་པ་མ་འདྲཝ་ག་དེ་སྦེ་ཡོད་ཟེར་བ་ཅིན་ང་བཅས་སེམས་ཁམས་ཀྱི་གནོད་སྐྱེལ་དེ་ལས་དཔལ་འབྱོར་གྱི་ཁ་ཐུག་ལས་འབད་རུང་དེ་ལས་འདོད་སྤྱོད་ཀྱི་ཁ་ཐུག་ལས་འབད་རུང་དེ་ལས་ང་བཅས་ཀྱི་དངོས་སུ་སྦེ་ཕར་མི་ངོམ་འདི་གི་ཕུང་པོ་གུ་སྦེ་རྩུབ་སྤྱོད་འདི་ཚུ་གི་སྐྱེ་ནི་གི་དབྱེ་ཁག་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས། ད་རེས་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གི་སྦེ་ཡོངས་འབྲེལ་འདི་ཚུ་གནམ་མེད་ས་མེད་དར་ཁྱབ་ཆེ་ཏོག་ཏོ་མི་སྡེ་བརྡ་བརྒྱུད་ཏེ་དེ་བཟུམ་སྦེ་ར་ད་དེ་ལས་བརྟེན་ཏེ་སྦེ་གི་ཏེ་མཐུན་རྐྱེན་ལེ་ཤ་ཅིག་འཛོམས་འགྱོཝ་མས་ལགས། མཐུན་རྐྱེན་ལེ་ཤ་ཅིག་འཛོམས་སྦེ་འགྱོཝ་ད་ལུ་དེ་གི་གནོད་པ་ལེ་ཤ་ཅིག་ར་འབྱུངམ་མས་ལགས། གནོད་པ་ལེ་ཤ་ཅིག་བྱུང་མི་ནང་ལས་ད་རེས་ཡོངས་འབྲེལ་དེ་ལས་བརྟེན་པའི་གི་རྩུབ་སྤྱོད་འདི་གནོད་པ་གི་ནང་ལས་བརྒྱ་ཆ་གུ་རྩིས་རྐྱབ་པ་ཅིན་ཤུགས་ཆེ་སུ་ཙམ་ཅིག་སྦེ་རྩིས་དོ་གོ། ག་དེམ་ཅིག་གི་ས་གོ་ཅིག་ནང་ཟེར་མས་ལགས། ད་ཨ་ནི་འདི་ང་བཅས་ཡོངས་འབྲེལ་གྱི་ཏེ་ཞིབ་འཚོལ་ཅིག་2019ནང་ལུ་འབད་ནུག་ཟེར་ཞུ་ནི་ལགས། ཏེ་དེ་ནང་ལུ་བརྒྱུད་འབྲེལ་ལྷན་ཁག་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དེ་ལས་ཤེས་རིག་ལྷན་ཁག་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་ཡི་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ང་བཅས་རའི་གི་ཨ་ལུ་བུ་ཚུ་ལོ་12ལས་17གྱི་མན་ཆད་ཀྱི་ཨ་ལུ་ཚུ་ལུ་ང་བཅས་ཀྱིས་ཞིབ་འཚོལ་འདི་འབད་བའི་སྐབས་ལུ་བརྒྱ་ཆ་ལས་81ལྷག་པའི་ནང་ཅིག་གི་ཨ་ལུ་གིས་ཏེ་ད་ང་བཅས་ཡོངས་འབྲེལ་གྱི་ཏེ་ད་སི་མཱརཊ་ཕོན་ཟེར་མི་ལགས། ང་བཅས་བརྒྱུད་འཕྲིན་འདི་ཚུ་ལག་ལེན་འཐབ་སྟེ་གི་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལས་ང་བཅས་ཀྱི་ཏེ་ད་ཨམ་སྲུ་བུ་ཚུ་སྦེ་འབད་བ་ཅིན་ཏེ་བརྒྱ་ཆ་ལས་57ལྷག་ཙམ་ཅིག་ཏེ་ད་ཁོང་གིས་ཏེ་ད་ཡོངས་འབྲེལ་གྱི་ཐོག་ལས་སྦེ་མི་ངོ་མ་ཤེས་མི་ཨ་ནི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་ཡོད་ཟེར་བའི་གི་ཏེ་ད་སྙན་ཞུ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཏེ་ད་དེ་ལས་བརྟེན་ཏེ་གི་སྦེ་ཏེ་ད་གནས་སྟངས་ག་ཅི་བཟུམ་བྱུང་ག་ཏེ་ང་བཅས་ཀྱིས་མ་ཤེསཔ་དང་མ་མཁྱེནམ་ག་ནི་མེད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བའི་སྒོ་ལས་བརྟེན་ཏེ་དཀའ་ངལ་འདི་ཚུ་ག་དེ་སྦེ་ཐོན་ག་ག་དེ་སྦེ་མི་ཤེས། ང་བཅས་ཨ་ལུ་ཕོ་མོ་ཏེ་ལོ་ན་ན་ཚོད་ཅིག་ལས་འབད་འབད་ནི་གིས་ཏེ་འདི་ནང་ལུ་ཁོང་གིས་ཏེ་ཁོང་ལུ་རྩུབ་སྤྱོད་ག་ཅི་བཟུམ་བྱུང་ག་ཏེ་ཁོང་གིས་མ་ཤེས་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱིས་ག་དེ་དྲག་དྲག་ཏེ་ཁོང་ལུ་གོ་བ་བརྡ་སྤྲོད་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས། ད་ཅི་ང་བཅས་ར་ན་གཞོན་ཚུ་ཏེ་ཆུང་ཀུ་སྒང་ལས་ར་ཏེ་ཡར་བཙུགས་ཏེ་གི་སྦེ་རྒྱུ་རང་གི་བུ་གཞི་འདི་རང་གི་ནོར་བུ་ཨིན་ཟེར་བའི་གི་དམིགས་དོན་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཀུན་སྤྱོད་རྣམ་གཞག་ཤེས་རིག་གི་ཡོན་ཏན་ཏེ་ཨ་ནི་ཚུ་སྟོན་འགྱོ་དགོཔ་ད་ལུ་རྒྱལ་ཁབ་འདི་ཡར་རྒྱས་འགྱོ་བའི་གི་རྒྱལ་ཁབ་ཅིག་སྦེ་དེ་ནང་ལུ་མཐུན་རྐྱེན་འདི་ཚུ་ག་ར་ཏེ་ཡོངས་འབྲེལ་མི་སྡེ་བརྡ་བརྒྱུད་ཚུ་ལས་བརྟེན་ཏེ་གི་སྦེ་འདི་ཚུ་ལག་ལེན་འཐབ་འགྱོ་བའི་འབདཝ་ད་ལུ་ད་རེས་ཨ་ནི་བཟུམ་མའི་ཡོན་ཏན་སྤྲོད་ཐབས་འདི་ཡོངས་འབྲེལ་དང་མི་སྡེ་བརྡ་བརྒྱུད་ཁ་ཐུག་མང་སུ་འོངམ་ད་དེ་ལས་བརྟེན་པའི་གི་རྩུབ་སྤྱོད་འདི་གྱངས་ཁ་མང་སུ་མི་ཐོན་ག་ཟེར་བའི་གི་དོགས་པ་ཟ་མི་རེ་འདུག། དེ་གི་ལན་ཚིག་ཅིག་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ད་རྒྱལ་ཁབ་ད་ཡར་རྒྱས་ཀྱི་གོམ་པ་སྤོ་སྦེ་འགྱོ་བའི་གི་ནམ་དུས་ལུ་ད་ག་ར་མཐུན་རྐྱེན་འབད་རུང་ཞབས་ཏོག་འབད་རུང་ག་ཅི་འབད་རུང་ཡོངས་འབྲེལ་གྱི་ཐོག་ལས་བཏང་སྦེ་འབདཝ་ད་ད་ག་ར་ཡོངས་འབྲེལ་གྱི་ཐོག་ལས་བཏང་ནི་གི་ད་ཡོངས་འབྲེལ་གྱི་ཞབས་ཏོག་འདི་སྤྱོད་མི་མང་སུ་ཐོན་སྦེ་འབདཝ་ད་ཏེ་དེ་ནང་ལུ་ཨ་ལུ་ཚུ་གིས་ད་ཡོངས་འབྲེལ་གྱི་ཞབས་ཏོག་འདི་ཚུ་སྤྱོད། ཨ་ནི་འབདཝ་ད་ཏེ་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་ཏེ་ཐོན་ནི་འདི་ད་མ་པ་ལས་ར་ད་ཡར་སེང་འགྱོ་ནི་མ་གཏོགས་ཏེ་མར་ཏེ་ཉིནམ་གཅིག་ཉིནམ་གཅིག་ད་ཉུང་སུ་འདི་མི་ཐོནམ་འོང་ཟེར་མནོཝ་མས་ལགས། ད་དེ་ག་ཅི་སྨོ་ཟེར་བ་ཅིན་ད་ཅི་འདི་ང་ར་གིས་ཨ་ནི་སྦེ་བལྟ་འབདཝ་ད་ཡོངས་འབྲེལ་ལས་བརྟེན་པའི་གི་ད་རྩུབ་སྤྱོད་འདི་ད་ཨ་ལུ་གི་གནས་མི་ཚེ་འདི་ནང་ལུ་ད་ཨ་ལུ་འདི་སློབ་གྲྭ་ནང་འགྱོ་བ་ཅིན་ད་སློབ་གྲྭ་ནང་ལུ་ད་ཁོ་ར་གིས་ད་རྩུབ་སྤྱོད་རྣམ་པ་སྣ་ཚོགས་མྱོང་དགོ་པས་ལགས། ད་རེ་ཅིག་སློབ་གྲྭ་ནང་ལུ་སྦེ་ཨིན་པས། རེ་ཅིག་ཆ་རོགས་ཀྱིས་སྦེ་ཨིན་པས། ད་རེ་ཅིག་ད་ལུས་ཐོག་གི་ད་རྩུབ་སྤྱོད་འདི་ཚུ་ད་རེ་ཅིག་འདོད་སྤྱོད་ཀྱི་རྩུབ་སྤྱོད་འདི་ཚུ་ག་ར་དེ་སྦེ་འབད་དགོ་པས། ད་ཁོ་གི་ད་སེམས་བདེ་ཤོས་ད་ཉེན་སྲུང་དང་ལྡན་མི་གི་ས་གོ་འདི་ཁོ་རའི་ཁྱིམ་ནང་ཨིན་མས་ལགས། ད་ཁོ་རའི་ཁྱིམ་ནང་ལྷོད་སྦེ་ད་ཁོ་གིས་ད་ད་རུང་ཨོམ་ཉལ་སྦེ་མ་སྡོད་ནི་གི་དོན་ལས་ད་ཁོ་ར་སྤྲོ་བ་ལེན་ནི་གི་དོན་ལས་ད་གི་ལོ་འགྲུལ་འཕྲིན་འདི་ཚུ་དཀྲོག་སྦེ་འབདཝ་ད་ད་དེ་ནང་ལུ་ཡང་ད་ད་རུང་ཁོ་དགའཝ་སྦེ་བཞག་མི་སྟེར་བས་ལགས། ད་ད་རུང་དེ་ནང་ལས་ཕར་ལས་ཉེས་འཛུགས་འབད་ཚུར་ལས་ཉེས་འཛུགས་འབད། ད་ཐ་ན་ཁོ་ར་གིས་ད་ཡོངས་འབྲེལ་གྱི་ཐོག་ལས་ད་གེམ་ཅིག་པབ་ཇི་འབད་རུང་ག་ཅི་འབད་རུང་རྩེད་དེ་འབད་འབད་རུང་དེ་ནང་ལས་ད་རུང་གནམ་མེད་ས་མེད་གཅིག་གིས་གཅིག་བང་བཙོང་གཅིག་ཡར་ཨིན་མས་ལོ་མར་ཨིན་མས་ལོ་ཟེར་ཁ་ཚིག་རྩུབ་དྲགས་སླབ་ཨ་ནི་འབད་འབདཝ་ད་ཏེ་ད་ཨ་ལུ་གི་གནས་ཚད་ནང་ལུ་འདི་ད་ལྟོ་ཨ་ལུ་གི་མི་ཚེ་འདི་ནང་ལུ་ད་ཉེན་སྲུང་གི་ལྡན་པའི་ས་གོ་ཅིག་འདི་ད་ག་ཏེ་མིན་ནུག་ཟེར་མནོཝ་མས་ལགས། ང་བཅས་ཀྱིས་ལེགས་ཤོམ་མནོཝ་ད། ད་ཨ་ནི་འབད་ནི་འདི་ད་ཨ་ནི་ཉེན་སྲུང་དང་ལྡན་པའི་ས་གོ་འདི་བཟོ་དགོཔ་འདི་ཁག་ཆེ། ད་ག་ཏེ་ལས་བཟོ་ནི་སྨོ་ཟེར་བ་ཅིན་ད་ག་ར་ཡོངས་འབྲེལ་སྦེ་བཏང་ད་ད་ཡོངས་འབྲེལ་གྱི་ཁ་ཐུག་ལས་ད་ང་བཅས་ཀྱིས་ད་ཁོང་གི་ལག་ལེན་འཐབ་སའི་ས་གོ་འདི་ག་ར་ཡོངས་འབྲེལ་འབད་ནི་འདི་གིས་ད་ང་བཅས་ཀྱིས་དེ་གི་ད་ ད་བར་འཛུལ་ཟེར་སླབ་མི་འདི་གི་ཐབས་ཤེས་འདི་གནས་སྐབས་ཚུ་ག་ར་ཡོངས་འབྲེལ་གྱི་ཐོག་ལས་བསྟེན་དགོ་པས་ལགས། ད་ཨ་ནི་ཡོངས་འབྲེལ་ཐོག་ལས་ད་ཁྱེད་ཀྱི་ཡོངས་འབྲེལ་ད་ཁྱེད་ཀྱི་ད་ལཱ་ག་ར་ཡོངས་འབྲེལ་གྱི་ཐོག་ཁ་ལས་འབད་འབདཝ་ད་རང་གི་ད་འདི་ཚུ་མོ་བཱའིལ་འདི་ཚུ་སྤྲོད་དེ་ནང་ཕར་ཨ་ནི་འབད་འབདཝ་ད་ད་སྟབས་མ་བདེཝ་ད་ཡོངས་འབྲེལ་གྱི་ད་རྩུབ་སྤྱོད་འདི་ཚུ་འོངམ་ད་ད་ཁྱེད་ཀྱིས་ད་ཁུ་སིམ་ཅིག་སྦེ་ཏེ་ཁྱོད་ར་གི་ཨིན་ཟེར་མནོ་སྦེ་དེ་སྦེ་མ་བཞག་པར་ད་རང་གི་ཕམ་ལུ་ད་ང་ལུ་མི་ཨ་ནི་བཟུམ་ཅིག་གིས་མི་ངོ་མི་ཤེས་པས་ག་དེ་སྦེ་ཨིན་རུང་ཏེ་ཡང་ཅིན་མི་ངོ་ཤེས་པ་ཅིན་མི་གིས་མི་ཏེ་ང་ལུ་ད་རིས་ལོ་རྒྱུས་ཨ་ནི་བཟུམ་སླབ་དེས་གཏམ་ཨ་ནི་བཟུམ་སླབ་དེས་ཟེར་པར་ཨ་ནི་བཟུམ་ཅིག་བཀལ་བཏང་ཟེར་སླབ་དེས་ཟེར་ག་དེ་སྦེ་འབད་ན་ད་ཨ་ནི་ཕམ་དང་ཨ་ལུ་གི་བར་ན་ལུ་ཧིང་སངས་ས་སྦེ་གསང་བ་གི་ཐོག་ལས་མ་བཞག་པར་ཤེས་ཞིནམ་ད་ཨ་ལུ་གི་གནས་ཚད་ནང་ག་ཅི་ར་བྱུང་དོ་ག་ཨ་ནི་ཕར་ཧིང་སངས་ས་སྦེ་སླབ་ཚུགས་པ་ཅིན་ཏེ་ད་ཅི་འདི་ང་འབད་བ་ཅིན་ཅིག་ཐབས་ལམ་ཅིག་འདི་ཨ་ནི་གིས་སེལ་ཚུགསཔ་མེན་ན་ཟེར་མནོཝ་མས་ཟེར་ཞུ་ནི་ལགས། ལགས་ལགས། ད་ཅི་དྲི་བའི་གི་ནང་ལུ་མི་གིས་ཨ་ནི་ཡོངས་འབྲེལ་འདི་གཡོ་བཀོལ་ཏེ་གི་སྦེ་རྩུབ་སྤྱོད་འབད་མི་ཅིག། ཅིག་ཡོངས་འབྲེལ་འདི་ལས་ར་བརྟེན་ཏེ་གི་སྦེ་ད་དཔེར་ན་འབད་བ་ཅིན་ད་ལྟོ་ཨ་ནཱ་པར་བཀལ་བཏང་ནི་ལུ་ཁྱོད་དང་གཅིག་ཁར་ཏེ་འབྲེལ་བ་འཐབ་དགོ་པས་ལོ་གཅིག་ཁར་འགྱོ་གེ་ལོ་ཟེར་མི་འདི་ཚུ་ཡོངས་འབྲེལ་འདི་ས་གོ་ཅིག་སྦེ་གཡོ་བཀོལ་ཞིནམ་ད་ལུ་མི་གཅིག་གིས་འབདཝ་མས་པ་ལགས། ད་ལས་ད་དེ་ནང་བཙུགས་བཞག་བཞགཔ་འདི་རུང་དེ་ནང་ལས་བལྟ། དེ་ལས་དེ་ནང་ཡོད་པའི་གི་ཏེ་པབ་ཇི་བཟུམ་མའི་གི་རྩེདམོ་འདི་ཚུ་རྩེད་སྦེ་འབདཝ་ད་ལུ་ཁོ་ར་ལས་ར་བརྟེན་ཏེ་གི་སྦེ་བྱུང་མི་ཅིག་འབདཝ་ད་ཨ་ནི་གཉིས་ཀྱི་བརྒྱ་ཆ་ཅིག་ཕབ་ད་ག་འདི་མང་སུ་སྦེ་ཟེར་སྦེ་ལགས། ཡོངས་འབྲེལ་གྱི་རྩུབ་སྤྱོད་ཟེར་སླབ་སྦེ་འབདཝ་ད་ད་ཡོངས་འབྲེལ་གྱི་ད་མི་ཁོ་ར་གིས་ད་ཅིག་འབད་བ་ཅིན་ང་ར་གིས་སྦེ་ད་ཡོངས་འབྲེལ་གྱི་ཞབས་ཏོག་འདི་ལག་ལེན་འཐབ་ཞིནམ་ད་ད་ང་ར་གིས་བལྟ་མི་འདི་ད་འདི་རྩུབ་སྤྱོད་ཀྱི་གྲངས་སུ་འདི་མི་ཚུད་ནི་མས་པ་ལགས། ལགས། ད་ཡོངས་འབྲེལ་གྱི་རྩུབ་སྤྱོད་འདི་མི་ཕར་ལུ་ཅིག་གིས་ཡོངས་འབྲེལ་གྱི་ད་བརྒྱུད་ལམ་འདི་ལག་ལེན་འཐབ་ཞིནམ་ད་ད་ང་ལུ་རྩུབ་སྤྱོད་འབད་མི་འདི་ལུ་ད་ཡོངས་འབྲེལ་གྱི་རྩུབ་སྤྱོད་སྦེ་འགྱོཝ་མས་པ་ལགས། ལགས། ད་ཨ་ནི་འབད་འབདཝ་ད་ད་རེས་ནངས་པ་ལཱ་འབད་སའི་ས་གོ་འདི་མང་སུ་ཅིག་ད་ཡོངས་འབྲེལ་ནང་ལུ་འབད་རྩེདམོ་རྩེ་སའི་ཡོངས་འབྲེལ་གྱི་ཐོག་ལས་འབད་འབདཝ་ད་ད་དེ་ནང་ལུ་ད་ཡང་ཅིན་དགའཝ་མ་དགའཝ་ཅིག་སྦེ་ད་ཅིག་འབད་བ་ཅིན་ད་མང་ཤོས་ཅིག་ད་མ་པ་བུམོ་ལུ་ཨ་ནི་སྦེ་བྱུངམ་མས་པ་ལགས། ད་ག་ཅི་འབད་ཟེར་ད་བུམོ་ལུ་ཨ་ནི་སྦེ་འབད་ནི་འདི་གིས་ད་མི་མང་ཤོས་ཅིག་གིས་ད་ཅིག་འབད་བ་ཅིན་ང་བུམོ་བཟུམ་ཅིག་འབད་བ་ཅིན་ད་ཡོངས་འབྲེལ་གྱི་བརྡ་བརྒྱུད་ཀྱི་ཐོག་ལས་ད་མི་ངོ་མ་ཤེས་མི་ཅིག་གིས་ད་ཡང་ཅིན་ངེ་གི་ཕེསི་བུཀ་གི་ད་གི་ལོ་ཕེསི་བུཀ་གི་ད་པྲོ་ཕའིལ་ནང་ལུ་བལྟ་སྦེ་ཏེ་ངེ་གི་པར་ཅིག་དེ་སྦེ་བཞག་སྦེ་ཏེ་ཁྱོད་ཀྱི་པར་འདི་ང་གིས་ད་ཁྱོད་ཀྱིས་ང་ལུ་པར་ད་ཡང་ཅིན་ཁྱོད་གད་མོ་ཤོར་ཤོརཝ་གི་པར་ཅིག་བཀལ་མ་བཏང་པ་ཅིན་ང་གིས་ཁྱོད་པར་ག་ར་ད་མ་འདྲཝ་ཅིག་སྦེ་བཟོ་ཞིནམ་ད་ཕེསི་བུཀ་ནང་པོསཊ་འབད་བཏང་ནི་ཟེར་བཀྲམ་སྤེལ་འབད་ནི་ཟེར། ད་ཨ་ནི་སྦེ་ང་ལུ་ད་འཇིགས་སྣང་གནམ་མེད་ས་མེད་ད་འཇིགས་སྐུལ་འབདཝ་མས་པ་ལགས། ང་གནམ་མེད་ས་མེད་འཇིགས་སྣང་སྐྱེས་ཏེ་ཏེ་དེ་ལས་ང་གིས་ད་ཐབས་ར་མེད་པར་ད་ཡང་ཅིན་ང་ར་གཟུགས་གད་མོ་ཤོར་ཤོརཝ་གི་པར་ཅིག་བཀལ་དགོཔ་བཟུམ། ད་ཨ་ནི་བཟུམ་གྱི་ད་གནམ་མེད་ས་མེད་ནང་ན་ལུ་ཚ་གྱང་དང་སྡུག་བསྔལ་འདི་ཚུ་འཇིགས་སྣང་གནམ་མེད་ས་མེད་བཙུགསཔ་མས་པ་ལགས། ད་ཨ་ནི་སྦེ་འབད་སྒང་ལས་འདི་ཏེ་ད་ཨ་ནི་འདི་ད་ཐད་ཀར་ད་མ་པ་ལས་ར་ད་ཡོངས་འབྲེལ་གྱི་རྩུབ་སྤྱོད་ཨོན་ལའིན་བའི་ལེནསི་སྦེ་འགྱོཝ་མས་པ་ལགས། ད་ཨ་ནི་འབད་སྒང་ལས་ད་ཨམ་སྲུ་བུ་ཚུ་ཅིག་འབད་སྒང་ལས་ད་ཡ་ང་གིས་ད་པར་ཅིག་བཏབ་སྦེ་མ་བཀལ་བ་ཅིན་ད་ལྟོ་ཁོ་གིས་ངེ་གི་པར་རྫུན་མ་ཅིག་བཟོ་སྦེ་བཀྲམ་སྤེལ་འབད་བཏང་ད་པ་ཅིན་ང་ངེ་གི་ཕམ་སྤུན་ཆ་འཛོམས་ས་ལུ་བློ་བཙོང་ནི་ཨིན་མས་ཟེར། ལགས། ད་དེ་ལས་ང་གིས་ཡང་ཅིན་ད་ཁོ་གིས་ཨ་ནི་མ་བཏང་ནི་དེ་ལས་ང་གིས་ད་པར་ཅིག་བཏབ་སྦེ་བཏང་ད་པ་ཅིན་ཨ་ཙི་ཅིག་དཀའ་ངལ་སེལ་ཚུགས་ནི་འདྲས་ཟེར་མནོ། ཏེ་ལ་ལུ་ཅིག་ཨ་ནི་སྦེ་བཏང་ད་མས་པ་ལགས། ད་ཨ་ནི་བཏང་པའི་སྒང་ལས་ཏེ་ད་ཧེང་སྐལ་ར་ད་མེ་འབར་འབར་བའི་ཤུལ་ཁ་ལུ་ད་མར་ཁུ་བླུག་དོ་བཟུམ་སྦེ་བྱུངམ་མས་པ་ལགས། ལགས། ད་ཨ་ནི་སྦེ་མེན་པར་ཤེས་ཞིནམ་ད་ང་བཅས་ལུ་མ་པ་ད་ཡོངས་འབྲེལ་གྱི་ཐོག་ལས་ང་བཅས་ཀྱིས་ད་ཞབས་ཏོག་བྱིནམ་ད་ཅིག་ཏེ་ཧ་ང་བཅས་ད་ཤེས་རིག་ལྷན་ཁག་གི་ནང་ལུ་ད་ང་བཅས་ཀྱིས་གནམ་ལོ་2021ལས་ད་ཨ་ནི་ནད་ཡམས་འདི་ཐོན་ཞིནམ་ལས་ང་བཅས་ཀྱིས་ད་ཨོན་ལའིན་ཀའུན་སི་ལིང་ཤེས་རིག་ཀའུན་སི་ལིང་སར་བིསི་སླབ་སྦེ་ཨ་ནི་ཞབས་ཏོག་ཅིག་བཟོ་ཡི་ལགས། ད་ཨ་ནི་ཡོངས་འབྲེལ་གྱི་ཐོག་ལས་ད་བསླབ་སྟོན་གྱི་ག་ཅི་ལོ་ཞབས་ཏོག་འདི་ཚུ་བྱིན་ནི་གི་ཨ་ནེམ་ཅིག་འབད་འབདཝ་ད་ད་ཨ་ནཱ་ལས་མང་ཤོས་ཅིག་གིས་སླབ་འོང་མས། ད་ང་རའི་གི་མིང་འདི་མི་སྟོན་ཏེ་འབདཝ་ད་ང་ལུ་ཨ་ནི་སྦེ་ངེ་གི་བོའི་ཕྲེནཌ་གིས་ང་ལུ་པར་ག་ར་ཨ་ནི་སྦེ་འབདཝ་ད་ཁོ་གིས་ག་ར་བཀྲམ་སྤེལ་འབད་བཏང་ད་ནུག། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར། དེ་ག་ལས་ཏེ་ད་ནང་དོ་ཐབས་ར་མེད་པར་ཏེ་དེ་ལས་ཡོདཔ་ཅིག་ལས་ནང་དོ་སྦེ་སླབ་ལུ་སླབ་ག་ཤེས་མེད་སླབ་དོ་བཟུམ་སྦེ་ཏེ་དེ་ག་ལས་ག་ཅི་འབད་ན་མི་ཤེས་པས་པ་ལགས། དེ་ག་ལས་ཏེ་སླབ་དགོ་པའི་ས་གོ་ད་ག་ལུ་སླབ་ན་མ་ཤེས། ཕམ་ལུ་སླབ་གེ་ཟེར་ཚོད་ལྟ་བཏང་འོང་ནུག། ད་ཨ་ནི་འབད་ག་ལས་ཏེ་སྟབས་མ་བདེ་ཁག་ཁ་གནམ་མེད་ས་མེད་ཨ་ནི་སྦེ་བྱུང་མི་གི་ཨ་ནི་ད་ལོ་རྒྱུས་ལེ་ཤ་ཡོད་ལགས། ལགས། ད་ཨ་ནི་འབད་ག་ལས་ཏེ་ཅིག་འདི་ད་ལྟོ་ད་ང་ནཱ་ལུ་བཅུད་བསྡུ་སྦེ་ཞུ་དགོ་མི་འདི་ད་ཡོངས་འབྲེལ་ལས་བརྟེན་མི་གི་རྩུབ་སྤྱོད་འདི་ད་ང་བཅས་ར་རང་གིས་སྦེ་ལག་ལེན་འཐབ་ད་འདི་ཏེ་གནམ་མེད་ས་མེད་ཏེ་རྩུབ་སྤྱོད་ཀྱི་གྲངས་སུ་མི་ཚུད། དེ་འབདཝ་ད་ཕར་ལུ་གཞན་མི་གིས་རང་ལུ་རྩུབ་སྤྱོད་འབད་སྦེ་རྩུབ་སྤྱོད་འབད་ས་འདི་ད་རུང་ཡོངས་འབྲེལ་གྱི་ཐོག་ཁ་ལས་འབད་ག་ལས། ལགས། ཏེ་འདི་ཡོངས་འབྲེལ་གྱི་ཐོག་ལས་རྩུབ་སྤྱོད་འབད་དོ་འབདཝ་ཨིན་རུང་འདྲ། ཡོངས་འབྲེལ་མེན་པར་ཤེས་ཞིནམ་ད་དུས་རྟག་ཨ་རྟག་ལུ་འབད་སྦེ་རྩུབ་སྤྱོད་འབདཝ་ཨིན་རུང་འདྲ། ཨ་ནི་འདི་ད་ཡང་ཅིན་འདི་ཅོག་ར་འཐདཔ་སྦེ་ཞུ་ནི་ལགས། དེ་གིས་ཕྲང་ཕྲང་ད་སེམས་ཁམས་འཕྲོད་བསྟེན་ལས་ཐོ་ཕོགཔ་ཨིན་པས། རང་གི་ད་བློ་སྤོབས་དེ་ལས་ག་ཅི་གི་ཐད་ལས་འབད་རུང་དེ་ནང་གནམ་མེད་ས་མེད་ཐོ་ཕོགཔ་མས་ཟེར་ཞུ་ནི་ལགས། ལགས་ལགས། ད་སྤྱིར་བཏང་གི་དཀའ་ངལ་ཅིག་ལགས། ཡོངས་འབྲེལ་གྱི་འདི་ལག་ལེན་འཐབ་དེ་ལས་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་གིས་ད་ལྟོ་ནཱ་གིས་འབད་འབདཝ་ཅིན་སྤྱིར་བཏང་ང་བཅས་ར་ད་པར་འདི་ཚུ་བཏབ། བཏང་ཟེར་སྦེ་སྦེ་གོ་ད་འདི་ཚུ་བཏབ་བཏང་། ཡུདཔ་ཅིག་ཁ་ལས་འདི་ཚུ་བཏབ་བཏང་མི་ག་ནི་འདི་ཧེང་སྐལ་ར་འགྱོ་མི་སྡེ་ནང་ལུ་ཐོན་མ་ཚུགས་པར་ཨ་ནི་བཟུམ་མའི་གི་མི་སེར་གྱིས་དཀའ་སྡུག་མྱོང་མི་འབད། ཨ་ནི་བཟུམ་སྦེ་ར་སྤྱིར་བཏང་ང་བཅས་ཀྱི་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཀྱི་དཀའ་ངལ་ཅིག་སྦོམ་ཤོས་ཅིག་ག་ཅི་ཡོད་ལགས། ལགས། མ་གཞི་འདི་ང་བཅས་ད་དཀའ་ངལ་འདི་ཏེ་ད་ང་བཅས་ཞིབ་འཚོལ་དང་གཅིག་ཁར་ར་ཏེ་ད་ཆ་བཞག་དགོ་པས་ཟེར་ཞུ་ནི་ཨིན་ལགས། ལགས། ཨ་ནི་འབདཝ་ད་ལུ་ང་བཅས་ར་གི་ཨ་ལོ་བུ་ཚུ་འདི་ཚུ་གིས་ཏེ་ད་མང་ཆེ་ཤོས་ཅིག་ར་ཏེ་མི་ངོ་མ་ཤེས་མི་འདི་ཚུ་ཡང་གཅིག་ཁར་ལུ་ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཆ་རོགས་བཟོ་སྟེ་གིས་སྦེ་ཏེ་ཨ་ནི་བཟུམ་གྱི་དཀའ་ངལ་ཐོན་ཐོན་མི་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ཚུ་ཡང་ང་བཅས་ཀྱིས་ཏེ་ལེགས་ཤོམ་སྦེ་བལྟ་དགོ་པས་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ད་ཅི་ཏེ་ནཱ་ཟླ་བ་གིས་གསུངས་དེ་ལགས། ཏེ་ང་བཅས་ཀྱིས་ཏེ་ཡོངས་འབྲེལ་གྱི་ཐོག་ལས་ཏེ་ད་ང་བཅས་ར་གི་ཨ་ལུ་འདི་ཚུ་ལུ་གི་རྩུབ་སྤྱོད་ཀྱི་སྐོར་ལས་ཏེ་ད་གསལ་རི་སྦེ་གསུངས་ཏེ། ཨིན་ཏེ་འབད་སོང་ཅི་རུང་དེ་ནང་ལུ་ང་བཅས་ར་གི་ཏེ་ད་ཡོངས་འབྲེལ་གྱི་ཐོག་ལས་ཏེ་ང་བཅས་རའི་ཨ་ལུ་འདི་ཚུ་ལུ་པར་དང་གློག་བརྙན་འདི་ཚུ་ཏེ་ང་བཅས་མི་རྒན་ཤོས་ཀྱིས་བལྟ་དགོ་མི་གི་ཏེ་བལྟ་ནི་གི་ཏེ་པར་འདི་ཚུ་ཏེ་ང་བཅས་ཨ་ལུ་འདི་ཚུ་ལུ་བལྟ་ཚུགས་པའི་གི་གོ་སྐབས་འདི་ཚུ་ཡང་ང་བཅས་ག་ཏེ་དྲག་དྲག་འདི་ནི་བཟོ་ཐབས་འབད་དགོ་ཟེར་ཞུ་ནི་ལགས། ལགས། ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ཡང་ང་བཅས་ཀྱིས་ཏེ་ལེགས་ཤོམ་སྦེ་ཏེ་ཕམ་དེ་ལས་ཨ་ལུ་འདི་ཚུ་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་ར་སྤྲོད་དགོ་ཟེར་ཞུ་ནི་ལགས། ང་བཅས་ཀྱི་ཞིབ་འཚོལ་ནང་ལུ་2016གི་ཏེ་ཨ་ལུ་གི་རྩུབ་སྤྱོད་ཀྱི་ཞིབ་འཚོལ་ནང་བལྟ་སྟེ་འབདཝ་ད་ལུ་ང་བཅས་རའི་ཨ་ལུ་བུ་ཚུ་མང་ཆེ་ཤོས་ཅིག་ར་ཏེ་གྲོང་གསེབ་ནང་ལུ་བཞུགས་མི་ཚུ་གིས་ཏེ་འདི་བཟུམ་པར་འདི་ཚུ་བལྟ་ནི་གི་གོ་སྐབས་མངམ་སྦེ་ཐོབ་ནུག་ཟེར་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ཡང་ང་བཅས་ར་གི་ཕམ་འདི་ཚུ་གིས་ཏེ་ད་ཁོང་ར་གི་བརྒྱུད་འཕྲིན་འདི་ཚུ་ཏེ་ལག་ལེན་ལེགས་ཤོམ་སྦེ་འཐབ་ཤེས་པ་མ་ཤེས་པས་ན་འདི་ཚུ་གིས་ང་བཅས་ཀྱིས་ཏེ་དྲི་བ་ཅིག་བཀོད་དགོཔ་འདུག་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ང་བཅས་ར་གིས་ག་དེ་དྲག་དྲག་ཏེ་ཨ་ལུ་བུ་ཚུ་ག་དེ་འབད་འབད་ཞུ་རུང་ཁོང་ལུ་ཏེ་ད་ཨ་ནི་བཟུམ་གྱི་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཚུ་ག་ཅི་བཟུམ་ལུ་ཕོགཔ་ཨིན་ན་ག་ཅི་བཟུམ་འབད་མ་བཏུབ་ཨིན་ན་ཁོང་ལུ་ཏེ་ཡོན་ཏན་ཅིག་བྱིན་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ལགས། ཨ་ནི་ཡོངས་འབྲེལ་གྱི་རྩུབ་སྤྱོད་འདི་ལས་བརྟེན་ཏེ་གིས་སྦེ་རྩུབ་སྤྱོད་གཞན་འབྱུང་ནི་ནང་ལུ་ལྷན་ཐབས། རྩུབ་སྤྱོད་གཞན་འབྱུང་ནི་གི་ནང་ལུ་ཏེ་རྐྱེན་ངན་པའི་གི་རྐྱེན་ཅིག་སྦེ་ག་དེ་སྦེ་ར་འགྱོཝ་མས་ལགས། ཨ་ནི་ཚུ་གིས། མ་པ་ག་ར་ད་ཡོངས་འབྲེལ་འབད་བའི་ད་གཅིག་གཅིག་མ་པ་ལས་ར་ད་འབྲེལ་བ་ཡོདཔ་སྦེ་ཡང་ཡོད་པས་ལགས། ལགས། ད་ཡོངས་འབྲེལ་ལས་བརྟེན་ཏེ་གིས་ཡོངས་འབྲེལ་གྱི་རྩུབ་སྤྱོད་ཀྱིས་འབད་ཞིནམ་ད་གཞན་མི་རྩུབ་སྤྱོད་ལུ་ཡང་ད་འོང་ཟེར་ནི་མེད་པས་ལགས། ང་དཔྱེ་ཅིག་ལུ་གཞི་བཞག་སྦེ་ཞུ་གེ་ལགས། ད་ཡོངས་འབྲེལ་གྱི་རྩུབ་སྤྱོད་ད་མང་ཤོས་ཅིག་གིས་ད་རེས་ནངས་པ་ཨ་ལུ་ཚུ་གིས་མང་ཤོས་ཅིག་ད་མི་ངོ་མ་ཤེསཔ་དང་གཅིག་ཁར་ལུ་ཏེ་ད་ཕེསི་བུཀ་ནང་ལས་འབད་འབད་རུང་ག་ཅི་འབད་འབད་རུང་དེ་ནང་ལུ་ད་བཤད་ཐོ་བཏང་ནི་ཅེཊ་རྐྱབ་ནི་ཟེར་ཞུཝ་མས་སྨོ་ལགས། ལགས། ད་ཨ་ནི་འབྲེལ་བ་བཟོ་ནི་འདི་གནམ་མེད་ས་མེད་འཇམ་ར་འཇམ་མས་པ་ལགས། ད་ནང་བཞིན་གཅིག་ཁར་ལུ་ད་གནས་ཚུལ་ནང་ཡང་དེ་སྦེ་ཐོན་ཏེ་སྨོ་ལགས། ད་ལ་ལུ་ཅིག་ཨ་ནི་སྦེ་ཕེསི་བུཀ་ནང་ལས་འབྲེལ་བ་བཟོ་བཞག་དེ་ལས་ད་ས་གོ་ཨ་ནཱ་ལུ་ཕྱད་གེ་ཟེར། ད་ཨ་ནི་འབདཝ་ད་ད་ལྟོ་འགོ་འབྱུང་ས་འགོ་བཙུགས་ས་འདི་ཚུ་ཡོངས་འབྲེལ་ལས་བྱུངམ་མས་པ་ལགས། ད་ལགས། ང་གིས་མི་གཅིག་དང་གཅིག་ཁར་ལུ་འབྲེལ་བ་ཅིག་བཟོ་བཞག་དེ་ལས་མི་འདི་ལུ་སླབ་སྦེ་སྦེ་ད་ཨ་ནི་ས་གོ་ཨ་ནི་ཅིག་ནང་ལུ་ཤོག་ང་ཨ་ནཱ་སྒུག་སྡོད་འོང་ཟེར། ད་ཕར་ནང་ལུ་འགྱོ་བའི་སྒང་ལས་ད་ཕོ་སྐྱེས་ཅིག་དང་ཨམ་སྲུ་ཅིག་ཡར་ཕར་ནང་འགྱོ་བའི་སྒང་ལས་ད་དེ་ནང་ལུ་ཁ་ཅིག་སླབ། ད་ཁ་སླབ་པའི་སྒང་ལས་ད་ཕོ་སྐྱེས་དཔེ་འབད་བ་ཅིན་ད་ཕོ་སྐྱེས་སླབ་མི་འདི་ཨམ་སྲུ་གིས་མ་ཉན་འབད་བའི་སྒང་ལས་ཏེ་ད་རང་བཞིན་གྱིས་ད་ཕོ་སྐྱེས་སེམས་འབད་སྦེ་དེ་ནང་ལུ་ད་བང་བཙོང་སྦེ་འགྱོ་བའི་སྒང་ལས་ཏེ་དེ་ནང་ལུ་འདོད་སྤྱོད་ཀྱི་ལོག་སྤྱོད་ཨ་ནི་རྩུབ་སྤྱོད་སྦེ་འགྱོཝ་མས་པ་ལགས། ད་ཨ་ནི་འབདཝ་ད་གཅིག་གིས་སྦེ་གཅིག་མ་པ་ལས་ར་ད་འབྲེལ་བ་འཐེན་ཏེ་ཡར་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་ད་ལྟོ་ནཱ་ད་ལྟདམོ་གཟིགས་མི་གི་ཨ་ལུ་ཡོད་དེ་འབད་རུང་འདྲ་ཕམ་ཡོད་དེ་འབད་རུང་འདྲ་ད་ཞུ་ནི་ཟེར་སླབ་སྟེ་འབད་རུང་ད་རང་གི་ཨ་ལུ་འདི་ད་ལྟ་བུ་ན་བུ་ཡོངས་འབྲེལ་གྱི་ཐོག་ལས་སྦེ་ད་ག་ཅི་ལོ་མ་ཡོངས་འབྲེལ་གྱི་ཞབས་ཏོག་འདི་མངམ་བཅོལ་ད་ད་ག་དང་གཅིག་ཁར་ལུ་ཆ་རོགས་འབད་དོ་ག། ཨ་ལུ་འདི་གིས་ཅེཊ་ཟེར་སླབ་མི་ད་ཨ་ནི་འདི་ཅེཊ་ག་བཟུམ་འབད་དེ་ག། ཏེ་དེ་ལས་ད་གློག་བརྙན་འདི་ཚུ་ལྟ་བ་ཅིན་གློག་བརྙན་འདི་ཚུ་ག་བཟུམ་ལྟ་དེ་ག། ད་ཨ་ནི་འདི་ད་ཝེབ་སའིཊ་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། ཏེ་ཨ་ནི་ཚུ་ང་བཅས་ཀྱིས་ད་ཕམ་གྱིས་དུས་རྟག་པར་བཞིན་དུ་ད་དབྱེ་ཞིབ་འདི་ཚུ་འབད་ལྟ་རྟོག་འདི་ཚུ་འབད། ཏེ་དེ་གཅིག་ཁར་ལུ་ད་ཕམ་གྱིས་མར་རང་གི་ཨ་ལུ་ལུ་ཡང་ཏེ་ད་ཁྱོད་ལུ་ལྟ་བུ་ན་བུ་ཏེ་ཁྱོད་ཀྱིས་ཨ་ནི་སྦེ་ར་སྡོདཔ་ཨིན་མས། ཨོན་ལའིན་སྦེ་ར་སྡོདཔ་མས། ཏེ་ད་ཡོངས་འབྲེལ་གྱི་ཐོག་ལས་སྡོདཔ་ད་ཁྱོད་ལུ་ཉེས་འཛུགས་འབད་མི་བཀལ་མི་རེ་འོང་། ད་རྩུབ་སྤྱོད་འབད་མི་རེ་འོང་འབད་བ་ཅིན་ཨ་ནི་ང་བཅས་ལུ་ད་སྦ་གསང་མེད་པར་སླབ་ཟེར་བློ་སླབ་དགོཔ་འདི་ཚུ་ད་གཡང་ཟ་སྦ་གསང་མེད་པར་སྦེ་ད་གོ་ཡངས་ཁྲིག་ཁྲི་སྦེ་བཞག་པ་ཅིན་ཏེ་གཅིག་འདི་དཀའ་ངལ་སེལ་ནི་གི་ཐབས་ལམ་ཅིག་ཨ་ནཱ་ལས་ར་ཐོནམ་མས་ཟེར་ཞུ་ནི་ལགས། ལགས། ད་དཀའ་ངལ་སེལ་ནི་གི་དོན་ལུ་ད་དཀའ་ངལ་ཨ་ནེམ་ཅིག་འདུག། དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཀྱི་ཐོག་ལས་སེལ་དགོཔ་འདི་ཁག་ཆེ་ལགས། གོ་བ་བརྡ་སྤྲོད་འབད་དེ་གིས་སྦེ་སེལ་དགོཔ་འདི་ཁག་ཆེ། འཕྲུལ་རིག་གི་ཐོག་ལས་འབད་ཞིནམ་ད་ལུ་སེལ་དགོཔ་འདི་ཁག་ཆེ། ད་ཨ་ནི་འབདཝ་ད་གོ་བ་བརྡ་སྤྲོད་ཀྱི་ཐོག་ལས་ད་རེས་ང་བཅས་ལས་རིམ་ཕུལ་མི་འདི་ར་གཙོ་བོ་ར་ཨ་ནི་བཟུམ་མའི་གོ་བ་བརྡ་སྤྲོད་ཕུལ་ནི་གི་དོན་ལུ་ཨིན་མས་ལགས། ད་ལག་ལེན་འཐབ་མི་ཅིག་འབད་འབདཝ་ད་ད་བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་ འཕྲུལ་རིག་ལས་བརྟེན་པའི་གི་རྩུབ་སྤྱོད་འདི་སེལ་ནི་གི་དོན་ལུ་འཕྲུལ་རིག་གི་ཐོག་ལས་འབད་ཞིནམ་ད་ལུ་ཐབས་ལམ་ག་ཅི་བཟུམ་ར་སྟོན་དོ་ག། ང་བཅས་བརྒྱུད་འབྲེལ་ལྷན་ཁག་གི་འོག་ལུ་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོད་པ་ལགས། ཏེ་ང་ར་གི་ལཱ་འགན་འདི་དེ་ནང་ཕྱག་ཞུ་དོ་ལགས། ཏེ་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་གྱི་འགན་ཁུར་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཡོངས་འབྲེལ་དང་གློག་རིག་གི་ས་གོ་འདི་ཉེན་སྲུང་དང་ལྡནམ་སྦེ་བཟོ་ནི་སྦེ་ཨིན་ལགས། ཏེ་ད་ང་བཅས་ཡོངས་འབྲེལ་གྱི་ལྟེ་བ་ཅིག་འབད་ཞིནམ་ལས་མི་ཚུ་གིས་མང་ཤོས་ར་ང་བཅས་ལས་རེ་ཆེ་ག་ཅི་བསྐྱེདཔ་མས་ཟེར་བ་ཅིན་འཕྲུལ་རིག་གི་ཁ་ཐུག་ལས་ཐབས་ཤེས་མེད་ག་ཟེར་ཨ་ནི་སྦེ་རེ་ཆེ་འདུག་པ་ལགས། ད་འཕྲུལ་རིག་གི་ཁ་ཐུག་ལས་ཐབས་ལམ་བསྟན་གེ་ཟེར་བ་ང་བཅས་ཕྲང་སྦེ་ཞུ་དགོ་ལགས། ད་ཐད་རི་བ་རི་བརྒྱ་ཆ་ལས་བརྒྱ་ཆ་ཐབས་ལམ་ཨ་ནི་བསྟན་པ་ཅིན་དེ་གིས་བཀག་ཚུགས་ཟེར་ང་བཅས་ཀྱིས་ཞུ་མི་ཚུགས་ལགས། ད་ང་བཅས་འཕྲུལ་རིག་ཁ་ཐུག་ལས་ཧ་གོ་དགོཔ་ག་དེ་སྦེ་ཡོད་ཟེར་བ་ཅིན་སྤྱི་ཧོངས་ལུ་བཀག་དམ་སྦེ་ག་དེ་ད་ར་དམ་དམ་བཟོ་རུང་ར་སྤྱི་ཧོངས་ལུ་ཁྱབ་འབད་བ་ལགས། དཔེ་ཅིག་ཞུ་བ་ཅིན་ང་བཅས་ཕྱི་རྒྱལ་ཁབ་མང་ཤོས་ཅིག་ནང་ར་ཡོངས་འབྲེལ་གྱི་ཨ་ནི་ཚུལ་མིན་གྱི་ཡོངས་འབྲེལ་ཆག་སྒོ་འདི་ཚུ་བཀག་དམ་འབད་དེ་ཡོད་པ་ལགས། ཏེ་ཁོང་གི་གཞུང་གི་ཁ་ཐུག་ལས་ཨ་ནི་སྦེ་བཀག་དམ་འབད་དེ་གི་ར་ཡོད་རུང་མི་སེར་འདི་ཚུ་གིས་ཨིང་སྐད་ནང་འབད་བ་ཅིན་བི་པི་ཨེན་ཟེར་སླབ་མས་ལགས། བི་པི་ཨེན་འདི་ཚུ་ལག་ལེན་འཐབ་སྦེ་ཨ་ནི་ཚུ་ལག་ལེན་འཐབ་མི་ཡོད་ཟེར་ཞུ་ནི་ལགས། ཏེ་ད་འཕྲུལ་རིག་གི་ཁ་ཐུག་ལས་ང་བཅས་ཀྱིས་དེ་སྦེ་བརྒྱ་ཆ་ལས་བརྒྱ་ཆ་བཀག་ཚུགས་ཟེར་སླབ་མ་ཚུགསཔ་འདི་གིས་ང་བཅས་ཀྱིས་གཙོ་བོ་ཤུགས་ག་ཅི་གུ་བཏོན་དོ་ཟེར་བ་ཅིན་ང་བཅས་ཀྱིས་གོ་བ་བརྡ་སྤྲོད་ལུ་འབད་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་སྡེ་ཚན་གྱིས་གོ་བ་བརྡ་སྤྲོད་ནང་ག་ཅི་ར་འབད་དེ་ཡོད་ཟེར་བ་ཅིན་གློག་བརྙན་གོ་བ་བརྡ་སྤྲོད་ཀྱི་གློག་བརྙན་ཅིག་བཟོ་སྐྲུན་འབད་དེ་ཡོད་ལགས། ཏེ་ང་བཅས་མི་སྡེ་བརྡ་བརྒྱུད་ཕེསི་བུཀ་དང་དེ་ལས་ང་བཅས་འབྲུག་རྒྱང་བསྒྲགས་ཨ་ནཱ་ལས་ཕར་བཏོན་ཏེ་གི་ཡོད་ཟེར་ཞུ་གེ། དེ་ལས་ང་བཅས་ཀྱི་པར་སྲུང་ལགས། ཨིང་སྐད་ནང་འབད་ཀོ་མིགསི་སླབ་མས་སྨོ་ལགས། ཨ་ལུ་གི་ལོ་ཚད་དང་མཐུནམ་སྦེ་ང་བཅས་ཀྱིས་པར་སྲུང་ཅིག་བཟོ་སྐྲུན་འབད་དེ་ཡོད། ཏེ་ཨ་ནི་འབད་ཚར་ཡི་ལགས། ད་ལྟོ་དེ་སྦེ་གསར་བཏོན་མ་འབད་བར་ཡོད་ཟེར་ཞུ་གེ་ལགས། དེ་ལས་ང་བཅས་ཀྱིས་ལོ་ཚད་དང་མཐུནམ་སྦེ་ང་བཅས་ཀྱི་སློབ་གྲྭ་ཆ་མཉམ་ནང་ར་བརྡ་བྱང་འདི་ཚུ་རང་གི་ཉེན་སྲུང་དང་ལྡན་པའི་གི་གོ་བ་བརྡ་སྤྲོད་ཀྱི་བརྡ་བྱང་འདི་ཚུ་ང་བཅས་ཀྱིས་ཁྱབ་སྤེལ་འབད་དེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འཕྲུལ་རིག་ཁ་ཐུག་ལས་གཙོ་བོ་འདི་ང་བཅས་ག་ཅི་བཏོན་དོ་ཟེར་བ་ཅིན་རང་གི་གསང་བའི་གི་ཁ་གསལ་སྨོ་ལགས། གསང་ཡིག་ཟེར་ཨིང་སྐད་ནང་པཱསི་ཝརཌ་ཟེར་སླབ་མས་སྨོ་ལགས། ཨ་ནི་འདི་རང་ཁ་ཐུག་ལས་རང་གིས་བདག་འཛིན་འབད་དགོཔ་གི་འགན་ཁུར་འདི་རང་ལུ་ཕོགཔ་ལས་ཏེ་ད་འདི་ཚུ་ག་ར་ང་བཅས་ཀྱིས་ཨ་ནི་གོ་བ་བརྡ་སྤྲོད་ཀྱི་བརྡ་བྱང་དང་དེ་ལས་གློག་བརྙན་འདི་ཚུ་ནང་ག་ར་ཨ་ནི་ཚུད་དེ་ཡོད་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་གི་ཁ་ཐུག་ལས་གོ་བ་བརྡ་སྤྲོད་འདི་གུ་གཙོ་བོ་བཏོན་དོ་ཟེར། གོ་བ་བརྡ་སྤྲོད་འདི་གུ་གཙོ་བོ་བཏོན་འབདཝ་ད་ལུ་འདི་ཧ་གོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཅིག་ནང་ཚུད་དགོ་པས་ལགས། ད་རེས་ང་བཅས་ར་ཤེས་རིག་ནང་བཟུམ་ཅིག་སྦེ་འབད་བ་ཅིན་འཕྲུལ་རིག་གི་སྐོར་ལས་ལྷབ་ནི་ཡོད་སྨོ་ལགས། ད་ཨ་ནི་འཕྲུལ་རིག་གི་སྐོར་ལས་ལྷབ་ནི་ཡོདཔ་ད་ལུ་འཕྲུལ་རིག་འདི་ཕར་ངོ་མ་དངོས་སུ་ལག་ལེན་ནང་རྐྱངམ་ཅིག་མེན་པར་འདི་ལྷབ་ཐངས་དེ་ལས་བརྟེན་པའི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ལམ་ལུགས་དང་སྲིད་བྱུས་འཆར་གཞི་འདི་ཚུ་ག་དེ་སྦེ་ཚུད་དེ་ཡོད་ལགས། ད་ཤེས་རིག་ལྷན་ཁག་གི་འོག་ལས་འབད་འབདཝ་ད་ད་ང་བཅས་ཀྱི་ད་ཤེས་རིག་གི་ད་རྩ་གཞུང་ནང་ལུ་ད་མ་པ་དེ་གི་སྐོར་ལས་མ་པ་ད་མི་ཌི་ཡ་ཀི་ལཱསི་ཟེར་ད་སོ་སོ་སྦེ་ར་དེ་སྦེ་ཚུད་དེ་འདུག་ལགས། དོ་ནི་ད་དེ་ལས་ད་སློབ་གྲྭ་ནང་ལས་ད་མི་ཌི་ཡ་ཀི་ལབ་ཟེར་སོ་སོ་སྦེ་དེ་སྦེ་ཚུད་དེ་འདུག། རྩ་གཞུང་ནང་ལུ་ཡང་ཐོན་ཏེ་འདུག། ད་ཨ་ནི་རྩ་གཞུང་ནང་འབད་ག་ལས་ད་ཁོང་གིས་ད་ཡོངས་འབྲེལ་གྱི་ཐོག་ལས་སྦེ་འབད་འབདཝ་ད་ད་དེ་ནང་ལུ་ད་འབད་ཆོགཔ་ག་ཅི་ཨིན་ན་མ་ཆོགཔ་ག་ཅི་ཨིན་ན་ག་ར་དེ་ནང་མ་པ་ཚུད་དེ་འདུག། ད་དེ་བཟུམ་སྦེ་ད་ཁོང་གིས་ཕར་ད་སློབ་གྲྭ་ལ་ལུ་ཅིག་ནང་ལུ་ད་མི་ཌི་ཡ་ཀི་ལབ་སྦེ་འབདཝ་ད་མི་ཌི་ཡ་ཀི་ལབ་ནང་ལུ་ད་ལ་ལུ་ཅིག་ད་ཁོང་ར་གིས་ད་ཉེན་སྲུང་དང་ལྡན་པའི་ད་ཡོངས་འབྲེལ་གྱི་ཞབས་ཏོག་འདི་ཚུ་སྤྱོད་དེ་ད་ཉེན་སྲུང་དང་ལྡན་པའི་སྤྱོད་ནི་གི་ཐབས་ལམ་འདི་ཚུ་ག་དེ་སྦེ་ཨིན་ན་བསྟན་ཏེ་འདུག་ཟེར་ཞུ་ནི་སྦེ་ཨིན། ལགས་ལགས། ད་རྒྱལ་ཡོངས་ཨ་ལུ་གི་ཏེ་སྲིད་བྱུས་ནང་ལུ་ཏེ་ང་བཅས་ཀྱི་ད་ལྟོ་ཡོངས་འབྲེལ་གྱི་ཏེ་ད་རྩུབ་སྤྱོད་ཀྱི་འདི་ཚུ་བཀག་ནི་གི་ཏེ་ད་ང་བཅས་ཀྱི་སྲིད་བྱུས་ནང་མ་ཁེལ་ཁེལ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཏེ་འདི་ནང་དེ་ཉིད་ལས་ཏེ་ང་བཅས་ཀྱི་འདི་བཟུམ་གྱི་ལོག་སྤྱོད་འདི་ཚུ་ཏེ་ད་མ་ཐོན་ནིའི་དོན་ལས་ཏེ་ང་བཅས་ཀྱི་ལཱ་འདི་ཚུ་ག་ཅི་ར་འབད་དགོ་འཆར་གཞི་དང་འདི་ཚུ་ནང་ལུ་ག་ཅི་ར་ཡོད་ག་འདི་ཚུ་ཡང་ག་ར་ང་བཅས་ཀྱི་སྲིད་བྱུས་ཀྱི་འཆར་གཞི་ནང་ལུ་ཏེ་ད་མ་ཁེལ་ཁེལ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་ད་དེང་སང་གི་ཏེ་གནས་སྟངས་ནང་ལུ་ལྷོད་སྦེ་འབད་ནི་འདི་གིས་ཏེ་ང་བཅས་ར་གི་ཏེ་ད་ཨ་ལུ་བུ་ཚུ་འདི་ཚུ་གིས་ཏེ་ད་འདི་བཟུམ་གྱི་ཡོངས་འབྲེལ་གྱི་ཏེ་ད་ལྷབ་ནི་གི་གོ་སྐབས་འདི་ཏེ་གནམ་མེད་ས་མེད་ཏེ་ད་ཁོང་ལུ་གོ་སྐབས་སྦོམ་སྦེ་འདུག་ཟེར་ཞུ་ནི་ལགས། ཏེ་ཁོང་གིས་ག་དེམ་ཅིག་ཏེ་འདི་ནང་ལས་ཏེ་ད་ག་དེམ་ཅིག་ལྷབ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཡང་ང་བཅས་ར་གི་ཁོང་ར་གི་ཏེ་ད་ངེས་གཏན་སྦེ་ཏེ་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་ཏེ་ཁོང་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། འདི་ནང་དེ་ཉིད་ལས་འདི་ཁོང་གིས་ཏེ་ལག་ལེན་ལེགས་ཤོམ་སྦེ་འཐབ་མ་ཤེས་པར་འབད་བ་ཅིན་འདི་དང་བསྟུན་པའི་གི་འདི་ལུ་ཡང་ཏེ་ཁོང་ལུ་དཀའ་ངལ་ཅིག་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་དཀའ་ངལ་འདི་བཀག་ནི་གི་དོན་ལས་ཏེ་ང་བཅས་ག་ར་ཏེ་ད་ཕམ་སྤུན་ཆ་ང་བཅས་མི་སེར་རེ་རེ་བཞིན་དུ་གིས་ཏེ་འགན་ཁུར་ཅིག་འབག་ཞིནམ་ད་ལུ་ཏེ་ང་བཅས་ར་གི་ཨ་ལུ་གི་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ད་ག་དེ་དྲག་དྲག་ཏེ་ང་བཅས་ཀྱིས་བཀག་སྟེ་གིས་སྦེ་ཁོང་ལུ་ཡོངས་འབྲེལ་ལས་བརྟེན་ཏེ་གིས་སྦེ་ ཏེ་གོ་སྐབས་བཟང་པོ་ག་དེམ་ཅིག་ཐོབ་ཚུགས་ཚུགས་ཁོང་ལུ་ཏེ་བྱིན་ནི་གི་ང་བཅས་ཀྱིས་ཏེ་གོ་སྐབས་བྱིན་དགོ་ཟེར་ཞུ་ནི་ལགས། དེ་ལས་ཁོང་གིས་ཏེ་ཨ་ནཱ་ལས་ཡོངས་འབྲེལ་ལས་བརྟེན་པའི་གི་ཏེ་ཁོང་ལུ་ཏེ་རྩུབ་སྤྱོད་དང་འདི་ཚུ་ཏེ་འབྱུང་ནི་གི་ཉེན་ཁ་ཡོད་མི་འདི་ཚུ་ག་དེ་དྲག་དྲག་ང་བཅས་ཀྱིས་སྔོན་འགོག་འབད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲེལ་བ་ཡོད་པའི་གི་ལས་སྡེ་ང་བཅས་བརྒྱུད་འཕྲིན་ལྷན་ཁག་དེ་ལས་ཤེས་རིག་ལྷན་ཁག་དེ་དང་འདྲཝ་སྦེ་ང་བཅས་རའི་གི་གཞུང་མིན་ཚོགས་པ་དེ་ལས་ང་བཅས་རའི་གི་འགག་སྡེ་འདི་ཚུ་དང་གཅིག་ཁར་ལུ་ཏེ་ག་དེ་དྲག་དྲག་མཉམ་རུབ་ཀྱི་ཐོག་ལས་སྦེ་ཏེ་ང་བཅས་རའི་གི་ཨ་ལུ་འདི་ཚུ་ག་དེ་དྲག་དྲག་ཏེ་ཁོང་ཏེ་འདི་བཟུམ་གྱི་རྩུབ་སྤྱོད་ལས་ཏེ་བྱུང་མ་བཅུག་ནི་གི་དོན་ལས་སྔོན་འགོག་གི་ལས་རིམ་འདི་ཚུ་ཏེ་གོ་རིམ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་ཨ་ནི་ཆ་རོགས་ཀྱི་ལས་ཀྱི་ཞུ་ད་ཨ་ནི་ཁ་སྐོང་ཅིག་སྦེ་ཞུ་དགོཔ་ལས་བརྟེན་ཏེ་ད་ང་བཅས་ཀྱི་དུས་ཅི་དབྱིན་ཟླ་5་པའི་ནང་ཨིན་ན་མ་ཤེས། ཨ་ནི་ད་ང་ཐད་རི་བ་རི་སྦེ་ཞུ་མི་ཤེས། ཨ་ནི་ད་ང་བཅས་ཀྱི་ད་རྫོང་ཁག་20་གི་སློབ་གྲྭ་ག་ར་ནང་ལུ་ཏེ་ང་བཅས་ཀྱིས་ད་anti bullying campaign ཟེར་སླབ་སྦེ་ད་ཨ་ནི་ག་ར་ང་བཅས་ཀྱི་ད་སློབ་གྲྭ་ནང་ལུ་མི་བསླབ་སྟོན་པ་ད་སློབ་གྲྭ་ནང་བསླབ་སྟོན་པ་མེད་པའི་གི་ས་གོ་ནང་ལས་ང་བཅས་ཀྱིས་ད་སློབ་གྲྭ་ནང་ལུ་སློབ་དཔོན་རེ་རེ་ང་བཅས་ཀྱིས་ད་ངོས་འཛིན་འབད་དེ་ཡོད་པས་ལགས། School focal teachers སླབ་སྦེ་ལགས། སའི་ཀོ་སོ་ཤལ་གྱི་ད་ཕོ་ཀཱལ་ཊི་ཅརསི་སླབ་སྦེ་ད་ང་ཚུ་ང་བཅས་ངོས་འཛིན་འབད་སྦེ་ད་ང་ཚུ་ལུ་ཁོང་ལུ་ད་ག་ར་ད་ཨེན་ཊི་བུ་ལིང་གི་ཀེམ་པེན་བཟུམ་ཅིག་འབད་སྦེ་ད་ཨ་ནི་གི་ད་སྦྱོང་བརྡར་ཅིག་ད་ང་བཅས་ཀྱིས་ད་དེ་ཡོངས་འབྲེལ་གྱི་ཐོག་ལས་འབད་བ་ཅིན་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨ་ནི་སྦྱོང་བརྡར་ནང་ལས་ད་ང་བཅས་ཀྱིས་ད་སློབ་གྲྭ་གི་སྲིད་བྱུས་ནང་ར་སློབ་གྲྭ་གི་ལམ་ལུགས་ནང་ར་ཏེ་ད་ཨིན་ཅི་མིན་ཅི་ད་ཨ་ནི་འདི་ད་རྩུབ་སྤྱོད་འདི་ཚུ་མ་དང་ཕུ་ལས་ར་ད་མེད་པའི་གི་དེ་ལས་ད་དེ་ནང་ལུ་ད་དབང་བཙོང་གི་འབད་རུང་ད་དེ་ད་ཡོངས་འབྲེལ་གྱི་ཐོག་ལས་འབད་རུང་ད་ཡོངས་འབྲེལ་མེན་པར་སྦེ་སྤྱིར་བཏང་གི་འབད་རུང་ག་ར་དེ་ནང་ལུ་ད་ང་བཅས་ཀྱིས་དེ་ནང་ལུ་ད་རྩུབ་སྤྱོད་ཀྱི་རིགས་ལས་ག་ཅི་འབད་རུང་ང་བཅས་ཀྱིས་འཛོལ་སོང་མེད་པས་ཟེར་མི་ཅིག་གི་ད་ལས་རིམ་འདི་ཚུ་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ར་གནད་དོན་འདི་ཁག་ཆེ་ཁག་ཆེཝ་ལུ་བརྟེན་ཏེ་གིས་སྦེ་ཁག་ཆེ་བ་ལུ་བཟུང་སྟེ་གིས་སྦེ་འདུག་ཟེར། ཁག་ཆེ་བ་ལུ་བཟུངམ་ད་ལུ་མཐའ་མའི་མཐའ་མཇུག་འདི་རང་ཟེར་མི་འདི་ཤི་ད་པ་ཅིན་རང་གི་བུ་གཞི་ཨིན་མས། རང་ཨིན་མས། རང་གི་སྤུན་ཆ་ཨིན་མས། རང་རྒྱལ་ཁབ་ཅིག་གི་མི་ཨིན་མས། ཨ་ནི་རང་ཟེར་མི་འདི་ལེགས་པའི་གི་ཁ་ཐུག་འབག་ཚུགསཔ་འདྲཝ་ཅིག་འབད་བ་ཅིན་སེལ་ཐབས་ཀྱི་ཏེ་འདི་ཚུ་འདི་ཚུ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ས་ཅིག་བཀོ་དགོ་པས་ཟེར་བ་ཅིན་ཤོ་ཆོད་ཟེར་འཐེནམ་ད་ལུ་གུ་གུ་ཡོད་མི་འདི་ཚུ་ད་ནང་གདོང་ཁར་ཐོན་འོང་དགོ་པས་ལགས། ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་བཀག་གེ་ཤོག་ཟེར་འཐེན་པ་ཅིན་གཙོ་བོ་བཟུང་སྟེ་གིས་སྦེ་འཐེན་དགོཔ་འདི་ག་ཡོདཔ་ལགས། ད་ང་བཅས་ཨ་ནི་ཐད་ཁར་ལུ་ལྷོད་སྦེ་འབདཝ་ད་ལུ་ཏེ་ཡོངས་འབྲེལ་གྱི་རྩུབ་སྤྱོད་ཀྱི་ཐད་ཁར་ལུ་ལྷོད་སྦེ་འབདཝ་ད་ལུ་ཏེ་ང་བཅས་འཕྲུལ་ཆས་ཀྱི་ཐད་ལས་སྦེ་འབད་བ་ཅིན་ཏེ་ང་བཅས་ར་གི་ནཱ་བརྒྱུད་འཕྲིན་ལྷན་ཁག་གི་འདུག་ལགས། བརྒྱུད་འཕྲིན་ལྷན་ཁག་གིས་སྦེ་ཧ་ཏོ་ལས་ཏེ་ཁོང་གིས་འདི་ནང་ལུ་རྒྱབ་སྐྱོར་འབད་དགོ་པས་ཟེར་ཞུ་ནི་ལགས། ལགས། དེ་ལས་ད་ང་བཅས་ར་གི་ད་ཨ་ནི་བཟུམ་སྦེ་ཡོངས་འབྲེལ་གྱི་རྩུབ་སྤྱོད་ཐོན་འབད་དེ་གིས་སྦེ་ཏེ་ད་ང་བཅས་ར་གི་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ད་དོ་དམ་འོག་ལུ་བཞག་དགོཔ་གི་ཏེ་གནས་སྟངས་ལུ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་འགག་སྡེ་དང་གཅིག་ཁར་ལུ་ཏེ་ད་འགག་སྡེ་གི་ཧ་ཏོ་ལས་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ར་ཨ་ལུ་བུ་ཚུ་མང་ཆེ་ཤོས་ཅིག་ར་ཏེ་ང་བཅས་ར་གི་སློབ་གྲྭ་ནང་ཨིན་ཟེར་ཞུ་ནི་ལགས། ལགས། སློབ་གྲྭ་ནང་ལུ་དཔེ་ཆ་ལྟ་སྟེ་གིས་ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ལུ་ཏེ་ག་དེ་དྲག་དྲག་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱི་ཨ་ནི་བཟུམ་གྱི་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཐོན་ནི་མེདཔ་ཅིག་བཟོ་ནི་འདི་ཤེས་རིག་ལྷན་ཁག་གི་ཧ་ཏོ་ལས་འགན་ཁག་གཙོ་བོ་ཅིག་འབག་སྟེ་གིས་སྦེ་ཏེ་འདི་ནང་འབད་དགོཔ་ཨིན་པས་ཟེར་ཞུ་ནི་ལགས། ལགས། ཏེ་སྲིད་བྱུས་དང་དེ་ལས་ལམ་ལུགས་ཀྱི་ཧ་ཏོ་ལས་ཏེ་ཨ་ནེམ་འབད་དགོཔ་འདི་ཚུ་འབད་བ་ཅིན་ཏེ་ང་བཅས་ཀྱི་ཏེ་འདི་བཟུམ་གྱི་གནས་སྟངས་འདི་ཚུ་ལུ་ཏེ་ང་བཅས་ཀྱིས་ཞིབ་འཚོལ་ལུ་བལྟ། འདི་ནང་ལས་འཆར་གཞི་དང་དེ་ལས་འདི་ཚུ་གི་ཐད་ཁར་ལས་བལྟ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་སྦེ་ཏེ་ག་དེ་སྦེ་དྲག་སྦེ་འདི་ཚུ་ནང་ལུ་ང་བཅས་ཀྱིས་ཏེ་འདི་བཟུམ་གྱི་གནས་སྟངས་འདི་མ་ཐོནམ་ཅིག་བཟོ་ནི་གི་དོན་ལས་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ཡང་ང་བཅས་ག་ར་གིས་ཏེ་ལཱ་འདི་ཚུ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། གཅིག་ང་བཅས་རའི་ཕམ་དང་སྤུན་ཆ་སློབ་དཔོན་དེ་ལས་འདི་དང་འདྲཝ་སྦེ་ང་བཅས་རའི་གི་མི་སེར་ག་ལུ་ཏེ་ཁོང་ཡང་འགན་ཁུར་འདི་ཅོག་ར་འཐདཔ་སྦེ་ཏེ་འབག་སྟེ་གིས་སྦེ་ཏེ་འདི་ནང་ལུ་ང་བཅས་ཀྱི་ཨ་ལུ་གི་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ག་དེ་དྲག་དྲག་མར་ཕབ་རྐྱབ། དེ་ལས་སྔོན་འགོག་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་ང་བཅས་མཇུག་ཅིག་གི་ནང་ལུ་ད་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་ཡོངས་འབྲེལ་གྱི་རྩུབ་སྤྱོད་འདི་བཀག་ནི་གི་དོན་ལུ་ག་ཅི་འབད་གེ་ཟེར་གསུང་ནི་ལགས། ད་འཕྲོ་མཐུད་དེ་ད་ཅི་གི་གོང་གི་དྲི་བ་འདི་ལུ་ང་བཅས་ཚིག་མ་ཚུད་མི་དང་དེ་ལས་ད་ལྟོ་གི་དྲི་བ་འདི་ང་བཅས་འཕྲོ་མཐུད་དེ་ཞུ་བ་ཅིན་ལགས། ལགས། ད་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་གྱི་ཁ་ཐུག་ལས་འཕྲུལ་རིག་གི་ཐབས་ལམ་འདི་བརྒྱ་ཆ་ལས་བརྒྱ་ཆ་བཏུབ་ཟེར་ཞུ་མ་ཚུགས་ཏེ་འབད་རུང་ང་བཅས་ཁ་ཐུག་ལས་ག་ཅི་འབད་ཚུགས་ཟེར་བ་ཅིན་ང་བཅས་ཁ་ཐུག་ལས་གྲོས་འཆར་ཕུལ་ཚུགས་ལགས། ལགས། དཔེ་ཅིག་འདྲཝ་སྦེ་ཞུ་བ་ཅིན་ང་བཅས་ཀྱི་བརྒྱུད་འཕྲིན་གྱི་ཐོག་ལས་ང་བཅས་ཡོངས་འབྲེལ་དང་རིམ་ལུགས་འདི་ཚུ་ལག་ལེན་འཐབ་དགོ་པ་ཅིན་ ང་བཅས་ཨ་ནི་གུ་གཱལ་ཨེ་ཀའུནཊ་ཟེར་མི་ཅིག་འདུག་པ་སྨོ་ལགས། ཨ་ནི་བཟོ་དགོཔ་འདུག་པ་ལགས། ཏེ་ཨ་ནི་འགོ་དང་པ་བཟོ་བའི་སྐབས་ར་ཨིང་སྐད་ནང་འབད་ནི་རེསི་ཊིཀ་ཊིབ་མོཌ་ཟེར་སླབ་མས་པ་ལགས། དམ་འཛིན་དང་ཚད་འཛིན་གྱི་སྒོ་ལས་སྦེ་ལོ་ཚད་བཙུགས་ཨ་ནི་བཟུམ་མའི་གི་ཐབས་ལམ་འདི་ཚུ་འདུག་ཟེར་ཞུ་གེ་ལགས། ཏེ་ད་ཨ་ལུ་ཟེར་སླབ་ནི་མེད། མི་རྒན་ཤོས་ཟེར་སླབ་ནི་མེད། མང་ཤོས་ཀྱིས་ར་རིམ་ལུགས་ཡུ་ཊུབ་འདི་ལག་ལེན་འཐབ་མས་པ་ལགས། ཏེ་ཡུ་ཊུབ་འདི་ནང་ལུ་གློག་བརྙན་ག་བཟུམ་གྱི་ལྟ་བཏུབ་ག་བཟུམ་གྱི་གློག་བརྙན་ཡང་ཐོནམ་མས་ལགས། ཏེ་ད་རིམ་ལུགས་ཨ་ལུ་གི་དོན་ལུ་སོ་སོ་སྦེ་ར་ཡོད་ལགས། ཡུ་ཊུབ་ཀིཌསི་ཟེར། ང་བཅས་ཡོངས་འབྲེལ་གུ་གཱལ་ནང་ལས་ཕར་གཟིགས་པ་ཅིན་མཇལ་ཚུགས་ཟེར་ཞུ་ནི་ལགས། ཏེ་མང་ཤོས་ཀྱིས་ཨ་ནི་གི་ཐད་ཁར་ལུ་ང་བཅས་ཀྱིས་འབད་མི་ཚུགས་ནི་མས་ཟེར་ཨ་ནི་སྦེ་ཐུགས་བཞེད་རེ་གནང་པ་ཅིན་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཁ་ཐུག་ལས་ཞབས་ཏོག་ག་དེ་དྲག་དྲག་ཕུལ་ཚུགས་ཟེར་ཞུ་ནི་ལགས། ཨ་ལུ་ལུ་གློག་རིག་རྩུབ་སྤྱོད་འདི་ཚུ་གི་བཀག་ནི་གི་ང་བཅས་གཙོ་བོ་ག་སྦེ་ངོས་འཛིན་འབད་དོ་ཟེར་བ་ཅིན་ང་བཅས་ཨ་ལུ་གི་ཕམ་སྨོ་ལགས། ཕམ་འདི་ང་བཅས་ད་ཅི་ནཱ་སློབ་དཔོན་གྱིས་ཞུ་དོ་བཟུམ་སྦེ་ཁོང་གིས་བརྟག་ཞིབ་འབད་བའི་སྐབས་ལུ་ཕམ་གྱི་ལྟ་རྟོག་འདི་ཉུངམ་པས་ཟེར་གསུངས་དེས་པ་ལགས། དེ་བཟུམ་སྦེ་ང་བཅས་ཁ་ཐུག་ལས་བསླབ་བྱ་ཡོད་ཟེར་རུང་འདྲ། ཨ་ནི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཕམ་གྱི་ཁ་ཐུག་ལས་ཨ་ལུ་གིས་ཡོངས་འབྲེལ་ལུ་ག་ཅི་འབད་དོ་ག་ཁོང་གི་ས་གོ་ག་བཟུམ་ལས་ཕར་འགྱོ་དོ་ག་དེ་བཟུམ་མའི་ལྟ་རྟོག་འབད་དགོཔ་འདི་གལ་ཆེ་ཟེར་མས་ལགས། ང་བཅས་ཀྱིས་ག་ཅི་འབད་དོ་ག་ཅིག་ཞུ་བ་ཅིན་ལགས། འཛམ་གླིང་སྤྱི་ཚོགས་ཀྱི་ལས་སྡེ་ITU་དང་གཅིག་ཁར་ང་བཅས་གྲོས་བསྟུན་འབད་བ་ལགས། ཁོང་གིས་རོགས་ཡོངས་འབྲེལ་ཉེན་སྲུང་Child Online Protection ཟེར་སྨོ་ལགས། ཨ་ལུ་ཡོངས་འབྲེལ་ཉེན་སྲུང་གི་ལམ་སྟོན་ཅིག་ཁོང་གིས་རོགས་གཞི་བཙུགས་གནང་སྟེ་རོགས་གཞི་བཙུགས་གནང་སྟེ་འདུག་པ་ལགས། ཏེ་ཁོང་གི་ནང་འབད་བ་ཅིན་འདི་ལེའུ་ཡོདཔ་ཅིག་70་ལྷགཔ་ཅིག་འདུག་ལགས། ཏེ་ང་བཅས་འདི་ཚུ་ག་ར་མཇལ་ཏེ་གི་སྦེ་བལྟཝ་ད་ལུ་མ་བཏུབ་བཏུབ་སྦེ་ཧ་ལམ་ག་ར་ནཱ་ཚངམ་སྦེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ལུ་ང་བཅས་འབྲུག་རྒྱལ་ཁབ་ནང་ལག་ལེན་འཐབ་པ་ཅིན་འོས་འབབ་འདུག་ག་ཟེར་བ་ཅིན་ལ་ལུ་ཅིག་འདི་མིན་འདུག་པ་ལགས། ཨ་ནི་འབདཝ་ལས་ང་བཅས་ཀྱིས་དུས་ཅི་གི་ལོ་གི་མཇུག་བསྡུ་ཁམས་ཅིག་ཁ་ལས་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་དེ་ལས་ITU་གི་མི་ངོམ་འདི་ཚུ་དང་གཅིག་ཁར་གྲོས་བསྟུན་འབད་ཞིན་ན་ཨ་ནི་ལམ་སྟོན་ང་བཅས་ནཱ་འབྲུག་རྒྱལ་ཁབ་ལུ་ག་ཅི་དགོཔ་འདུག་ག་ང་བཅས་ཨ་ནཱ་ལས་གསལ་ཏེ་གི་སྦེ་འདི་ཚུ་ང་བཅས་ལམ་སྟོན་འདི་དབྱེ་ཁག་གསུམ་སྦེ་ཡོད་ལགས། དོ་རུང་ཕམ་གྱི་དོན་ལུ་སྲིད་བྱུས་བརྩམ་མི་གི་དོན་ལུ་དེ་ལས་ཨ་ལུ་གི་དོན་ལུ་སྦེ་དབྱེ་ཁག་གསུམ་སྦེ་ང་བཅས་ཨ་ནི་སྦེ་ལམ་སྟོན་འདི་ཚུ་གཞི་བཙུགས་ནི་གི་ང་བཅས་འཆར་གཞི་དང་ཨ་ནི་སྦེ་ཡོད་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་མཇུག་ར་ང་བཅས་ར་གི་ཏེ་ད་ཡོངས་འབྲེལ་གྱི་རྩུབ་སྤྱོད་འདི་ཚུ་བྱུང་སྦེ་འབད་བའི་སྐབས་ལུ་ཏེ་ད་ང་བཅས་ཨ་ལུ་ཉམས་རྒུད་ག་དེ་འབད་དེ་འབད་ཞུ་རུང་ཁྱོད་ལུ་དཀའ་ངལ་འདི་བཟུམ་བྱུངམ་འདྲཝ་ཅིག་འབད་བ་ཅིན་ཏེ་ག་དེ་དྲག་དྲག་ཏེ་ང་བཅས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་སྤྱི་དོན་གུ་ཡངས་ཨང་10098ནང་ལུ་ཏེ་ག་དེ་དྲག་དྲག་འབྲེལ་བ་འཐབ་གནང་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཁྱོད་ར་ལུ་འདི་བཟུམ་གྱི་སྡུག་བསྔལ་མནོ་སྡོད་མི་འདི་ཏེ་ནང་ན་ར་ཏེ་བསགས་ཏེ་བཞག་མ་ད་ཟེར་ཞུ་ནི་ལགས། ཁྱོད་ག་དེ་དྲག་དྲག་ང་བཅས་ར་གི་ཏེ་མཁས་མཆོག་འདི་ཚུ་ཁྱོད་ཁར་ཁོང་ལས་བསླབ་བྱ་དང་དེ་ལས་ཁོང་ལུ་ཏེ་རྒྱབ་སྐྱོར་འདི་ཚུ་འཚོལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ལས་ང་བཅས་ཀྱི་གསང་བ་གི་ཐོག་ལས་འདི་ཚུ་ཡང་ག་དེ་དྲག་དྲག་ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱིས་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཁྱོད་གཡང་ཟ་བང་ཟ་ག་ནི་མེད་པར་མི་དགོ་པས། ཏེ་ང་བཅས་ལུ་ཏེ་བརྒྱུད་འཕྲིན་ཕུལ་གནང་། ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་ཏེ་ང་བཅས་ཀྱིས་ཤེས་ན་ང་བཅས་ར་གི་ནང་ལུ་བསླབ་བྱ་ཕུལ། མ་ཤེས་ན་རོགས་ལུ་དྲིས་ཏེ་གིས་སྦེ་ཏེ་ག་དེ་དྲག་དྲག་ཁྱོད་ལུ་རྒྱབ་སྐྱོར་ཕུལ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ད་ཡོངས་འབྲེལ་གྱི་ཐོག་ལས་རྩུབ་སྤྱོད་མྱོང་སྟེ་ཡོད་མི་གི་ད་ཨ་ལུ་འདི་ཚུ་ལུ་འབད་བ་ཅིན་ད་ཁྱོད་ར་རྐྱངམ་ཅིག་མེན། ཏེ་ཁྱོད་ར་གི་རང་གི་ཕམ་དང་གཅིག་ཁར་ལུ་ཏེ་ཁ་སླབ་ནི་འདི་ཁག་ཆེ། ཏེ་དེ་ལས་ད་གཞན་མི་ད་རང་གི་རྒན་ཤོས་འབད་རུང་རང་གི་བློ་གཏད་པའི་གི་མི་ལས་ཏེ་ཆ་རོགས་འཚོལ་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཏེ་ཕམ་ལུ་འབད་བ་ཅིན་ད་རང་གི་ཨ་ལུ་འདི་ད་དུས་རྟག་པར་རྒྱུན་དུ་ཡོངས་འབྲེལ་གྱི་ཐོག་ལས་ག་ཅི་ར་བལྟ་དོ་ག་ག་ཅི་ར་འབད་དོ་ག་ཨ་ནི་ད་ལྟ་རྟོག་འབད་དགོཔ་འདི་ཧ་ཅང་གི་ར་གལ་ཆེ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ད་རིས་ནཱ་བྱོན་བྱོན་པ་མ་ཚད་ཏེ་དེ་དང་འབྲེལ་བའི་གི་གནད་དོན་ཚུ་ཏེ་མ་བཏུབ་བཏུབ་སྦེ་གསུངས་སྦེ་འབདཝ་ད་ལུ་ད་ང་བཅས་ར་ག་ར་གིས་གསན་གཟིགས་སྦེ་འབད་ཞིནམ་ད་ཏེ་ནཱ་ལས་ཕར་ད་ང་བཅས་ར་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་རྩ་མེད་ར་བཏང་ཚུགས་པའི་གི་ཏེ་རེ་བ་འདི་ད་རིས་ལས་རིམ་ཕུལ་བའི་གི་ཤུལ་བཞག་ཅིག་སྦེ་མནོ་བསམ་དེ་སྦེ་བཏང་མི་ཨིན་ཟེར་ཞུ་ནི། ལགས། ད་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་ཏེ་འབད་བ་ཞུ་དགོ་པས། ཉན་པ་ལུ་སེམས་ཁར་བཞག་དགོཔ་འདི་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་བྱུང་དཔ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་ག་དེ་སྦེ་འཚོལ་དགོཔ་ཨིན་ན་ཟེར་ཨ་ནི་འདི་ཐུགས་ཁར་ངེས་དགོཔ་འདི་ཁག་ཆེ་བའི་ཁར་ལུ་གལ་ཆེ་ཤོས་འདི་ར་འདི་ནང་མ་འཛུལ་བར་སྡོད་ནི་གི་དོན་ལུ་ང་ག་ཅི་འབད་དགོཔ་འདུག་ག་ཟེར། ང་ཟེར་བའི་སྒང་ལས་ཨ་ལུ་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག། ཕམ་ཟེརཝ་ད་ཕམ་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག། ཆ་རོགས་ཟེར་བ་ཅིན་ཆ་རོགས་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག་ཟེར། ད་ཨ་ནི་འདི་ཡར་སོངམ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་ག་ཡང་མི་དགོ། རྩུབ་སྤྱོད་ལས་བརྟེན་པའི་དཀའ་ངལ་འདི་ག་ཡང་མི་དགོ། མ་དགོ་ཞིནམ་ལས་མ་དགོ་ཤེས་བཞིན་དུ་ཨ་ཕི་ནང་གི་ས་གོ་ནང་མ་འཛུལ། འཛུལ་ས་དེ་འབད་ས་ཅིག་རུང་དེ་ནང་ལས་ཐོན་ནི་གི་ཐབས་ལམ་འདི་ཚུ་སྒྲིག་འགྱོ་ཅིག་འབད་བ་ཅིན་རང་གི་བུ་གཞི་འདི་རང་གི་སྡུག་བསྔལ་ཅིག་ལུ་མ་འགྱུར་བ་ཞིན་ན་རང་གི་བུ་གཞི་འདི་རང་གི་ནོར་བུའི་ནང་ལས་གོ་ཤེས་པའི་གི་ནོར་བུ་ཅིག་སྦེ་ར་ལུས་ནི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་ར་མནོ་བསམ་གཅིག་ཁར་བཏང་འབད་ཞིནམ་ད་ལུ་འཛམ་གླིང་ལག་པའི་པར་རིས་བུ་ཨིན་པས། དེ་འབདཝ་ད་སྡུག་བསྔལ་འདི་རང་གི་པར་རིས་བུ་ལུ་མ་བཟུང་བ་ཞིན་ན་ལུ་ཨ་ནི་འཛམ་གླིང་ལག་པའི་པར་རིས་བུ་ཚུད་མི་འདི་ནང་ལས་ལེགས་པའི་གི་ཆ་ཡོན་ཏན་འདི་ཚུ་ལེན་ཏེ་གིས་སྦེ་མཐའ་མཇུག་ང་བཅས་རའི་རྒྱལ་ཁབ་འདི་ཡོངས་འབྲེལ་དར་ཁྱབ་ཆེ་ཏོག་ཏོ་ཡོད། དེ་འབདཝ་ད་འདི་ལས་བརྟེན་པའི་གི་དཀའ་ངལ་མེད་ཟེར་གཞན་ལུ་ངོམ་བཏུབ་པའི་གི་རྒྱལ་ཁབ་ཅིག་དང་གཞན་ལུ་ཕན་ཐོགས་ཚུགས་པའི་གི་ན་གཞོན་ཅིག་སྦེ་བཟོ་གེ། ད་རེས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20 སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9 སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་28དྲོ་པ་ཆུ་ཚོད་10ལུ་བསམ་གྲུབ་ལྗོངས་མཁར་འབྲུག་ས་གཏེར་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྦེ་རིན་ཆེམ་དང་ས་དེ་ལས་ཡིག་ཚང་མཁོ་ཆས་དང་ཅ་ཆས་ཚུ་མི་མང་གོང་ཚད་རིན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མེ་ནུ་ཀ་ཆེ་ཏྲི་དང་གཅིག་ཁར་ཀླད་ཀོར་233་0399དང་777900092དེ་ལས་1734་0213དང་17336523ཡང་ན་གློག་འཕྲིན་ཁ་བྱང་menukachetriassociates23@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་7760135ཡང་ན་གློག་འཕྲིན་ཁ་བྱང་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་4པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལས་མི་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱསཔ་སྟེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ཉིནམ་དགུ་གི་གཟིགས་སྐོར་གནང་མི་དེ་ད་རིས་མཇུག་བསྡུ་ཡི། སྙན་ཞུ་དང་འཁྲིལ་བ་ཅིན་གནམ་བྱཱར་གྱི་དུས་ཚོད་རིང་དུ་ལྷོད་མི་དང་བསྟུན་ཚད་ནད་གདོན་བགེགས་ཐོན་ནིའི་ཉེན་ཁ་ཆེ་སུ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ཉིནམ་དགུ་གི་གཟིགས་སྐོར་གནང་མི་དེ་ད་རིས་མཇུག་བསྡུ་ཡི། ཏེ་མི་དབང་མཆོག་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་དེ་ཡང་སྤྱི་ཟླ་འདི་གི་སྤྱི་ཚེས་15ལས་འགོ་བཙུགས་ཡོདཔ་ཨིན་མས། གཟིགས་སྐོར་གྱི་སྐབས་མི་དབང་མཆོག་གིས་སྤུ་ན་ཁ་དང་རྩི་རང་གསར་སྤང་དང་དགེ་ལེགས་ཕུག་བསམ་གྲུབ་ལྗོངས་མཁར་དང་བསམ་རྩེ་དེ་ལས་ཕུན་ཚོགས་གླིང་ལུ་བྱོན་ཏེ་མི་སྡེའི་ངོ་ཚབ་ཚུ་དང་ལས་ཚན་ཁག་གི་འགོ་དཔོན་ཞི་གཡོགཔ་དང་མི་སྡེའི་འགོ་ཁྲིདཔ་དེ་ལས་སྒེར་སྡེ་ཚུ་ལུ་མཇལ་འཕྲད་གནང་ནུག། ད་རུང་གཟིགས་སྐོར་དང་འབྲེལ་མི་དབང་མངའ་ཞབས་མཆོག་གིས་བདེ་སྲུང་གི་སྦྱོང་བརྡར་ཤོ་ཐེངས་57པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་བདེ་སྲུངཔ་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན། ཏེ་བདེ་སྲུང་གི་སྦྱོང་བརྡར་ཤོ་ཐེངས་57པ་དེ་ཡང་བདེ་བ་ཐང་དང་བསྟན་འབྲུག་བཀྲ་ཤིས་ཆོས་གླིང་དང་འཇིགས་མེད་གླིང་དེ་ལས་བཀྲ་ཤིས་དགའ་ཚལ་ལུ་འགོ་འདྲེན་འཐབ་དོ་ཡོདཔ་ཨིན། ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་1159ཡོདཔ་ལས་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་བདེ་སྲུངཔ་གི་གྱངས་ཁ་འདི་38935་ལུ་ལྷོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་རྒྱ་མཚོ་གླིང་ལུ་རྒྱལ་སྲུང་གི་ལྟེ་བ་རྐྱབ་པའི་སྒང་ཡོད་ས་ལུ་བྱོན་ཞིནམ་ལས་རྒྱལ་སྲུང་གི་དོན་ལུ་བདེ་སྲུང་ཟེར་མི་ལས་རིམ་ནང་གྲལ་ཁར་གཏོགས་མི་ཚུ་བརྩིས་ཏེ་ས་གོ་དེ་ནང་ལཱ་འབད་མི་ཚུ་དང་ཕྱད་གནང་ནུག། ཏེ་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་ཡི་ཕྱག་ཞུ་སྟེ་བློན་ཆེན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་གསུམ་གྱི་རྒྱབ་ལས་ཁ་ཙ་ལོ་འདི་ར་ཨེ་ཏོ་མེ་ཏོག་གི་དུས་སྟོན་འདི་འགོ་བཙུགས་ཏེ་ཡོདཔ་ད་ཏེ་དུས་སྟོན་འདི་ནང་ལྟ་བཤལཔ་ལེ་ཤ་ར་འོང་དོ་ཡོདཔ་ཨིན་མས། ཏེ་ཨེ་ཏོ་མེ་ཏོག་གི་དུས་སྟོན་འདི་སྤུ་ན་ཁ་བླམ་དཔལ་རི་ལུ་འགོ་འདྲེན་འཐབ་ནུག། ཨེ་ཏོ་མེ་ཏོག་གི་དུས་སྟོན་ནང་འོང་མི་ཚུ་ལུ་འབྲུག་པའི་སྙན་ཆ་དང་ཞབས་གྲྭའི་ལས་རིམ་ཚུ་ཕུལ་དོ་ཡོདཔ་མ་ཚད་རང་ལུགས་ཀྱི་བཞེས་སྒོ་ཚུ་ཡང་ཐོབ་ཚུགས་དོ་ཡོདཔ་ཨིན་པས། དུས་སྟོན་འདི་ཉིནམ་དག་པ་ཅིག་གི་ཧེ་མ་འགོ་བཙུགས་ནི་སྦེ་དོ་ཡོདཔ་ཨིན་རུང་རྒྱལ་ཡོངས་ཚོགས་སྡེའི་བཙག་འཐུ་གིས་སྦེ་དུས་ཚོད་ཕར་འཕུལ་རྐྱབ་དགོཔ་ཐོན་ནུག། ཨེ་ཏོ་མེ་ཏོག་གི་དུས་སྟོན་ནང་འོང་མི་ཚུ་གིས་དུས་སྟོན་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་མི་འདི་སེམས་དགའ་ཡི་ཟེར་བཤད་ཅི། Country is fantastic. རྒྱལ་ཁབ་འདི་དགའ་ཏོག་ཏོ་ཡོད་པའི་ཁར་ཨེ་ཏོ་མེ་ཏོག་གི་དུས་སྟོན་ནང་ལྷོད་དེ་སྤྲོ་བ་སྦོམ་སྦེ་ར་བྱུང་ཡི། Just seeing how Bhutan, འབྲུག་མི་ཚུ་གིས་རང་ལུགས་ཀྱི་ལམ་སྲོལ་ཉམས་མ་བཅུག་པར་བཞག་མི་དང་ཧ་ལས་སི་སི་ཅིག་ཨིན་མས། དུས་སྟོན་འདི་ནང་ལྷོད་དེ་སེམས་དགའ་ཡི། So it's really beautiful to watch. དུས་ཅི་གི་དུས་སྟོན་འདི་ནང་མི་ལེ་ཤ་འོང་བཅུག་ནི་གི་དོན་ལུ་ལྟ་བཤལ་ལས་ཁུངས་ཀྱིས་བདེ་ཆེན་རྩེ་མོ་སློབ་གྲྭ་ལྟེ་བ་དང་གཅིག་ཁར་མཉམ་རུབ་འབད་དེ་ཨེ་ཏོ་མེ་ཏོག་གི་ཆང་ཡང་བཟོ་ཡོདཔ་ཨིན་པས། དུས་སྟོན་འདི་ནང་གཡུས་ཆང་དང་སླ་བསྲེ་རྐྱབ་མི་ཨེ་ཏོ་མེ་ཏོག་གི་ཆང་འདི་ལྟ་བཤལཔ་ཚུ་གི་ནང་དུ་དར་ཁྱབ་སྦོམ་སྦེ་ར་སོང་ནུག། དུས་སྟོན་འདི་ནང་ད་ལྟོ་ཚུན་ཚོད་ལྟ་བཤལཔ་500་དེ་ཅིག་དང་རྒྱལ་ཁབ་ནང་འཁོད་ཀྱི་མི་400་དེ་ཅིག་ལྷོད་དེ་ཡོདཔ་མ་ཚད་ད་རུང་གཟའ་མིག་དམར་གྱི་ཚེ་དུས་སྟོན་ཉིནམ་མཇུག་འདི་ནང་མི་ལེ་ཤ་འོང་བའི་རེ་བ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་ཕྱོགས་བསྒྱུར་གྱི་འཕྲུལ་རིག་ཁང་གིས་ཏེ་དུས་ཅི་སྤྱི་ཟླ་བདུན་པའི་ནང་རྒྱལ་སྤྱིའི་ཕེབ་ལེབ་ཀྱི་དུས་སྟོན་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་གྱི་སྐབས་གསལ་བཤད་དང་གྲོས་བསྡུར་ཞལ་འཛོམས་ཚུ་བརྩིས་ཏེ་ཏེ་ལས་རིམ་ཁག་མ་འདྲཝ་ཚུ་འགོ་འདྲེན་འཐབ་ནི་གི་ལཱ་འགོ་ཡོདཔ་ཨིན་མས། ཏེ་དུས་སྟོན་དེ་གི་དོན་ལུ་གྲ་སྒྲིག་བཟུམ་ཅིག་སྦེ་ཕྱོགས་བསྒྱུར་གྱི་འཕྲུལ་རིག་ཁང་དེ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་ཏེ་ད་རེས་རྒྱལ་ཡོངས་འཕྲུལ་རིག་སློབ་ཕྲུག་གི་འགྲན་བསྡུར་འགོ་འདྲེན་འཐབ་པའི་བསྒང་འདུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་གི་དོན་ལུ་རྒྱལ་ཡོངས་གསར་གཏོད་ཀྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ད་འགྲན་བསྡུར་གྱི་བརྗོད་དོན་ཅིག་འཕྲུལ་རིག་ཁང་གིས་ཨ་ལུ་ཚུ་ལུ་ཤེས་ཡོན་ལྷབ་སྦྱང་ག་དེ་སྦེ་ཡར་དྲག་བཏང་ཚུགས་ག་ཟེར་བཞག་སྟེ་ཡོདཔ་ཨིན་མས། འགྲན་བསྡུར་དེ་གིས་འཕྲུལ་རིག་གི་སྐོར་ལས་གོ་བརྡ་སྤེལ་ནི་དང་འཕྲུལ་རིག་ཁང་ཚུ་ཡང་ཤེས་ཡོན་གྱི་གྲངས་སུ་བཙུགས་ནི་ལུ་དམིགས་གཏད་བསྐྱེདཔ་ཨིན་མས། འགྲན་བསྡུར་འགོ་མ་བཙུགས་པའི་ཧེ་མ་ལས་རིམ་དེ་གིས་རྒྱལ་ཁབ་ནང་འཁོད་ལས་སློབ་དཔོན་400་ལྷགཔ་ཅིག་ལུ་གོམས་འདྲིས་ཚུ་བྱིན་ནུག། With this tour, now I can ལྟ་སྐོར་འདི་ལས་བརྟེན་ཏེ་ད་ལས་ཕར་ང་གིས་སློབ་ཕྲུག་ཚུ་ལུ་ཐབས་ཤེས་དང་གནས་སྐབས་ཚུ་བྱིན་ཚུགས་ནི་ཨིན་པས། འཕྲུལ་རིག་ལག་ལེན་འཐབ་སྟེ་ཅ་ཆས་ཚུ་ག་དེ་སྦེ་བཟོ་ཚུགས་ག་སླབ་ཚུགས་ནི་ཨིན་པས། That's available here. Today, I'm sure ང་ར་གི་སློབ་ཕྲུག་ཚུ་ལུ་འགྲན་བསྡུར་གྱི་སྐོར་ལས་གོམས་འདྲིས་བྱིན་ནི་གི་དོན་ལུ་རིག་པ་དང་ཡོན་ཏན་ཚུ་ཐོབ་ཅི། ང་བཅས་ཀྱིས་འགྲན་བསྡུར་འདི་ནང་གྲལ་ཁར་གཏོགས་ནིའི་དོན་ལས་གྲོས་འཆར་ཅིག་བཙུགས་ནི་ཨིན། We will be taking part in prototype challenge. This orientation will གོམས་འདྲིས་ལས་རིམ་གྱི་སྐབས་ལུ་སློབ་དཔོན་ཚུ་ལུ་འཕྲུལ་རིག་ཁང་འདི་ནང་ཡོད་པའི་འཕྲུལ་ཆས་དང་ཞབས་ཏོག་ཚུ་གི་སྐོར་ལས་གོ་བ་བཤད་དེ་ཡོདཔ་ལས་སློབ་དཔོན་ཚུ་གིས་ཐོག་ཁང་མ་འདྲཝ་ཚུ་བཟོ་ནི་ནང་ཕན་ཐོགས་འོང་། And Fab Labs around the country. སྡེ་ཚན་དྲག་ཤོས་ཚུ་གིས་རྒྱལ་ཁབ་ནང་འཁོད་ལུ་ཐག་ཉེ་སར་ཡོད་པའི་འཕྲུལ་རིག་ཁང་ཚུ་ནང་ལྟ་སྐོར་འབད་དེ་ཁོང་རའི་གནས་སྐབས་ཚུ་འཕྲུལ་ཆས་སྦེ་བཟོ་ཚུགས་ནི་ཨིན་མས། ཏེ་རྒྱལ་ཁབ་ནང་འཁོད་ལུ་འཕྲུལ་རིག་ཁང་དྲུག་ཡོདཔ་ཨིན། དེ་ལས་མཐའ་དཔྱད་ཀྱི་བཟོ་བཀོད་ཚུ་Fab23 Bhutan Conference ཟེར་མི་གྲོས་འཛོམས་ཀྱི་སྐབས་གསལ་སྟོན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འབྲུག་མཉམ་རུབ་ཚོགས་པ་གིས་ཁ་ཙ་བཀྲ་ཤིས་སྒང་ལུ་སྦེ་འདེམས་ངོ་དྲུག་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་བཀྲ་ཤིས་སྒང་དང་མོང་སྒར་གྱི་འདེམས་ཁོངས་ཚུ་ནང་ལས་ཨིན་མས། པདྨ་དགའ་ཚལ་མཁར་ཡུལ་རུང་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་32ལང་མི་སྤྱན་སྔ་ཚེ་དབང་ཨིན་མས། ཁོ་གིས་ལོ་8ལྷགཔ་ཅིག་གི་རིང་ལྟ་བཤལ་པའི་ལམ་སྟོན་མི་སྦེ་ལཱ་འབད་ནུག། ཁོ་ལུ་རྒྱ་གར་སི་ཀིམ་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། དེ་ལས་སྐྱེས་ལོ་40ལང་མི་བསོད་ནམས་དོན་གྲུབ་འདི་ན་ནོང་ཤུ་མར་འདེམས་ཁོངས་ཀྱི་འདེམས་ངོ་ཨིནམ་ད་ཁོ་གིས་ལོ་8ལྷགཔ་ཅིག་གི་རིང་སྒེར་གྱི་ཁྲིམས་དོན་ཡིག་ཚང་ཅིག་བཙུགས་སྡོད་ནུག། ཁོ་གིས་བང་ལ་དེཤ་ལས་ཁྲིམས་ཀྱི་མཐོ་རིམ་གོང་མའི་ཤེས་ཚད་སྦྱངས་ནུག། བསམ་གྲུབ་ལྗོངས་མཁར་གྱི་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་36ལང་མི་རྡོ་རྗེ་ཚེ་རིང་ཨིནམ་ད་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ལོ་7གྱི་རིང་ཨོསི་ཊེ་ལི་ཡ་ལུ་ལས་སྡེ་ཅིག་ནང་ལཱ་འབད་དེ་སྡོད་ནུག། ཏེ་ཁོ་གིས་ཨོསི་ཊེ་ལི་ཡ་ལས་མི་མང་སྲིད་བྱུས་ནང་མཐོ་རིམ་གོང་མའི་ཤེས་ཚད་སྦྱངས་ཡོདཔ་ཨིན་མས། སྐྱེས་ལོ་43ལང་མི་བསྟན་འཛིན་རྣམ་རྒྱལ་འདི་ བཀྲ་ཤིས་སྒང་བཀང་ལུང་བསམ་མཁར་ཨུ་ཟུར་རོང་འདེམས་ཁོངས་ལས་འབྲུག་མཉམ་རུབ་ཚོགས་པའི་འདེམས་ངོ་སྦེ་ལོག་སྟེ་ར་གསལ་བསྒྲགས་འབད་ནུག། ཁོ་གིས་གདུང་བསམ་རྩིས་ཁྲ་ལས་འཛིན་ནང་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་ནུག། ཁོ་ལུ་རྒྱ་གར་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་གོང་མའི་ཤེས་ཚད་ཡོདཔ་ཨིན་མས། མོང་སྒར་གྱི་སྦྲ་མི་རྩེ་སྔ་ཚང་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་53ལང་མི་འཇིགས་མེད་རྡོ་རྗེ་ཨིནམ་ད་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་གྲོས་སྟོན་པ་ཅིག་སྦེ་ལཱ་འབད་ནུག། ཁོ་གིས་ཐའི་ལེནཌ་ལས་ཤེས་རིག་འཛིན་སྐྱོང་ནང་མཐོ་རིམ་གོང་མའི་ཤེས་ཚད་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་གི་འོམ་རོང་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་34ལང་མི་འཇིགས་མེད་དབང་འདུས་ཨིནམ་ད་ཁོ་གིས་སྤྱི་ལོ་2018ལུ་འབྲུག་མཉམ་རུབ་ཚོགས་པ་ནང་མ་འཛུལ་བའི་ཧེ་མ་སློབ་དཔོན་སྦེ་ཕྱག་ཞུ་ནུག། ཁོ་གིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་ནང་མཐོ་རིམ་ཤེས་ཚད་སྦྱངས་ནུག། འབྲུག་མཉམ་རུབ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འཕྲལ་ཁམས་ཅིག་ཁར་ལྷོ་ཕྱོགས་རྫོང་ཁག་དྲུག་ནང་ཚད་ནད་གདོན་གྱི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་དབྱེ་ཞིབ་ཅིག་འབད་བའི་སྐབས་ཏེ་ད་རེས་གནམ་བྱཱར་ཐོན་དོ་རན་དོ་ཡོད་མི་དང་བསྟུན་ཏེ་གདོན་གྱི་ཐོན་ནིའི་ཉེན་ཁ་ཆེ་སུ་ཡོདཔ་སྦེ་མཐོང་ནུག། ཏེ་དབྱེ་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་ཧེ་མ་འབད་བ་ཅིན་ཚད་ནད་གདོན་གྱི་འདི་སྤྱི་ཟླ་ལྔ་པ་འགོ་ཆ་ལུ་ཐོན་དོ་ཡོདཔ་སྦེ་ཨིན་རུང་ཏེ་དུས་ཅི་སྤྱི་ཟླ་བཞི་པའི་སྤྱི་ཚེས་14གི་ནང་འཁོད་ལུ་ར་ཚད་ནད་འདི་ཐོབ་མི་40ལྷགཔ་ཅིག་སྙན་ཞུ་འབད་ཡོདཔ་ཨིན་མས། ཏེ་དེ་འབདཝ་ལས་གསོ་བའི་ལྷན་ཁག་གིས་མི་མང་ལུ་ནད་གཞི་འདི་ཁྱབ་སྤེལ་འགྱོ་ནི་ལས་བཀག་ནིའི་དོན་ལུ་ཐབས་ཤེས་ཚུ་བཏོན་དགོ་པའི་ཨུ་ཚུགས་བསྐྱེདཔ་ཨིན་མས། འབྲུག་ལུ་ཚད་ནད་གདོན་གྱི་གནས་སྟངས་སྐྱོ་ཤོས་ར་སྤྱི་ལོ་2019ལུ་ནད་གཞི་ཐོབ་མི་སྟོང་ཕྲག་ལྔ་དེ་ཅིག་དང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་གཉིས་བརྩིས་ཏེ་མི་དྲུག་ལུ་ཤི་རྐྱེན་བྱུང་ཡོད་མི་འདི་ཨིན་མས། ཏེ་ཚད་ནད་གདོན་གྱི་སྤྱིར་བཏང་རྟགས་མཚན་ཚུ་ཡང་དྲོད་འབར་རྐྱབ་ནི་དང་མགུ་ཏོ་ན་ནི་ཚ་དང་ཚིགས་ཏོ་ན་ནི་དང་གཟུགས་ཁར་སྤོ་རོ་ཐོན་ནི་ཚུ་ཨིན་མས། ཚད་ནད་གདོན་གྱི་འདི་ཚབས་ཆེན་ལུ་འགྱུར་བ་ཅིན་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་སྨན་ཁང་ནང་སྦེ་སྨན་བཅོས་འབད་དགོ་དོ་ཡོདཔ་ཨིན་མས། ཏེ་སྤྱི་ཟླ་བཞི་པའི་བདུན་ཕྲག་གཉིས་པ་ཚུན་ཚོད་གསར་སྤང་དང་ཆུ་ཁ་བསམ་གྲུབ་ལྗོངས་མཁར་དང་བསམ་རྩེ་གི་ས་གནས་སྒོམ་དྲུག་པདྨ་དགའ་ཚལ་དང་གཞལམ་སྒང་ཚུ་ལས་ནད་གཞི་ཐོབ་མི་40སྙན་ཞུ་འབད་ནུག། སྤྱི་ལོ་2019གི་སྙན་ཞུ་ནང་ལུ་མི་མང་གི་ཧོངས་ལས་རྒྱབ་སྐྱོར་མེདཔ་མ་ཚད་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་གྲོགས་རམ་ལངམ་སྦེ་མིན་ནུག་ཟེར་བཀོད་ནུག། ད་རུང་སྙན་ཞུ་དེ་ནང་ལྷོ་ཕྱོགས་ཁ་ཐུག་སྡོད་མི་ཚུ་གིས་ཁོང་རའི་ཁྱིམ་གྱི་མཐའ་འཁོར་ལུ་ཧོད་དང་སྣུམ་འཁོར་གྱི་འཁོར་ལོ་སྟོངམ་ཚུ་ནང་ཆུ་འཁྱིད་དེ་བཞག་ནུག་ཟེར་ཨིན་མས། དེ་ཁར་ནད་གཞི་ཁྱབ་སྤེལ་འགྱོ་མི་གི་དོན་དག་གཞན་ཡང་སི་རེ་ཚུ་ལག་ལེན་མ་འཐབ་མི་དང་ཁེངས་བྱ་ལགཔ་རིངམ་ཚུ་མ་གྱོན་མི་དེ་ལས་མེ་ཏོག་གི་རྫམ་ཚུ་ནང་ཆུ་འཁྱིད་དེ་བཞག་མི་ཚུ་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་གིས་ཚད་ནད་འདི་ཁྱབ་སྤེལ་འགྱོ་ནི་ལས་བཀག་ནི་ནང་ལུ་མི་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ང་བཅས་ར་གི་ཁྱིམ་གྱི་མཐའ་འཁོར་འདི་ཚུ་ཧིང་སངས་ས་ཆུའི་ཧོད་ནང་ལུ་ད་ཆུ་འདི་དགོཔ་འདྲཝ་ཅིག་འབད་བ་ཅིན་ད་འདི་ཁབ་ཏོ་བཀབ་སྟེ་གིས་སྦེ་ཏེ་ལེགས་ཤོམ་སྦེ་བཞག་དགོཔ་ད་ཏེ་མེ་ཏོག་གི་ཧོད་འདི་འབད་བ་ཅིན་ཏེ་ཨ་ནཱ་ལུ་ཆུ་འདི་ལྟེམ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 ་སྦེ་བཞག་ནི་མི་འོང་ཟེར་ཞུ་ནི་ལགས། གཙོ་བོ་ར་ད་སྣུམ་འཁོར་འགྱོ་ས་དང་བཟོ་གྲྭ་ཁྲི་ཁ་ནང་ལས་ཕར་ད་ཆུ་གི་ད་ཧོད་དང་སྣུམ་འཁོར་གྱི་འཁོར་ལོ་འདི་ཚུ་ནང་ལུ་ཆུ་བསགས་ཏེ་ཡོད་པ་ཅིན་ད་ཨ་ནི་འདི་ཚུ་བཀོ་སྟེ་གིས་སྦེ་ཡང་ཆུ་ཤོག་གིས་སྦེ་བཀབ་སྟེ་གིས་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་གུ་ལྷན་ཁག་གིས་ལྷོ་ཕྱོགས་རྫོང་ཁག་ཚུ་ནང་འགྱོ་མི་ཚུ་གིས་དྲན་པ་ཐོབ་སྟེ་གནང་ཟེར་བཤདཔ་ཨིན་མས། ད་རུང་ལྷན་ཁག་གིས་ཁྲོམ་སྡེ་ཚུ་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་ཁོང་རའི་ས་གནས་ནང་ལས་ཕར་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་དགོ་པའི་ཨུ་ཚུགས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་སེང་གེ་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་རི་མོ་མཁན་མགོན་པོ་དབང་ཕྱུག་གིས་ཁོ་རའི་རི་མོ་ཚུ་ཏའེ་ཝན་ལུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ཡང་ཁ་ཙ་ལས་འགོ་བཙུགས་ཏེ་ཤུལ་མའི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ནི་ཨིན་མས། མགོན་པོ་དབང་ཕྱུག་འདི་འཕྲལ་ཁམས་ཅིག་ཁར་སྤྱི་ལོ་2023གི་ཨེ་ཤི་ཡན་རི་མོ་གི་གསོལ་རས་ནང་ལུ་ཐོ་བཀོད་གྲུབ་ཡོདཔ་ཨིན་མས། ཏེ་ཁོ་གིས་ཐིམ་ཕུག་བཟོ་རིག་13ནང་ལས་ལྷ་བྲིས་ཀྱི་སྦྱོང་བརྡར་མཇུག་བསྡུ་བའི་ཤུལ་དང་ཁོ་རའི་རི་མོ་ཁང་ཅིག་འགོ་བཙུགས་ཏེ་དེ་ནང་ལཱ་འབད་བའི་ཤུལ་རི་མོ་འབྲི་ནི་ནང་དང་འདོད་བསྐྱེད་ནུག། ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་ཀོན་ཊེམ་པོ་རི་ཨཱརཊ་ཟེར་མི་འདི་ཨ་ཙི་ཅིག་ད་ལྟོ་མར་ལས་ཡར་ས་ལས་ཡར་སྐྱེ་དོ་བཟུམ་ཅིག་མས་པ་ལགས། ཏེ་ཨ་ནི་འདི་ང་བཅས་ཀྱིས་འབད་མ་ཚུགསཔ་འདི་མིན་འདུག། ཏེ་འབད་ཚུགས་མི་འདི་ཤོ་ཀེསི་འདི་ང་བཅས་ཡར་རྒྱལ་ཁབ་ནང་ཤོ་ཀེསི་འབད་དོ། དེ་ལས་ཕྱི་ཁ་ལུ་ཏེ་ཨ་ཙི་ལེགས་འདུག་པ་ལགས། ཏེ་ཨ་ནི་གཙོ་བོ་འདི་ང་བཅས་ཀྱིས་ཨ་ནི་ཏེ་རོགས་ཀྱིས་གོ་སྐབས་བྱིནམ་ད་ལུ་ང་བཅས་ཀྱིས་བཏོན་ནི་འདི་ཁག་ཆེ་ཟེར་མནོ། ད་རེས་མགོན་པོ་གིས་ཏའེ་ཝན་རི་མོའི་འགྲེམས་སྟོན་ནང་གྲལ་ཁར་གཏོགས་མི་འདི་རྩིཝ་ད་ད་ལྟོ་ཚུན་ཚོད་ཁོ་ར་རྐྱངམ་གཅིག་སྦེ་རི་མོ་འགྲེམས་སྟོན་ནང་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིན་མས། ཏེ་ད་རེས་ཀྱི་རི་མོའི་འགྲེམས་སྟོན་ནང་ཁོ་གིས་དངུལ་ཀྲམ་འབུམ་གཉིས་ལས་འབུམ་བདུན་ལྷགཔ་ཅིག་གནས་པའི་ཁོ་རའི་རི་མོ་ཚུ་འགྲེམས་སྟོན་འབད་དོ་ཡོདཔ་མ་ཚད་ད་ལས་ཕར་ཁོ་གིས་འབྲུག་པའི་རི་མོ་ཚུ་ཕྱིའི་རྒྱལ་ཁབ་ཚུ་ནང་ལས་ཕར་དར་ཁྱབ་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་རྩེ་ཡུལ་སྲིད་རྩེ་རྒེད་འོག་ཀུན་བཟང་གླིང་གཡུས་ཁ་ལུ་ཏེ་འཐུང་ཆུ་བཀྲམ་སྤེལ་བརྟན་ཏོག་ཏོ་ཅིག་མེདཔ་ལས་མི་ཚུ་གིས་ཆུ་འདི་ཡང་ཏེ་ཆུ་རྫིང་ཨིནམ་ཡོད་མི་ནང་ལས་འོག་འཐུང་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཉིནམ་གཅིག་ནང་ཆུ་འདི་དུས་ཡུན་ཆུ་ཚོད་རེ་བཏང་མི་འདི་གིས་ལང་མི་ཚུགས་དོ་ཡོདཔ་ལས་ཏེ་གཡུས་ཚན་འདི་ནང་འཐུང་ཆུ་མ་ལང་མི་དཀའ་ངལ་འདི་ཐབས་ལམ་དྲག་ཤོས་ཅིག་བཏོན་ཏེ་ར་སེལ་དགོཔ་འདུག་ཟེར་བཤད་ཅི། ཨ་ནི་འདི་ཀུན་བཟང་གཡུས་ཚན་ནང་དྲོ་པ་ཆུ་ཚོད་7་དུམ་གྲ་གི་མཐོང་སྣང་ཅིག་ཨིནམ་ད་དེ་སྒང་སྐྱེས་ལོ་35་ལང་མི་བསོད་ནམས་ནོར་བུ་འདི་ཧོད་ཚུ་ནང་ཆུ་བཟེད་སར་ཐོནམ་ཨིན་པས། ཏེ་ཆུ་འདི་དུས་ཡུན་ཆུ་ཚོད་1་དེ་ཅིག་ལས་བརྒལ་མི་བཏང་དོ་ཡོདཔ་ལས་ལི་ཊར་25་འབད་མི་ཧོད་ཅིག་བཀང་ཚུགས་ཚུ་ལུ་དུས་ཡུན་སྐར་མ་10་དེ་རེ་འགོརཝ་ཨིན་མས། ཏེ་ཁོ་གིས་སླབ་མི་ནང་དུས་ཡུན་ཆུ་ཚོད་1་གི་ནང་ཆུ་འདི་ཧོད་ཡོད་ཚད་ཅིག་ནང་བཀང་ཚུགས་དོ་ཡོདཔ་ཨིན་རུང་ལང་མི་ཚུགས་པས་ཟེར་བཤད་ཅི། ཀུན་བཟང་ལུ་འབད་བ་ཅིན་ལགས། ཀུན་བཟང་གླིང་ལུ་ད་ཆུ་གི་དཀའ་ངལ་འདི་གནམ་མེད་ས་མེད་ཆུ་གི་དཀའ་ངལ་སྦོམ་ཡོད་ཟེར་ཞུ་ནི་ལགས། ད་ཆུ་འདི་ཉིནམ་གཅིག་ནང་གང་དྲག་ཅིག་ལས་ལང་མི་ཐོབ་ལགས། འདི་ཡང་དྲོ་པ་ཆུ་ཚོད་7་ལས་འགོ་བཙུགས་ཆུ་ཚོད་8་ཚུན་ཙམ་ཅིག་ལགས། ད་ང་བཅས་ནང་ད་ཆུ་གི་པོརོབ་ལེམ་གྱིས་སྦེ་ལགས། ད་ཆུ་མ་ལངམ་གནམ་མེད་ས་མེད་དཀའ་ངལ་ཡོད་ལགས། ཏེ་གཡུས་ཚན་འདི་ནང་གཞན་མི་ལེ་ཤ་ཅིག་བཟུམ་སྦེ་ར་བསོད་ནམས་ལུ་ཡང་བེ་ལ་པ་གི་གསོ་སྐྱོང་ཁང་ཅིག་ཡོདཔ་ཨིན་མས། ཏེ་དེ་གིས་སྦེ་ཁོ་གིས་སླབ་མི་ནང་ཆུ་ལངམ་མེད་པའི་སྒང་ལས་བེ་ལ་པ་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ནང་ཐོ་ཕོགཔ་མས་ཟེར་ཨིན་མས། ང་ལུ་ཇར་སི་གཉིས་གསུམ་ཅིག་ཡོད་ལགས། ཏེ་ཇར་སི་དང་གཅིག་ཁར་ད་ནོར་གྱི་ཁྱིམ་འདི་ཚར་གཉིས་སྦེ་འཁྱུ་དགོ་ཟེར་ཞུ་ནི་ལགས། ད་དྲོ་པ་ཚར་གཅིག་ལགས། ད་ཕྱི་རུ་ཚར་གཅིག་ལགས། དེ་མ་དོ་བར་ལགས། ནོར་གྱི་ཕྱགས་བཟོ་དེ་ནང་ཡང་འཁྱུ་དགོཔ་ཨིན་ལགས། ཏེ་འདི་ཚུ་མ་པ་ལས་ལང་མི་ཚུགས་པས་ཟེར་ཞུ་ནི་ལགས་ཆུ་འདི་ལགས། ཏེ་ཆུ་མ་ལང་པའི་དཀའ་ངལ་འདི་སེལ་ནིའི་དོན་ལས་བསོད་ནམས་དང་ཁོང་རའི་ཁྱིམ་ཚང་གཉིས་ཀྱི་ཆུ་འདི་ལོ་15་དེ་ཅིག་གི་ཧེ་མ་ཁོང་རའི་ཕམ་ཚུ་གིས་བརྐོ་སྟེ་བཟོ་ཡོད་མི་ཆུ་རྫིང་རྙིངམ་ནང་ལས་དབོར་དོ་ཡོདཔ་ཨིན་མས། ད་རིས་རྫིང་འདི་ནང་ལས་ཆུ་འདི་འཕྲུལ་ཆས་པམ་ཅིག་བཙུགས་ཏེ་འཐོན་དོ། ཏེ་རྒེད་འོག་གི་ཁ་ཐུག་ལས་ཆུ་བཀྲམ་མི་འདི་གིས་ལང་མི་ཚུགས་པས། འདི་ཡང་རྒེད་འོག་འདི་ནང་མི་རློབས་ཡར་སེང་འགྱོ་མི་དང་བསྟུན་ཁྱིམ་གུང་གི་གྱངས་ཁ་ཡང་ཡར་སེང་འགྱོཝ་མས། ཁྱིམ་གུང་དག་པ་ཅིག་ལུ་ཆུ་འདི་དུས་ཡུན་སྐར་མ་30་ཡང་མི་ཐོབ་པས། དེ་གིས་སྦེ་ཆུ་འདི་ལང་ར་མི་ཚུགས་པས། ཏེ་ཆུ་མ་ལང་པའི་སྒང་ལས་རྫིང་ནང་ལས་དབོར་དགོཔ་ཐོནམ་མས། ང་བཅས་ཀྱིས་རྫིང་འདི་ནང་ལས་ཆུ་དབོར་ཏེ་ད་རིས་འབདཝ་ད་ལོ་གཉིས་ལྷགཔ་ཅིག་འགྱོ་དོ། ཏེ་ཨིན་རུང་ཆུ་རྫིང་འདི་ནང་ཆུ་འདི་སྐམ་དོ་ཡོདཔ་ལས་མི་ཚུ་ཧེང་སྐལ་ར་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་མི་མང་ཤོས་ཅིག་གིས་ར་སླབ་མི་ནང་དཀའ་ངལ་འདི་སེལ་ནིའི་དོན་ལས་ཐབས་ཤེས་ཟེར་རུང་ཡང་བདེ་སྲུང་ཆུའི་ལས་འགུལ་འདི་ར་འོང་ནི་མས་ཟེར་ཨིན་མས། ཆུ་གི་དཀའ་ངལ་འདི་སེལ་དགོ་པ་ཅིན་ད་ཅི་བཟུམ་ཞུ་དོ་བཟུམ་ཅིག་ར་ལགས། ད་བདེ་སྲུང་གི་པྲོ་ཇེཀཊ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་འོད་གསལ་རྩེ་རྒེད་འོག་བདག་སྐྱོང་དང་འཁྲིལཝ་ད་ད་རིས་ཡོདཔ་ཅིག་རྒེད་འོག་འདི་ནང་གི་གཡུས་ཚན་ག་ར་ནང་ཆུ་བརྟན་ཏོག་ཏོ་མེད་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་ཨིན་རུང་རྒེད་འོག་བདག་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཆུ་མ་ལང་པའི་དཀའ་ངལ་འདི་མགྱོགས་པ་ར་སེལ་ནི་གི་ལཱ་འགོ་ཡོད་ཟེར་ཨིན་མས། ཏེ་ད་རིས་ཀུན་བཟང་གླིང་གཡུས་ཚན་ནང་ལུ་ཁྱིམ་གུང་པ་60་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་སྟོད་ཝང་རྒེད་འོག་གི་གཡུས་ས་ཁར་ལུ་ཏེ་ཞིང་ཆུའི་རྐ་བརྟན་ཏོག་ཏོ་ཅིག་མེདཔ་ལས་མི་སེར་ཚུ་གིས་ས་གཞི་མང་ཤོས་ཅིག་ར་སྟོངམ་སྦེ་བཞག་ཡོདཔ་ཨིན་མས། ཏེ་འཚོ་བ་སོ་ནམ་ལུ་བརྟེན་སྡོད་མི་མི་སེར་ཚུ་གིས་ཁོང་རའི་འོང་འབབ་བཟོ་ནི་གི་དོན་ལས་ཏེ་མི་གཞན་གྱི་ས་གཞི་ཚུ་གླ་ཆ་ཁར་ལེན་ཏེ་ལཱ་འབད་དོ་ཡོདཔ་ཨིན་རུང་ཞིང་ཆུའི་དཀའ་ངལ་འདི་གིས་ལཱ་འབད་ནི་ནང་གནམ་མེད་མཐོང་དོ་ཡོདཔ་སྦེ་བཤད་ཅི། གཡུས་ས་ཁར་ལུ་ཡོད་པའི་ཨ་ནི་ས་གཞི་འདི་ཞིང་ཆུ་མེདཔ་ལས་སྟོངམ་སྦེ་ར་བཞག་སྟེ་ལོ་ཧ་ལམ་ཅིག་ཡར་སོ་ནུག། ཏེ་གཡུས་འདི་ནང་ས་ཆ་ཨེ་ཀར་25་ལས་30་གི་བར་ན་ཡང་རྩིས་སྟོངམ་སྦེ་བཞག་སྟེ་ཡོདཔ་ཨིན་མས། ལོ་10་གི་ཧེ་མ་ཞིང་ཆུའི་རྐ་ཆུང་ཀུ་ཅིག་ཡོདཔ་ཨིན་རུང་དེ་ཡང་སྐམ་སོངམ་ལས་ད་རེས་འཚོ་བ་གཙོ་བོ་སོ་ནམ་ལུ་བརྟེན་སྐྱོང་མི་མི་སེར་ཚུ་ཚ་གྱང་ལང་སྟེ་འདུག། དང་ཕུ་ཡོད་མི་གི་ཆུ་འདི་སྐམ་འགྱོ་སྟེ་ར་མེད་པས་ལགས། ཏེ་ཀེ་ཝན་ཀེ་སུ་མི་ཀེ་ཝན་ཕར་ལས་མར་གྱི་ཆུ་འདི་ཡོད་ནི་ཕར་ལས་མར་ཏེ་ང་བཅས་ཀྱི་ཕི་ཧོང་ལས་མར་ཚལ་ནང་མར་ཡོད། ཡོད་རུང་ཏེ་རོགས་མར་གྱེན་དེ་སྦེ་གི་ས་ཁར་སྦེ་ཏེ་དེ་ཚུ་བཀལ་ཐག་མ་ཆོད། ལོ་གཅིག་ལོ་གཅིག་ཨ་ནི་དཀའ་ངལ་ཆེ་སུ་སྦེ་ར་འོངམ་མས་ལགས། ཞིང་ཆུ་མེད་པའི་སྒང་ལས་ཅ་ལ་ཅ་མ་ཚུ་ཞིང་འདི་ཚུ་ག་ར་ཆུ་ཞིང་འདི་ཚུ་ག་ར་སྤང་ལུས། དེ་ལས་ནཱ་ལུ་ཏེ་ང་བཅས་ར་གི་ད་ཅི་ལོ་ཕ་མི་གི་ཕ་གཞིས་འདི་ཚུ་མངམ་ར་སྤང་ལུས་མས་ལགས། དེ་ལས་མར་ཝང་ཁ་ཅིག་འགྱོ་ཁ་མར་ཁ་བ་ཅ་ར་ལས་མར་ང་བཅས་རོགས་ཀྱིས་ཞིང་ལེན་སྦེ་ཨ་ནི་སྦེ་བགོ་བཤའ་སྦེ་ཟ་སྟེ། གི་མེ་ཏོག་གི་འབད་བ་ཅིན་ཏེ་ཨེ་ཀར་2་དེ་ཅིག་ཉི་ཤུ་ར་སྤང་སྦེ་ཡོད། ཁེངས་པ་སྐྱེས་སྦེ་ཆུ་མེད་པའི་ལོ་རྒྱུས་འདི་ཧེ་མ་ལས་ར་མར་རྒེད་འོག་ནང་ལུ་འབད་རུང་ཞུ་ཞུ་ས་ར་འདུག་ལགས། ཏེ་ཨིན་དེ་འབད་རུང་མ་པ་དཀའ་ངལ་ཟེར་སླབ་རུང་ཅིག་ཏེ་ནཱ་བུམ་པ་གང་མེད། ཨ་ནི་འབད་ཞིནམ་ལས་སྟོན་ནི་ནང་ལུ་ཨ་ཙི་ཅིག་མ་དངུལ་གྱིས་འགྱོ་མ་བཏུབ་འོང་ནི་མས་ལགས། ད་རེས་ཞིང་ལཱ་འབད་མི་ལེ་ཤ་ཅིག་གིས་མི་གཞན་མི་གི་ས་གཞི་ཚུ་གླ་སྤྱོད་ཁར་ལེན་ཏེ་བྱཱ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཨིན་རུང་དེ་སྦེ་འབད་བའི་སྒང་ལས་ཟད་འགྲོ་ཐེབས་འགྱོཝ་མ་ཚད་ཁེབ་ས་གང་མེདཔ་ལས་མི་སེར་ཚུ་སྟབས་མ་བདེ་བའི་གནས་སྟངས་ཅིག་ནང་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་སྟོད་ཝང་རྒེད་འོག་བདག་སྐྱོང་ལུ་ཚར་ལེ་ཤ་ཅིག་ར་ཞུ་བ་ཕུལ་རུང་ད་ལྟོ་ཚུན་ཚོད་ཐབས་ཤེས་དེ་ཨིན་ཟེར་བ་ཅིག་སྟོན་མ་ཚུགསཔ་ཨིན་མས། རྒེད་འོག་ཁ་ཐུག་གི་མ་དངུལ་འདི་དེ་ནང་ལུ་ལྟ་ངེས་སོངམ་ད་ལུ་རྒེད་འོག་གི་མ་དངུལ་འདི་ཉུང་སུ་ཅིག་སྦེ་ནཱ་གི་ལས་འགུལ་འདི་སྦོམ་འབདཝ་ད་ལུ་ཏེ་ད་ང་བཅས་འབད་ཐབས་ཅིག་མིན་འདུག། ཏེ་ཨིན་རུང་ཏེ་ད་དེ་ལས་ཕར་ང་བཅས་ཀྱི་འབྲེལ་བ་ཡོད་པའི་ལྷན་ཁག་ནང་ལུ་ཏེ་བཅར་ཞིནམ་ལས་ཏེ་དེ་ནང་ལུ་ཏེ་ད་ས་ཨེ་ཀར་གཅིག་དང་གཉིས་མེན་པར་ཏེ་ས་ཨེ་ཀར་30་40་སྦེ་འདུག། ཏེ་དེ་ཚུ་ག་ར་སྤང་ལུས་འབདཝ་ད་ལུ་ཏེ་དེ་ནང་ལུ་ཏེ་འོས་འབབ་ཅིག་གཟིགས་ཞིནམ་ལས། ད་རེས་མི་སེར་ཆ་ཁྱབ་ཁོང་གི་འཚོ་བ་འདི་ཡུན་བརྟན་ག་དེ་སྦེ་འོང་ག་ཟེར་ཚ་གྱང་ལང་སྡོད་ནི་ལས་བརྒལ་ཐབས་ཤེས་གཞན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྐལ་བཟང་འཕྲིན་ལས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་ནང་གནས་ལེ་ཤ་ཡོདཔ་ད་ཏེ་གནས་ཚུ་གི་གྲས་ལས་གཅིག་ཏེ་ལ་རྒྱ་རྒེད་འོག་ནང་ལུ་ཡོད་མི་མཐའ་ནམ་མཁའི་རྫོང་འདི་ཨིན་པས། ཏེ་གནས་འདི་གི་སྐོར་ལས་ལོ་རྒྱུས་ཚུ་ཁ་གསལ་སྦེ་བཀོད་དེ་མེད་རུང་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཡོད་པའི་ཡིད་ཆེས་བསྐྱེདཔ་ཨིན་མས། མཐའ་ས་སྤྱི་འོག་ནང་ལས་མཇལ་མི་གི་གནས་འདི་རྩི་རང་དང་དབང་འདུས་ཀྱི་གཞུང་ལམ་ཁར་བུ་རི་ཆུ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཆགས་ཏེ་འདུག། ཨིན་རུང་ད་རེས་སྣུམ་འཁོར་ལམ་བཏོན་ཏེ་སྦེ་ཡོད་ནི་འདི་གིས་དུས་ཡུན་ཆུ་ཚོད་ཕྱེད་དེ་ཅིག་ལས་བརྒལ་རྐང་སྟོང་སྦེ་འགྱོ་མ་དགོཔ་ཨིན་མས། ཏེ་གནས་ཀྱི་བྱག་འདི་གུ་གྲིབ་ཅིག་དཔྱངས་ཏེ་སྦེ་ཡོད་རུང་མཇལ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་དར་དཀར་ན་རྫོང་ཁག་བདག་སྐྱོང་གིས་མི་ཚུ་གིས་རྟེན་འདི་མཇལ་ནི་གི་དོན་ལས་རྒྱང་ཤེལ་ཅིག་བཀལ་ཡོད་མི་དེ་ནང་ལས་ལེགས་ཤོམ་སྦེ་མཇལ་ཚུགས་དོ་ཡོདཔ་ཨིན་མས། ད་རུང་གྲིབ་འདི་གི་ལྟག་ལུ་ཁྲོ་ཡང་མཇལ་ཚུགས་དོ་ཡོདཔ་མ་ཚད་རླུང་འཕུ་བའི་གི་སྐབས་ལུ་གྲིབ་ཀྱི་སྐད་ཡང་གོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་རྩི་རང་དུང་ལ་སྒང་གི་བླམ་མགོན་པོ་རྡོ་རྗེ་གིས་སླབ་མི་ནང་གནས་དེ་གི་སྐོར་ལས་ཁ་གསལ་གྱི་ཡིག་ཆ་ག་ནི་ཡང་བཀོད་དེ་མིན་འདུག་ཟེར་ཨིན་མས། ད་ཨ་ནི་ནང་ལུ་མཐའ་ནམ་མཁའི་རྫོང་ཟེར་འབདཝ་ད་ལུ་ཏེ་ཨ་ནི་རི་འདི་ར་ཏེ་བྱག་འདི་ར་ཏེ་རྫོང་གི་ཏེ་དབྱིབས་བཟུམ་ཅིག་སྦེ་ཡོདཔ་ལགས། ཏེ་ཨ་ནི་འབདཝ་ད་ལུ་ཏེ་མཆོད་ཁྲི་འདི་ཨ་ནི་ཏེ་རྫོང་འདི་གི་ཏེ་སྒོ་རའི་སྒོ་ཁ་ལུ་ཨ་ནི་སྒོ་རའི་སྒོ་ཁ་ལུ་མར་རྐྱངམ་རྐྱངམ་མེན་ན་ཟེར་ཅིག་འདི་དོགས་པ་ཡང་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་མ་པ་ང་བཅས་ཀྱིས་ཁུངས་ཐུབ་ཀྱི་ཡི་གུ་དང་ཡིག་ཆ་འདི་ཚུ་འདི་ག་ནི་མ་མཇལ། ཨིན་རུང་དེ་སྦེ་ད་ལྟོ་ང་བཅས་ཀྱིས་ཏེ་ཕོ་ཚོད་ཅིག་སྦེ་ཨ་ནི་སྦེ་དཔག་བཞག་དོ་མ་གཏོགས་ཅིག་གནམ་མེད་ས་མེད་ག་ནི་མ་མཇལ་ཟེར་ཞུ་ནི་ལགས། ད་རུང་ལ་ལུ་ཅིག་གིས་རོགས་བསོད་ནམས་མེད་པའི་གི་ག་ཅི་ལོ་ཨ་ནི་སྦེ་བཛྲ་གུ་རུ་རེ་བགྱང་ཡར་ལོ་མར་ལོ་ཡར་ལོ་མར་ལོ་ཏེ་འགོ་ཚུགས་པས་ཟེར་མས་ལགས། ཏེ་ལ་ལུ་ཅིག་གིས་འདི་དྲིལ་བུ་སྐད་འདི་མ་པ་ལས་གོ་མི་ཚུགས་ཟེར་སླབ་མས་ལགས། ལ་ལུ་ཅིག་མཇལ་མ་ཚུགས་པར་ཨ་ནི་སྦེ་འགྱོ་མི་ཅིག་ཐོན་མས། ཏེ་ད་འདི་ད་ནི་རྒྱང་ཤེལ་ཡོད་ནི་འདི་གིས་ཏེ་མཇལ་ཚུགས་པས་ལགས། ཨ་ནི་མཇལ་ནི་འདི་ད་ག་དེ། ཏེ་ས་གནས་ཀྱི་མི་ཚུ་གིས་མཐའ་ནམ་མཁའི་རྫོང་གི་གནས་དེ་ནང་གཏེར་ཡོད་པའི་ཡིད་ཆེས་བསྐྱེད་དོ་ཡོདཔ་ད་གཏེར་གྱི་ལྡེ་མིག་ཡང་བུ་རི་ཆུ་གི་སྦོ་ལོགས་ཁར་འབྲི་མོའི་མཚོ་ནང་ལུ་ཡོདཔ་ཨིན་མས། ནཱ་རྩི་རང་སྟོད་ཁ་ཐུག་ལུ་འབད་བ་ཅིན་ཏེ་ད་མཁའ་འགྲོམ་གྱི་གནས་ཨིན་ཟེར་ཏེ་ཨ་ནེམ་ཅིག་མཁའ་འགྲོམ་གྱི་གནས་ཨིན་ཟེར་ཨ་ནེམ་ཅིག་སླབ་ནི་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་གུ་རུ་རིན་པོ་ཆེ་ཕར་ད་ཚུར་ཕར་འཕུར་བྱོནམ་ད་ལུ་ཏེ་ལྡེ་མིག་འདི་མར་མཚོ་ནང་ལུ་སྦེ་ཨ་ནི་སྦེ་ཐིམ་མར་ཨ་ནི་སྦེ་ཤོར་སོཔ་ཨིན་ཟེར། མ་འོངས་པ་ནང་ལུ་ཏེ་རོགས་ཏེ་ད་སྐྱེས་བུ་དམ་པ་བྱོན་ཏེ་སྦེ་ཏེ་ད་གནས་སྒོ་འདི་ཕྱེ་ནི་གི་ལུང་བསྟན་འདི་ག་དེ་སྦེ་ཡོད་ག་ད་ལྟོ་ང་བཅས་ཀྱིས་འདི་ང་བཅས་ཀྱིས་ཞུ་མི་ཤེས་པས། ད་རུང་མཐའ་ནམ་མཁའི་རྫོང་གནས་འདི་མཇལ་ཏེ་སྦེ་ལོ་གོང་མའི་གི་སྐབས་ལུ་མཐའ་ས་གཡུས་ཚན་ནང་ཞབས་རྗེས་ཐང་དང་མཁའ་འགྲོ་ཕྱག་ཕྱིད་སའི་གནས་འདི་ཡང་མཇལ་ཚུགས་པས། དེ་བཟུམ་སྦེ་བྱག་དང་རྡོ་ཚུ་གུ་ལས་ཕར་སེམས་ཅན་གྱི་རྐང་རྗེས་དང་མཁའ་འགྲོ་ཚུ་གིས་མཐའ་ནམ་མཁའི་རྫོང་ཁ་ཐུག་ལུ་ཕྱག་འཚལ་སའི་ས་གོ་ནང་བཞུགས་ཁྲི་བདུན་ཡོད་མི་ཚུ་ཡང་མཇལ་ཚུགས་དོ་ཡོདཔ་ཨིན་མས། ཏེ་གནས་དེ་གི་སྐོར་ལས་ས་གནས་གཞན་ཁ་གི་མི་ཚུ་གིས་ཧ་མ་གོ་བར་ཡོད་རུང་དུས་བཟང་ཚུ་གི་སྐབས་ལུ་རྩི་རང་དང་དར་དཀར་ནང་མི་སེར་ཚུ་གིས་མཇལ་བར་འོང་དོ་ཡོདཔ་ཨིན་མས། གནས་འདི་ཧ་ལས་སི་སི་འདུག། ང་གིས་གནས་འདི་ནང་གི་གྲིབ་ཀྱི་པར་དང་རྩ་ཆེ་བའི་སྐོར་ལས་ཧེ་མ་ལས་གོ་ཡི། ཨིན་རུང་གནས་འདི་ད་རིས་ལས་བརྒལ་མཇལ་འོང་མ་ཚུགས། ཏེ་ད་རིས་རྟེན་འདི་ཚུ་དངོས་སུ་སྦེ་མཇལ་ཚུགས་ཏེ་སེམས་དགའ་ཡི། ད་ཧེ་མ་བཟུམ་སྦེ་རྐང་སྟོང་སྦེ་འོང་མི་དགོ་པས་ལགས། ང་བཅས་ནཱ་སྦོ་ལོགས་ཁར་ར་ག་རི་ལམ་ནཱ་སྦོ་ལོགས་ཁར་ར་ལྷོད་ཅི་ནུག་ཟེར་ལགས། ཏེ་ད་ནཱ་ལྷོདཔ་སྦེ་དྲོ་པ་ལས་ནཱ་ལྷོདཔ་སྦེ་ང་བཅས་ག་ར་ནཱ་ལུ་འོང་སྦེ། ཏེ་གནས་འདི་མ་བཏུབ་བཏུབ་སྦེ་མཇལ་ཏེ་གི་སྦེ་ཏེ་ལ་ལུ་གིས་སླབ་མས། ཨ་ནི་དྲིལ་བུ་གི་སྐད་མ་གོ་བ་ཅིན་བསམ་པ་མི་རྫོགས་ཟེར། ད་ལྟོ་སྐད་གོ་གོ་ས་ར་ཡོད་ཞུ་དོ་ལགས། ཏེ་གནས་འདི་མཇལ་བར་འགྱོ་ནི་གི་དོན་ལུ་དཀའ་ངལ་ཡོདཔ་ཨིནམ་ད་དེ་ཡང་མཐའ་ས་གཡུས་ཚན་བརྒལ་འགྱོ་བའི་སྒང་ལས་ལམ་རྒྱ་ཆུང་བའི་སྒང་ཧ་ཀ་ཧོ་ཀ་ཚུ་གིས་སྦེ་སྣུམ་འཁོར་ཆུང་ཀུ་ཚུ་མི་ཐེག་དོ་ཡོདཔ་སྦེ་བཤད་ཅི། ཨིན་རུང་མཐའ་ས་སྤྱི་འོག་གི་ལམ་ལེགས་ཤོམ་སྦེ་བཟོ་ནི་གི་དོན་ལུ་ལོ་ལྔའི་འཆར་གཞི་13པའི་ནང་ལུ་མ་དངུལ་གྲོས་འཆར་བཙུགས་ཏེ་སྦེ་ཡོདཔ་ཨིན་མས། རྫོང་ཁག་ནང་ལས་ཡང་ཏེ་ད་ཧ་ལམ་ཅིག་ཡར་གྱི་ར་ད་ལམ་འདི་ར་ད་གཙོ་བོ་བཏོན་དགོ་པས་ཟེར་ཏེ་དེ་སྦེ་ང་ལུ་ཏེ་ཕར་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལྷོདཔ་ཅིག་ད་ཡར་ལས་ང་བཅས་ཀྱི་ད་བ་ཇེཊ་སི་ལིང་ཟེར་སླབ་མི་ལགས། ད་དེ་གི་སྐོར་ལས་ཡང་ད་ག་དེམ་ཅིག་གི་ཡང་ང་བཅས་ཀྱིས་ཏེ་ག་རི་ལམ་ཝའི་ཌ་ནིང་འདི་འབད་ཚུགས་ནི་མས་ག་དེ་ཚུ་ཡང་ང་གིས་ད་ལྟོ་དྲན་དྲན་འབདཝ་ས་ར་ཨིན་ལགས། ཏེ་ཨ་ནི་འབདཝ་ད་ལུ་ཧ་ལམ་ཅིག་ད་འབུམ་11འདི་ང་གིས་ད་ལྟོ་ཨ་ནེམ་ཅིག་བཞག་ཡི། དེ་དང་གཅིག་ཁར་གནས་མཇལ་མི་མང་སུ་སྦེ་འོང་དོ་ཡོདཔ་ལས་དར་དཀར་ན་རྫོང་ཁག་གིས་རྒེད་འོག་དང་མཉམ་འབྲེལ་འབད་དེ་མཐའ་ས་ལུ་ལྷ་ཁང་གསརཔ་ཅིག་ཡང་བཞེངས་ནི་གི་འཆར་གཞི་འདུག། དེ་བཟུམ་སྦེ་མཐའ་ས་གི་མི་ཚུ་ལུ་གཡུས་ཁ་ལས་ཕར་དགུན་ཁྱིམ་རྐྱབ་ནི་ནང་བློ་སྟོབས་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ཉིནམ་དགུ་གི་གཟིགས་སྐོར་གནང་མི་འདི་ད་རིས་མཇུག་བསྡུ་ཡི། སྙན་ཞུ་དང་འཁྲིལ་བ་ཅིན་གནམ་བྱཱར་གྱི་དུས་ཚོད་རན་དུ་ཡོད་མི་དང་བསྟུན་ཚད་ནད་གདོན་བགེགས་ཐོན་ནིའི་ཉེན་ཁ་ཆེ་སུ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ནུབ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་དང་གཅིག་ཁར་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་རིམ་མེད་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20 སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9 སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་28དྲོ་པ་ཆུ་ཚོད་10ལུ་བསམ་གྲུབ་ལྗོངས་མཁར་འབྲུག་ས་གཏེར་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྦེ་རིན་ཆེམ་དང་ས་དེ་ལས་ཡིག་ཚང་མཁོ་ཆས་དང་ཅ་ཆས་ཚུ་མི་མང་གོང་ཚད་རིན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མེ་ནུ་ཀ་ཆེ་ཏྲི་དང་གཅིག་ཁར་ཀླད་ཀོར་233ཀླད་ཀོར་399དང་777900092དེ་ལས་1734ཀླད་ཀོར213དང་17336523ཡང་ན་གློག་འཕྲིན་ཁ་བྱང་མེ་ནུ་ཀ་ཆེ་ཏྲི་associates23@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་7760135ཡང་ན་གློག་འཕྲིན་ཁ་བྱང་འབྲུག་སི་ཊི་ཊུར@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་4པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་མཁོ་མངགས་ཀྱི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལས་མིའི་གླ་ཆ་བརྒྱ་ཆ་20་དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་བརྒྱ་ཆ་10་མར་ཕབ་དེ་ལས་ལྟ་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057་དང་17980569་དེ་ལས་bhutanisuzzu@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགོ་བཙུགས་པའི་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པར་སྡོད་མི་ང་ད་རེས་ཅེ་རི་ག་ནི་མེད་པར་ཞལ་མཇལ་གསུང་གོཝ་ད། གཉིད་ལམ་ནང་རོགས་གཉིད་སུ་འདི་བྱུང་སྲིད་ར་མི་སྲིད་ཟེར་མནོ་སྟེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015་ཅན་མའི་རྩ་ཚན་25་དང་26་དེ་ལས་107་ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015་ཅན་མའི་རྩ་ཚན་107་པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182་དང་328173་དེ་ལས་ཐད་ཀར་ཨང་100་8་དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་སྲིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt་ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ཐིམ་ཕུག་རྒྱལ་འཛིན་ཐ་རི་སློབ་སྡེ་ནང་ལུ་སྦེ་རང་ལུགས་ཀྱི་ཐོག་ལས་ས་གཏེར་དང་སྔོ་ཤིང་ལས་བརྟེན་བཟོ་ཡོད་མི་ཚོན་ལག་ལེན་འཐབ་སྟེ་རི་མོ་ཁག་30་དེ་ཅིག་བྲིས་ཡོད་མི་ཚུ་འགྲེམས་སྟོན་འབད་བའི་བསྒང་ཡོདཔ་ཨིན། རི་མོ་ཚུ་ཡང་རི་མོ་མཁན་དཔལ་འབྱོར་རྡོ་རྗེ་དང་རིག་འཛིན་རྡོ་རྗེ་གཉིས་ཀྱིས་སྦེ་བྲིས་ཡོདཔ་ཨིན་མས། དཔལ་འབྱོར་རྡོ་རྗེ་གིས་འབད་བ་ཅིན་Green Pigment Art ཟེར་མི་རི་མོ་ཁང་གཞི་བཙུགས་འབད་དེ་ཡོདཔ་ད་ཁོ་གི་རི་མོ་ཚུ་ཡང་སྔོ་ཤིང་ལས་ཐོན་པའི་ཚོན་ཚུ་རྐྱངམ་ཅིག་ལག་ལེན་འཐབ་སྟེ་ད་རེས་འབདཝ་ད་ལོ་ངོ་དྲུག་དེ་ཅིག་སོང་སྟེ་ཡོདཔ་ཨིན། ཏེ་འདི་དང་གཅིག་ཁར་སྔོ་ཤིང་ལས་བརྟེན་པའི་ཚོན་གྱི་རིགས་ནང་ལུ་ཞིབ་འཚོལ་ཚུ་ཡང་འབད་དོ་ཡོདཔ་ཨིནམ་ད་ད་རེས་འབད་བའི་སྒང་ལས་རྫོང་ཁག་15་དེ་ཅིག་ནང་ལུ་བཀོ་ཚར་ཏེ་ཡོདཔ་ཨིན་མས། ད་རུང་ཁོ་གིས་ཐེངས་ཁམས་ཅིག་ཁར་བེལ་ཇི་ཡམ་ལུ་སོང་སྟེ་ཁོ་ར་གིས་བྲིས་ཡོད་མི་རི་མོ་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་དེ་བཟུམ་གྱི་འགྲེམས་སྟོན་འབད་མི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་གིས་རྒྱལ་སྤྱིའི་གནས་ཚད་ནང་ལུ་འབྲུག་པའི་ས་གཏེར་དང་སྔོ་ཤིང་ལས་བརྟེན་ཚོན་ལག་ལེན་འཐབ་སྟེ་ཡོད་མི་རི་མོ་མཁས་མི་ཚུ་གི་སྐོར་ལས་སྟོན་ཚུགས་དོ་ཡོདཔ་མ་ཚད་ཚོང་གི་ལཱ་འདི་ཡང་དར་ཁྱབ་བཏང་ཚུགས་དོ་ཡོདཔ་ཨིནམ་ད་རི་མོ་འབྲི་ནི་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ཡང་སེམས་ཤུགས་ཚུ་བྱིན་ཚུགས་པས་ཟེར་བཤད་ཅི། ང་ ར་གི་ཁ་ཐུག་ལས་གཙོ་བོ་ཅིག་ག་ཅི་ལུ་བཏོན་ཡི་ཟེར་བ་ཅིན་ཏེ་ཤིང་གི་ནང་ལས་སྦེ་བཏོན་ནི་གི་ཏེ་ཤིང་གི་འདབ་མ་དང་ཤིང་གི་པགས་ཀོ་ནང་ལས་སྦེ་ཚོན་འདི་ཚུ་ཞིབ་འཚོལ་འབད་ནི་གི་དོན་ལུ་ཏེ་ལོ་ངོ་10་དེ་ཅིག་ཏེ་འདི་ནང་ལུ་སྦེ་ར་ལག་ལེན་འཐབ་སྟེ་ཞུ་ནི་ལགས། ཨ་ནི་འདི་ད་ཞིབ་འཚོལ་འབད་འགོ་བཙུགས་འབདཝ་ད་ལུ་ཏེ་ད་ཤིང་གི་ཁ་ཐུག་ལས་ཧེ་མ་འགོ་དང་པ་ལག་ལེན་འཐབ་པའི་སྒང་ལས་ཏེ་ཞིབ་འཚོལ་འབད་བའི་སྒང་ལས་ཏེ་ད་གནམ་མེད་ས་མེད་ཚོན་ཡང་ཐོབ་མ་ཚུགས་ལགས། ཏེ་ལཱ་ཁག་བཏང་ཡི་ལགས། ད་ཞིབ་འཚོལ་འབད་འབད་ར་ལོ་ངོ་དགུ་དེ་ཅིག་འགྱོ། ད་འདི་ནང་ལུ་རང་གིས་ཏེ་ཤིང་ག་ཏེ་ལས་ཐོབ་དོ་ག་ཏེ་ཚོན་ག་ཅི་ནང་ཤིང་ག་ཅི་གིས་འཐོན་དོ་ག་ག་ར་བདག་འཛིན་པའི་སྒང་ལས་ཏེ་ད་ང་བཅས་ཀྱི་ནང་ལུ་རྒྱུ་ཆ་ནང་ལུ་ཏེ་ད་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མི་འཐོན་མས་ཞུ་ནི་ལགས། ད་རང་ག་ཅི་དགོཔ་ཅིག་ཚོན་ནང་ལུ་ད་ཚོན་དམརཔོ་བཟུམ་ཅིག་དགོ་པ་ཅིན་ཨ་ནི་ཚོན་དམརཔོ་གི་ཤིང་ད་ཨ་ནཱ་ཡོད་ཟེར་མི་ཅིག་ཧ་གོ་ཞིནམ་ལས་ད་རུང་རང་གིས་སླབ་ཅི་རུང་ཏེ་ཕར་ང་བཅས་ར་གི་མི་སེར་སོ་ནམ་པ་དང་ཏེ་ད་ཁག་འབག་གི་ང་བཅས་གྲོང་སྡེ་ནགས་ཚལ་འདི་ཚུ་གི་ཁ་ཐུག་ལས་ད་རུང་ཏེ་ང་བཅས་ཧེ་མ་ར་འབྲེལ་བ་འཐབ་སྦེ་ལགས། ཨ་ནི་ཚུ་གི་ཁ་ཐུག་ལས་ཤ་ར་ར་སྦེ་བཀལ་ནི་ཨིན་ཞུ་ནི། ག་དེ་སྦེ་ཡོད་ལགས། ཤིང་འདི་ཚུ་ནཱ་གིས་ད་དཔྱེ་བཟུམ་ཅིག་འབད་བ་ཅིན་ད་རེས་ནཱ་གིས་ཚོན་བཏང་ནི་གི་དོན་ལས་དམརཔོ་ཅིག་དགོ་པས། ཚོས་གཞི་འདི་དམརཔོ་ཅིག་དགོ་པས། ཚོས་གཞི་འདི་ལྷསམ་ཅིག་དགོ་པས། ཏེ་ལི་ཝང་ཅིག་དགོ་པས་ཟེར་བ་ཅིན་འདི་ཚུ་ག་དེ་སྦེ་ག་དེ་སྦེ་ཐོབ་ཚུགས་པས། ག་དེ་སྦེ་འོངམ་སྨོ་ལགས། འདི་ཚུ་ཤིང་འབད་བ་ཅིན་ག་ཅི་བཟུམ་ནང་ལས་འོངམ་ཨིན་ན། ག་ཏེ་ནང་ལས་ཐོནམ་ཨིན་ན། འདི་ཚུ་གི་ཨ་ནི་ཅིག་སླབ་གནང་མས། ད་སྤྱིར་བཏང་ང་བཅས་ཀྱིས་ད་ཚོན་འདི་ཚུ་ཨ་ནི་ཤིང་འདི་ཚུ་ཞིབ་འཚོལ་འབད་བའི་སྒང་ལུ་ཡང་ང་བཅས་ཀྱིས་ས་གོ་གཅིག་ནང་ལས་འདི་ཐོབ་པར་ལཱ་ཁག་འདུག་ལགས། ད་ག་དེ་སྦེ་སྨོ་ཟེར་བ་ཅིན་འདི་དང་པ་ས་གོ་གཅིག་མེན་པར་ད་ས་གོ་གི་ཁེ་ཕན་ས་གོ་གི་ནང་ལུ་ཡང་འཁྲིལ་སྦེ་འགྱོཝ་མས་ལགས། གཅིག་ང་བཅས་ར་གི་ད་ས་གི་འདོད་རྔམ་དང་བསྟུན་ལགས། ཏེ་ས་གོ་སོ་སོ་ཏེ་ང་བཅས་ཀྱི་ད་དཔྱེ་འབད་བ་ཅིན་འདི་ད་ས་གོ་མཐོ་ས་དང་མཐོ་དམན་དེ་ལས་ཨ་ནི་ཚུ་གི་ནང་ལུ་ཡང་ཁྱད་པར་ཅིག་ཆགས་མས་ལགས། ཏེ་འདི་ནང་ལུ་ཏེ་ང་བཅས་ཀྱི་ད་དྲོད་གཤེར་གྱི་ཚད་གཞི་ནང་ལུ་ཡང་བལྟ་དགོ་པས་ལགས། ཨ་ནི་འབདཝ་ད་ལུ་ད་ང་གིས་ད་ག་ར་ཞུ་བ་འདི་ད་ཞུ་དེ་མེད་ས་ལགས། ད་རྣམ་པ་གསུམ་དེ་ཅིག་ཐད་ཁར་ཞུ་བ་ཅིན་ལགས། ད་སྤྱིར་བཏང་ང་བཅས་ལྟག་ཀོ་ཤིང་སླབ་མས་ལགས། དེ་ལས་རྩི་ཟེར་ཨིན་ལགས་ང་བཅས་ཀྱི། ད་ཨ་ནི་རྩི་དང་ལྟག་ཀོ་ཤིང་ནང་ལས་ཚུ་ཐོན་པ་ཅིན་འདི་ད་ང་བཅས་ར་གི་ཏེ་ས་གོ་གཅིག་ད་ས་གོ་ག་ར་ནང་ལས་རྩི་ཐོབ་མས་ལགས། ཨ་ནི་འབདཝ་ད་ལུ་ས་གོ་ག་ར་ནང་ལས་ཐོབ་མི་རྩི་འདི་གིས་ག་ར་ཚོན་ཅོག་འཐདཔ་ཐོན་འོང་ག་ཟེར་བ་ཅིན་ཨ་ནི་ཡང་ལཱ་ཁག་འདུག་ལགས། ཏེ་ང་བཅས་ཀྱིས་ས་གོ་འདི་ཚུ་ངོས་འཛིན་འབད་འདི་ནང་ལུ་ད་ས་གོ་ཨ་ནི་ནང་ལས་བསྡུ་བ་ཅིན་ཚོན་ལེགས་ཤོམ་ཨ་ནཱ་ལས་ཐོནམ་མས། འདི་ཚུ་ཏེ་རྩི་འབད་བ་ཅིན་ཨ་ནི་བཟུམ་ཅིག་ཐོནམ་མས་ཟེར་མི་ཅིག། ད་ང་བཅས་ཀྱི་ད་ལྟག་ཀོ་ཤིང་འབད་བ་ཅིན་འདི་ང་བཅས་ཀྱི་ད་རྩི་གནགཔོ་ཚམ་ཚུ་སྦེ་ཐོན་ནི་ལགས། ཨ་ནི་ཚུ་ག་དེ་སྦེ་ཐོནམ་མས་ག། ཏེ་འདི་ནང་ལུ་ད་ང་བཅས་ཀྱི་ཤིང་འདབ་མ་གཅིག་ནང་ལས་སྦེ་ཞིབ་འཚོལ་འབད་དེ་འབད་བ་ཅིན་འདི་གིས་ཡང་མི་བཏུབ་པས་ལགས། ད་ཤིང་ནང་ལུ་ཏེ་ཤིང་གི་རྒྱུ་ཏེ་འགོ་དང་པ་ཞིབ་འཚོལ་འབད་བའི་སྒང་ལས་ང་བཅས་ཀྱི་ཤིང་གི་འདབ་མ་ཤིང་གི་པགས་ཀོ་ཤིང་གི་ར་ཏོ་ག་ར་ནང་ལས་ཏེ་ཚོན་འདི་ཚུ་བཟོ། ཏེ་སྤྱིར་བཏང་ངོ་མ་ཚོན་ཁ་དོག་ག་ཅི་བྱིན་དོ་ག་ཨ་ནི་ཚུ་ཡང་ཞིབ་འཚོལ་འབད་འབདཝ་ཨིན་ཞུ་དོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་ཚོན་གྱི་ཁ་ཐུག་ལས་ད་ཚོན་ཤིང་ག་ར་གི་ཐོག་ལས་རེ་རེ་སྦེ་ཞུ་བ་གི་ཞུ་བ་མིན་འདུག། ཏེ་ཨིན་དེ་ར་འབད་རུང་ར་ད་རྣམ་པ་གཉིས་གསུམ་དེ་ཞུ་བ་ཅིན་ཨ་ནི་བཟུམ་ཅིག་ཏེ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ད་ཚོན་རྣམ་པ་སྣ་ཚོགས་དགོ་མི་འདི་ཚུ་ག་ར་ད་ད་རིས་ང་བཅས་ར་རང་བཞིན་ལས་བརྟེན་པའི་གི་ད་དེ་ལས་མ་པ་ནཱ་འབད་བ་ཅིན་ད་རིས་ཤིང་ཆས་གུ་མང་ཤོས་ཅིག་འདི་ནང་ལུ་འདབ་མ་གུ་ལས་མར་དེ་སྦེ་ཞིབ་འཚོལ་འདི་ཚུ་མཛད་སྦེ་འབད་དོ་ཨིན་མས། ཏེ་ཨ་ནི་འབདཝ་ད་ལུ་རང་དགོ་མི་གི་ཚོས་གཞི་འདི་ཚུ་ཚོན་འདི་ཚུ་ག་ར་འདི་ནང་ལས་ཐོབ་ཚུགས་པས་ག་ལགས། ང་བཅས་འབྲུག་རྒྱལ་ཁབ་ནང་ལས་ག་ར་ཤིང་ཆས་ཀྱི་རིགས་འབད་རུང་འདྲ་འདི་ཚུ་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས། ད་སྤྱིར་བཏང་ང་བཅས་ཀྱིས་ད་ཤིང་ག་ར་ཞིབ་འཚོལ་འབད་ལྟ་ད་ལུ་མ་པ་སྤྱིར་བཏང་ཤིང་ག་ར་གི་ཚོན་ཁ་དོག་གཅིག་ཚམ་ཚུ་སྦེ་བྱིནམ་མས་ལགས། དེ་འབདཝ་ད་ལུ་རང་ལུ་མཁོ་འདོད་ཡོད་མི་རང་ལུ་དགོ་མི་གི་ཚོན་འདི་ཏེ་ད་རྣམ་པ་ག་ར་ཚངམ་སྦེ་ཐོབ་པས་ཞུ་ནི་ཨིན་ལགས། ཏེ་ད་ད་ལྟོ་ང་བཅས་ཀྱི་རྫོང་ཁག་ད་15་དེ་ཅིག་ལས་བཀོ་མ་ཚར་ལགས། ད་རྫོང་ཁག་ལ་ལུ་ཅིག་ནང་ལུ་ལྷོད་མ་ལྷོད་ལགས། ད་འདི་ཚུ་ག་ར་ང་བཅས་ཀྱིས་ད་ཤུལ་ལས་ཤུལ་ལས་འབདཝ་ད་ང་བཅས་ག་ར་ལྷོད་འབད་བའི་སྒང་ལས་ཏེ་ད་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ད་ཕྱི་ཁ་ལས་ཐོན་མི་གི་ནང་འདྲེན་འབད་མི་གི་ཚོན་འདི་བརྒྱ་ཆ་ལས་100་སྦེ་ར་ལག་ལེན་འཐབ་སྟེ་ནུག་ལགས། ཏེ་ང་བཅས་ནཱ་ལས་གནམ་མེད་ས་མེད་ཐོན་ནི་ཁུངས་མེདཔ་བཟུམ་ཅིག་སྦེ་ཚོར་ཏེ་ནུག། ད་ང་བཅས་ཞིབ་འཚོལ་འབད་ད་འདི་ནང་ལུ་ད་ག་ར་ཚོན་འདི་ཚུ་བཟོ་ལྟ་བའི་སྒང་ལས་ཏེ་ང་བཅས་ལུ་ཏེ་རྒྱུ་ཆ་འབད་བ་ཅིན་ཏེ་ད་འདི་ནང་ཚོན་གྱི་ཚོན་ནང་ལུ་དགོ་པའི་གི་རྒྱུ་ཆ་འབད་བ་ཅིན་ཏེ་མེདཔ་མེན་པས། གནམ་མེད་ས་མེད་ཏེ་འབོར་ཆེ་ཏོག་ཏོ་སྦེ་ར་འདུག་ལགས། ཏེ་ད་འདི་ནང་ལུ་ལཱ་ཁག་ཤོས་ཅིག་ང་བཅས་ཀྱིས་ཏེ་ད་འདི་ནང་ལུ་འཕྲུལ་རིག་མེད། འདི་ནང་ལུ་ཏེ་རང་ང་ཧེ་མ་ང་སྔར་ང་བཅས་ཕམ་འདི་ཚུ་སྒང་ལུ་ལག་ལེན་འཐབ་དོ་བཟུམ་སྦེ་ར་ཏེ་འཐབ་དགོ་ནི་འདི་གིས་ཏེ་ང་བཅས་ར་གི་ཏེ་ཚོན་གྱི་ལག་ལེན་འཐབ་མི་འདི་ཚུ་གིས་ཏེ་འདི་ནང་ལུ་བཅའ་མར་མ་གཏོགས་མི་འདི་ཨ་ནི་ཅིག་ཨིན་པས་ཞུ་ནི་ཨིན་ལགས། ད་ཅི་ནཱ་གིས་གསུང་དོ་བཟུམ་སྦེ་ད་ལྟོ་ཁག་ཆེ་ཏོག་ཏོ་ཅིག་ག་ཅི་མཐོང་ཡི་ཟེར་བ་ཅིན་ད་ཚོན་འདི་ཚུ་ད་ལྟོ་ད་ང་བཅས་ར་རང་བཞིན་ལས་བརྟེན་པའི་གི་ཏེ་ས་གི་ཚོན་ཤིང་ལས་བརྟེན་པའི་གི་ཚོན་ད་ང་བཅས་ར་རྒྱལ་ཁབ་ནང་ལུ་ག་ཅི་ར་ད་འདི་ཚུ་བཟོ་བའི་སྒང་ལས་ད་རོགས་ཕྱི་རྒྱལ་ཁབ་ཀྱི་ཚོན་འདི་ཚུ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ད་འདི་ཚུ་ལེགས་ཤོམ་སྦེ་སྨོ་ལགས། ད་འཕྲུལ་ཆས་ཀྱི་ཐོག་ལས་སྦེ་བཟོ་སྦེ་འོངམ་ད་ལུ་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ད་རེས་ནཱ་བུ་གིས་ག་དེ་སྦེ་བཟོཝ་སྨོ་ལགས། ད་འཕྲུལ་ཆས་ཟེར་གནམ་མེད་ས་མེད་ཅིག་མི་འོང་། ད་ང་བཅས་ར་གཡུས་ཁ་ལུ་འགྱོ་ཚལ་མ་ནང་ལས་ཕར་འགྱོ་ཤིང་འདི་ཚུ་འཐུ་འབག་འོང་། རྡོ་ལས་བརྟེན་པའི་གི་ཚོན་དེ་ལས་ཤིང་ལས་བརྟེན་པའི་གི་ཚོན་འདི་ཚུ་རིགས་འདི་ཚུ་ནཱ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཁོང་གིས་ཏེ་བཟོ་དོ་ག་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལགས། འདི་སྐོར་ལས་ཅིག་གསུང་ནི་མས་ལགས། ཚོན་འདི་ཚུ་གི་སྐོར་ལས། ལགས་ལགས། ད་ང་བཅས་ཀྱི་ནང་ལུ་ཚོན་འབད་བ་ཅིན་ཨ་ནི་འབད་བ་ཅིན་འདི་ཏེ་ནཱ་ཨ་ནི་འབད་བ་ཅིན་ཤིང་གི་ཚོན་ཨིན་ཟེར་ཞུ་ནི་ལགས། ད་ཤིང་གི་ཚོན་ནང་ལུ་ཏེ་ང་བཅས་ཀྱི་ཤིང་ལྷམ་པ་ག་ཨིནམ་ཅིག་ཟེར་བ་ཅིན་འདི་མ་པ་ལྷམ་པ་འདི་ལེ་ཤ་ར་ཡོད་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱི་འགྲེམས་སྟོན་ནང་ལུ་སྦེ་ང་བཅས་ཀྱི་ད་ཤིང་འབད་བ་ཅིན་འདི་ད་ལྟག་ཀོ་ཤིང་ནང་ལས་ཐོན་མི་དང་རྩི་དེ་ལས་ང་བཅས་ཀྱི་ཙན་དན་ཤིང་དེ་ལས་ཨེ་ཏོ་མེ་ཏོ་ཤིང་ནང་ལས་ཐོན་མི་གི་ཚོན་ཙང་ཙང་ཡོད་ཟེར་ཞུ་ནི་ལགས། ད་ཚོན་འདི་ཚུ་ག་ར་ད་ཤིང་གི་རྒྱུ་ལེགས་ཤོམ་ཙང་ཙང་ནང་ལས་སྦེ་བཏོན་ཏེ་སྦེ་ཚོན་ཨིན་ལགས། ད་ཨ་ནི་འབད་བ་ཅིན་འདི་ང་བཅས་ཀྱི་ལྟག་ཀོ་ཤིང་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ང་བཅས་ཀྱི་རྩི་ནང་ལས་ཨིན་ལགས། ཏེ་ང་བཅས་ར་གི་རམ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རམ་ཟེར་མི་འདི་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་ཨིན་ཌི་གོ་ཟེར་སླབ་དེ་ལགས། ཨ་ནི་འབདཝ་ད་ལུ་རམ་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་ནང་ལུ་ཚོན་ད་ལྷམ་པ་ག་ར་ང་བཅས་ར་གི་ཐང་ཀ་ནང་ལུ་ག་ར་ཚངམ་སྦེ་བཟོ་བའི་ཞུ་ནི་ལགས། ཏེ་ད་ང་བཅས་ཀྱི་ད་ཤིང་གི་ནང་ལས་ཚོན་དཀར་འདི་ཐོན་འོང་ག་ཟེར་བ་ཅིན་ཚོན་དཀར་མི་ཐོན་མས་ལགས། ད་ཚོན་དཀར་འདི་འབད་བ་ཅིན་ས་ནང་ལས་ཐོན་ནི་གི་ཚོན་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཐང་ཀ་བཏངམ་ད་ལུ་ཏེ་དཀར་འདི་ཏེ་ས་ཚོན་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ད་ཨ་ནི་འབད་བ་ཅིན་ང་བཅས་ཀྱི་རྡོ་ཚོན་ཨིན་ལགས། ད་རྡོ་འདི་ཚུ་ག་ར་ང་བཅས་ར་གིས་ད་ཕྱི་ཁ་ལས་ནང་ལས་འཐབ་འཐབ་ཀྱི་རྡོ་ཅིག་ཡང་མེད་ལགས། ཏེ་ང་ར་གི་ཆ་རོགས་རིག་འཛིན་རྡོ་རྗེ་གི་ཁ་ཐུག་ལས་རོགས་ག་ར་རོགས་ང་བཅས་འབྲུག་ནང་འཁོད་ནང་ལས་ཏེ་འབྲུག་གི་རྫོང་ཁག་ཁལ་གཅིག་དེ་ཅིག་སྐོར་ར་རྐྱབ། འདི་ནང་ལས་ཚོན་འདི་ཚུ་རྡོ་འདི་ཚུ་བསྡུ་ལེན་འབད། ཏེ་ད་རྡོ་འདི་ཚུ་བསྡུ་ལེན་འབདཝ་ད་ལུ་ཡང་ང་བཅས་ཀྱིས་ད་འཐུ་འཐུ་ར་འབད་ཞིནམ་ལས་ཚར་གཅིག་བསྡུ་འབད་ཞིནམ་ལས་ད་མ་པ་ལས་ར་མང་མང་མེདཔ་གི་རྡོ་མེན་པར་འབད་ཞིནམ་ལས་སྤྱིར་བཏང་ང་བཅས་ར་གི་ལོ་ངོ་ཁལ་གཅིག་ཨེམ་ཅིག་ནང་ལུ་ད་ཨེམ་ཅིག་ཚུན་ཚོད་ལང་ནི་མས་ཟེར་བའི་མནོ་བསམ་བཏང་མི་གི་རྡོ་འདི་ཙང་ཙང་ར་ཨིན་ཟེར་ཞུ་ནི་ལགས། ཨ་ནི་རྡོ་འདི་ཚུ་ག་ར་ང་བཅས་ར་གི་རྫོང་འབྲུག་རྒྱལ་ཁབ་འབྲུག་ནང་འཁོད་ནང་ལས་ར་ཐོན། འདི་ནང་ལུ་ཚོན་འདི་ཚུ་ག་ར་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་དོ་ག་ཨ་ནི་ལག་ལེན་འཐབ་སྦེ་བཟོ་ཞིནམ་ལས་ཏེ་ད་ཐང་ཀ་འདི་ཚུ་ག་ར་སྐུ་ཐང་འདི་ཚུ་ག་ར་ཏེ་རྡོ་ཚོན་ཙང་ཙང་ལག་ལེན་འཐབ་སྦེ་ཏེ་འགྲེམས་སྟོན་ནང་ལུ་འགྲེམས་སྟོན་ཁང་ནང་ལུ་བཙུགས་པས་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ང་བཅས་ར་ཏེ་ས་གཏེར་དང་རྡོ་གཏེར་དེ་ལས་ང་བཅས་ར་ཤིང་ལས་བཟོ་བཟོ་བའི་གི་ཚོན་འདི་ཚུ་ཐོན་སྦེ་འབདཝ་ད་ལུ་འདི་ཚུ་བསགས་བཞག་ཚུགས་པས་ལགས། ཡང་ཅིན་ཕར་ལས་ལེནམ་ཅིག་ར་འདི་ཚུ་དེ་ལས་པར་རིས་འབྲི་ནི་དང་རི་མོ་བཀོད་ནི་འདི་ཚུ་འགོ་བཙུགས་ག། ཡང་ཅིན་འདི་ཚུ་ལོ་ལོ་སྦེ་ར་བསགས་བཞག་ནི་གི་དུས་ཚོད་འདི་ཚུ་ག་དེ་སྦེ་འགོར་འོང་ག། ག་དེ་སྦེ་འབད་དགོཔ་སྨོ་ལགས་ཨ་ནི་ཚུ་ལགས། ད་ང་བཅས་ཀྱི་ནང་ལུ་ཏེ་ད་ཚོན་འདི་ཚུ་ད་ལྟོ་བཟོ་ལག་ལེན་འདི་ཚུ་འཐབ་འཐབ་འབདཝ་ད་ལུ་ཏེ་ང་བཅས་ར་གི་ད་འདི་ནང་ལུ་རྒྱུ་ཆ་ར་ཡོད་ཞིནམ་ལས་ཏེ་རྒྱུ་ཆ་འདི་ག་དེམ་ཅིག་ལོ་200 300 བཞག་སྟེ་འབད་རུང་ར་ང་བཅས་རྡོ་དང་ཤིང་ལུ་ཏེ་མེདཔ་འགྱོ་ནི་ཟེར་མེད་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་རང་བཞིན་ལས་ཐོན་པའི་ཚོན་འབད་ནི་འདི་གིས་ཚོན་བཟོ་ཞིནམ་ལས་ཡང་ང་བཅས་ར་གིས་ད་ཧོད་ཅིག་ནང་ལུ་བརྡེག་བཞག་པ་ཅིན་འདི་ཚོན་གྱིས་ཏེ་ང་བཅས་ར་གིས་ལག་ལེན་མ་འཐབ་ཚུན་ཚོད་བཞག། ཏེ་ལག་ལེན་འཐབ་པའི་སྒང་ལས་ད་རུང་ཚོན་ཁ་དོག་འདི་ཅོག་འཐདཔ་སྦེ་ར་འགྱོ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་འདི་ནང་ལུ་ལག་ལེན་འཐབ་ད་ལུ་འཐབ་སྟེ་མ་འཐབ་སྟེ་འབད་རུང་ར་འདི་ནང་ལུ་ཆུ་འདི་ཚུ་བླུགས་བཞག། ང་བཅས་ར་གིས་ག་དེ་སྦེ་བཞགཔ་ཅིག་ཏེ་ཚོན་ལུ་འགྱུར་བ་མེད་ཟེར་ཞུ་ནི་ལགས། ག་ར་གཙང་ཏོག་ཏོ་སྦེ་ཏེ་སྔར་ག་ཨིནམ་སྦེ་ར་སྡོད་འོང་ལགས། ད་ཨ་ནི་འབདཝ་ད་ལུ་རང་བཞིན་ལས་ཐོན་མི་གི་ཚོན་འདི་རུང་ཁྱད་པར་ཅིག་ཨ་ནི་ཨིན་ཟེར་ཞུ་ནི་ལགས། འདི་ནང་ལུ་ད་རུང་ཏེ་ང་བཅས་ཁ་དོག་ཅིག་ཕར་བཞག་ལགས། ད་འདི་ནང་ལུ་རྫས་སྦྱོར་ལ་སོགས་ཨ་ནི་ནང་འདྲེན་འཐབ་པའི་གི་ཚོན་འདི་ཚུ་འབད་བ་ཅིན་ཏེ་ཁ་དོག་སོགས་འདི་ནང་ལུ་ཏེ་དུས་ཡུན་ཅིག་ཡོད་ལགས། ཁོང་གིས་ད་དུས་ཚོད་ཨེམ་ཅིག་ནང་ལུ་མེདཔ་འགྱོ་འོང་ཟེར། ད་ཨ་ནི་བཟུམ་འདི་ཚུ་དུས་ཚོད་འདི་ཚུ་ག་ཅི་ཡང་མེད་ཟེར་ཞུ་ནི་ལགས། ག་ར་ང་བཅས་ར་གིས་ཏེ་ནམ་དགོཔ་ཅིག་ལག་ལེན་འཐབ་ཆོག་ཆོག། ཏེ་ག་དེམ་ཅིག་ཚུན་ཚོད་བཞགཔ་ཅིག་ཏེ་འདི་ནང་ལུ་ཏེ་ཡུན་བརྟན་སྦེ་གནས་ཚུགས་པའི་གི་ཚོན་ཅིག་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་རིས་འགྲེམས་སྟོན་གྱི་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་3་གནམ་ལོ་2023ཚུན་ཚོད་མི་མང་གི་དོན་ལས་སྒོ་ཕྱེ་སྟེ་བཞག་ནི་ཨིནམ་ད་རྒྱལ་འཛིན་ཐག་རིང་སློབ་སྡེ་ནང་ལས་འགོ་འདྲེན་འཐབ་མི་ཚུ་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་གྱི་འགྲེམས་སྟོན་འདི་གིས་རྒྱལ་ཁབ་ནང་འཁོད་ཀྱི་རི་མོ་དང་སྒྱུ་རྩལ་མཁནམ་ཚུ་ལུ་རྒྱབ་སྐྱོར་དང་སེམས་ཤུགས་དེ་ལས་འགྲེམས་སྟོན་འབད་ནིའི་གོ་སྐབས་ཚུ་བྱིན་ནི་ལུ་དམིགས་ཏེ་ཨིན་ཟེར་བཤད་ཅི། ཚལ་ལུ་གནས་ལྷ་ཁང་གིས་གསལ་བསྒྲགས་འབད་མི་ནང་མི་དབང་རྒྱལ་བོ་ཨོ་རྒྱན་རིན་པོ་ཆེའི་བྱིན་གྱིས་བརླབས་པའི་སྦས་གནས་སྐྱབས་རྗེ་ཁྲི་རབས་32པ་ཚུལ་ཁྲིམས་རྒྱལ་མཚན་གྱི་གདན་ས་མཁས་གྲུབ་གཉིས་ལྡན་གྱི་བླ་མ་མང་རབས་ཀྱིས་བྱིན་གྱིས་བརླབས་གནང་བའི་གནས་མཆོག་ཚལ་ལུ་གནས་ནང་རང་ཟླ་གསུམ་པའི་ཚེས་8ལས་10ཚུན་ཞབས་དྲུང་སྐུ་མཆེད་དང་འབྲེལ་ཉིནམ་གསུམ་གྱི་རིང་མགར་ས་བླམ་གནས་བརྟན་སྐུ་བགྲེས་བླམ་ཨོ་རྒྱན་དབུ་བཞུགས་ཐོག་དགེ་སློང་ཞལ་གྲངས་20ལྷག་ཙམ་གྱིས་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་ཚུ་གིས་རང་སོའི་གདན་མལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིན་མས། དད་མོས་ཅན་ཚུ་གིས་འདི་ཁར་གསོལཝ་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་ན་1763དང་77464468ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་དེ་སྤྱི་ལོ་2022སྤྱི་ཟླ་8པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23ལས་60གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7786702དང་ཡང་ན་77816827གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་སྒོམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་གྲུབ་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། Kuzuzangpo, welcome to the English News Bulletin of the BBS News. I am Sherab Dorji. Here are our headlines. His Majesty concludes royal tour of the southern districts. And dengue cases detected unusually early this year in the six southern districts. His Majesty the King concluded a 9-day royal tour of the southern districts, which began on the 15th of April today. During the tour, His Majesty visited Punakha, Tsirang, Sarpang and Gelephu, Samdrup Jongkhar, Samtse and Phuentsholing, meeting with members of the community represented by sector heads, civil servants, local leaders and the private sector. While on the tour, His Majesty granted audiences to the participants of the 57th batch accelerated Desuung training program. The 57th batch training is ongoing simultaneously in Dewathang, Tendu, Tashicholing, Jigmeling and Tashi Gatsal. With 1,159 participants, the 57th batch training takes up the number of Desuups trained so far to 38,935. His Majesty also visited the Gyalsung Academy site being developed in Jamtsoling in Samtse and met with the people working on the site, including participants of the Desuung for Gyalsung program who are being trained on the job in high-quality infrastructure development works. His Majesty was accompanied by the Prime Minister on the tour. Sonam Pem for BBS News. After a 3-year hiatus, the highly anticipated Rhododendron Festival opened yesterday and is in full swing, drawing in a significant number of tourists. Celebrating the vibrancy and colorfulness of the rhododendron blooms, the festival is being held at the picturesque botanical garden of Lamperi in Punakha. The festival offers visitors a stunning backdrop against which to enjoy traditional music as well as dance performances. Originally scheduled for the 17th of April, the festival was postponed due to the National Council elections. Visitors shared their excitement about attending the festival, despite the rhododendron plants having already shed most of its flowers because of the postponement. Country is fantastic, and this has been very enjoyable today to do the Rhododendron Festival. Just seeing how Bhutanese keep traditions alive and continue to, you know, stay true to their history. So it's really beautiful to watch. This year's festival also featured new attractions, including the rhododendron drink created by the Department of Tourism in collaboration with Dechen Tsemo Central School. The refreshing cocktail made using locally brewed alcohol or yucha and other ingredients was particularly popular among tourists. According to records, the festival has already welcomed around 500 tourists and 400 local visitors, with organizers expecting even more visitors on Monday, the last day of the festival. Karma Samten Wangda for BBS News. The Jigme Namgyel Wangchuck Super Fab Lab will be hosting the International Fab Lab Fest in July. The event is expected to run a diverse range of programs, talks, panels and workshops ahead of and during the event. As a build-up program for the International Fest, the Super Fab Lab is conducting a National Fab Student Challenge in partnership with the Ministry of Education and Skills Development. The Education and Skills Development Ministry is launching the National Innovation Tournament for schools in Bhutan. One of the themes of the tournament is Curriculum Through Fabrication: How Can Fabrication Help Students Learn Better? The challenge aims to introduce and generate awareness around digital fabrication and the potential of inculcating Fab Labs in education. The program has oriented more than 400 teachers from across the country about digital fabrication before the real challenge begins. With this tour, now I can definitely go back and I can suggest and give them ideas or build on their ideas how things can be made possible using the technology that's available here. Today, I'm sure that I'm well equipped to orient my student back in the school about the upcoming Fab 23, and we will be taking part in prototype challenge, and we will be submitting the proposal for that. This orientation will help our teachers to, you know, come up with designs, because they have been now oriented with these machines and services provided by Super Fab Lab. and Fab Labs around the country. So now, based upon those machines and the capability, they can come up with better innovative teaching learning materials. The best teams will get an opportunity to visit the nearest Fab Lab in the country and prototype their ideas. There are six Fab Labs across the country. The final prototypes will be presented at the Fab 23 Bhutan conference. Devika Pradhan for BBS News. The Druk Nyamrup Tshogpa revealed six candidates in Trashigang yesterday. The candidates will represent the party from constituencies in Pemagatshel, Samdrup Jongkhar, Trashigang and Mongar. 32-year-old Changa Tshewang will represent the party from the Khar Yurung constituency in Pemagatshel. He worked as a tour guide for over 8 years. He has a bachelor's degree in business administration from the Institute of Chartered Financial Analysts in Sikkim, India. Sonam Dendup is the party's candidate from Nanong Shumar constituency in Pemagatshel. The 40-year-old worked in a private law firm with his colleagues for more than 8 years. He has a Master of Law from the University of Asia Pacific in Bangladesh. 36-year-old Dorji Tshering will represent the party from Jomotsangkha Marsala constituency in Samdrup Jongkhar. Before joining the party, he worked in a company in Canberra, Australia for 7 years. He has a Master of Public Policy from Australian National University. Tenzin Namgay is the party's candidate from Kanglung Shamkhar Udzurong constituency in Trashigang. The 43-year-old also served as the general manager of the Dungsam Cement Corporation Limited. He has a Master of Business Administration in Marketing from the West Bengal University of India. 53-year-old Jigme Dorji is the party's candidate from Drametse Ngachang constituency in Mongar. He was a consultant before joining the party. He has a Master of Educational Management from Mahidol University in Thailand. And Jigme Wangdi will represent the party from Wamrong constituency in Trashigang. The 34-year-old worked as a teacher before joining the Druk Nyamrup Tshogpa in 2018. He has a Bachelor of Education from Samtse College of Education. The Druk Nyamrup Tshogpa is one of the five registered political parties in the country. For Singye Dem, Karma Samten Wangda, BBS News. The recent surveillance and risk assessment of the six southern districts revealed high risk of dengue outbreak in 2023 with the onset of the monsoon season. According to the Dengue Vector Surveillance and Risk Assessment Report, dengue cases were only detected around May in the past. However, around 40 cases has been detected already as of the 14th of April. The Ministry of Health advises the public to take extra precautions to avert a major outbreak of dengue. Bhutan saw the worst dengue outbreak in 2019 with about 5,000 cases and six deaths, including two pregnant women. Common dengue infection symptoms are fever, headache, joint pain, rashes on the body, and pain in the back of the eyes. Severe dengue can be life-threatening within a few hours and often requires care at a hospital. As of the second week of April, 40 cases were reported from Sarpang, Chukha, Samdrup Jongkhar, Gomtu in Samtse, Pemagatshel and Zhemgang. The 2019 outbreak report states inadequate support from the public and the lack of assistance from relevant sectors. The report found southern residents having empty containers, barrels, and tires with stagnant water in the surroundings. People not using mosquito nets, wearing short-sleeve shirts, and keeping stagnant water in flower pots were some of the reasons cited for the dengue outbreak in 2019. The 2019 report also found that most infected people had mosquitoes breeding in the water stored in the refrigerated drip pans in their homes. The Ministry of Health calls for collective cooperation from everyone to prevent a major outbreak. People who are owning the workshops, they have to make sure that unused tires left unattended, they have to cover it nicely. The people have to, if they have the stored water, they have to keep the bucket closed, and even the toilets and surroundings should be kept clean. And we can see lots of flower pots in the south, around their buildings and the corridors. They should not be keeping that filled with water, so that should be kept clean. Moreover, the ministry also urges people traveling to the southern districts take extra precautions. Mosquitoes usually bite in the morning and evening hours. The ministry urges Thromdes and building owners to initiate cleaning campaigns around their respective areas. Devika Pradhan for BBS News. Moving on with other stories in the bulletin. Pushing the boundaries of traditional paintings, Gembo Wangchuk, a Bhutanese contemporary artist, is exhibiting his latest collection of artworks in Taiwan. The exhibition, titled Worlds Within Us, opened yesterday at the Tanzbau Art Gallery in Taipei. The paintings are reflections on impermanence, spiritual transcendence, and awakening. Gembo Wangchuk was recently shortlisted for the 2023 Sovereign Asian Art Prize. The prize increases the international exposure of artists in the Asia Pacific while raising funds for programs that support disadvantaged children using expressive arts. Gembo discovered his love for contemporary art after studying traditional painting at the National Institute of Sorig Chusum in Thimphu and working in his own studio. ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་ Contemporary art in Bhutan is just starting to grow. We showcase a lot of artwork in the country, but there are very few exhibitions of Bhutanese artworks in foreign countries. So I found it a good opportunity to bring the artwork here. རྒྱལ་ཁབ་ནང་ཤོ་ཀེསི་འབད་དོ། དེ་ལས་ཕྱི་ཁ་ལུ་ཏེ་ཨ་ཙི་ལེགས་འདུག་པ་ལགས། This is Gembo's second solo exhibition with Tanzbau Gallery, and his artworks are worth between 200,000 ngultrum to more than 700,000 ngultrum. He plans to promote Bhutanese arts abroad in the future. The exhibition will be open until the end of next month. Namgay Dem, BBS News. Now in Samtse, due to erratic water supply, residents of Kunzangling village of Yotsültse Gewog are resorting to drinking water from an old well. Residents say the 1 hour of water supply that they get in a day is not enough. They want a permanent solution to the never-ending water problem in the village. It is about 7 in the morning. 35-year-old Sonam Norbu is already up and busy filling his water containers. With time running out, he is rushing to fill up the containers. With water running slow from the tap, Sonam has no other options than to wait patiently. It takes about 10 minutes just to fill up a 25-liter jerry can. He manages to fill up almost all his water containers, but he says it is not enough. ཀུན་བཟང་ལུ་འབད་བ་ཅིན་ལགས་ཀུན་བཟང་གླིང་ལུ་ད་ཆུ་གི་དཀའ་ངལ་འདི་གནམ་མེད་ས་མེད་ We have a severe water problem here in our village. We get only 1 hour of water supply in a day, that too from 7 a.m. till 8 a.m. For a farmer like us, the water supply is not enough. ཆུ་གི་པོརོབ་ལེམ་གྱིས་འབད་ལགས། ཏེ་ཆུ་མ་ལོངམ་གནམ་མེད་ས་མེད་དཀའ་ངལ་རེད་ལགས། Like many of the Kunzangling residents, Sonam also owns a small Jersey farm, and he says the irregular water supply is also hampering them in keeping their Jersey cows clean and hygienic. ང་ལུ་ཇར་སི་གཉིས་གསུམ་ཅིག་སྐྱེས་ལགས། ཏེ་ཇར་སི་དང་གཅིག་ཁར་ད་ I have three Jersey cows and I need to wash the shelter twice a day. For that, I need enough water. Moreover, we also need water to prepare their food. The current supply of water is not at all enough for us. ཆུ་དགོ་པས་ལགས། ཏེ་འདི་ཚུ་མ་པ་ལས་ལང་མི་ཚུགས་པས་ཟེར་ཞུ་ནི་ལགས་ཆུ་འདི་ལགས། To help solve the water problem, Sonam, along with two of his neighbors, have started collecting water from an old well which was dug about 15 years ago by his parents. For now, we have installed a water pump machine in the well and we are pulling water from it for consumption and other purposes. The water that we get from the Gewog is not enough because with time, we have seen an increasing number of households coming up in our village. A few of the houses don't even get water for half an hour. The water that we get is barely enough for us. When we don't get water, we pull it from the old well that we have in our village. It has been more than 2 years that we have been relying on water collected from the well. But with time, the water in the well is also drying up, worrying the residents further. Most of the residents say the only solution to their problem is if a major scheme like the Desung Water Project comes to their village. ཆུ་གི་དཀའ་ངལ་འདི་སེལ་དགོ་པ་ཅིན་ད་ I think the water problem in our village can now only be solved with the introduction of Desung Water Project. We would be really grateful if we can get a water project in our village like other districts. བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། According to the Yoeseltse Gewog administration, almost every village in Yoeseltse today is struggling with the erratic supply of water. The Gewog administration, however, assures that they are planning to solve the water issue soon. Kunzangling village today has about 60 households. For Pasang Dorji in Samtse, Karma Samten Wangda, BBS News. Sticking with water supply issues, without access to a reliable irrigation water source, farmers of Yotsekha in Punakha's Tewang Gewog have left most of their agricultural land fallow. The farmers who depend on agriculture for their livelihood have been resorting to leasing others' land to grow paddy, an effort to revive their income, which is proving futile. This land in Yotsekha has been lying idle for several years without irrigation water. About 25 acres of the 30-acre land in village are fallow. 10 years ago, there was a small irrigation water source, but it has since dried up, leaving the land barren. This has become a major concern for the farmers in the village, who primarily depend on agriculture for their livelihood. In the past, we had a small source, but it has since dried up. There is another source on the other side, but it is located within the boundary of another owner, so we cannot use it. ལོ་གཅིག་ལོ་གཅིག་ཨ་ནི་དཀའ་ངལ་ཆེ་སུ་སྦེ་ར་འོངམ་མས་ལགས། ཞིང་ཆུ་མེད་པའི་སྒང་ལས། The irrigation water has dried up and it is becoming increasingly difficult each year. As a result, our land has remained fallow and we now have to lease land from others for paddy cultivation. ཁ་བ་ཅ་ལུ་མ་ང་བཅས་རོགས་ཀྱིས་ཞིང་ལེན་སྦེ་ཨ་ནི་སྦེ་དགོཔ་ཤོར་སྦེ་ཚར་ཏེ། མེ་ཏོག་གི་བ་ཅིན་ཨེ་ཀར་གཉིས་དེ་ཅིག་ཉི་ཤུ་ར་སྤང་སྦེ། I have about 2 acres of land, but it is left fallow. We reported the water shortage issue to the Gewog, but it seems that because there are only few households here, the Gewog is not able to invest a huge sum of money for the construction of an irrigation channel. ནཱ་ལུ་ཨ་ཙི་ཅིག་མ་དངུལ་གྱིས་འགྱོ་མ་བཏུབ་འོང་ནི་མེན་ན། Desperate to make ends meet, many farmers have now resorted to getting others' land on lease and growing crops such as paddy. However, this has resulted in increased expenses and reduced profits, causing significant financial strain on these farmers and their families. And despite making several appeals to the Tewang Gewog administration, no solution has been found as of yet. རྒེད་འོག་ཁ་ཐུག་གི་མ་དངུལ་འདི་ནང་ལུ་ལྟ་ངེས་སོངམ་ད་ལུ་རྒེད་འོག་གི་མ་དངུལ་འདི་ཉུང་སུ་ཅིག་སྦེ་ནཱ་གི་ལས་ཀྱི་ Since the expenditure required here would be high, the Gewog was unable to allocate any budget. Nonetheless, we will make an effort to secure funds from the concerned agency. The situation is a widespread concern among the local community. It remains to be seen what steps will be taken to alleviate the plight of these farmers and ensure the sustainability of their livelihoods. For Kezang Thinley in Punakha, Devika Pradhan, BBS News. And now, in our feature news segment for today's, takes us to the picturesque district of Dagana. The district is known for its many sacred sites, of which has a unique history and cultural significance. One such revered site is the Tha Namkhai Zong, located in Dagana's Laja Gewog. Although the exact century or year of the construction remains unknown, it is believed that the sacred site was sanctified by Guru Rinpoche in the 8th century. Overlooking the serene Thasa Chiwog, this holy site is situated around 3 hours walk from Burichu and is easily accessible from the Tsirang Wangdue Phodrang highway. Devotees now have to walk for around 30 minutes from Burichu before taking a 1-hour drive to reach the holy site. Located at a distance of an archery range from the nearest footpath, the Tha Namkhai Zong is a holy site that features a religious bell hanging from a cliff. However, finding the bell with the naked eye can be challenging, which is why the Dagana District Administration has placed a binocular at the site to help devotees locate it easily. Once the binocular is positioned and focused, one can see the bell and urn or trough above it. Additionally, the sound of the bell can be heard when the wind hits the clapper of the bell. Lam Gembo Dorji of Dunglagang Gewog in Tsirang shared with BBS that there isn't much written about the sacred site. ད་དེ་ནང་ལུ་ཐ་ནམ་མཁའི་རྫོང་ཟེར་འབདཝ་ད་ལུ་ཏེ་ཨ་ཕི་རི་འདི་ར་ཏེ་བྱག་འདི་ར་ཏེ་རྫོང་གི་ཏེ་དབྱིབས་བཟུམ་ཅིག་སྦེ་ཡོདཔ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཆོས་ཁྲི་འདི་ཨ་ནི། The shape of the entire cliff is in the form of a zong, which could be the reason why a religious bell hangs from the zong, similar to what is seen in zongs across the country. མ་མཇལ། ཨིན་རུང་དེ་སྦེ་ད་ལྟོ་ང་བཅས་ཀྱིས་ཏེ་ཕོ་ཚོད་ཅིག་སྦེ་ཨ་ནི་སྦེ་དཔག་བཞག་དོ་མ་གཏོགས་ཅིག་གནམ་མེད་ས་མེད་ག་ནི་ཡང་མ་མཇལ་ཟེར་ཞུ་ནི་ལགས། ད་རུང་ལ་ལུ་ཅིག་གིས་རོགས་བསོད་ནམས་མེད་པའི་གི་ག་ཅི་ལོ། In the past, only those who were fortunate or had a deep devotion to Guru Rinpoche could easily locate and hear the sound of the religious bell. Some visitors would have to recite Bazar Guru prayers several times before hearing the bell's sound. And unfortunately, some would leave without fulfilling their wish. ཏེ་ད་འདི་ནང་ནི་སྦྱང་ཤེས་ཡོད་འདི་གིས་ཏེ་མཇལ་ཚུགས་པས་ལགས། ནི་མཇལ་ནི་ཏེ་ད་ག་དེ། According to local beliefs, the entire cliff of Tha Namkhai Dzong is said to contain treasure or ter. It is believed that the key to the ter has been left in Demitso, a lake located in Sankosh River near Burichu. ནཱ་རྩི་རང་སྟོད་ཁ་ཐུག་འབད་བ་ཅིན་ཏེ་ད་མཁའ་འགྲོ་མའི་ Local lore suggests that the Tsirangtoed Gewog, which is located opposite Tha Namkhai Dzong, is home to a Dakini or Khandrumne. According to the legend, the key to the Tha Namkhai Dzong was submerged in the Sankosh River when Guru Rinpoche was flying towards Tsirangtoed. It is believed that accomplished religious masters may rediscover the treasure in the future. གནས་སྒོ་འདི་ཕྱེ་ནི་གི་ལུང་བསྟན་འདི་ག་དེ་སྦེ་ཡོད་ག་ད་ལྟོ་ང་བཅས་ཀྱིས་འདི་ང་བཅས་ཀྱིས་ཞུ་མི་ཤེས་པས། On the return journey from Tha Namkhai Dzong, devotees are greeted with two more pilgrim sites in Thasa village, called Shabjithang and Khandrocha Phisa. Visitors can also marvel at the footprints of different animals on rocks and stones, as well as seven seats on a rock where Dakinis have prostrated to the Tha Namkhai Dzong. Despite the site being relatively unknown outside of the area, devotees from nearby gewogs in Dagana and a few neighboring districts like Tsirang visit the site during auspicious holidays. This religious site is truly amazing. Although I had seen pictures of the bell and heard about its sacredness long ago, I was unable to visit until now. Being able to see and hear the bell in person has left me feeling accomplished and spiritually fulfilled. ད་སྔོན་མ་བཟུམ་སྦེ་རྐང་སྟོང་སྦེ་འོང་མི་དགོ་པས་ལགས། After the completion of the farm road construction connecting Burichu, visiting the sacred site has become more convenient for devotees compared to the past. In the past, some devotees were unable to hear the sound of the religious bell, but our team was fortunate to hear the bell during our visit today. The journey to the Tha Namkhai Dzong can be challenging for devotees, as the road beyond Thasa village is narrow and bumpy, making it unsuitable for small vehicles. Due to the rough terrain, devotees have called for an improvement in the road to make the journey smoother and more accessible. The Chiwog has proposed a budget for the road improvement work in the 13th five-year plan. རྫོང་ཁག་ནང་ལས་ཡང་ཏེ་ད་ཧ་ལམ་ཅིག་ཡར་གྱི་ར་ད་ལམ་འདི་ར་ད་གཙོ་བོ་བཏོན་དགོ་པས་ཟེར་ཏེ་དེ་སྦེ་ང་ལུ་ཏེ། The Dzongkhag administration has agreed to support the road improvement works. I've been following up and inquiring about budget estimates for the road widening works. The Gewog administration has proposed 1.1 million ngultrum for the road widening project. ཧ་ལམ་ཅིག་ད་འབུམ་11་འདི་ང་གིས་ད་ད་ལྟོ་ཨ་ནེམ་ཅིག་བཞག་ཡི། With visitors to the sacred site increasing, the Dagana District Culture Sector, in collaboration with Laja Gewog Administration, plans to construct a new lhakhang in Thasa. The district culture officer said people will be encouraged to construct homestays in Thasa for visitors. For Pema Tshewang in Dagana, Karma Samten Wangda, BBS News. A recap of our main stories. His Majesty concludes royal tour of the southern districts. And dengue cases detected unusually early this year in the six southern districts. And in weather forecast from the National Centre for Hydrology and Meteorology, partly cloudy weather with light rain towards evening is expected over the country in the next 3 days. Thunderstorms with lightning and gusty winds are likely over the western and isolated places of southern parts of the country during the same period. And that is all we have in this bulletin. You can get more details on our website, www.bbs.bt. Follow us on our social media platforms to engage with us and stay up to date with the latest happenings in the country. Thank you for watching. Goodbye. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Druk Sater Corporation Limited announces the auction of land, building, office furniture and equipment on 28th April 2023 at 10 a.m. through an open auction at the DSCL office, Samdrup Jongkhar. For details of the assets and auction terms and conditions, interested may contact Ms. Menuka Chhetri and Associates at 02330399 or 77790092 or 17340213 or 17336523 or email at menukachhetriassociates23@gmail.com. The Tselungne Monastery Bazarguru Dungdrup Committee informs that coinciding with the Zhabdrung Kuche, they will be conducting Bazarguru Dungdrup recitation at Tselungne Monastery from 8th till 10th day of the third month of the Bhutanese calendar. The 3 days Bazarguru Dungdrup recitation will be presided over by the Lam Neten Kudre of Gasa, Lam Ugyen, along with more than 20 monks. In this regard, all devotees are cordially requested to join the recitation. For details, please call 17608263 or 77464468. Mr. Jimmy Singye, blood group O positive, 26 years, from Tashiding Gewog under Dagana Dzongkhag, is suffering from the chronic kidney disease since August 2022 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 23 to 60 years with blood group O positive are requested to call 77856720 or 77816827 for kidney donation. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. The Bhutan Isuzu Motors informs its valued customers that they will be organizing a roadshow and service campaign at Gelephu from 24th to 26th April 2023 at GD Sharanam Automobile Workshop, Industrial Service Center. Those customers who are staying at Gelephu and nearby areas are requested to check their vehicle for servicing and any related issues. They are also taking new bookings for S-Cab High Ride. Therefore, those interested individuals are requested to visit for test drive to feel the taste of Isuzu D-Max S-Cab High Ride. For service, they are giving offer up to 20% discount on labor charge, up to 10% discount on parts and free checkup. For details, please call 17884057 or 17980569 or email at bhutanisuzu@gmail.com. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. The Druk Air, Royal Bhutan Airlines requests all its valued passengers to kindly provide correct contact details for all bookings made with Druk Air, preferably of the passengers travelling. This will enable Druk Air to have direct contact with the passenger in case of any information dissemination. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 or email at procurementbbs.bt@gmail.com. Kuzuzangpo, you're watching Bhutan This Week. I'm Kinzang Lhaden. Our top stories this week. His Majesty returns to Phuentsholing after royal tour in Samdrup Jongkhar. Government says the country has enough foreign reserves to meet 13 months of essential imports. Bhutan Transport and Construction Authority installs GPS device in more than 200 public buses for passenger safety. His Majesty the King was in Samdrup Jongkhar during the royal tour of the southern districts. His Majesty granted an audience to 227 Desuups attending the 57th batch Desuung Accelerated Training Program at Dewathang. The 57th batch training is taking place simultaneously in Dewathang, Jigmeling in Sarpang, Tashi Gatsal in Chhukha, as well as Tendu and Tashicholing in Samtse. While in Samdrup Jongkhar, His Majesty also granted an audience to the district sector heads. On Tuesday, His Majesty travelled to Phuentsholing. The Bhutan Transparency Initiative recommends the justice institutions in the country to establish standard operating procedure, or SOP, institute an independent grievance redressal organization, and improve access to justice, among others. These were found out after the CSO studied the quality of services provided by various justice institutions in the country. The report, called the Citizen Report on Quality of Justice Services, a first of its kind, was launched last week in Paro. During the study, close to 1,900 citizens from various backgrounds were interviewed. The study assessed the quality of services provided by the courts, the Anti-Corruption Commission, the police, and Office of the Attorney General. Other institutions studied include the Bhutan National Legal Institute, the Bar Council of Bhutan, and the Bhutan Alternative Dispute Resolution Center. We were able to come up with specific recommendations, general recommendations as well as specific recommendations on each of the justice institution. Most important recommendation is that people are not aware of most of the services provided by the justice institutions. Therefore, there is an urgent need to create awareness on the services provided, various services provided by the seven, I mean, justice institutions. The study points out that the seven institutions studied need to come up with respective SOPs which are accessible by the people. It also found the need to establish an independent grievance redressal organization to address people's grievances. Besides strengthening legal aid to the people, the study recommends the justice institutions to explore means to enhance access to justice services by all citizens regardless of the location or socio-economic status. Very important that the quality, the services provided by the justice institutions are up to the mark. It should not be for the sake of, you know, like, providing, but it should be provided from the heart. Therefore, this is really, really important, you know, really important because each and every citizen must have access to each and every services provided by these institutions if they need the service. According to the report, among the seven justice-providing institutions, the Royal Bhutan Police provided the best services, followed by Anti-Corruption Commission, the Bhutan National Legal Institute, and the Royal Court of Justice, respectively. On the other hand, citizens complained about the availability of Bhutan Alternative Dispute Resolution Centre's services to its paid members only. The study also shows challenges while availing OAG's services, such as unfair prosecution, subjective view of charge-sheeted complaints, and lack of awareness on services provided by the constitutional body. Participants from the judiciary, the Bar Council of Bhutan, the Bhutan National Legal Institute, media, and various CSOs participated in the launch event. For Namgay Wangchuk in Paro, Devika Pradhan for BBS News. Paro College of Education will take in additional 170 arts students into its Bachelor of Education in Primary and Dzongkha. The college has increased the intake for the courses after the Ministry of Education and Skills Development discussed the matter with the Royal University of Bhutan. The government has directed the ministry to facilitate and support Class 12 arts graduates into tertiary institutions through merit-based scholarships after the RUB discontinued some arts and humanities courses at Sherubtse College and the College of Culture and Language Studies. According to a notification, the ministry is currently discussing with tertiary institutions about the various program options, including nursing. The notification further stated that the details will be announced by the end of this month. Bhutan is to soon graduate from the least developed countries, and the Prime Minister assured that it is a proud moment for the country. The Prime Minister also said that Bhutan is ready to graduate after two consecutive assessments and that graduation from LDC will not impact the trade agreement with the Government of India. As per the United Nations criteria, a country can graduate from LDC status if it meets three criteria. First, the country must have a per capita income of above 1,230 US dollars for two consecutive years. Furthermore, the country must have a human assets index above 66, which assesses a country's health, education, and adult literacy. Another criteria is the economic vulnerability of a country. Factors such as population size, remoteness, and dependence on exports of goods and services are considered. Bhutan fulfilled two of the three criteria in 2015 but did not meet the economic vulnerability index. According to the Prime Minister, Bhutan fulfilled all three criteria in 2018. The Prime Minister, during the Meet the Press session yesterday, said that Bhutan might face a few challenges, but the relationship with the government of India will not change. Certain free aid and grant ཨ་ནི་མི་བྱིན་ནི་འོང་མི་ཐོབ་ནི་འོང་། Certain, maybe few billion, few million dollars here and there འདི། ང་བཅས་ནང་ལུ་ཨེཌ་སྦོམ་སྦེ་འོང་ནི་མེད། Biggest grant by far, GOI. It has nothing to do with graduation. It's between time-tested relation between the two governments, two countries མས་རོ། The development grants from the European Union will also not change despite graduation. However, tariffs will be levied based on the type of goods that Bhutan will export and import. Doing business ནང་change འགྱོ་འོང་། ཨ་ཙི་མེན་མེན་ཧ་ལམ་ཅིག་འགྱོ་འོང་། That is, our goods will have to qualify to certain criteria, certain quality, meaning it has to be of better quality. And when it enters the first world market, EU market, they'll put a small tax. ད་ལྟོ་underdeveloped countries ལས་འགྱོ་བ་ཅིན་ཊེགསི་མ་ཕོག་པར་འགྱོཝ་མས། Graduate ཡར་སོང་པ་ཅིན, depending on the goods that is being imported or exported, tax ཆུང་ཀུ་ཅིག་ཐོན་འོང་། Maybe 0.2%, 0.5%, 1%, depending on the goods. Although Bhutan is graduating from LDC, neighboring countries like Nepal and Bangladesh have decided to postpone their graduation. Devika Pradhan for BBS News. The government has initiated works for the country to join the WTO, World Trade Organization. However, there are dilemmas over if Bhutan should propose the membership now or after graduating from the LDC category. The Prime Minister, Dr. Lotay Tshering, said the ministry and agencies concerned have been instructed to study the processes of the accession procedure and advise the government. Joining the organization will enable Bhutan to trade with 59 additional countries, but there will be also several compliance costs. If we are able to ride on it, we might be able to take advantages of it, being a member. Ride འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་ས་མི་ཐོབ་ནི་འོང་། ཏེ་ད་གུ་ཕོག་འོང་ག་ཟེར་བ་ཅིན་དེ་ར་འདི་མི་ཐོབ་ནི་མི་ཕོག་ནི་འོང་། So ཨ་ནི་འབད་ནི་the process གནམ་མེད་ས་མེད་long ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as a developed world, it's only to our pride. FDI sector ནང་ང་བཅས་ཀོན་ཊི་ནང་ཨིན་བེསཊ་འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས, which can continue ཏེ་ང་བཅས་ཀྱི་after LDC also. གཅིག་འདི་WTO ནང་གཟིགས་པ་ཅིན་duty འདི it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་5% གུ་བཞག་དགོ་བཀལ་དགོ་ཟེར་བ་ཅིན་then we will be losing about 900 million tax ཟེར། There are a lot of compliance costs, but it is ultimately ཏེ་ག་ར་benefit འབདཝ་མས། The country has enough foreign currency reserves to meet essential imports for 13 months. The Minister of Energy and Natural Resources, Loknath Sharma, said this during the 49th Meet the Press session recently. The minister said putting a moratorium of imports on non-utility vehicles helped retain over 2 billion ngultrum worth of foreign reserves in the last 6 months. The constitution mandates the government to maintain a foreign currency reserve to meet a year's worth of essential import, which is 603 million US dollars. And somebody was asking whether moratorium on vehicle has helped us or not. It has really helped ལགས, because half yearly གི vehicle import གི data བལྟཝ་ད, it's 2 billion དེ་ཅིག་འདི་half yearly ནང་ར་ང་བཅས་vehicle import འབདཝ་མས་ལགས། Keeping the moratorium on vehicle, it helped added to our reserves ཞུ་ནི་སྦེ་ཨིན། ཏེ that is why it really helped to prevent the outflow of the reserves. 2 billion དེ་ཅིག་half year ནང་འགྱོ་དོ་ཡོད་མི་འདི་ང་བཅས་ཀོན་སརབ་འབད་ཚུགསཔ་ཅིག། ད་རེས་འབདཝ་ད་13་month དེ་ཅིག་གི་essential import གི་reserve འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། Prime Minister Dr. Lotay Tshering will be recontesting the upcoming National Assembly elections. He announced this at the Meet the Press session while clarifying speculations regarding Dasho Sonam Kinga possibly replacing him as the new DNT president. He said it is not decided who will head the party and that Dasho Sonam Kinga has refused to take over the presidentship as of now. ལོག་རི་ཀོན་ཊེསཊ་འབད་ནི་འདི་ང་གིས་ག་ར་ལུ་ར་ཞུ་ཡི། ཏེ་ང་འབད་ནི་སྦེ་ཐག་བཅད་ཚར་ཡི་ཟེར། ཏེ་ན་ཧིང་གཞེས་ཧིང་མི་འབད་ཟེར་མི་འདི་ཏེ་ད་ང་ར་ལས་འབད་བ་ཅིན་ནི་ཇེ་ནུ་ཨིན་ལི་སླབ་ཨིན། ད་སླབ་ད་ལུ་ད་རེས་ཀྱི་ཕི་ལིང་ཅིག་འབད་འབདཝ་ད་ཨ་ཙི་ཆུ་མ་འཐུངམ་ལས་ལྷམ་ཕུད་དཔ་བཟུམ་སྦེ། ཨིཕ་ང་གིས་ཧེ་མ་ཅིག་སླབ་ཅི། ཧེ་མ་སླབ་མི་འདི་བོཊ་དགོ་ནི་ཡོད་དེ་ལུ་མི་སེར་བློ་ལྐུགས་ལྐུགས་ཨིན་མས། ཁོ་ཤོབ་རྐྱབ་རྐྱབ་ཨིན་མས་ཟེར་ཐུགས་བསམ་བཞེས་མི་ཡོད་རུང་ཏེ་ང་ལས་བཤགས་པ་ཕུལ་ནི་ཨིན་ཟེར། དགོངསམ་མ་ཁྲེལ། ང་གིས་འཛོལ་སོ་ནུག་ཟེར། ང་ར་འབད་དགོ་མནོ་སུ་ཅིག་ཆ་རོགས་ཚུ་གིས་འབད་ད་ཟེརཝ་ད་ལུ་ཏེ་བཏུབ་པས་འབད་ད་གེ་ཟེར། ད་ཤོ་སོནམ་ཀུན་དགའ་དང་ང་བཅས་ཀྱི་བར་ན་བློ་འདི། There's news in the market before he joined DNT. ཁོ་པར་ཊི་ཅིག་ཕོརམ་འབད་ནི་མས་ཟེར་མི་ནིའུསི་འདི་ཀོ་རེཀཊ་ཨིན་ལགས། He was actually going to form a party. དེ་ཅིག་བར་ན་པར་ཊི་གསརཔ་གཉིས་ཐོན་སོ་ཡི། He sincerely believes that there is no room for another new party. ཨ་ནི་མེདཔ་ཤེས་ས་ལས། Then he decided to join DNT. But today, Tashidam Kunga repeatedly tells me that he is only a candidate from Basam Shongphu ཟེར་སྡོདཔ་མས་ཁོ་གིས། While we need a leader to lead the party. If I'm interested, I'll be happy. It's an honor མས། If Tashidam Kunga is given, he's even more better མས་རོ། Healthcare service across the country is expected to become more efficient. The Health Ministry officially launched its Electronic Patient Information System, or EPIS, recently at the National Referral Hospital. With the launch of the system, healthcare centers across the country will soon start keeping track of medical records online. The system is a part of the Digital Drukyul flagship program of the 12th Five-Year Plan, which is expected to transform Bhutan into a smart and inclusive country by harnessing the potential of information and communications technology. The EPIS project is one of the key components of Bhutan's National e-Health Vision and Action Plan. The system will enable healthcare professionals and patients to access medical records online, including test results. It is expected to provide healthcare professionals with comprehensive and up-to-date patient information, which will help in making more informed decisions about patient care. Health Minister Dechen Wangmo said that the system is unlike any other system launched prior, adding that it touches the core of humanity. It will also ensure accountability, patient safety, quality of care for the patient. And for the nation, this will ensure that our plans are based on evidence. However, the project officials said they are expecting a few issues in the initial days. I think in the initial stages, because, like, we did test it, but then this is not really in the actual environment. So once we actually start using it, and from that learnings, I think we will have to kind of fine-tune the system. But in the longer run, I think, like, we are quite confident that it should work. But maybe for the next few days, I think we will face some issues which we are prepared to tackle. Besides, the country is expected to ensure efficient use of drug in healthcare centers across the country. Healthcare centers across the country will start using the system from Monday. Karma Samten Wangda for BBS News. Expect to be fined if you are caught disposing waste illegally while you are on the road in Punakha. The Punakha District Administration has completed works to install CCTV cameras along the highway between Punakha and Thimphu. The district started this initiative last month to address waste management issues along the highway. The Punakha District Administration has completed installing CCTV cameras along the highway between Lamperi and Somlingthang. The cameras will capture those who throw waste from their vehicles, and the Punakha District Administration will impose fine accordingly. The cameras are installed not only along the highway but also in recreational sites and picnic spots, as Punakha is one of the popular pilgrimage and tourist destination. ད་པར་ཆས་དེ་བཟུམ་ཅིག་འབད་བ་ཅིན་ད་ལྟོ་ས་གོ་དེ་ནང་ཨིན་ཟེར་མེད་ཟེར་ཞུ་ནི་སྦེ་ཨིན་ལགས། We have installed CCTV along the highways, but the exact locations are not shown. Some cameras are visible in certain places while others are not. So please refrain yourself from throwing the waste. འཛེམ་ན་ལགས། ཚ་ནི་ཀོ་ནི་གི་ནང་ལས་འཛེམ་ན་པར་ཆས་དེ་ཐེམ་ཐེ་ས་ཐེམ་ཐེ་ཁ་ལས་ཕར་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། If anyone throws waste, they will be recorded. Since the camera is backed up by solar power, it will operate and function even during night time. This move by the district administration is a step toward making Punakha a waste-free society. According to the Waste Prevention and Management Regulations, the fine for littering at any public place is 250 ngultrum. Likewise, those found dumping waste in the environment are fined 3,000 ngultrum. For Kezang Thinley in Punakha, Kinzang Lhaden, BBS News. Traveling in public buses is a lot safer now. All public buses are now equipped with Global Positioning System or GPS to ensure public safety. The system, used to track location, enables monitoring of the bus's movement and speed limit. In the event of an accident involving a bus, the system can easily track the location of the vehicle. Unlike in the past, passengers travelling in public transport are in safer hands with the installation of GPS in the buses. The project to install GPS in public buses, which began in October last year, ended recently. The system is installed in 207 buses as of today. The technology has a device to monitor the departure and arrival timing of the buses. It will also track the movement of the buses. This is expected to solve the problems at a greater length, especially when vehicles break down in the middle of the journey. It can also control reckless driving and overspeeding, increasing the safety of the passengers. Passengers འདི་ཚུ་གིས་བཱས་འདི་ཚུ་ཊའིམ་ནང་འགྱོ་ནི་མིན་འདུག་ཟེར་མི་གི that can be curbed. Then the other security risk is overspeeding. ད་རེས་ནངས་པ most of the accidents are due to overspeeding. With GPS tracking, you can exactly know the speed of that public transport through this technology and GPS install འབད་མི་གི་benefits འདི་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཇི་པི་ཨེསི་བཙུགས་ནི་གནམ་མེད་ས་མེད་ཁེ་པས་ལགས། ཨའི་ཌའི་བར་ག་བ། GPS is very helpful for drivers like us. Technology can control the speed limit and overcrowding of passengers in the bus. སྐྱེལ་འདྲེན་བཱས་ཐུ་ར་བ་གི་ཇི་པི་ཨེསི་བཙུགས་ནི་གནམ་མེད་ས་མེད་སྟབས་གནམ་པ་བ། ད་ང་བཅས་ཀྱིས་ཤུགས་ཚད་ལས་ཀྱི་འགྱོ་དོ་ཨིན་ན། ག་དེ་སྦེ་འགྱོ་དོ་ཨིན་ན་པུ་ར་ཁོང་ན། GPS technology helps us in controlling speed. If our vehicles breaks down in the middle of the journey, we can easily get help from the Bhutan Construction and Transport Authority. ག་རི་མེདཔ་ལས་ཤོར་ཨ་ནི་ལུས་པ་ཅིན་དེ་ཡང་ཁོང་གིས་དེ་འཕྲོ་ལས་ཆ་རོགས་འབད་ཚུགས་ནི་གི། ཇི་པི་ཨེསི་གི་ཨ་ནི་འཕྲུལ་ཆས་དེ་ལག་ལེན་འཐབ་བཟུམ་ཅིག་འབད་བ་ཅིན། The device really helps if a bus meets with an accident and rescuers need to locate the bus. It also really helps us in timely departure and timely arrival. ནཱ་ལས་དུས་ཚོད་གུ་འགྱོ་ནི་ཅིག་དང་ཕར་དུས་ཚོད་གུ་ལྷོད་ནི་ཅིག་གི་རེ་བ་བསྐྱེད་དེ་ཨིན་པས་ལགས། According to the officials of Bhutan Construction and Transport Authority, the installation of GPS in public transport has increased accountability and improved customer service. The government has spent more than 2 million ngultrum for the project. For Ugyen Dorji, Devika Pradhan for BBS News. People exiting the pedestrian terminal in Phuentsholing will no longer have to pay the user fee of 10 ngultrum. This is in accordance with the Cabinet Secretary's notification issued last month. However, people entering the terminal will have to continue paying the user fee. Unlike the past, people can now pay the entry fee into Bhutan of 10 ngultrum with either cash or online. The fee waiver while exiting the terminal is expected to make the process faster. For exit ཀྱི་འདི, it's waived off based on the government directives. But entry ནང་བཞག་དགོ་མི་འདི, mainly because we have certain amenities for the entry ནང་ལུ. We have a huge walkway, and then we have AC, the ཨ་ནི་more facilities. Then we have the waiting lounge, and also we have the dedicated washrooms and so. So individuals who are entering, they can avail those services. So basically, the nominal user fees is charged for those amenities also. Whereas for exit, we don't have such amenities ལགས. Immigration officials, when introducing the user fee system last year, said the amount collected would be used for the maintenance of the terminal. The regional director said the entry user fee collection will be enough to meet the expenses of the terminal. Meanwhile, the sustainable development fee for casual visitors for up to 24 hours in the southern border towns, including Phuentsholing, is also waived from today. For Kinley Dem in Phuentsholing, Namgay Dem, BBS News. Gasa is determined to bring back the famous Gasa Tshachu. Restoration works, landslide mitigation, and infrastructure development works, among others, are in full swing today. If everything goes as planned, people can expect to soak in the Tshachu again by September this year. The Gasa Tshachu site is going to get a new makeover with safer and additional infrastructure for the comfort of all visitors. The Mochu that washed away the Tshachu in 2021 has been diverted with boulder wall to prevent future floods in the area. The wall is almost 3 to 4 meters in width and 8 to 9 meters in height. The work is 90% complete. Moreover, the district has also built landslide mitigation wall on the opposite side of the river to prevent any future natural disasters. ཧེ་མ་འབད་བ་ཅིན་མོ་ཆུ་འདི་ཡང་ནཱ་ཚ་ཆུ་གི་ཉེ་འདབས་ལས་ར་ང་བཅས་ཚ་ཆུ་བང་སོ་གི་རྩ་བ་ལས་ར། Here on, we are working on a lot of plans to prevent such disasters. Before, the Mochu used to run right next to the Tsachu. However, after the flash flood, we have cut the mountain tops and pulled the boulders in the river to the side, built walls and made it very strong. We can assure you that there will be no damages due to natural disasters. ཚུ་རྐྱབ་སྟེ་གི་སྦེ་གནམ་མེད་ས་མེད་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་དོ་ལགས། Currently, infrastructure development work such as public bathtubs and shower rooms are ongoing. Furthermore, the district this time has also designated an area for recreation. ད་རིས་ཀྱི་ནང་འབད་བ་ཅིན་འདི་ང་བཅས་ཀྱིས་མེལ་དང་ཕི་མེལ་གྱི་པོནཌ This time, we have two separate male and female ponds under one roof and a total of eight ponds. We also have a new VIP pond. Previously, the area which had the chorten is now going to be converted into a green area for adults and children to rest. ཨ་ནཱ་ནི་གིརིན་ཨེ་རི་ཡ་བཟོ་བཞག་དོ་ཟེར་ཞུ་ནི་ལགས། The district initially targeted to finish the restoration works by June this year, but it got postponed until September due to delay in budget approval. A budget of close to 26 million ngultrum has been allocated for the restoration of the hot spring and construction of the flood mitigation walls. For Kezang Wangmo in Gasa, Tsering Deki for BBS News. That's all for this week. Thank you for watching. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Druk Sater Corporation Limited announces the auction of land, building, office furniture and equipment on 28th April 2023 at 10 a.m. through an open auction at the DSCL office, Samdrup Jongkhar. For details of the assets and auction terms and conditions, interested may contact Ms. Menuka Chhetri and Associates at 02330399 or 77790092 or 17340213 or 17336523 or email at menukachhetriassociates23@gmail.com. The Tselungne Monastery Bazaguru Dungdrup Committee informs that, coinciding with the Zhabdrung Kuchey, they will be conducting Bazaguru Dungdrup recitation at Tselungne Monastery from 8th till 10th day of the third month of the Bhutanese calendar. The 3 days Bazaguru Dungdrup recitation will be presided over by the Lam Neten Kudre of Gasa, Lam Ugyen, along with more than 20 monks. In this regard, all devotees are cordially requested to join the recitation. For details, please call 17608263 or 77464468. Mr. Jimmy Singye, blood group O positive, 26 years, from Tashiding Gewog under Dagana Dzongkhag, is suffering from the chronic kidney disease since August 2022 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 23 to 60 years with blood group O positive are requested to call 77856720 or 77816827 for kidney donation. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, Applicants fulfilling the criteria may apply along with all relevant documents within 12th of May 2023 before 5 PM. For detailed information, please log on to www.bbs.bt or contact HR section 02-322-600 during working hours. Kuzuzangpo, welcome to the English News Bulletin of the BBS News. I am Sherab Dorji. Here are our headlines. His Majesty concludes royal tour of the southern districts. And dengue cases detected unusually early this year in the six southern districts. His Majesty the King concluded a 9-day royal tour of the southern districts, which began on the 15th of April today. During the tour, His Majesty visited Punakha, Tsirang, Sarpang and Gelephu, Samdrup Jongkhar, Samtse and Phuentsholing, meeting with members of the community represented by sector heads, civil servants, local leaders and the private sector. While on the tour, His Majesty granted audiences to the participants of the 57th batch accelerated Desuung training program. The 57th batch training is ongoing simultaneously in Dewathang, Tendu, Tashicholing, Jigmeling and Tashi Gatsal. With 1,159 participants, the 57th batch training takes up the number of Desuups trained so far to 38,935. His Majesty also visited the Gyalsung Academy site being developed in Jamtsoling in Samtse and met with the people working on the site, including participants of the Desuung for Gyalsung program who are being trained on the job in high-quality infrastructure development works. His Majesty was accompanied by the Prime Minister on the tour. Sonam Pem for BBS News. After a 3-year hiatus, the highly anticipated Rhododendron Festival opened yesterday and is in full swing, drawing in a significant number of tourists. Celebrating the vibrancy and colorfulness of the rhododendron blooms, the festival is being held at the picturesque botanical garden of Lamperi in Punakha. The festival offers visitors a stunning backdrop against which to enjoy traditional music as well as dance performances. Originally scheduled for the 17th of April, the festival was postponed due to the National Council elections. Visitors shared their excitement about attending the festival, despite the rhododendron plants having already shed most of its flowers because of the postponement. Country is fantastic, and this has been very enjoyable today to do the Rhododendron Festival. Just seeing how Bhutanese keep traditions alive and continue to, you know, stay true to their history. So it's really beautiful to watch. This year's festival also featured new attractions, including the rhododendron drink created by the Department of Tourism in collaboration with Dechen Tsemo Central School. The refreshing cocktail made using locally brewed alcohol or yucha and other ingredients was particularly popular among tourists. According to records, the festival has already welcomed around 500 tourists and 400 local visitors, with organizers expecting even more visitors on Monday, the last day of the festival. Karma Samten Wangda for BBS News. The Jigme Namgyel Wangchuck Super Fab Lab will be hosting the International Fab Lab Fest in July. The event is expected to run a diverse range of programs, talks, panels and workshops ahead of and during the event. As a build-up program for the International Fest, the Super Fab Lab is conducting a National Fab Student Challenge in partnership with the Ministry of Education and Skills Development. The Education and Skills Development Ministry is launching the National Innovation Tournament for schools in Bhutan. One of the themes of the tournament is Curriculum through Fabrication: How can fabrication help students learn better? The challenge aims to introduce and generate awareness around digital fabrication and the potential of inculcating Fab Labs in education. The program has oriented more than 400 teachers from across the country about digital fabrication before the real challenge begins. With this tour, now I can definitely go back and I can suggest and give them ideas or build on their ideas how things can be made possible using the technology that's available here. Today, I'm sure that I'm well equipped to orient my student back in the school about the upcoming Fab 23, and we will be taking part in prototype challenge, and we will be submitting the proposal for that. This orientation will help our teachers to, you know, come up with designs, because they have been now oriented with these machines and services provided by Super Fab Lab and Fab Labs around the country. So now, based upon those machines and the capability, they can come up with better innovative teaching learning materials. The best teams will get an opportunity to visit the nearest Fab Lab in the country and prototype their ideas. There are six Fab Labs across the country. The final prototypes will be presented at the Fab 23 Bhutan conference. Devika Pradhan for BBS News. The Druk Nyamrup Tshogpa revealed six candidates in Trashigang yesterday. The candidates will represent the party from constituencies in Pema Gatshel, Samdrup Jongkhar, Trashigang and Mongar. 32-year-old Changa Tshewang will represent the party from the Khar Yurung constituency in Pema Gatshel. He worked as a tour guide for over 8 years. He has a bachelor's degree in business administration from the Institute of Chartered Financial Analysts in Sikkim, India. Sonam Dendup is the party's candidate from Nanong Shumar constituency in Pema Gatshel. The 40-year-old worked in a private law firm with his colleagues for more than 8 years. He has a Master of Law from the University of Asia Pacific in Bangladesh. 36-year-old Dorji Tshering will represent the party from Jomotsangkha Marsala constituency in Samdrup Jongkhar. Before joining the party, he worked in a company in Canberra, Australia for 7 years. He has a Master of Public Policy from Australian National University. Tenzin Namgay is the party's candidate from Kanglung Shamkhar Udzurong constituency in Trashigang. The 43-year-old also served as a general manager of the Dungsam Cement Corporation Limited. He has a Master of Business Administration in Marketing from the West Bengal University of India. 53-year-old Jigme Dorji is the party's candidate from Drametse Ngacham constituency in Mongar. He was a consultant before joining the party. He has a Master of Educational Management from Mahidol University in Thailand. And Jigme Wangdi will represent the party from Wamrong constituency in Trashigang. The 34-year-old worked as a teacher before joining the Druk Nyamrup Tshogpa in 2018. He has a Bachelor of Education from Samtse College of Education. The Druk Nyamrup Tshogpa is one of the five registered political parties in the country. For Singye Dem, Karma Samten Wangda, BBS News. The recent surveillance and risk assessment of the six southern districts revealed high risk of dengue outbreak in 2023 with the onset of the monsoon season. According to the Dengue Vector Surveillance and Risk Assessment Report, dengue cases were only detected around May in the past. However, around 40 cases has been detected already as of the 14th of April. The Ministry of Health advises the public to take extra precautions to avert a major outbreak of dengue. Bhutan saw the worst dengue outbreak in 2019 with about 5,000 cases and six deaths, including two pregnant women. Common dengue infection symptoms are fever, headache, joint pain, rashes on the body, and pain in the back of the eyes. Severe dengue can be life-threatening within a few hours and often requires care at a hospital. As of the second week of April, 40 cases were reported from Sarpang, Chukha, Samdrup Jongkhar, Gomtu in Samtse, Pema Gatshel and Zhemgang. The 2019 outbreak report states inadequate support from the public and the lack of assistance from relevant sectors. The report found southern residents having empty containers, barrels, and tires with stagnant water in the surroundings. People not using mosquito nets, wearing short-sleeved shirts, and keeping stagnant water in flower pots were some of the reasons cited for the dengue outbreak in 2019. The 2019 report also found that most infected people had mosquitoes breeding in the water stored in the refrigerated drip pans in their homes. The Ministry of Health calls for collective cooperation from everyone to prevent a major outbreak. People who are owning the workshops, they have to make sure that unused tires left unattended, they have to cover it nicely. The people have to, if they have the stored water, they have to keep the bucket closed, and even the toilets and surroundings should be kept clean. And we can see lots of flower pots in the south. around their buildings and the corridors. They should not be keeping that filled with water. So that should be kept clean. Moreover, the ministry also urges people traveling to the southern districts take extra precautions. Mosquitoes usually bite in the morning and evening hours. The ministry urges Thromdes and building owners to initiate cleaning campaigns around their respective areas. Devika Pradhan for BBS News. Moving on with other stories in the bulletin. Pushing the boundaries of traditional paintings, Gembo Wangchuk, a Bhutanese contemporary artist, is exhibiting his latest collection of artworks in Taiwan. The exhibition, titled Worlds Within Us, opened yesterday at the Tanzbau Art Gallery in Taipei. The paintings are reflections on impermanence, spiritual transcendence, and awakening. Gembo Wangchuk was recently shortlisted for the 2023 Sovereign Asian Art Prize. The prize increases the international exposure of artists in the Asia Pacific while raising funds for programs that support disadvantaged children using expressive arts. Gembo discovered his love for contemporary art after studying traditional painting at the National Institute of Sorig Chusum in Thimphu and working in his own studio. ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་ Contemporary art in Bhutan is just starting to grow. We showcase a lot of artwork in the country, but there are very few exhibitions of Bhutanese artworks in foreign countries. So I found it a good opportunity to bring the artwork here. རྒྱལ་ཁབ་ནང་ཤོ་ཀེསི་འབད་དོ། དེ་ལས་ཕྱི་ཁ་ལུ་ཏེ་ཨ་ཙི་ལེགས་འདུག་པ་ལགས། This is Gembo's second solo exhibition with Tanzbau Gallery, and his artworks are worth between 200,000 ngultrum to more than 700,000 ngultrum. He plans to promote Bhutanese arts abroad in the future. The exhibition will be open until the end of next month. Namgay Dem, BBS News. Now in Samtse, due to erratic water supply, residents of Kuenzoling village of Yoetzoltse Gewog are resorting to drinking water from an old well. Residents say the 1 hour of water supply that they get in a day is not enough. They want a permanent solution to the never-ending water problem in the village. It is about 7 in the morning. 35-year-old Sonam Norbu is already up and busy filling his water containers. With time running out, he is rushing to fill up the containers. With water running slow from the tap, Sonam has no other options than to wait patiently. It takes about 10 minutes just to fill up a 25-liter jerry can. He manages to fill up almost all his water containers, but he says it is not enough. ཀུན་བཟང་ལུ་འབད་བ་ཅིན་ལགས་ཀུན་བཟང་གླིང་ལུ་ད་ཆུ་གི་དཀའ་ངལ་འདི་གནམ་མེད་ས་མེད་ We have a severe water problem here in our village. We get only 1 hour of water supply in a day, that too from 7 a.m. till 8 a.m. For a farmer like us, the water supply is not enough. ཆུ་གི་པོརོབ་ལེམ་གྱིས་འབད་ལགས། ཏེ་ཆུ་མ་རངམ་གནམ་མེད་ས་མེད་དཀའ་ངལ་རེད་ལགས། Like many of the Kunzangling residents, Sonam also owns a small Jersey farm, and he says the irregular water supply is also hampering them in keeping their Jersey cows clean and hygienic. ང་ལུ་ཇར་སི་གཉིས་གསུམ་ཅིག་ཡོད་ལགས། ཏེ་ཇར་སི་དང་གཅིག་ཁར་ད་ I have three Jersey cows and I need to wash the shelter twice a day. For that, I need enough water. Moreover, we also need water to prepare their food. The current supply of water is not at all enough for us. ཆུ་དགོ་པས་ལགས། ཏེ་འདི་ཚུ་མ་པ་ལས་ལང་མི་ཚུགས་པས་ཟེར་ཞུ་ནི་ལགས་ཆུ་འདི་ལགས། To help solve the water problem, Sonam, along with two of his neighbors, have started collecting water from an old well which was dug about 15 years ago by his parents. For now, we have installed a water pump machine in the well and we are pulling water from it for consumption and other purposes. The water that we get from the Gewog is not enough because with time, we have seen an increasing number of households coming up in our village. A few of the houses don't even get water for half an hour. The water that we get is barely enough for us. When we don't get water, we pull it from the old well that we have in our village. It has been more than 2 years that we have been relying on water collected from the well. But with time, the water in the well is also drying up, worrying the residents further. Most of the residents say the only solution to their problem is if a major scheme like the Desung Water Project comes to their village. ཆུ་གི་དཀའ་ངལ་འདི་ སེལ་དགོ་པ་ཅིན་ད་ I think the water problem in our village can now only be solved with the introduction of Desuung Water Project. We would be really grateful if we can get a water project in our village like other districts. བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། According to the Yoeseltse Gewog administration, almost every village in Yoeseltse today is struggling with the erratic supply of water. The Gewog administration, however, assures that they are planning to solve the water issue soon. Kunzangling village today has about 60 households. For Pasang Dorji in Samtse, Karma Samten Wangda, BBS News. Sticking with water supply issues, without access to a reliable irrigation water source, farmers of Yotsekha in Punakha's Tewang Gewog have left most of their agricultural land fallow. The farmers who depend on agriculture for their livelihood have been resorting to leasing others' land to grow paddy, an effort to revive their income, which is proving futile. This land in Yotsekha has been lying idle for several years without irrigation water. About 25 acres of the 30-acre land in village are fallow. 10 years ago, there was a small irrigation water source, but it has since dried up, leaving the land barren. This has become a major concern for the farmers in the village, who primarily depend on agriculture for their livelihood. In the past, we had a small source, but it has since dried up. There is another source on the other side, but it is located within the boundary of another owner, so we cannot use it. ལོ་གཅིག་ལོ་གཅིག་ཨ་ནི་དཀའ་ངལ་ཆེ་སུ་སྦེ་ར་འོངམ་མས་ལགས། ཞིང་ཆུ་མེད་པའི་སྒང་ལས། The irrigation water has dried up and it is becoming increasingly difficult each year. As a result, our land has remained fallow and we now have to lease land from others for paddy cultivation. ཁ་བ་ཅ་ར་མ་ང་བཅས་རོགས་ཀྱི་ཞིང་ལེན་སྦེ་ཨ་ནི་སྦེ་བགོ་བཤའ་སྦེ་ཚར་ཏེ། གི་མི་ཐོག་གི་ཨ་ཅི་ནི་ཨེ་ཀར་གཉིས་དེ་ཅིག་ཉི་ཤུ་ར་སྤང་སྦེ། I have about 2 acres of land, but it is left fallow. We reported the water shortage issue to the Gewog, but it seems that because there are only few households here, the Gewog is not able to invest a huge sum of money for the construction of an irrigation channel. ནཱ་ལུ་ཨ་ཙི་ཅིག་མ་དངུལ་གྱིས་འགྱོ་མ་བཏུབ་འོང་ནི་མེན་ན། Desperate to make ends meet, many farmers have now resorted to getting others' land on lease and growing crops such as paddy. However, this has resulted in increased expenses and reduced profits, causing significant financial strain on these farmers and their families. And despite making several appeals to the Tewang Gewog administration, no solution has been found as of yet. རྒེད་འོག་ཁ་ཐུག་གི་མ་དངུལ་འདི་ནང་ལུ་ལྟ་ངེས་སོངམ་ད་ལུ་རྒེད་འོག་གི་མ་དངུལ་འདི་ཉུང་སུ་ཅིག་སྦེ་ནཱ་གི་ལས་ཀྱི་ Since the expenditure required here would be high, the Gewog was unable to allocate any budget. Nonetheless, we will make an effort to secure funds from the concerned agency. The situation is a widespread concern among the local community. It remains to be seen what steps will be taken to alleviate the plight of these farmers and ensure the sustainability of their livelihoods. For Kezang Thinley in Punakha, Devika Pradhan, BBS News. And now, in our feature news segment for today's, takes us to the picturesque district of Dagana. The district is known for its many sacred sites, of which has a unique history and cultural significance. One such revered site is the Tha Namkhai Zong, located in Dagana's Laja Gewog. Although the exact century or year of the construction remains unknown, it is believed that the sacred site was sanctified by Guru Rinpoche in the 8th century. Overlooking the serene Thasa Chiwog, this holy site is situated around 3 hours' walk from Burichu and is easily accessible from the Tsirang-Wangdue Phodrang highway. Devotees now have to walk for around 30 minutes from Burichu before taking a 1-hour drive to reach the holy site. Located at a distance of an archery range from the nearest footpath, the Tha Namkhai Zong is a holy site that features a religious bell hanging from a cliff. However, finding the bell with the naked eye can be challenging, which is why the Dagana District Administration has placed a binocular at the site to help devotees locate it easily. Once the binocular is positioned and focused, one can see the bell and urn or trough above it. Additionally, the sound of the bell can be heard when the wind hits the clapper of the bell. Lam Gembo Dorji of Dunglagang Gewog in Tsirang shared with BBS that there isn't much written about the sacred site. ད་ཨ་ཕི་ནང་ལུ་མཐའ་ནམ་མཁའི་རྫོང་ཟེར་འབདཝ་ད་ལུ་ཏེ་ཨ་ཕི་རི་འདི་ར་ཏེ་བྱག་འདི་ར་ཏེ་རྫོང་གི་ཏེ་དབྱིབས་བཟུམ་ཅིག་སྦེ་ཡོདཔ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཆོས་ཁྲི་འདི་ཨ་ནི། The shape of the entire cliff is in the form of a dzong, which could be the reason why a religious bell hangs from the dzong, similar to what is seen in dzongs across the country. མ་མཇལ། ཨིན་རུང་དེ་སྦེ་ད་ལྟོ་ང་བཅས་ཀྱིས་ཏེ་ཕོ་ཚོད་ཅིག་སྦེ་ཨ་ནི་སྦེ་དཔག་བཞག་དོ་མ་གཏོགས་ཅིག་གནམ་མེད་ས་མེད་ག་ནི་ཡང་མ་མཇལ་ཟེར་ཞུ་ནི་ལགས། ད་རུང་ལ་ལུ་ཅིག་གིས་རོགས་བསོད་ནམས་མེད་པའི་གི་ག་ཅི་ལོ། In the past, only those who were fortunate or had a deep devotion to Guru Rinpoche could easily locate and hear the sound of the religious bell. Some visitors would have to recite Vajra Guru prayers several times before hearing the bell's sound. And unfortunately, some would leave without fulfilling their wish. ཏེ་ད་འདི་ད་ནི་སྦྱང་ཤེས་ཡོད་ནི་གི་ཏེ་མཇལ་ཚུགས་པས་ལགས། ནི་མཇལ་ནི་ཏེ་ད་ག་དེ། According to local beliefs, the entire cliff of Tha Namkhai Dzong is said to contain treasure or ter. It is believed that the key to the ter has been left in Demitso, a lake located in Sankosh River near Burichu. Local lore suggests that the Tsirang Toi Gewog, which is located opposite Tha Namkhai Dzong, is home to a Dakini or Khandrum Ne. According to the legend, the key to the Tha Namkhai Dzong was submerged in the Sankosh River when Guru Rinpoche was flying towards Tsirang Toi. It is believed that accomplished religious masters may rediscover the treasure in the future. On the return journey from Tha Namkhai Dzong, devotees are greeted with two more pilgrim sites in Thaza village, called Shabjithang and Khandrocha Phisa. Visitors can also marvel at the footprints of different animals on rocks and stones, as well as seven seats on a rock where Dakinis have prostrated to the Tha Namkhai Dzong. Despite the site being relatively unknown outside of the area, devotees from nearby gewogs in Dagana and a few neighboring districts like Tsirang visit the site during auspicious holidays. This religious site is truly amazing. Although I had seen pictures of the bell and heard about its sacredness long ago, I was unable to visit until now. Being able to see and hear the bell in person has left me feeling accomplished and spiritually fulfilled. ད་སྔོན་མ་བཟུམ་སྦེ་རྐང་སྟོང་སྦེ་འོང་མི་དགོ་པས་ལགས། After the completion of the farm road construction connecting Burichu, visiting the sacred site has become more convenient for devotees compared to the past. In the past, some devotees were unable to hear the sound of the religious bell, but our team was fortunate to hear the bell during our visit today. The journey to the Tha Namkhai Dzong can be challenging for devotees, as the road beyond Thasa village is narrow and bumpy, making it unsuitable for small vehicles. Due to the rough terrain, devotees have called for an improvement in the road to make the journey smoother and more accessible. The Chiwog has proposed a budget for the road improvement work in the 13th Five-Year Plan. རྫོང་ཁག་ནང་ལས་ཡང་ཏེ་ད་ཧ་ལམ་ཅིག་ཡར་གྱི་ར་ད་ལམ་འདི་ར་ད་གཙོ་བཏོན་དགོ་པས་ཟེར་ཏེ་དེ་སྦེ་ང་ལུ་ཏེ། The Dzongkhag administration has agreed to support the road improvement works. I've been following up and inquiring about budget estimates for the road widening works. The Gewog administration has proposed 1.1 million ngultrum for the road widening project. ཧ་ལམ་ཅིག་ད་འབུམ་11་འདི་ང་གིས་ད་ད་ལྟོ་ཨ་ནེམ་ཅིག་བཞག་ཡི། With visitors to the sacred site increasing, the Dagana District Culture Sector, in collaboration with Lhaja Gewog Administration, plans to construct a new lhakhang in Thasa. The district culture officer said people will be encouraged to construct homestays in Thasa for visitors. For Pema Tshewang in Dagana, Karma Samten Wangda, BBS News. A recap of our main stories. His Majesty concludes royal tour of the southern districts. And dengue cases detected unusually early this year in the six southern districts. And in weather forecast from the National Centre for Hydrology and Meteorology, partly cloudy weather with light rain towards evening is expected over the country in the next three days. Thunderstorms with lightning and gusty winds are likely over the western and isolated places of southern parts of the country during the same period. And that is all we have in this bulletin. You can get more details on our website, www.bbs.bt. Follow us on our social media platforms to engage with us and stay up to date with the latest happenings in the country. Thank you for watching. Goodbye. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Druk Sater Corporation Limited announces the auction of land, building, office furniture and equipment on 28th April 2023 at 10 a.m. through an open auction at the DSCL office, Samdrup Jongkhar. For details of the assets and auction terms and conditions, interested may contact Ms. Menuka Chetri and Associates at 02330399 or 77790092 or 17340213 or 17336523 or email at menukachetriassociates23@gmail.com. The Tselungne Monastery Bazaguru Dungdrup Committee informs that, coinciding with the Zhabdrung Kuche, they will be conducting Bazaguru Dungdrup recitation at Tselungne Monastery from 8th till 10th day of the third month of the Bhutanese calendar. The 3 days Bazaguru Dungdrup recitation will be presided over by the Lam Neten Kudre of Gasa, Lam Ugyen, along with more than 20 monks. In this regard, all devotees are cordially requested to join the recitation. For details, please call 17608263 or 77464468. Mr. Jimmy Singye, blood group O positive, 26 years, from Tashiding Gewog under Dagana Dzongkhag, is suffering from the chronic kidney disease since August 2022 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 23 to 60 years with blood group O positive are requested to call 77856720 or 77816827 for kidney donation. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. The Bhutan Isuzu Motors informs its valued customers that they will be organizing a roadshow and service campaign at Gelephu from 24th to 26th April 2023 at GD Sharanam Automobile Workshop, Industrial Service Center. Those customers who are staying at Gelephu and nearby areas are requested to check their vehicle for servicing and any related issues. They are also taking new bookings for S-Cab High Ride. Therefore, those interested individuals are requested to visit for test drive to feel the taste of Isuzu D-Max S-Cab High Ride. For service, they are giving offer up to 20% discount on labor charge, up to 10% discount on parts, and free checkup. For details, please call 17884057 or 17980569 or email at bhutanisuzu@gmail.com. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་ འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02-322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. The Druk Air, Royal Bhutan Airlines, requests all its valued passengers to kindly provide correct contact details for all bookings made with Druk Air, preferably of the passengers travelling. This will enable Druk Air to have direct contact with the passenger in case of any information dissemination. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. Kuzuzangpo, you're watching Bhutan This Week. I'm Kinzang Lhaden. Our top stories this week. His Majesty returns to Phuentsholing after royal tour in Samdrup Jongkhar. Government says the country has enough foreign reserves to meet 13 months of essential imports. Bhutan Transport and Construction Authority installs GPS device in more than 200 public buses for passenger safety. His Majesty the King was in Samdrup Jongkhar during the royal tour of the southern districts. His Majesty granted an audience to 227 Desuups attending the 57th batch Desuung Accelerated Training Program at Dewathang. The 57th batch training is taking place simultaneously in Dewathang, Jigmeling in Sarpang, Tashi Gatsal in Chukha, as well as Tendu and Tashi Choling in Samtse. While in Samdrup Jongkhar, His Majesty also granted an audience to the district sector heads. On Tuesday, His Majesty travelled to Phuentsholing. The Bhutan Transparency Initiative recommends the justice institutions in the country to establish standard operating procedure, or SOP, institute an independent grievance redressal organization and improve access to justice, among others. These were found out after the CSO studied the quality of services provided by various justice institutions in the country. The report, called the Citizen Report on Quality of Justice Services, a first of its kind, was launched last week in Paro. During the study, close to 1,900 citizens from various backgrounds were interviewed. The study assessed the quality of services provided by the courts, the Anti-Corruption Commission, the police, and Office of the Attorney General. Other institutions studied include the Bhutan National Legal Institute, the Bar Council of Bhutan, and the Bhutan Alternative Dispute Resolution Center. We were able to come up with specific recommendations, general recommendations as well as specific recommendations for each of the justice institution. Most important recommendation is that people are not aware of most of the services provided by the justice institutions. Therefore, there is an urgent need to create awareness on the services provided, various services provided by the seven, I mean, justice institutions. The study points out that the seven institutions studied need to come up with respective SOPs which are accessible by the people. It also found the need to establish an independent grievance redressal organization to address people's grievances. Besides strengthening legal aid to the people, the study recommends the justice institutions to explore means to enhance access to justice services by all citizens regardless of the location or socio-economic status. Very important that the quality, the services provided by the justice institutions are up to the mark. It should not be for the sake of, you know, like, providing, but it should be provided from the heart level. Therefore, this is really, really important, really important because each and every citizen must have access to each and every services provided by these institutions if they need the service. According to the report, among the seven justice-providing institutions, the Royal Bhutan Police provided the best services, followed by Anti-Corruption Commission, the Bhutan National Legal Institute, and the Royal Court of Justice, respectively. On the other hand, citizens complained about the availability of Bhutan Alternative Dispute Resolution Centre's services to its paid members only. The study also shows challenges while availing OAG's services, such as unfair prosecution, subjective view of charge-sheeted complaints, and lack of awareness on services provided by the constitutional body. Participants from the judiciary, the Bar Council of Bhutan, the Bhutan National Legal Institute, media, and various CSOs participated in the launch event. For Namgay Wangchuk in Paro, Devika Pradhan for BBS News. Paro College of Education will take in additional 170 arts students into its Bachelor of Education in Primary and Dzongkha. The college has increased the intake for the courses after the Ministry of Education and Skills Development discussed the matter with the Royal University of Bhutan. The government has directed the ministry to facilitate and support Class 12 arts graduates into tertiary institutions through merit-based scholarships after the RUB discontinued some arts and humanities courses at Sherubtse College and the College of Culture and Language Studies. According to a notification, the ministry is currently discussing with tertiary institutions about the various program options, including nursing. The notification further stated that the details will be announced by the end of this month. Bhutan is to soon graduate from the least developed countries, and the Prime Minister assured that it is a proud moment for the country. The Prime Minister also said that Bhutan is ready to graduate after two consecutive assessments and that graduation from LDC will not impact the trade agreement with the Government of India. As per the United Nations criteria, a country can graduate from LDC status if it meets three criteria. First, the country must have a per capita income of above 1,230 US dollars for two consecutive years. Furthermore, the country must have a human assets index above 66, which assesses a country's health, education, and adult literacy. Another criteria is the economic vulnerability of a country. Factors such as population size, remoteness, and dependence on exports of goods and services are considered. Bhutan fulfilled two of the three criteria in 2015 but did not meet the Economic Vulnerability Index. According to the Prime Minister, Bhutan fulfilled all three criteria in 2018. The Prime Minister, during the Meet the Press session yesterday, said that Bhutan might face a few challenges, but the relationship with the Government of India will not change. Certain free aid and grant ཨ་ནི་མི་བྱིན་ནི་འོང་མི་ཐོབ་ནི་འོང་། Certain, maybe few billion, few million dollars here and there འདི། ང་བཅས་ནང་ལུ་ཨེཌ་སྦོམ་སྦེ་འོང་ནི་མེད། Biggest grant by far, GOI. It has nothing to do with graduation. It's between time-tested relation between the two governments, two countries མེན་རུང་། The development grants from the European Union will also not change despite graduation. However, tariffs will be levied based on the type of goods that Bhutan will export and import. Doing business ནང་change འགྱོ་འོང་། ཨ་ཙི་མེན་མེན་ཧ་ལམ་ཅིག་འགྱོ་འོང་། That is, our goods will have to qualify to certain criteria, certain quality, meaning it has to be of better quality. And when it enters the first world market, EU market, they'll put a small tax. ད་ལྟོ་underdeveloped countries ལས་འགྱོ་བ་ཅིན་ཊེགསི་མ་ཕོག་པར་འགྱོཝ་མས། Graduate ཡར་སོང་པ་ཅིན, depending on the goods that is being imported or exported, tax ཆུང་ཀུ་ཅིག་ཐོན་འོང་། Maybe 0.2%, 0.5%, 1%, depending on the goods. Although Bhutan is graduating from LDC, neighboring countries like Nepal and Bangladesh have decided to postpone their graduation. Devika Pradhan for BBS News. The government has initiated works for the country to join the WTO, World Trade Organization. However, there are dilemmas over if Bhutan should propose the membership now or after graduating from the LDC category. The Prime Minister, Dr. Lotay Tshering, said the ministry and agencies concerned have been instructed to study the processes of the accession procedure and advise the government. Joining the organization will enable Bhutan to trade with 59 additional countries, but there will be also several compliance costs. If we are able to ride on it, we might be able to take advantages of it, being a member. Ride འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་ས་མི་ཐོབ་ནི་འོང་། ཏེ་ད་གུས་ཕོག་ག་ཟེར་བ་ཅིན་ཏེ་ར་འདི་མི་ཐོབ་ནི་མི་ཕོག་ནི་འོང་། So ཨ་ནི་འབད་ནི་ད་པོརོ་སེསི་གནམ་མེད་ས་མེད་ལོང་ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as the developed world, it's only to our pride. FDI sector ནང་ང་བཅས་ཀན་ཊི་ནང་ཨིན་བེསཊ་འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས, which can continue ཏེ་ང་བཅས་ཀྱི after LDC also. གཅིག་འདི་WTO ནང་གཟིགས་པ་ཅིན duty འདི it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་5%གུ་བཞག་དགོ་བཀལ་དགོ་ཟེར་བ་ཅིན then we will be losing about 900 million tax ཟེར། There are a lot of compliance costs, but it is ultimately ཏེ་ག་ར་benefit འབདཝ་མས། The country has enough foreign currency reserves to meet essential imports for 13 months. The Minister of Energy and Natural Resources, Loknath Sharma, said this during the 49th Meet the Press session recently. The minister said putting a moratorium of imports on non-utility vehicles helped retain over 2 billion ngultrum worth of foreign reserves in the last 6 months. The constitution mandates the government to maintain a foreign currency reserve to meet a year's worth of essential import, which is 603 million US dollars. And somebody was asking whether moratorium on vehicle has helped us or not. It has really helped ལགས, because half yearly གི vehicle import གི data བལྟཝ་ད, it's 2 billion དེ་ཅིག་འདི half yearly ནང་ར་ང་བཅས vehicle import འབདཝ་མས་ལགས། Keeping the moratorium on vehicle, it helped added to our reserves ཞུ་ནི་སྦེ་ཨིན། ཏེ that is why it really helped to prevent the outflow of the reserves. 2 billion དེ་ཅིག half year ནང་འགྱོ་དོ་ཡོད་མི་འདི་ང་བཅས་ཀོན་སརབ་འབད་ཚུགསཔ་ཅིག། ད་རེས་འབདཝ་ད་13 month དེ་ཅིག་གི essential import གི reserve འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། Prime Minister Dr. Lotay Tshering will be recontesting the upcoming National Assembly elections. He announced this at the Meet the Press session while clarifying speculations regarding Dasho Sonam Kinga possibly replacing him as the new DNT president. He said it is not decided who will head the party and that Dasho Sonam Kinga has refused to take over the presidentship as of now. ལོག་རི་ཀོན་ཊེསཊ་འབད་ནི་འདི་ང་གིས་ག་ར་ལུ་ར་ཞུ་ཡི། ཏེ་ང་འབད་ནི་སྦེ་ཐག་བཅད་ཚར་ཡི་ཟེར། ཏེ་ན་ཧིང་གཞེས་ཧིང་མི་འབད་ཟེར་མི་འདི་ཏེ་ད་ང་ར་ལས་འབད་བ་ཅིན་འདི་ཇེ་ནུ་ཨིན་ལ་སླབ་ཨིན། ད་སླབ་ད་ལུ་ད་རེས་ཀྱི་ཕི་ལིང་ཅིག་འབད་འབདཝ་ད་ཨ་ཙི་ཆུ་མ་འཐུངམ་ལས་ལྷམ་ཕུད་དཔ་བཟུམ་སྦེ། ཨིཕ་ང་གིས་ཧེ་མ་ཅིག་སླབ་ཅི། ཧེ་མ་སླབ་མི་འདི་བོཊ་དགོ་ནི་གི་དོན་ལུ་མི་སེར་བློ་ལྐུགས་ལྐུགས་ཨིན་མས། ཁོ་ཤོབ་རྐྱབ་རྐྱབ་ཨིན་མས་ཟེར་ཐུགས་བསམ་བཞེས་མི་ཡོད་རུང་ཏེ་ང་ལས་བཤགས་པ་ཕུལ་ནི་ཨིན་ཟེར། དགོངསམ་མ་ཁྲེལ། ང་གིས་འཛོལ་སོ་ནུག་ཟེར། ང་ར་འབད་དགོ་མནོ་སུ་ཅིག་ཆ་རོགས་ཚུ་གིས་འབད་ད་ཟེརཝ་ད་ལུ་ཏེ་བཏུབ་པས་འབད་ད་གེ་ཟེར། དྲག་ཤོས་སོམ་ཀིང་ང་དང་ང་བཅས་ཀྱི་བར་ན་བློ་འདི། There's news in the market before he joined DNT. ཁོ་པར་ཊི་ཅིག་ཕོརམ་འབད་ནི་མས་ཟེར་མི་ནིའུསི་འདི་ཀོ་རེཀཊ་ཨིན་ལགས། He was actually going to form a party. དེ་ཅིག་བར་ན་པར་ཊི་གསརཔ་གཉིས་ཐོན་སོ་ཡི། He sincerely believes that there is no room for another new party. ཨ་ནི་མེདཔ་ཤེས་ས་ལས། Then he decided to join DNT. But today, Tashom Kinga repeatedly tells me that he is only a candidate from Basam Shongphu ཟེར་སྡོདཔ་མས་ཁོ་གིས། While we need a leader to lead the party. If I'm interested, I'll be happy. It's an honor མས། If Tashom Kinga is given, he's even more better མས་རོ། Healthcare service across the country is expected to become more efficient. The Health Ministry officially launched its Electronic Patient Information System, or EPIS, recently at the National Referral Hospital. With the launch of the system, healthcare centers across the country will soon start keeping track of medical records online. The system is a part of the Digital Drukyul flagship program of the 12th Five-Year Plan, which is expected to transform Bhutan into a smart and inclusive country by harnessing the potential of information and communications technology. The EPIS project is one of the key components of Bhutan's National e-Health Vision and Action Plan. The system will enable healthcare professionals and patients to access medical records online, including test results. It is expected to provide healthcare professionals with comprehensive and up-to-date patient information, which will help in making more informed decisions about patient care. Health Minister Dechen Wangmo said that the system is unlike any other system launched prior, adding that it touches the core of humanity. It will also ensure accountability, patient safety, quality of care for the patient. And for the nation, this will ensure that our plans are based on evidence. However, the project officials said they are expecting a few issues in the initial days. I think in the initial stages, because, like, we did test it, but then this is not really in the actual environment. So once we actually start using it, and we, from that learnings, I think we will have to kind of fine-tune the system. But in the longer run, I think, like, we are quite confident that it should work. But maybe for the next few days, I think we will face some issues which we are prepared to tackle. Besides, the country is expected to ensure efficient use of drug in healthcare centers across the country. Healthcare centers across the country will start using the system from Monday. Karma Samten Wangda for BBS News. Expect to be fined if you are caught disposing waste illegally while you are on the road in Punakha. The Punakha District Administration has completed works to install CCTV cameras along the highway between Punakha and Thimphu. The district started this initiative last month to address waste management issues along the highway. The Punakha District Administration has completed installing CCTV cameras along the highway between Lamperi and Somlingthang. The cameras will capture those who throw waste from their vehicles, and the Punakha District Administration will impose fine accordingly. The cameras are installed not only along the highway but also in recreational sites and picnic spots, as Punakha is one of the popular pilgrimage and tourist destination. ད་པར་ཆས་དེ་བཟུམ་ཅིག་འབད་བ་ཅིན་ད་ལྟོ་ས་གོ་དེ་ནང་ཨིན་ཟེར་མེན་ཟེར་ཞུ་ནི་སྦེ་ཨིན་ལགས། We have installed CCTV along the highways, but the exact locations are not shown. Some cameras are visible in certain places while others are not. So please refrain yourself from throwing the waste. འཛེམ་གནང་ལགས། ཚ་ནི་ཀོ་ནི་གི་ནང་ལས་འཛེམ་གནང་། པར་ཆས་དེ་ཐེམ་ཐེ་ས་ཐེམ་ཐེ་ཁ་ལས་ཕར་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། If anyone throws waste, they will be recorded. Since the camera is backed up by solar power, it will operate and function even during night time. ང་བཅས་ཀྱིས་ཉི་མ་ག་ཨིནམ་བཟུམ་སྦེ་ར་ཏེ་ང་བཅས་ཀྱིས་དེ་སྦེ་དགྲ་བཟུང་ཚུགས་ཟེར་ཞུ་ནི་སྦེ་ཨིན་ལགས། This move by the district administration is a step toward making Punakha a waste-free society. According to the Waste Prevention and Management Regulations, the fine for littering at any public place is 250 ngultrum. Likewise, those found dumping waste in the environment are fined 3,000 ngultrum. For Kezang Thinley in Punakha, Kinzang Lhaden, BBS News. Traveling in public buses is a lot safer now. All public buses are now equipped with Global Positioning System or GPS to ensure public safety. The system, used to track location, enables monitoring of the bus's movement and speed limit. In the event of an accident involving a bus, the system can easily track the location of the vehicle. Unlike in the past, passengers traveling in public transport are in safer hands with the installation of GPS in the buses. The project to install GPS in public buses, which began in October last year, ended recently. The system is installed in 207 buses as of today. The technology has a device to monitor the departure and arrival timing of the buses. It will also track the movement of the buses. This is expected to solve the problems at a greater length, especially when vehicles break down in the middle of the journey. It can also control reckless driving and overspeeding, increasing the safety of the passengers. Passengers འདི་ཚུ་གིས་bus འདི་ཚུ་time ནང་འགྱོ་ནི་མིན་འདུག་ཟེར་མི་གི that can be curbed. Then the other security risk is overspeeding. ད་རེས་ནངས་པ most of the accidents are due to overspeeding. With GPS tracking, you can exactly know the speed of that public transport through this technology and GPS install འབད་མི་གི་benefits འདི་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། GPS བཙུགས་ནི་གནམ་མེད་ས་མེད་ཁེ་པས་ལགས། ཨའི་ཌའི་བར་ག་བ། GPS is very helpful for drivers like us. Technology can control the speed limit and overcrowding of passengers in the bus. སྐྱེལ་འདྲེན་བཱས་ཐུར་བ་གི་GPS བཙུགས་ནི་གནམ་མེད་ས་མེད་སྟབས་གནམ་པ་བ། ད་ང་བཅས་ཀྱིས་ཤུགས་ཚད་ལས་ཀྱི་འགྱོ་དོ་ཨིན་ན། ག་དེ་སྦེ་འགྱོ་དོ་ཨིན་ན་པུ་ར་ཁོང་ནཱ། GPS technology helps us in controlling speed. If our vehicles breaks down in the middle of the journey, we can easily get help from the Bhutan Construction and Transport Authority. ག་རི་མེདཔ་སྦེ་ཤོར་ཨ་ནི་ལུས་པ་ཅིན་དེ་ཡང་ཁོང་གིས་དེ་འཕྲོ་ལས་ཆ་རོགས་འབད་ཚུགས་ནི་གི། GPS གི་ཨ་ནི་འཕྲུལ་ཆས་དེ་ལག་ལེན་འཐབ་བཟུམ་ཅིག་འབད་བ་ཅིན། The device really helps if a bus meets with an accident and rescuers need to locate the bus. It also really helps us in timely departure and timely arrival. ནཱ་ལས་དུས་ཚོད་གུ་འགྱོ་ནི་ཅིག་དང་ཕར་དུས་ཚོད་གུ་ལྷོད་ནི་ཅིག་གི་རེ་བ་བསྐྱེད་དེ་ཨིན་པས་ལགས། According to the officials of Bhutan Construction and Transport Authority, the installation of GPS in public transport has increased accountability and improved customer service. The government has spent more than 2 million ngultrum for the project. For Ugyen Dorji, Devika Pradhan for BBS News. People exiting the pedestrian terminal in Phuentsholing will no longer have to pay the user fee of 10 ngultrum. This is in accordance with the Cabinet Secretary's notification issued last month. However, people entering the terminal will have to continue paying the user fee. Unlike the past, people can now pay the entry fee into Bhutan of 10 ngultrum with either cash or online. The fee waiver while exiting the terminal is expected to make the process faster. For exit ཀྱི་འདི, it's waived off based on the government directives. But entry ནང་བཞག་དགོ་མི་འདི, mainly because we have certain amenities for the entry ནང་ལུ. We have a huge walkway, and then we have AC, the ཨ་ནི་more facilities. Then we have the waiting lounge, and also we have the dedicated washrooms and so. So individuals who are entering, they can avail those services. So basically, the nominal user fees is charged for those amenities also. Whereas for exit, we don't have such amenities la. Immigration officials, when introducing the user fee system last year, said the amount collected would be used for the maintenance of the terminal. The regional director said the entry user fee collection will be enough to meet the expenses of the terminal. Meanwhile, the sustainable development fee for casual visitors for up to 24 hours in the southern border towns, including Phuentsholing, is also waived from today. For Kinley Dem in Phuentsholing, Namgay Dem, BBS News. Gasa is determined to bring back the famous Gasa Tshochu. Restoration works, landslide mitigation, and infrastructure development works, among others, are in full swing today. If everything goes as planned, people can expect to soak in the Tshochu again by September this year. The Gasa Tshechu site is going to get a new makeover with safer and additional infrastructure for the comfort of all visitors. The Mochu that washed away the Tshechu in 2021 has been diverted with boulder wall to prevent future floods in the area. The wall is almost 3 to 4 meters in width and 8 to 9 meters in height. The work is 90% complete. Moreover, the district has also built landslide mitigation wall on the opposite side of the river to prevent any future natural disasters. ཧེ་མ་འབད་བ་ཅིན་མོ་ཆུ་འདི་ཡང་ནཱ་ཚ་ཆུ་གི་ཉེ་འདབས་ལས་ར་ང་བཅས་ཚ་ཆུ་བང་སོ་གི་རྩ་བ་ལས་ར། Here on, we are working on a lot of plans to prevent such disasters. Before, the Mochu used to run right next to the Tshechu. However, after the flash flood, we have cut the mountain tops and pulled the boulders in the river to the side, built walls and made it very strong. We can assure you that there will be no damages due to natural disasters. ཚུ་རྐྱབ་སྟེ་གི་སྦེ་གནམ་མེད་ས་མེད་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་དོ་ལགས། Currently, infrastructure development work such as public bathtubs and shower rooms are ongoing. Furthermore, the district this time has also designated an area for recreation. ད་རིས་ཀྱི་ནང་འབད་བ་ཅིན་འདི་ང་བཅས་ཀྱིས་མེལ་དང་ཕི་མེལ་གྱི་པོནཌ This time, we have two separate male and female ponds under one roof and a total of eight ponds. We also have a new VIP pond. Previously, the area which had the chorten is now going to be converted into a green area for adults and children to rest. ཨ་ནཱ་ནི་གིརིན་ཨེ་རི་ཡ་བཟོ་བཞག་དོ་ཟེར་ཞུ་ནི་ལགས། The district initially targeted to finish the restoration works by June this year, but it got postponed until September due to delay in budget approval. A budget of close to 26 million ngultrum has been allocated for the restoration of the hot spring and construction of the flood mitigation walls. For Kezang Wangmo in Gasa, Tsering Deki for BBS News. That's all for this week. Thank you for watching. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ལགས་སོ། ཏེ་ག་ནི་བ་ཧན་ཏོང་ཏོ་སྦེ་ཐོན་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ། སྐུ་གཟུགས་བཟང་པོ་ལགས། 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 ག་སོང་དོ་ལགས། ཧ་ལས་བསོད་ནམས་མ་ཞུ་དོ་ལགས། ཧ་ལས་བསོད་ནམས་ཏེ་ལེགས་ཤོམ་སྦེ་ར་ཞུ་ཡི་ག་ལགས། ལེགས་ཤོམ་སྦེ་ར་ཡོད་ལགས། ནཱ་ཁྱོད་ལེགས་ཤོམ་སྦེ་བཞུགས་དོ་སྨོ་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ། ཏེ་གོ་སྐབས་ཕུལ་དོ་ལགས་བསོད་ནམས་ཁྱོད་ར་ལུ། ལགས་སོ། ད་རེས་ནངས་པའི་སྟག་ཤར་གཞོན་པ་ཚུ། མི་ལུས་རིན་ཆེན་ཐོབ་རུང་དོན་མིན་འདུག། མི་ལུས་རིན་ཆེན་ཐོབ་རུང་དོན་མིན་འདུག། ཆང་དང་ཏམ་ཁུ་ལ་ལེན་ཐབས་ཡོད་ཟེར་མ་འདྲཝ་མཛད་དེ་གིས་རང་མགོ་རང་གིས་མ་ཤེས་སྟག་ཤར་གཞོན་པ་ཚུ། ང་མནོ་མེད་ཅན་གྱི་བུ་མོ། ཨའི་ཁྱོད་དང་མ་ཕྱད་རང་སེམས་དགའ་བའི་མོ། ང་མནོ་མེད་ཅན་གྱི་བུ་མོ། ཨའི་ཁྱོད་དང་མ་ཕྱད་རང་སེམས་དགའ་བའི་མོ། ད་རེས་ནངས་པའི་སྟག་ཤར་གཞོན་པ་ཚུ། ཐ་དང་དམ་ཚིག་མེད་པའི་སྟག་ཤར་ཚུ། ཐ་དང་དམ་ཚིག་མེད་པའི་སྟག་ཤར་ཚུ། རང་གི་ཡོན་ཏན་རྒྱབ་ཁར་བཞག་རོགས་ཀྱི་ཨམ་སྲུ་བཀུག་ནི་ཨིན། འོང་ཡ་ཚ་ནི་མེད་པའི་སྟག་ཤར་གཞོན་པ་ཚུ། ང་མནོ་མེད་ཅན་གྱི་བུ་མོ། ཨའི་ཁྱོད་དང་མ་ཕྱད་རང་སེམས་དགའ་བའི་མོ། ང་མནོ་མེད་ཅན་གྱི་བུ་མོ། ཨའི་ཁྱོད་དང་ མ་ཁྱེད་རང་སེམས་དགའ་བའི་མོ། ད་རེས་ནངས་པའི་སྟག་ཤར་གཞོན་པ་ཚུ། ག་ཡ་མེ་རུ་ཡོདཔ་བཟུམ་བཟོ་འདི་གིས། ག་ཡ་མེ་རུ་ཡོདཔ་བཟུམ་བཟོ་འདི་གིས། ནང་ན་ཞིག་གི་ལེབ་ཅིག་མེན་ཟེར་མེད་པར་ཁྲོམ་བཤད་རྐྱབ། དྲག་ཤོས་བཟུམ་སྦེ་བཟོ།